རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་མིག་དམར་གྱི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ། ཏེ་ད་ལྟོའི་ལས་རིམ་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་གི་ཤུལ་ལུ་ཏེ་གཞན་མི་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། རྒྱལ་ཡོངས་གསོ་བའི་ལྟ་བཤལཔ་ཅིག་དང་འཁྲིལཝ་ད་རྒྱལ་ཁབ་ནང་ཨ་ལུའི་རྩེདམོ་དང་ཏེ་ཁྱིམ་ནང་གི་ཅ་ཆས་ཚུ་ནང་ཞ་རྩི་མང་སུ་ཡོདཔ་སྦེ་བདའ་ཟུན་ཡོདཔ་ལས་ཏེ་ཨ་ལུ་ཚུ་ལུ་ཉེན་ཁ་ཡོདཔ་ཨིན་མས། ཏེ་ཞ་རྩི་ལས་བརྟེན་ཏེ་ཨ་ལུ་ཚུ་གི་གཟུགས་ཁམས་འཕྲོད་བསྟེན་ལུ་གནོད་པ་ཡོདཔ་མ་ཚད་རིག་པ་གོང་འཕེལ་ལུ་ཡང་ཐོ་ཕོག་དོ་ཡོདཔ་ཨིན་མས། ཏེ་དེ་འབདཝ་ལས་གསོ་བའི་ལྷན་ཁག་དང་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་མཉམ་འབྲེལ་འབད་དེ་གོ་བརྡའི་ལས་རིམ་ཚུ་འགོ་འདྲེན་འཐབ་དོ་ཟེར་བཤད་ཅི། ཨ་ལུའི་རྩེདམོ་དང་ཁྱིམ་ནང་གི་ཅ་ཆས་ཚུ་ནང་ཞ་རྩི་ཡོད་པའི་སྐོར་ལས་མི་མང་ཤོས་ཅིག་གིས་ར་མི་ཤེས་དོ་ཡོདཔ་ཨིན་མས། ཏེ་སྐྱེས་ལོ་34ལང་མི་དཱན་མ་ཡ་རའི་གིས་ལོ་9ལྷགཔ་ཅིག་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ནང་སློབ་སྟོན་པ་སྦེ་ལཱ་འབད་ཡོད་རུང་ད་རེས་ཨ་ལུའི་རྩེདམོ་དང་ཁྱིམ་ནང་གི་ཅ་ཆས་ཚུ་ནང་ཞ་རྩི་འདུག་ཟེར་འགོ་དང་པ་ཧ་གོ་ཡི་ཟེར་བཤད་ཅི། ཨ་ལུ་ལུ་ཁོང་ཚུ་གི་ལགཔ་འདི་ཧིང་སངས་ས་སྦེ་བཞག་ནི་འདི་གནམ་མེད་ས་མེད་ཁག་ཆེ་བས་ལགས། ཨ་ནི་འབད་ནི་འདི་གིས་ད་ལགཔ་འདི་ནམ་འཁྱུ་དགོཔ་ཨིན་ན་ཨ་ནི་འདི་ཏེ་ག་དེ་སྦེ་འཁྱུ་དགོཔ་ཨིན་ན་ད་ག་ང་བཅས་ཀྱི་ད་ཕེ་སི་ལི་ཊེ་ཊར་གིས་ལགས་ད་ཨ་ལུ་འདི་ཚུ་ལུ་ཡང་སྟོན་ནི། དེ་ཐོག་ཁ་ལས་ད་ང་བཅས་ཀྱི་ཕམ་འདི་ཚུ་ལུ་ཡང་སྟོན་སྨོ་ལགས། ད་ལིཌ་གི་ག་བཟུམ་ཡོདཔ་ཨིན་ན་ད་ཨ་ལུ་ལུ་ག་དེ་སྦེ་གནོདཔ་ཨིན་ན་ཨ་ནི་འདི་ཚུ་ཡང་ད་ཕམ་འདི་ཚུ་ལུ་ད་ཁོང་ཚུ་ལུ་ཞབས་ཁྲ་གི་ཐོག་ལས་དེ་ལས་ཁོང་ཚུ་ལུ་ད་ཀི་ཏབ་ཀྱི་ཐོག་ལས་པར་གྱི་ཐོག་ལས་ཨ་ནི་འདི་ཚུ་ཡང་ཨེ་ཝེར་ནེསི་བྱིན་པ་ཅིན་དྲག་ནི་བཟུམ་ཅིག་འདུག་ལགས། ད་རུང་མོ་གིས་སླབ་མི་ནང་ད་ལས་ཕར་ལྟེ་བ་ནང་ལུ་པར་དང་ཞབས་ཁྲ་དེ་ལས་སྲུང་ཚུ་གི་ཐོག་ལས་ཕམ་དང་ཨ་ལུ་ཚུ་ལུ་ཞ་རྩི་གི་སྐོར་ལས་གོ་བརྡ་སྤེལ་ནི་ཟེར་ཨིན་མས། ཏེ་གསོ་བའི་འགོ་དཔོན་ཚུ་གིས་འབད་རུང་ཨ་ལུ་བལྟ་མི་དང་ཕམ་ཚུ་གིས་ཨ་ལུ་གི་དོན་ལུ་ངོ་སྦྱོར་འབད་དེ་ཡོད་མི་ཞ་རྩི་ཉུང་སུ་ཅིག་འབད་མི་རྩེདམོ་ཚུ་བྱིན་དགོཔ་སྦེ་བཤདཔ་ཨིན་མས། ཨ་ལུ་གཅེས་སྐྱོང་ལྟེ་བ་ནང་ལས་ཕར་ད་ཨ་ལུ་ཆུང་ཀུ་འདི་ཚུ་ལུ་ད་ཞ་རྩི་གི་ཉེན་ཁ་ཕབ་ནི་གི་དོན་ལུ་ད་ང་བཅས་ཀྱིས་མ་པ་ཅིག་འདི་གཙོ་བོ་ཁག་ཆེ་ཤོས་འདི་ཁོ་ར་རྩེདམོ་རྩེ་ནི་གི་ཅ་ལ་འདི་ཚུ་ལུ་ང་བཅས་ཞིབ་དཔྱད་འབད་སྦེ་ཞ་རྩི་གི་གནས་སྟངས་འདི་ཉུང་ཤོས་ཨོར་མེད་མི་ཡོད་པ་ཅིན་ཨ་ནི་འདི་རག་ལས་ལགས། ཨ་ནི་འདི་ལེགས་ཤོམ་ཨིན། འབད་མ་ཚུགས་ཏེ་འབད་རུང་ང་བཅས་ཁོང་འདི་ཚུ་རྩེདམོ་རྩེ་ས་གི་ས་གོ་འདི་ཚུ་ཉིནམ་རེ་ནང་ཨ་རྟག་ར་ཚུར་ཨ་ནི་ཝའིཔ་འབད་དེ་ལས་ཁོང་རྩེ་མི་གི་ས་གོ་ལས་ཕར་ཨ་ནི་རེ་ལིང་འདི་ཚུ་ལས་ཕར་ཡང་ང་བཅས་ཝའིཔ་འབད་དེ་གིས་སྦེ་ཨ་ནི་ག་ཅི་ལོ་སྒོ་གི་གི་ཅུང་དང་ཨ་ནི་འདི་ཚུ་འདུག་མེན་ན་ལགས། ཨ་ནི་འདི་ཚུ་ཕྱག་དེ་ལས་རྩེདམོ་རྩེ་ནི་གི་ཅ་ལ་ཨེབ་རི་ཌེ་ཉིནམ་བཞིན་དུ་ཁོང་འདི་ཚུ་ཕྱག་དགོ་ལགས། གསོ་བའི་ལྷན་ཁག་ལས་འགོ་དཔོན་ཚུ་དང་འཁྲིལཝ་ད་ལྷན་ཁག་གི་ཧོངས་ལས་ཡང་ཨ་ལུ་ཚུ་ལུ་ཞ་རྩི་དང་འབྲེལ་བའི་ཉེན་ཁ་མར་ཕབ་འབད་ནིའི་དོན་ལས་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ནང་གོ་བརྡ་ཚུ་སྤེལ་དོ་ཟེར་བཤད་ཅི། ཨ་ལུ་གཅེས་སྐྱོང་གི་ལྟེ་བ་གི་ཁ་ཐུག་ལས་འབད་བ་ཅིན་ལགས། ད་ལྟོ་ཚུན་ཚོད་ཀྱི་བར་ན་ལུ་ང་བཅས་ཀྱི་ཨ་ལུ་གཅེས་སྐྱོང་ལྟེ་བ་གི་སློབ་སྟོན་པ་འདི་ཚུ་ལུ་ང་བཅས་ཀྱིས་གོ་བརྡ་དང་སྦྱོང་བརྡར་འདི་ཚུ་བྱིན་ཡོདཔ་ཅིག། ད་ལྟོ་ཚུན་ཚོད་ཀྱི་ང་བཅས་ཀྱི་རྫོང་ཁག་ནང་ནུབ་ཕྱོགས་རྫོང་ཁག་དྲུག་གི་སློབ་སྟོན་པ་ཚུ་ལུ་ང་བཅས་ཀྱིས་སྦྱོང་བརྡར་འབད་ཚར་ཡི་ཟེར་ཞུ་ནི་ཨིན། དེ་དང་འདྲཝ་སྦེ་ང་བཅས་ཀྱི་གསོ་བའི་སྨན་པ་འདི་ཚུ་ལུ་ཡང་ང་བཅས་ཀྱིས་ད་ཞ་རྩི་གི་སྐོར་ལས་ད་བཀག་ཐབས་ལུ་ཤུགས་བཏོན་ནི་གི་དོན་ལས་སྦེ་ཨ་ནི་སྦེ་འབད་དོ་ཟེར་ཞུ་ནི་ལགས། རྒྱལ་ཡོངས་ཀྱི་བརྟག་ཞིབ་འདི་སློབ་གྲྭ་བཞི་དང་ཨ་ལུ་གཅེས་སྐྱོང་ལྟེ་བ་བཞི་ནང་འགོ་འདྲེན་འཐབ་སྟེ་ཨ་ལུ་ལྕེམ་200ལྷགཔ་ཅིག་བརྟག་དཔྱད་འབད་ས་ལས་བརྒྱ་ཆ་83དེ་ཅིག་ནང་ཞ་རྩི་ཡོདཔ་སྦེ་བདའ་ཟུན་ནུག། དེ་བཟུམ་སྦེ་ལྕེམ་བརྒྱ་ཆ་9དེ་ཅིག་ནང་ཞ་རྩི་མང་སུ་སྦེ་ར་ཡོདཔ་སྦེ་ཨིནམ་ད་ཨ་ལུ་སྐྱེས་ལོ་9ཡན་ཆད་འབད་མི་ཚུ་གི་དོན་ལུ་བཟོ་ཡོད་མི་ལྕེམ་བརྒྱ་ཆ་9ནང་ཡང་ཞ་རྩི་མང་སུ་ཡོདཔ་སྦེ་ཨིན་མས། ཏེ་ཨ་ལུ་ཚུ་ལུ་ཞ་རྩི་དང་འབྲེལ་བའི་གསོ་བའི་ཉེན་ཁ་ཚུ་མར་ཕབ་འབད་ནིའི་དོན་ལུ་ཕམ་དང་གསོ་བའི་འགོ་དཔོན་དེ་ལས་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ག་ར་ལུ་འགན་ཁུར་ཕོག་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། མོང་སྒར་དང་ལྷུན་རྩེ་གི་བར་ན་ཀུ་རི་ཆུ་འགོ་ལས་གློག་ཤུགས་མེ་ག་ཝཊ་1185འབད་མི་རྡོ་རྗེ་ལུང་གློག་མེ་ལས་འགུལ་ཁ་ཐུག་འགྱོ་སའི་ལམ་འདི་མགྱོགས་པ་ར་སེལ་ནི་ཨིན་པས། དེ་ཡང་འབྲུག་གློག་ཤུགས་གློག་མེ་ལས་འཛིན་གྱིས་ད་རེས་ཁག་འབག་གི་ལཱ་འདི་སྒེར་གྱི་ལས་སྡེ་གཉིས་ལུ་རྩིས་སྤྲོད་ནུག། ཏེ་ཟླཝ་10གྱི་ནང་འཁོད་ལུ་ལས་སྡེ་གཉིས་ཀྱིས་མོང་སྒར་རྩ་མང་རྒེད་འོག་ལས་ལས་འགུལ་ཁ་ཐུག་ལམ་ཀི་ལོ་མི་ཊར་10སེལ་ནི་མ་ཚད་དེ་སྣུམ་འཁོར་ཐལ་བའི་ཟམ་གཉིས་ཡང་རྐྱབ་ནི་ཨིན་པས། འགོ་དཔོན་ཚུ་དང་འཁྲིལཝ་ད་འཁོར་ལམ་དང་ཟམ་ཚུ་ལས་བརྟེན་གློག་མེ་ལས་འགུལ་རྐྱབ་ནི་གི་དོན་ལས་འཕྲུལ་ཆས་དང་བཟོ་སྐྲུན་གྱི་ཅ་ཆས་ཚུ་སྟབས་བདེ་ཏོག་ཏོ་སྦེ་སྐྱེལ་ནི་ལུ་ཕན་ཐོགས་འོང་ཟེར་བཤད་ཅི། ཏེ་འཁོར་ལམ་སེལ་ནི་དང་ཟམ་རྐྱབ་ནི་གི་དོན་ལས་འགྲོ་སོང་དངུལ་ཀྲམ་ས་ཡ་500དེ་ཅིག་གནས་ནི་ཨིན་པས། གཞུང་གིས་གྲོང་གསེབ་ཚེ་སྲོག་ཉེན་བཅོལ་འདི་ཏེ་བསྐྱར་ཞིབ་འབད་བའི་སྒང་ཡོད་མི་དང་བསྟུན་ཏེ་མི་སེར་ཚུ་ཡང་ཉེན་བཅོལ་གྱི་འཐུས་འདི་ཡར་སེང་འབད་བའི་རེ་བ་བསྐྱེད་དེ་འདུག། ཏེ་མ་གཞི་རྒྱལ་ཡོངས་ཚོགས་སྡེ་གིས་རྒེད་འོག་དགེ་རྩ་འབད་ནི་གི་དོན་ལུ་ད་རེས་ཉེན་བཅོལ་གྱི་འཐུས་30000ཐོབ་མི་འདི་ཏེ་ཡར་སེང་འབད་དགོ་པའི་གྲོས་འདེབས་བཀོད་དེ་ཡོད་རུང་གནད་དོན་འདི་ཐག་བཏོག་མ་ཚུགསཔ་ཨིན། ཏེ་རྒྱལ་ཡོངས་ཚོགས་འདུ་གི་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་ཏེ་གྲོང་གསེབ་ཚེ་སྲོག་ཉེན་བཅོལ་གྱི་དོན་ལུ་དངུལ་ཀྲམ་ས་ཡ་263བགོ་བཀྲམ་འབད་ཡོད་མི་འདི་ཆ་མེད་གཏང་དགོ་པའི་ཞུ་ཡིག་ཞུ་ལུ་ཨིན་མས། ཏེ་ཚོགས་ཆུང་དང་འཁྲིལཝ་ད་མ་དངུལ་དེ་ཅིག་བགོ་བཀྲམ་འབད་དགོ་པའི་གི་ཐད་ཁར་ལུ་ཏེ་རྒྱབ་ཁུངས་ཚུ་ཧིང་སངས་ས་དང་གྲ་སྒྲིག་ཚུ་མིན་འདུག་ཟེར་ཨིན་མས། རྒྱལ་ཁབ་ནང་གྲོང་གསེབ་ཀྱི་མི་སེར་ཚུ་གི་དོན་ལུ་གྲོང་གསེབ་ཚེ་སྲོག་ཉེན་བཅོལ་གྱི་འཐུས་30000ཐོབ་མི་དེ་གིས་ཚེ་སྲོག་ལུ་བར་ཆད་ཕོག་པའི་སྐབས་རྒེད་འོག་དགེ་རྩ་ཚུ་འབད་ནི་གི་དོན་ལུ་ཕན་ཐོགས་དོ་ཡོདཔ་ཨིན་མས། ཏེ་གྲོང་གསེབ་ཚེ་སྲོག་ཉེན་བཅོལ་གྱི་དོན་ལུ་འཐུས་དངུལ་ཀྲམ་195སྤྲོད་དགོཔ་ཨིན་པའི་ནང་ལས་108གཞུང་གིས་སྤྲོདཔ་ཨིན་མས། ཨིན་རུང་གཡུས་ཁའི་མི་ཚུ་གིས་སླབ་མིའི་ནང་བཟའ་འཐུང་དང་ཅ་ནམ་གྱི་གོང་ཚད་ཡར་སེང་འགྱོ་མི་དེ་གིས་རྒེད་འོག་དགེ་རྩ་ཚུ་འབད་ནི་གི་དོན་ལུ་ད་རེས་ཐོབ་དོ་ཡོད་མི་འཐུས་དེ་གིས་ལང་མི་ཚུགས་པས་ཟེར་བཤད་ཅི། इन्सुरेन्स अहिले पाउँदै गरेको 30,000ले त हुन त केही पनि पाउँदैन। ད་རེས་འཐུས་30000ཐོབ་མི་དེ་གིས་རྒེད་འོག་དགེ་རྩ་གི་དོན་ལུ་མི་ལང་པས། ཏེ་གཞུང་གིས་འཐུས་དེ་བསྐྱར་ཞིབ་འབད་དེ་101050གི་བར་ན་སེང་ཚུགས་པ་ཅིན་དགའ་ཚོར་ཆེ་ནི་མས། རྒེད་འོག་དགེ་རྩ་ཚུ་ཡང་བསམ་རྫོགས་ཏོག་ཏོ་སྦེ་འབད་ཚུགས་ནི་མས། पुगेकै छैन अहिले यस्तो खालको बेनिफिट पाउनेहरूले पनि। མི་ཤིཝ་ད་ཏེ་མེ་ཏོག་ལམ་ཅིག་ཡང་དགོ་འདུག། ཏེ་ཨ་ནི་འབདཝ་ད་མ་པ་ལས་ར་མི་ལང་མས་ལགས། ད་རེས་ནངས་པ་ཅ་ནམ་གོང་སེང་བེར་བོ་ཏོ་ལ་ཅིག་ཉོ་བ་ཅིན་ཏི་རུ་100ལས་མར་ད་ཨིན་མས། ཏེ་གནམ་མེད་ས་མེད་ཀྱི་ཇེ་རོང་ཇེ་དེ་ཏེ་གཞུང་གིས་ཨ་ཙི་ཅིག་གནང་ཐབས་ཅིག་ཡོད་པ་ཅིན་ང་བཅས་མི་སེར་ཉམ་ཆུང་འདི་ཚུ་གནམ་མེད་ས་མེད་ཕན་ཐོགས་པས་ཞུ་ནི་ལགས། མི་སྡེའི་འགོ་ཁྲིདཔ་ཚུ་དང་འཁྲིལཝ་ད་ཉེན་བཅོལ་གྱི་འཐུས་དེ་ར་ཡར་སེང་འབད་ནི་ཡོད་པ་ཅིན་མི་སེར་ཚུ་གིས་འབད་རུང་འཐུས་དེ་མང་སུ་སྦེ་སྤྲོད་ཆོག་ཆོག་འདུག་ཟེར་བཤད་ཅི། རྒེད་འོག་དགེ་རྩ་འབད་ནིའི་དོན་ལུ་ཟད་འགྲོ་ཉུང་ཤོས་འབུམ་གཉིས་དང་གསུམ་གྱི་བར་ན་འགྱོཝ་མས། ཏེ་མི་ཕྱུགཔོ་ཚུ་གིས་འབུམ་བཞི་དང་ལྔ་སྦེ་ཡང་བཏངམ་མས། མ་གཞི་ཚོང་ཁང་ཚུ་ནང་ལས་ནང་དོག་པའི་གནས་སྟངས་སྐབས་ཆ་རོགས་འབད་དོ་ཡོད་རུང་མི་མང་ཤོས་ཅིག་གིས་ར་ཏི་རུ་ལོག་སྤྲོད་ནི་ནང་ལཱ་ཁག་བཏང་ས་མཐོང་ཡི། ཏེ་སྐྱིན་འགྲུལ་ལེན་ཏེ་ལོག་བཏབ་མ་ཚུགས་པའི་གནས་སྟངས་ཡང་འདུག། ཧེ་མའི་ཟླཝ་ནང་རྒྱལ་ཡོངས་ཚོགས་འདུ་གིས་དངུལ་རྩིས་ལྷན་ཁག་ལུ་ཟླཝ་དྲུག་གི་ནང་འཁོད་གྲོང་གསེབ་ཚེ་སྲོག་ཉེན་བཅོལ་གྱི་ལམ་ལུགས་འདི་ཡོངས་སུ་རྫོགསཔ་སྦེ་ཞིབ་འཇུག་འབད་དགོ་པའི་བཀོད་རྒྱ་གནང་ནུག། ཏེ་གྲོང་གསེབ་ཚེ་སྲོག་ཉེན་བཅོལ་འདི་མི་དབང་འབྲུག་རྒྱལ་བཞི་པ་མཆོག་གིས་མི་སེར་ཚུ་གི་མཐའ་དོན་ལུ་གཟིགས་ཏེ་སྤྱི་ལོ་1982ལུ་གཞི་བཙུགས་མཛད་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། བསམ་གྲུབ་ལྗོངས་མཁར་སྒོམ་དར་རྒེད་འོག་ནང་ལུ་ཨོམ་བསྡུ་ཞིནམ་ལས་ཚོང་འབྲེལ་འཐབ་མི་སྡེ་ཚན་ཅིག་གིས་ལཱ་འབད་ནིའི་དོན་ལུ་ཉིན་དྲོད་ཀྱི་གློག་མེ་ལག་ལེན་འཐབ་དོ་ཡོདཔ་ཨིན་མས། སྡེ་ཚན་དེ་དང་འཁྲིལཝ་ད་ཉིན་དྲོད་ཀྱི་གློག་མེ་ལག་ལེན་འཐབ་ནི་འདི་སྟབས་བདེ་ཏོག་ཏོ་ཡོད་པའི་སྒོ་ཟད་འགྲོ་ཡང་འཇམ་པས་ཟེར་བཤད་ཅི། སྒོམ་དར་ཨོམ་མཉམ་ལས་ཚོགས་སྡེ་ནང་འཐུས་མི་150དེ་ཅིག་ཡོདཔ་ད་ཁོང་ཆ་ཁྱབ་ཀྱིས་ཨོམ་ཚུ་ཨ་ནི་ལྟེ་བ་འདི་ནང་འབག་འགྱོ་དོ་ཡོདཔ་ཨིན་མས། སྡེ་ཚན་འདི་གིས་ཉིནམ་རེ་ལུ་ཨོམ་ལི་ཊར་500དེ་རེ་བསྡུ་སྟེ་བཀྲ་ཤིས་སྒང་ལུ་སྒོ་ནོར་གྱི་ཐོན་སྐྱེད་ཚུ་བཟོ་སའི་ལས་སྡེ་ཅིག་ཡོད་མི་འདི་ལུ་བཙོངམ་ཨིན་པས་བཤད་ཅི། ཏེ་ཨོམ་ཚུ་མ་རུལ་བར་བསིལ་དྲགས་སྦེ་བཙོང་ཆོགཔ་སྦེ་བཞག་ནིའི་དོན་ལས་འཕྲུལ་ཆས་ཅིག་ཡོད་མི་འདི་ཉིན་དྲོད་ཀྱི་གློག་མེ་ལག་ལེན་འཐབ་སྟེ་གཡོག་བཀོལཝ་ཨིན་མས། སྡེ་ཚན་འདི་ལཱ་འབད་སའི་ས་གོ་ནང་ན་ཧིང་ཉིན་དྲོད་ཀྱི་གློག་མེ་བཙུགས་པའི་ཤུལ་ད་རེས་ལཱ་འབད་ནི་ལུ་ཕན་སྦོམ་སྦེ་ར་ཐོགས་ཡོདཔ་སྦེ་བཤད་ཅི། སོ་ལར་འདི་གིས་ཡུསི་སྦེ་ཨ་ནི་བཟུམ་འབདཝ་ད་གནམ་མེད་ས་མེད་ཕན་ཐོགས་བྱུང་མས་ཟེར་ཞུ་ནི་ཨིན་ལགས། ཧོམ་ཌི་ཅི་ལིང་མེ་ཤིན་ནང་ལུ་བཞག་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། འདི་ཡང་ག་དེ་སྦེ་སྨོ་ཟེར་བ་ཅིན་ཧོམ་འདི་གཡུས་ཁ་ལས་ལེན་གྷན་ཊ་གཉིས་གསུམ་དེམ་ཅིག་གི་རྒྱབ་ཁ་ལས་ཅི་ལིང་མེ་ཤིན་ནང་ལུ་བཙུགས་མ་ཚུགསཔ་ཅིག་འབད་བ་ཅིན་ཧོམ་འདི་ཕེལ་འགྱོ་ནི་གི་ཉེན་ཁ་འདུག་ཟེར་ཞུ་ནི་ཨིན་ལགས། ཅི་ལིང་མེ་ཤིན་ནང་ལུ་འབག་ཞིནམ་ལས་དེ་ཅི་ལིང་མེ་ཤིན་ནང་ལུ་ཅིལ་སྦེ་འབདཝ་ད་ལུ་དཀའ་ངལ་ག་ནི་མེད་པར་ཡར་ད་ཀམ་པ་ནི་ལུ་བཙོང་ཚུགས་པས་ཟེར་ཞུ་ནི་ཨིན་ལགས། རྐྱངམ་རྐྱངམ་བིཇི་ལི་གི་ད་མ་ཉམས་པ་ག་ཤི་ནི་ཁྲེ་ཁྲེ་ཤི་ནི་ནི་ཚུགས་པའི་མར་པ་མི་སེར་པ་ཐོ་ཁེ་ནི་ནི་ཨོ་ནི་ནང་དོ་ཨོ་ནི་ཉམས་ས་མི། ཉིན་སྒྲིག་གི་གློག་མེ་མ་བཙུགས་པའི་ཧེ་མ་གློག་མེ་གི་དཀའ་ངལ་ཐོན་ཏེ་ཨོམ་བཙོང་མ་ཚུགས་པར་ལུས་ནི་ཡོད། ཨིན་རུང་ལོ་གཅིག་གི་ཧེ་མ་ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་གྱིས་རྒྱབ་སྐྱོར་འབད་དེ་ཉིན་སྒྲིག་གི་གློག་མེ་བཙུགས་པའི་ཤུལ་ཨོམ་རི་བའི་ཚ་གྱང་མེད་པར་ཕན་ཐོགས་ཅི། ཨོམ་ཨ་ཏིན་ཀ་དུས་ཁ་སོང་བ་ནི་ནུས་དཀའ་ངལ་མ་ཤོར་བར་གནམ་མེད་ས་མེད་ཕན་རླབས་ཐོགས་པ་ཅིག་ཞུ་ལེ་ལགས། འོང་འབབ་ཏི་རུ་སྤྱོད་པའི་ག་རང་མི་སེར་པ་འོ་ད་ནི་གི་ ནཱ་ལུ་ཨོམ་འདི་འོང་འབབ་ཀྱི་གཞི་གཙོ་བོ་ཅིག་ཨིན། ཏེ་ཨོམ་འདི་འཕྲུལ་ཆས་ནང་བླུགས་བཞག་དགོཔ་ཨིན་རུང་གློག་མེ་བརྟན་ཏོག་ཏོ་ཅིག་མེདཔ་ལས་དཀའ་ངལ་ཐོན་ཡི། ཨིན་རུང་ད་རེས་ཉིན་སྒྲིག་གི་གློག་མེ་ལས་བརྟེན་ཕན་སྦོམ་ཐོགས་ཅི། ཤི་ལ་ཁམ་ནི་ཡོད་མ་སོ་ལར་འཕྲུལ་ཆས་ཨིན། སོ་ལར་གྱིས་ཨ་ནི་གནམ་མེད་ས་མེད་ཕན་པ་ཅིག་ཞུ་ལེ་གོ་ལགས། སྡེ་ཚན་འདི་གིས་ཉིན་སྒྲིག་གི་གློག་མེ་མ་བཙུགས་པའི་ཧེ་མ་ས་གོ་འདི་ནང་ཁྲེ་ཁྲེ་ར་གློག་མེ་མེད་པར་ཨོམ་ཚུ་རི་སྟེ་བཙོང་མ་བཏུབ་ཐལ་ཡོདཔ་ཨིན་མས། སྡེ་ཚན་གྱི་ཁྲི་འཛིན་དང་འཁྲིལཝ་ད་གློག་མེ་གི་དཀའ་ངལ་ལས་བརྟེན་ན་ཧིང་སྤྱི་ཟླ་ལྔ་པའི་ནང་ཨོམ་ལི་ཊར་སྟོང་ཕྲག་མ་ལངམ་ཅིག་མེདཔ་ཐལ་ཡོདཔ་སྦེ་བཤད་ཅི། ཨིན་རུང་ད་རེས་ཉིན་སྒྲིག་གི་གློག་མེ་ལས་བརྟེན་ཚ་གྱང་ལང་དགོཔ་མིན་འདུག་ཟེར་ཨིནམ་ད་ཟླཝ་རེ་ལུ་མི་ཁྲལ་ཡང་དངུལ་ཀྲམ་སྟོང་ཕྲག་གསུམ་དེ་ཅིག་ཉུང་སུ་ཕོགཔ་མས་ཟེར་བཤད་ཅི། ཏེ་ཉིན་སྒྲིག་གི་གློག་མེ་འདི་ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་གྱིས་ཟད་འགྲོ་དངུལ་ཀྲམ་ས་ཡ་གཅིག་དང་འབུམ་བཞི་རྒྱབ་སྐྱོར་འབད་དེ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ཡང་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་དྲུག་པའི་ཚེས་5་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས། གཞན་ཏེ་ཁྱིམ་གསར་པའི་ནང་ལུ་འཛུལ་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་རྟེན་འབྲེལ་བརྩི་ནི། ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ལྷ་གསོལ་གསོལ་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་རླུང་རྟ་འཕྱར་ནི། གསོན་གཤིན་གྱི་མོ་རྩིས་བལྟ་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་ཚེས་6་གཟའ་ཕུརཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་ཆོས་ཉན་འབད་ནི་དང་བཤད་གྲྭ་གསརཔ་འགོ་བཙུགས་ནི་ཏེ་ལྷ་གསོལ་གསོལ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལེགས་པའི་བསྟུན་གྲོས་འབད་ནི་ས་ཐག་རིང་སར་ལམ་འགྲུལ་འབད་ནི་དང་དེ་ལས་རིག་གནས་ཡིག་རྩིས་ལྷབ་ནི་ཚུ་ལེགས་ཤོམ་ཡོད་རུང་ཏེ་གཞན་ཁང་བཟང་རབ་གནས་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་དང་དར་འཕྱར་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། ད་རེས་ནངས་པ་འཕྲུལ་རིག་གི་འཛམ་གླིང་ནང་ལུ་འགྲུལ་འཕྲིན་དང་རྒྱང་མཐོང་དེ་ལས་གློག་རིག་རྩེད་ཆས་ལ་སོགས་པ་ཚུ་གིས་ཁྱབ་སྟེ་ཡོདཔ་ཨིན། དེ་ལས་བརྟེན་ང་བཅས་ར་ལཱ་འབད་ཐངས་ལྷབ་སྦྱང་འབད་ཐངས་དང་གཞན་དང་འབྲེལ་བ་འཐབ་ནི་ལུ་མེད་ཐབས་མེདཔ་ཅིག་ལུ་འགྱུར་ཏེ་ཡོདཔ་ཨིན། འགྲུལ་འཕྲིན་དང་རྒྱང་མཐོང་བལྟ་ནིའི་དུས་ཚོད་ཟེར་མི་འདི་རྒྱང་མཐོང་དང་གློག་རིག་དེ་ལས་འགྲུལ་འཕྲིན་ཚུ་ནང་སྤྲོ་བའི་ལས་རིམ་བལྟ་སྡོད་མི་ལུ་སླབ་ཨིན། དེ་གིས་གནོད་པ་ལེ་ཤ་ཡོད་པའི་ནང་ལས་དམིགས་བསལ་གྱིས་ཨ་ལོ་ཚུ་ཡར་རྒྱས་གཏང་ནི་ལུ་གནོད་པ་ཡོདཔ་ཨིན། དེ་ཡང་སྐད་ཡིག་ལྷབ་ནི་དང་ཀླདཔ་གི་ལཱ་འབད་ནི་ལུ་ཐོ་ཕོག་འོང་། གཅིག་གིས་གཅིག་ལུ་ལེགས་ཤོམ་སྦེ་འབྲེལ་བ་འཐབ་མ་ཚུགསཔ་ལས་ཨ་ལོ་ཚུ་ཁ་སླབ་ནི་དང་འབྲེལ་བ་འཐབ་ནིའི་རིག་རྩལ་ཚུ་ཕྱི་ནི་ཨིནམ་ད་ལེགས་ཤོམ་སྦེ་ཉན་མ་ཚུགས་པར་ནེ་ཅིག་ར་དྲན་པ་གཏོད་མི་ཚུགས། གཟུགས་སྟོབས་གོང་འཕེལ་ལུ་ཐོ་ཕོག་འོང་། རྩེདམོ་རྩེ་ནི་འདི་ཨ་ལོའི་གཟུགས་སྟོབས་གོང་འཕེལ་གཏང་ནི་ལུ་མེད་ཐབས་མེདཔ་ཅིག་ཨིན། ཨིན་རུང་འགྲུལ་འཕྲིན་དང་རྒྱང་མཐོང་ཚུ་མངམ་སྦེ་བལྟ་བ་ཅིན་རྩེདམོ་ཚུ་རྩེ་མ་ཚུགས་པར་ཨ་ལོ་ཁོ་ར་རྐྱངམ་གཅིག་སྦེ་ལུས་པའི་ཁར་ཉམས་ཡང་དཔ་ཨིན། མི་སྡེ་དང་སེམས་ཁམས་རིག་རྩལ་ལུ་གནོདཔ་ཨིན། ཨ་ལོ་ཚུ་གིས་གཞན་དང་གཅིག་ཁར་འབྲེལ་བ་འཐབ་སྟེ་ལྷབ་སྦྱང་འབདཝ་ཨིན། དེ་འབདཝ་ད་འགྲུལ་འཕྲིན་དང་རྒྱང་མཐོང་བལྟ་སྡོད་པ་ཅིན་ཨ་ལོའི་སེམས་ཁམས་གོང་འཕེལ་གཏང་མ་ཚུགས་པའི་ཁར་གཞན་རིག་རྩལ་ཚུ་ཐོབ་མི་ཚུགས། དེ་ཡང་གློག་རིག་དང་འགྲུལ་འཕྲིན་ཚུ་ལག་ལེན་འཐབ་ནི་མང་པ་ཅིན་ཨ་ལོ་གི་སེམས་ཁམས་དང་ཕྱིའི་བདེ་སྐྱིད་ལུ་ཡང་གནོད་པ་ལེ་ཤ་ར་ཡོདཔ་ཨིན། གསོ་བའི་ལྷན་ཁག་གི་སྙན་ཞུ་དང་འཁྲིལ་བ་ཅིན་ཟླཝ་རེ་ནང་ཨ་ལོ་15་ལས་20་གི་བར་ན་དེ་དང་འབྲེལ་བའི་གནད་དོན་ལས་བརྟེན་ཏེ་ཉལ་མ་ཚུགས་པའི་དཀའ་ངལ། ཨ་ལོ་ཡར་རྒྱས་གཏང་མ་ཚུགས་པའི་དཀའ་ངལ་དང་སྤྱོད་ལམ་གྱི་དཀའ་ངལ་ཚུ་བྱུངམ་ལས་ཁྱད་རིག་གི་གྲོགས་རམ་ཚུ་འཚོལ་དོ་ཡོདཔ་ཨིན་མས། ཞིབ་འཚོལ་དང་འཁྲིལ་བ་ཅིན་ཨ་ལོ་སྐྱེས་ལོ་2་མན་ཆད་ལུ་འགྲུལ་འཕྲིན་དང་རྒྱང་མཐོང་ཚུ་བལྟ་བཅུག་ནི་མི་འོང་ཟེར་བཀོད་ཡོད་པའི་ཁར་སྐྱེས་ལོ་5་མན་ཆད་འབད་མི་ཚུ་ཨིན་པ་ཅིན་ཆུ་ཚོད་1་ལས་ལྷག་སྟེ་བལྟ་བཅུག་ནི་མི་འོང་ཟེར་བཀོད་ཡོདཔ་ཨིན་མས། གཞན་ཨ་ལུ་སྦོམ་ཤོས་དང་ན་ཆུང་ཚུ་གི་དོན་ལུ་ཨིན་པ་ཅིན་འགྲུལ་འཕྲིན་དང་རྒྱང་མཐོང་བལྟ་ནིའི་དུས་ཚོད་འདི་དུས་ཡུན་ཆུ་ཚོད་2་ལས་བརྒལ་ནི་མི་འོང་། དེ་ལས་ལུས་སྦྱོང་འབད་ནི་དུས་ཚོད་ཁར་ཉལ་ནི་གཞན་དང་གཅིག་ཁར་འབྲེལ་བ་འཐབ་ནི་ཚུ་མཐུན་ཏོག་ཏོ་སྦེ་འོང་དགོཔ་ཨིན། དེ་ལས་བརྟེན་ཏེ་ཨ་ལུ་རྐྱངམ་ཅིག་མེན་པར་ན་གཞོན་དང་རྒས་ཤོས་ཚུ་ལུ་ཡང་གནོད་པ་སྦོམ་ར་ཡོདཔ་ཨིན། དེ་ཡང་མིག་ཏོ་ན་ནི་དང་གཟུགས་མ་བདེཝ་ཉལ་མ་ཚུགས་པའི་དཀའ་ངལ་སེམས་ལུ་ཚ་གྱང་དང་དྲན་པ་ཉམས་ནི་ལཱ་ཚུ་ལེགས་ཤོམ་སྦེ་འབད་མ་ཚུགས་པའི་ཁར་གཟུགས་སྟོབས་ཉམས་འགྱོ་ནི་ཡོངས་འབྲེལ་ཐོག་ལས་དབང་བཙོང་དང་བྱ་ངན་གྱི་ལཱ་ཚུ་འབྱུང་ནིའི་ཉེན་ཁ་ཡོདཔ་ཨིན། གློག་བརྙན་གྱི་དུས་ཚོད་དང་འབྲེལ་བའི་ཐབས་ལམ་ཚུ་ཡང་ཕྱི་ཁར་འགྱོ་སྟེ་རྩེདམོ་རྩེ་ནི་དང་ལུས་སྦྱོང་འབད་ནི་ལུ་སེམས་ཤུགས་བསྐྱེད་བཅུག་དགོ། ཉིན་ལྟར་གྱི་ལཱ་གི་རིམ་པ་ཅིག་བཟོ་དགོ། དེ་ཡང་ཁྱིམ་ལཱ་འབད་ནི་ངལ་འཚོ་ནི་དེ་ལས་གློག་བརྙན་བལྟ་ནི་ཚུ་ཚད་ལྡན་སྦེ་བཟོ་དགོ། གློག་བརྙན་གྱི་དུས་ཚོད་ཚད་འཛིན་སྦེ་ལོ་ཚད་དང་བསྟུན་པའི་ལག་ལེན་གྱི་དོན་ལུ་ལམ་སྟོན་ཚུ་གསུང་དགོ། བཟའ་བའི་སྐབས་དང་ཉལ་རནམ་ད་ཡང་ན་ཉལ་ཁང་ཚུ་ནང་གློག་རིག་ལག་ལེན་འཐབ་མ་ཆོག་པའི་དུས་ཚོད་ཚུ་བཟོ་དགོ། ཕམ་ཚུ་གིས་ཡང་གློག་བརྙན་བལྟ་ནི་ཚུ་ཚད་འཛིན་འབད་དེ་རང་གི་ཨ་ལུ་ལུ་དཔེ་ལེགས་ཤོམ་སྟོན་དགོཔ་ཨིན། རྒྱང་མཐོང་གི་དུས་ཚོད་ལྟ་རྟོག་འབད་ནི་དང་ཚོད་འཛིན་འབད་ཐབས་ལུ་བརྒྱུད་འཕྲིན་གྱི་ལག་ཆས་ཚུ་ཡང་ལག་ལེན་འཐབ་བཏུབ་ཨིན། འགྲུལ་འཕྲིན་དང་རྒྱང་མཐོང་འདི་སྟོབས་ཤུགས་ཅན་གྱི་ལག་ཆས་ཅིག་ཨིན་རུང་རང་སོའི་མི་ཚེ་ནང་དེ་གིས་གནོད་པ་འབྱུང་བཅུག་ནི་མི་འོང་། གསོ་བའི་ལྷན་ཁག་ལས་མཁས་མཆོག་ཚུ་གི་གྲོས་འཆར་དང་ལམ་སྟོན་ཚུ་ལག་ལེན་འཐབ་སྟེ་གསོ་བའི་གོམས་གཤིས་བཟོ་སྟེ་སེམས་དང་གཟུགས་ཁམས་དེ་ལས་མཐུན་ལམ་ཚུ་ཉམས་སྲུང་འབད་ཚུགས། འགྲུལ་འཕྲིན་དང་རྒྱང་མཐོང་འདི་ཁག་ཆེ་བའི་ལག་ཆས་ཅིག་ཨིན། ཨིན་རུང་དེ་ཚུ་ཚད་དང་ལྡནམ་སྦེ་ལག་ལེན་འཐབ་དགོ། ང་བཅས་ཆ་ཁྱབ་ནང་མི་བཟའ་ཚང་གཅིག་ཨིན་རུང་འཕྲལ་འཕྲལ་སྐབས་རང་རང་སོ་སོའི་འཛམ་གླིང་ནང་སྡོདཔ་ཨིན། བཟའ་ཚང་ནང་ལུ་འགྲུལ་འཕྲིན་དང་རྒྱང་མཐོང་བལྟ་ནི་འདི་མ་པ་འབད་ནིའི་དོན་ལུ་ཐབས་ལམ་དག་པ་ཅིག་ཡོདཔ་ཨིན། དང་པ་ར་བཟའ་ཚང་ནང་སྒྲིག་གཞི་ཅིག་བཟོ་དགོ། དེའི་ནང་ལས་ཨ་ལུ་ཚུ་གི་དོན་ལུ་འགྲུལ་འཕྲིན་དང་རྒྱང་མཐོང་བལྟ་ནིའི་དུས་ཡུན་འདི་བཟོ་དགོ། ཨ་ལུ་ལོ་2་མན་ཆད་ལུ་རྒྱང་མཐོང་དང་འགྲུལ་འཕྲིན་ཚུ་བལྟ་བཅུག་ནི་མི་འོང་། ཨ་ལུ་ལོ་5་མན་ཆད་ལུ་འབད་བ་ཅིན་དུས་ཡུན་ཆུ་ཚོད་1་ལས་བརྒལ་ཏེ་བལྟ་བཅུག་ནི་མི་འོང་། དེ་ལས་ཨ་ལུ་ལོ་5་ལས་17་གྱི་བར་ན་འབད་མི་ཚུ་ལུ་འགྲུལ་འཕྲིན་དང་རྒྱང་མཐོང་ཚུ་དུས་ཡུན་ཆུ་ཚོད་2་ལས་བརྒལ་བལྟ་བཅུག་ནི་མི་འོང་། བཞེས་སྒོ་བཟའ་བའི་སྐབས་ལུ་དང་ཞག་ཉལ་བའི་སྐབས་ལུ་དཀྲོག་མི་ཆོག་ཟེར་དོ་བཟུམ་གྱི་ས་གོ་དང་དུས་ཚོད་ཚུ་བཟོ་དགོ། རྒྱང་མཐོང་བལྟ་ནིའི་དུས་ཚོད་དང་རྩེདམོ་རྩེ་ནིའི་དུས་ཚོད་འདི་བགོ་བཤའ་རྐྱབ་པའི་སྐབས་སུ་རྩེདམོ་རྩེ་ནིའི་དུས་ཚོད་ལུ་མངམ་གཙོ་བོ་བཏོན་དགོཔ་ཨིན། འགྲུལ་འཕྲིན་འདི་ཚུ་རང་ལུ་ཕན་ཐོགས་འབྱུང་ནིའི་དོན་ལུ་ལག་ལེན་འཐབ་དགོ། དེ་ཡང་ཁྱིམ་ནང་གི་ལཱ་ཁྱིམ་ལཱ་དང་ལཱ་གཞན་ཚུ་འཇམ་ཏོང་ཏོ་སྦེ་འབད་ཚུགས་ནིའི་དོན་ལུ་ལག་ལེན་འཐབ་དགོཔ་ཨིན། རང་གིས་ཡང་འགྲུལ་འཕྲིན་ཚུ་ག་དེ་དྲག་དྲག་མ་པ་འབད་དེ་ལེགས་ཤོམ་སྦེ་ལག་ལེན་འཐབ་སྟེ་དཔེ་ལེགས་ཤོམ་སྟོན་དགོཔ་ཨིན། དེ་ཡང་རང་སོའི་ཨ་ལུ་མཉམ་ནང་དོན་ཚུ་གཅིག་ཁར་བལྟ་དགོཔ་དང་ཤེས་ཡོན་དང་འབྲེལ་བའི་རྩེདམོ་ཚུ་གཅིག་ཁར་རྩེ་དགོཔ་ཨིན། དེ་ལས་ཁྱོད་རའི་ཨ་ལུ་ལུ་ནང་དོན་ཕན་ཐོགས་ཡོདཔ་དང་མེདཔ་ཚུ་ག་ཨིན་ན་སྟོན་བྱིན་དགོ། བང་སེམས་མེད་པར་འབྲེལ་བ་འཐབ་ནི་སེམས་ཤུགས་བསྐྱེད་བཅུག་དགོ། ཨ་རྟག་ར་རང་གི་ཨ་ལུ་ཚུ་གིས་ནང་དོན་ཚུ་ག་ཅི་ར་བལྟ་དོ་ག་གི་སྐོར་ལས་འདྲི་དཔྱད་འབད་དགོ། ཨ་ལུ་ཚུ་ལུ་ཡོངས་འབྲེལ་དང་འབྲེལ་བའི་ཉེན་ཁ་ཡོད་ལུགས་ཚུ་གི་སྐོར་ལས་སླབ་བྱིན་ཏེ་ཁོང་ཨ་ལུ་ཚུ་གིས་ནང་དོན་མ་འདྲཝ་ཚུ་མཐོང་པའི་སྐབས་རང་ལུ་དྲི་བ་ཚུ་འདྲི་ཚུགསཔ་བཟོ་དགོ། འགྲུལ་འཕྲིན་དང་རྒྱང་མཐོང་ཚུ་བལྟ་ནིའི་དུས་ཚོད་ཚད་འཛིན་འབད་ནིའི་རིམ་ལུགས་དཔེར་ན་ Family Link, Screen Time, Cool Studio ཚུ་རང་གི་འགྲུལ་འཕྲིན་ནང་ཕབ་ལེན་འབད་དེ་ལྟ་རྟོག་འབད་དགོ། དེ་ཡང་ཨ་ལུ་ཚུ་གི་དོན་ལུ་ནང་དོན་ལེགས་ཤོམ་མེད་མི་ཚུ་བཀག་འཛིན་རྐྱབ་སྟེ་ཕན་ཐོགས་ཡོད་པའི་ནང་དོན་ཚུ་བལྟ་བཅུག་དགོཔ་ཨིན། མི་ཚེ་ནང་དགའ་སྤྲོ་བའི་ངང་ལུ་སྡོད་ནིའི་དོན་ལུ་འགྲུལ་འཕྲིན་དང་རྒྱང་མཐོང་ཚུ་ར་དགོཔ་མེད། གཙོ་བོ་ར་རང་ལུ་བཟོད་བསྲན་དང་གཅིག་གིས་གཅིག་ལུ་དུས་ཚོད་བྱིན་དགོཔ་འདི་ཁག་ཆེ། ན་བུ་ཡང་སེམས་བག་ཡངས་ཤོར་བཅུག་མི་རྒྱང་མཐོང་དང་འགྲུལ་འཕྲིན་ར་བལྟ་མ་སྡོད་པར་བཟའ་ཚང་ནང་དུ་མ་འོངས་པའི་འཆར་གཞི་ཚུ་སྦུག་ལུ་བཙུགས་ཏེ་བསྟུན་གྲོས་རྐྱབ་པ་ཅིན་མི་དྲག་ག། རྟགས་མཚན་ཚུ་ཏེ་ཧེ་མ་འདི་འབྲུག་ལགས། ཏེ་ཧེ་མ་འདི་ཡོད་མི་འདི་རྒེད་འོག་རྟགས་མཚན་འདི་མང་སུ་ཅིག་ར་ཕྱག་དམ་གུ་འགྱོཝ་མས་ཟེར་ཞུ་ནི་སྦེ་ཨིན་ལགས། ཕྱག་དམ་ནང་ལུ་གནམ་མེད་གནམ་པར་ལེ་ཤ་ཅིག་ར་འདུག། ཏེ་འབྲུག་གི་གསུམ་པ་གཉིས་པ་ཚུན་ཚོད་ཀྱི་བར་ན་ལུ་ཡོདཔ་ཅིག་འབྲུག་པའི་གི་རྟགས་མཚན་འདི་ག་ར་ཕྱག་དམ་གུ་ཨིན་མས། ཏེ་འདི་ང་གིས་ཞུ་དགོཔ་ཅིག་མིན་འདུག། ཕྱག་དམ་གྱི་ཡོདཔ་ཅིག་ཏེ་མི་ཕམ་གྱི་ནང་ལས་འདུག། ཏེ་འདི་སྒང་ལས་འབྱུང་ཁུངས་འདི་གཞན་ཁ་ལས་ཡང་འདུག་ཟེར་ཞུ་ནི་སྦེ་ཨིན། ཏེ་ཤུལ་ལས་ཏེ་གཙོ་བོ་འདི་ར་ང་བཅས་ང་རྩ་ཁྲིམས་ནང་ལུ་འཛིན་སྐྱོང་གི་ཏེ་ཁྲི་འཛིན་སྦེ་བཀའ་གནང་འབད་ཞིནམ་ལས་ཏེ་དེ་ལས་ང་བཅས་ངོ་རྟགས་འདི་དང་པ་ར་ཏེ་རྒྱལ་ཡོངས་ངོ་རྟགས་འདི་ཨིན་མས་ལགས། རྒྱལ་ཡོངས་ལས་རྟགས་འདི་དབྱིབས་ཐད་ཀོ་ཀོ་སྦེ་ཡོདཔ་ད་འདི་ནང་མེ་ཏོག་པདྨའི་གུ་ལུ་འབྲུ་གཉིས་ཁ་འཐབ་རྐྱབ་སྟེ་ཡོདཔ་ཨིན། འབྲུ་གཉིས་ཀྱི་སྦུག་ལུ་རྡོ་རྗེ་རྒྱ་གྲམ་ཡོད་མི་འདི་གིས་རྒྱལ་སྲིད་དང་ཆོས་སྲིད་གཉིས་ཟུང་འབྲེལ་དུ་གནས་པའི་བརྡ་མཚོན་ཨིནམ་ད་མེ་ཏོག་པདྨ་འདི་རྣམ་དཀར་དམ་ཚིག་གཙང་མའི་བརྡ་མཚོན་ཨིན། དེ་ལས་འབྲུག་གི་ལག་པར་ནོརབུ་ཡོད་མི་འདི་རྒྱལ་ཁབ་ཀྱི་རང་དབང་རང་བཙན་དང་དཔལ་འབྱོར་ལོངས་སྤྱོད་དར་ཞིང་རྒྱས་པའི་བརྡ་མཚོན་ཨིན། ཏེ་ཟུར་ཁ་ལས་འབྲུག་ཕོ་མོ་གཉིས་ཁ་འཐབ་རྐྱབ་ཡོད་མི་འདི་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་མིང་གི་བརྡ་མཚོན་ཨིན། ཏེ་རྒྱལ་ཡོངས་ངོ་རྟགས་ཀྱི་འདི་ཏེ་ང་བཅས་ཀུན་གྱིས་མཁྱེན། ཏེ་ཀུན་གྱིས་འདིའི་སྐོར་ལས་ང་བཅས་ཞིབ་འཚོལ་འབད་ཡི་ལགས། ཏེ་དང་པ་ར་བརྩམས་མི་ག་ཨིན་ན། བརྩམས་པ་པོ། གཉིས་པ་བརྩམས་མི་གི་གནད་དོན། དེ་ལས་གསུམ་པ་བརྩམས་ཚར་ཞིནམ་ལས་ཨ་ནི་ཚུ་རེ་རེ་གི་ཁུངས། དེ་འབདཝ་ད་དྲང་བདེན་ཞུ་དགོ་པས། འདི་དོ་རེ་རེ་སྦེ་ཐོན་མ་ཚུགས་པ་ཅིག་ལགས། ཏེ་ང་བཅས་ཡོདཔ་ཅིག་ཧ་ལམ་ཅིག་ཡིག་ཚང་ཚུ་ལུ་ཧེ་མ་ཧེ་མ་འབྲུགཔ་ཚུ་གིས་འདི་ཡིག་ཚང་བདག་འཛིན་མཛད་མི་ཅིག་མས། ཤུལ་ལས་ང་བཅས་ཡིག་ཚང་ཚུ་བདག་འཛིན་མིན་འདུག། ཏེ་ཨ་ནི་ཨིན་དེ་ར་འབད་རུང་ར་བསོད་ནམས་འབྲས་ཀྱིས་རྫོགས་དེ་ར་འབད་རུང་ར་ཏེ་ཕུད་རྡོག་གིས་མ་རྫོགས་ཟེར་སླབ་མི་འདི་གིས་ཏེ་རོགས་ཤེས་རིག་ལས་ཁུངས་ཀྱིས་ཏེ་གནམ་ལོ་ང་ཏན་ཏན་ཞུ་ནི་མིན་འདུག། ཏེ་ཨ་འབདན་ད་ཏེ་རྒྱ་གར་ལུ་ཨ་ནི་རྒྱལ་རབས་ཀྱི་མཁས་པ་ཅན་ཅིག་ཨིན་ལགས། ཧ་སི་རཏ་ཟེར་མི་ལུ་ཨ་ནི་ཚུ་ག་ར་ཏེ་ནཱ་ཁོང་འབོ་འབད་ཞིནམ་ལས་ཏེ་ཨ་ནཱ་ལུ་ང་བཅས་ཁ་མ་ཕྱེ་མི་འདི་ཁོང་གིས་ཁ་ཕྱེ་སྦེ་བཙུགས་ནུག། ཨ་ནཱ་ལུ་ང་བཅས་རྒྱལ་ཡོངས་ཀྱི་ངོ་རྟགས་ཀྱི་གཅིག། རྒྱལ་དར་གྱི་ངོ་རྟགས་ཀྱི་གཉིས་ཨ་ཕི་ནང་ལུ་དོ་རུང་ར་འདུག་ལགས། འབྲུག་གི་རྒྱལ་དར་འདི་དབྱིབས་གྲུ་བཞི་སྦེ་ཡོདཔ་ད་ཕྱོགས་གཉིས་ལུ་སེར་ཁྲ་སྦེ་བགོ་ཡོདཔ་ཨིན། ཕྱེད་སེརཔོ་སྦེ་ལྟག་ལུ་ཡོད་མི་འདི་གིས་སྲིད་དང་མངའ་བདག་རྒྱས་པའི་བརྡ་མཚོན་ཚུ་སྟོནམ་ཨིནམ་ད་འོག་ལུ་ཡོད་མི་ལི་ཝང་གིས་ཆོས་ལུགས་ཀྱི་དོན་སྤྱི་དང་ཁྱད་པར་བཀའ་རྙིང་ཟུང་འཇུག་གི་རིང་ལུགས་ཀུན་ཏུ་སྤེལ་བའི་བརྡ་མཚོན་ཚུ་གསལ་སྟོན་འབདཝ་ཨིན། འབྲུག་དཀརཔོ་སྦེ་ཡོད་མི་འདི་གིས་རྒྱལ་ཁབ་ཀྱི་མིང་དང་རྒྱལ་ཁབ་ཀྱི་རང་བཞིན་གཙང་མ་ཡོད་པའི་བརྡ་མཚོན་སྟོནམ་ཨིནམ་ད་འབྲུག་གི་ལག་པར་ནོརབུ་ཡོད་མི་འདི་རྒྱལ་ཁབ་ནང་ལུ་རྒྱུ་ནོར་ལོངས་སྤྱོད་ཕུན་སུམ་ཚོགས་པའི་རྟགས་ཨིན། འཛམ་བུ་གླིང་གི་ཐད་ཁར་ཡོདཔ་ད་ཡང་ཏེ་འཛམ་བུ་གླིང་ངོ་རྟགས་དང་པ་འདི་རྒྱལ་དར་འདི་ཨིན་ལགས། འདི་རང་དབང་ཙམ་ཅིག་གི་མེན། རང་དབང་རང་བཙན་གྱི་འདི་ཨིན་ལགས། སོ་བ་རེན་ཊི་གི་ཨིན། ཨིན་ཌི་པེན་ཌེནསི་གི་ཨིན་ནི་འདི་ཨིན། དེ་འབདཝ་མང་སུ་ཅིག་རང་དབང་རང་བཙན་གྱི་རྟགས་མཚན་ཨིན་ཟེར་ཞུ་ཡི། ད་རྒྱལ་དར་གྱི་ཏེ་རྒྱལ་དར་འདི་བཟོ་མི་གི་སྐོར་ལས་འདི་ཏེ་ང་གིས་གནམ་མེད་ས་མེད་ཞུ་དགོཔ་ཅིག་མིན་འདུག། མཁས་པ་ཚུ་གིས་དེའི་སྐོར་ལས་ཀུན་གསལ་ནང་ལེ་ཤ་ཅིག་ར་བྲིས་ནུག། ཏེ་ཨ་ནི་འབད་ཞིནམ་ལས་སོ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 ་གིས་བྲིས་གནང་ནུག། དེ་འབདཝ་ད་དུམ་གྲ་ཅིག་ནོར་བ་མེན་ན་ཟེར་མནོ་ཡི། ད་ལོག་སྟེ་མི་འདི་ད་རུང་དྲང་བདེན་སླབ་དགོ་པས་ཞུ་དགོ་པས། ག་ཅི་སྨོ་ཟེར་བ་ཅིན་ང་བཅས་དུམ་གྲ་རེ་ད་ལྟོ་ཤེས་མི་ཚུ་གིས་མ་ཞུ་བ་ཅིན་ཤུལ་ལས་ཏེ་དེ་ག་ར་ཏེ་བློ་པར་བཅམ་སྟེ་པུས་མོ་བཙུགས་ཏེ་རྩ་ལས་ཐུགས་ཏེ་བཅམ་ནི་ཨིན་མས། ཏེ་རྒྱལ་དར་འདི་ད་ཅི་དེ་སྦེ་འོང་། དེ་འབདཝ་ད་ངེའི་དོགས་པ་འདི་ག་ཅི་སྨོ་ཟེར་བ་ཅིན་གནམ་ལོ་49ལུ་འབྲུག་གི་གཉིས་པ་བཞུགསཔ་ད་གཟིམ་དཔོན་བསོད་ནམས་སྟོབས་རྒྱས་དགོངས་གཟིམ་བསོད་ནམས་སྟོབས་རྒྱས་དང་མར་རྒྱ་གར་གྱི་སྐུ་ཚབ་ཀྱིས་ཕྱག་རྟགས་གནང་མི་སྐབས་ལུ་ང་བཅས་ཆིངས་ཡིག་སྤྱི་ལོ་1949ལུ་ཕྱག་རྟགས་གནངམ་འདུག་པ་ལགས། ཨ་ནཱ་ལུ་རྒྱལ་དར་འདུག་ལགས། ཏེ་དོགས་པ་གཉིས་པ་འདི་ག་ལས་སྨོ་ཟེར་བ་ཅིན་འབྲུག་རྒྱལ་བཞི་པ་མ་འབྲུག་རྒྱལ་གསུམ་པ་རྒྱ་ལུ་འགོ་དང་པ་བྱོན་མི་འདི་54ཨིནམ་བཟུམ་ཅིག། ཨ་ནི་སྒང་ལུ་འགོ་བྱོནམ་ད་རྒྱལ་དར་འདུག་ལགས། ཏེ་དེ་ལས་ཏེ་ད་ཨ་ནི་འབདཝ་ད་ཏེ་དུམ་གྲ་ཅིག་ཏེ་བཅོ་ཁ་འདི་རྐྱབ་རྐྱབ་འོང་ལགས། དེ་ལས་ཚུར་བཟོ་འབད་ཞིནམ་ལས་ཏེ་ང་གིས་འདི་ཏེ་འདི་ཤོབ་སྦེ་རྩ་ལས་ར་མེན་རུང་དགོངས་གཟིམ་བསོད་ནམས་སྟོབས་རྒྱས་ཕྱག་བྲིས་ཕྱག་རྟགས་གནང་མི་སྐབས་ལུ་རྒྱལ་དར་གཉིས་རྒྱ་གར་གྱི་རྒྱལ་དར་དང་ང་བཅས་འབྲུག་པའི་རྒྱལ་དར་གཉིས་འདི་ཨ་ཕི་ནང་ལུ་འདུག་ཟེར་ཞུ་ནི་སྦེ། ཏེ་ད་ནང་ནང་གི་འབྲུ་དང་འདི་ཚུ་འདི་དེ་རུ་མིན་འདུག། ཨ་ནི་འབད་ཞིནམ་ལས་རྒྱལ་དར་འབྱུང་ཁུངས་འདི་དེ་སྦེ་ཨིན་ཟེར་ཞུ་ནི་སྦེ། དུས་དང་ཕུ་རྒྱལ་ཁབ་འདི་ནང་མིའི་འགྲོ་བ་ཆགས་པའི་སྐབས་ལས་ར་ཡུལ་ཕྱོགས་ཁག་སོ་སོ་ཚུ་ནང་གཅིག་གིས་གཅིག་ལུ་བརྡ་སྤྲོད་ཚུགས་པའི་གི་ཁ་སྐད་རེ་འགྲོ་བ་མིའི་མཚན་ཉིད་དང་འཁྲིལ་ཏེ་རང་བཞིན་ཤུགས་ཀྱིས་བྱུང་ནུག། དེ་ཡང་རྒྱལ་ཁབ་ཆུང་ཀུ་ཅིག་ནང་རང་བཞིན་གྱི་ཁ་སྐད་མ་འདྲཝ་ལེ་ཤ་འབྱུང་དགོ་མི་དེ་ཡང་འབྲུག་རྒྱལ་ཁབ་འདི་ནང་ག་ར་ཆུ་དང་རི་བྱག་དང་ནགས་ཚལ་ འདི་ནང་གཅན་གཟན་གདུག་པ་ཅན་ཚུ་གིས་ཁྱབ་སྟེ་ཡོད་པའི་ས་ཁོངས་དོག་དྲགས་ཅིག་ཨིན་ནི་འདི་གིས་གཡུས་ཚན་ཚུ་གི་བར་ན་ས་ཐག་རིང་བའི་ཁར་ཕན་ཚུན་འགྲོ་འགྲུལ་གྱི་འབྲེལ་བ་ད་རེས་བཟུམ་སྦེ་མེདཔ་ལས་བརྟེན་ས་ཁོངས་རེ་ནང་ཁ་སྐད་མ་འདྲཝ་རེ་བྱུང་སྟེ་སྡོད་ནུག། ཨིན་རུང་ཧེ་མ་ལས་ར་རྫོང་ཁག་འདི་རྒྱལ་ས་གིས་གཙོས་པའི་རྫོང་ཁག་ལྟེ་བ་ཆ་མཉམ་ནང་ཁ་འདིའི་ཐོག་ལས་བརྡ་སྤྲོད་འབད་ནི་གི་ལམ་སྲོལ་ཚུད་སོངམ་ལས་ཁ་འདི་ལུ་གཞུང་ཁ་དང་རྫོང་ཁ་ཟེར་བའི་ཐ་སྙད་ཚུ་བྱུང་ཡོདཔ་མ་ཚད། རྫོང་ཁག་གཞན་ཁ་གི་མི་ཚུ་གིས་གཞུང་གི་གཡོག་རྐྱབ་མི་ཚུ་གི་ཁ་སྦེ་བརྩིས་ཏེ་གཞུང་སྐད་རྫོང་ཁ་ཟེར་སླབ་སྲོལ་བྱུང་ནུག། སྐད་ཡིག་ཟེར་བའི་སྒང་ལས་ད་སྐད་འདི་ཁ་ལས་ག་སླབ་མི་འདི་ཨིན་མས་པ། ཏེ་ཡིག་ཟེར་བའི་སྒང་ལས་ད་ཁ་ལས་ག་སླབ་མི་འདི་ཡིག་ཐོག་ལུ་བྲི་ནི་གི་ཡི་གུ་འདི་ཨིན་པས། འདི་བཟུམ་སྦེ་ད་རང་དབང་རང་བཙན་གྱི་ཁ་སྐད་འདི་རྫོང་ཁ་ཨིན་དོ་བཟུམ་སྦེ་ར་ཏེ་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་ཀྱི་ཡི་གུ་འདི་ཡང་ཏེ་ད་མ་པ་ད་ལྟོ་ང་བཅས་རྒྱལ་ཁབ་ནང་ལུ་དར་ཁྱབ་ཆེ་ཏོག་ཏོ་སྦེ་བྲི་མི་འདི་རྫོང་ཁ་གི་ཐོག་ལུ་བྲི་བའི་སྐབས་ལུ་ཚུ་ཡིག་ཟེར་མི་ཅིག་དང་སྦྱོར་ཡིག་ཟེར་མི་ཅིག་ཡོད་ཟེར་ཞུ་ནི། ཏེ་དར་ཁྱབ་འདི་གཉིས་ཆ་ར་ཆེ་ཏོག་ཏོ་སྦེ་ར་བྲི་ནི་ཡོད། ཨིན་དེ་ར་འབད་ས་ཅིག་རུང་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་རྒྱལ་ཁབ་རང་དབང་རང་བཙན་གྱི་ཡི་གུ་འདི་ཏེ་སྦྱོར་ཡིག་ཨིན་པས་ཟེར་ཞུ་ནི། མ་པ་སྦྱོར་ཡིག་ཨིན་པས་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ཚུ་ཡིག་འདི་ཏེ་ད་ལྟོ་དར་ཁྱབ་ཆེ་ཏོག་ཏོ་སྦེ་བྲི་ནི་འདི་ཡོད། ཨིན་དེ་ར་འབད་ས་ཅིག་རུང་དང་པ་ཅིག་ཚུ་ཡིག་འདི་ད་ཡང་དུས་རབས་ཧ་ལམ་11་12་དེ་ཅིག་ལས་དེ་ལས་ཏེ་བོད་ལས་ཏེ་བླམ་མཁསཔ་འདི་ཚུ་མཁས་པ་འདི་ཚུ་ལེ་ཤ་ཅིག་འབྲུག་ལུ་བྱོན་ཏེ་གིས་སྦེ་ཆོས་སྤེལ་གནང་བའི་སྐབས་ལུ་དེ་ལས་རིམ་པ་བཞིན་དུ་སྦེ་དར་དརཝ་ཨིན་པས། ཏེ་སྦྱོར་ཡིག་འདི་དུས་རབས་བརྒྱད་པའི་ནང་ལས་ར་ཏེ་དང་པ་གི་མཁས་པ་འདི་ཚུ་གིས་གསུངས་བཞག་མི་ཡིག་ཆ་འདི་ཚུ་དང་འཁྲིལ་བ་ཅིན་དུས་རབས་བརྒྱད་པའི་ནང་ལས་ར་གུ་རུ་རིན་པོ་ཆེ་འབྲུག་ལུ་བྱོན་ཐེངས་གཉིས་པ་བོད་ལུ་སྦེ་བྱོན་པའི་སྐབས་ལུ་དེ་ལས་ཕྱག་ཞུ་སྟེ་བྱོན་མི་མཁས་པ་ལྡན་མ་རྩེ་མང་གིས་ཏེ་བྲི་ནི་འགོ་བཙུགས་ཞིནམ་ལས་ཚུར་དེ་སྦེ་དར་དརཝ་འབད་ནི་འདི་གིས་ཏེ་ཡི་གུ་དར་བའི་ཧ་ཤོས་ཅིག་ཡང་སྦྱོར་ཡིག་འདི་ཨིནམ་ལུ་བརྟེན་ཏེ་གིས་སྦེ་རང་དབང་རང་བཙན་གྱི་ཡི་གུ་འདི་སྦྱོར་ཡིག་ཨིན་ཟེར་ཞུ་ནི་དང་གཅིག་ཁར་རྒྱལ་ཡོངས་སྐད་ཡིག་ཅིག་སྦེ་ག་ཅི་སྦེ་ངོས་འཛིན་འབད་འབདཝ་ཨིན་ན་ཟེར་བ་ཅིན་རྒྱལ་ཡོངས་སྐད་ཡིག་ཅིག་རྒྱལ་ཁབ་ཅིག་ནང་ལུ་རྒྱལ་ཡོངས་སྐད་ཡིག་ཅིག་སྦེ་མེདཔ་འདྲཝ་ཅིག་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་རྒྱལཔོ་གཅིག་གི་མངའ་འོག་ལུ་གཞུང་གཅིག་གི་འོག་ལུ་ཁྲིམས་གཅིག་གི་འོག་ལུ་དེ་ལས་རྒྱལ་ཁབ་ཅིག་སྦེ་སྐྱོང་དགོཔ་འདྲཝ་ཅིག་འབད་བ་ཅིན་འཛིན་སྐྱོང་འབད་དགོཔ་འདྲཝ་ཅིག་འབད་བ་ཅིན་འདི་གི་དོན་ལས་བརྡ་དོན་སྤྲོད་ལེན་འབད་ནི་འདི་ཚུ་མི་སེར་ལུ་གཞུང་གི་ཁ་ཐུག་ལས་བརྡ་དོན་སྤྲོད་ལེན་འབད་དགོ་དེ་འབད་ས་ཅིག་རུང་མི་སེར་གྱི་ཁ་ཐུག་ལས་གཞུང་ལུ་སྟབས་བདེཝ་མ་བདེ་བའི་གི་སྐྱིད་སྡུག་དང་སྙན་ཞུ་འདི་ཚུ་ཕུལ་དགོ་དེ་འབད་ས་ཅིག་རུང་ཁ་སྐད་གཅིག་སྦེ་མེདཔ་འདྲཝ་ཅིག་འབད་བ་ཅིན་ཏེ་གཅིག་གིས་གཅིག་ལུ་བརྡ་དོན་འཕྲོད་ཚུགསཔ་ལུ་ལཱ་ཁག་བཏང་ནི་ཨིན་པས། དེ་འབདཝ་ལུ་བརྟེན་ཏེ་གིས་སྦེ་ཏེ་རྒྱལ་ཡོངས་ཀྱི་ཁ་སྐད་གཅིག་ཁྲིམས་གཅིག་གི་འོག་ལུ་ཏེ་བརྡ་དོན་སྤྲོད་ལེན་འབད་ནི་གི་ཁ་སྐད་འདི་གཅིག་དགོཔ་ལུ་བརྟེན་ཏེ་ཏེ་རྒྱལ་ཡོངས་སྐད་ཡིག་སྦེ་ཏེ་བཞག་དགོ་མི་འདི་གཅིག་དེ་ལུ་བརྟེན་ཏེ་ཨིན་པས་ཟེར་ཞུ་ནི་ལགས། གཅིག་སྤྱི་ལོ་1971་ལུ་དེ་ཡང་ཏེ་ཞིང་གཤེགས་དམ་པ་དབང་ཕྱུག་བརྒྱུད་འཛིན་གྱི་རྒྱལཔོ་འབྲུག་རྒྱལ་གསུམ་པ་འཇིགས་མེད་རྡོ་རྗེ་དབང་ཕྱུག་གི་སྐབས་ལུ་ཏེ་འབྲུག་རྒྱལ་ཁབ་དེ་ཡང་འཛམ་གླིང་སྤྱི་ཚོགས་ནང་ལུ་དེ་ལས་རང་དབང་རང་བཙན་གྱི་རྒྱལ་ཁབ་ཅིག་སྦེ་ཐོ་བཀོད་གནང་བའི་སྐབས་ལུ་ཏེ་འདི་ནང་ལུ་ཏེ་རོགས་ཀྱི་ལམ་ལུགས་དང་འཛམ་གླིང་སྤྱི་ཚོགས་ཀྱི་ལམ་ལུགས་དང་འཁྲིལ་ཏེ་འབདཝ་ད་ལུ་འབྲུག་རྒྱལ་ཁབ་འདི་རང་དབང་རང་བཙན་གྱི་རྒྱལ་ཁབ་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་རང་དབང་རང་བཙན་གྱི་ངོ་རྟགས་ག་ཅི་ར་ཡོད་ག་ཟེར་ཏེ་ངོ་རྟགས་ཅིག་ཕར་བཀོད་ཐོ་བཀོད་རྐྱབ་དགོཔ་ཨིན་པས། ཨ་ནི་སྐབས་ལུ་འབྲུག་རྒྱལ་ཁབ་འདི་དང་པ་ལས་ར་རང་དབང་རང་བཙན་གྱི་རྒྱལ་ཁབ་ཅིག་ཨིན། འདི་གི་ངོ་རྟགས་ལུ་ཏེ་འབྲུག་རྒྱལ་ཁབ་ཀྱི་རྒྱལ་ཡོངས་གྱོན་ཆས་འདི་གོ་རྟགས་དཀྱིལ་ར་ཨིན་ཟེར། འདི་བཟུམ་སྦེ་འབྲུག་རྒྱལ་ཁབ་ཀྱི་རང་དབང་རང་བཙན་གྱི་སྐད་ཡིག་འདི་རྫོང་ཁ་ཟེར་མི་འདི་ཨིན་ཟེར་ཐོ་བཀོད་ཕར་རྐྱབ་བཞག་སྟེ་ཡོདཔ་ལུ་བརྟེན་ཏེ་གིས་སྦེ་དེ་ལས་རྒྱལ་ཁབ་ཡུག་གཅིག་ལུ་ཁ་སྐད་གཅིག་གི་ཐོག་ལས་སྦེ་འཛིན་སྐྱོང་འབད་ནི་གི་དོན་ལུ་ཨིན། གཅིག་འདི་རང་དབང་རང་བཙན་གྱི་ངོ་རྟགས་སྦེ་བཞག་དགོཔ་ལུ་བརྟེན་ཏེ་ཨིན། དེ་འབད་ནི་འདི་གིས་མངའ་བདག་རིམ་བྱོན་འདི་ཚུ་གིས་ཡང་དེ་ལས་ཏེ་རྫོང་ཁ་འདི་ལུ་བརྩི་མཐོང་གཟིགས་ཏེ་གིས་སྦེ་དེ་ལས་བདག་འཛིན་མཛད་དགོ་ནི་འདི་གིས་སྤྱི་ལོ་1986་ལས་རྫོང་ཁ་གོང་འཕེལ་ལྷན་ཚོགས་ཟེར་མི་གི་ཡིག་ཚང་ཅིག་ལོགས་སུ་སྦེ་ར་གཞི་བཙུགས་འབད་དགོ་མི་འདི་ཏེ་རྒྱུ་མཚན་ལས་འདི་ལུ་བརྟེན་ཏེ་ཨིན་པས། དེ་མ་ཚད་ཡང་ཏེ་མངའ་བདག་རིམ་བྱོན་ཚུ་གི་ནང་ལས་ལྷག་པར་དུ་འབྲུག་རྒྱལ་བཞི་པ་གིས་དེ་ལས་ཏེ་རྫོང་ཁ་འདི་ག་དེ་དྲག་དྲག་བདག་འཛིན་འཐབ་དགོ་པས། ག་དེ་དྲག་དྲག་ལག་ལེན་འཐབ་དགོ་པས། ཏེ་ཐ་ན་ང་བཅས་ར་ཞལ་འཛོམས་འདི་ཚུ་གི་སྐབས་ལུ་ཡང་དེ་ལས་ཏེ་རོགས་ཕྱི་གླིང་པའི་མི་ཡོད་དེ་འབད་ས་ཅིག་རུང་ང་བཅས་ར་གིས་སླབ་ནི་འདི་རྫོང་ཁ་ནང་ལུ་སླབ་དགོ་པས། ཏེ་ཕྱི་གླིང་པའི་མི་འདི་ཚུ་ལུ་དོར་ཁ་བཅུག་སྟེ་སླབ་དགོ་པས་མ་གཏོགས་ཏེ་རྫོང་ཁ་འདི་ར་སླབ་དགོ་པས། དེ་སྦེ་མངའ་བདག་རིམ་བྱོན་འདི་ཚུ་གི་ཁ་ཐུག་ལས་བརྩི་མཐོང་གཟིགས་ཏེ་གིས་སྦེ་དེ་སྦེ་ར་རྒྱུན་སྐྱོང་འབད་དེ་ཡོད། དེ་འབདཝ་ལུ་བརྟེན་ཏེ་ང་བཅས་ར་འབྲུག་མི་ག་ར་གིས་དེ་ལས་ཏེ་རྒྱལ་ཁབ་རང་དབང་རང་དཔལ་ལྡན་འབྲུག་པའི་རྒྱལ་ཁབ་འདི་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་རང་དབང་རང་བཙན་སྦེ་རྒྱུན་སྐྱོང་དང་འཛིན་སྐྱོང་འཐབ་ནི་གི་དོན་ལུ་རང་དབང་རང་བཙན་གྱི་ངོ་རྟགས་རྒྱལ་ཡོངས་སྐད་ཡིག་འདི་ཡང་ག་དེ་དྲག་དྲག་ལག་ལེན་འཐབ་སྟེ་གིས་སྦེ་དར་ཁྱབ་མཛད་དེ་མཛད་གནང་ཟེར་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་སྦེ་ང་ར་གི་ཁ་ཐུག་ལས་ཏེ་གསོལ་འདེབས་ཞུ་དོ་ཟེར་ཞུ་ནི་ལགས། འབྲུག་གི་ངོ་རྟགས་ཚུ་གི་གྲས་ལས་རང་ལུགས་ཀྱི་གྱོན་ཆས་འདི་གལ་ཅན་ཅིག་སྦེ་བརྩི་དགོ་མི་འདི་ཡང་འཛམ་གླིང་ག་ཏེ་ལུ་ཡང་མེད་པའི་གྱོན་ཆས་མཛེས་ཆ་ཅན་ཅིག་ཨིན། གོ་དང་དཀྱི་ར་འདི་ཡང་སྤྱིར་འཛམ་གླིང་ནང་འགྲོ་བ་མི་རིགས་འགོ་ཐོག་བྱུང་པའི་སྐབས་ལས་ར་གཟུགས་ཁར་གོ་ལ་ཟེརཝ་གྱོན་སྲོལ་མེད་རུང་ཤུལ་ལས་རིམ་གྱིས་གྱོན་ཆས་ཀྱི་ཚུལ་སྦེ་བཟོ་ཡོདཔ་མ་ཚད་བར་སྐབས་ཅིག་ལས་སེམས་ཅན་གྱི་པགས་ཀོ་དང་བལ་གྱིས་འཐག་འཐག་པའི་གོ་ལ་གྱོན་སྲོལ་ཡོདཔ་བཟུམ་སྦེ་འབྲུག་རྒྱལ་ཁབ་ནང་ལུ་ཡང་འཛམ་གླིང་སྤྱིར་བཏང་གི་བྱུང་ཚུལ་དང་མ་འདྲཝ་ཅིག་ག་ནི་ཡང་མེད་དེ་འབད་རུང་ནང་པའི་ཆོས་དང་མཐུན་པའི་ཐུན་མོང་མ་ཡིན་པའི་རྒྱན་ཆ་ཅིག་སྦེ་ངོས་འཛིན་འབད་ཡོདཔ་ཨིན། རྒྱལ་ཡོངས་ཀྱི་ངོ་རྟགས་ལེ་ཤ་ཡོད་པའི་གི་ནང་ལས་ཏེ་ང་བཅས་རའི་གི་འབྲུག་རྒྱལ་ཁབ་ནང་ལུ་ཏེ་རྒྱལ་ཁབ་རང་དབང་རང་བཙན་ཐུན་མོང་མ་ཡིན་པའི་གི་ངོ་རྟགས་འདི་གཙོ་ཆེ་ཤོས་འདི་ག་ཅི་སྨོ་ཟེར་བ་ཅིན་རྒྱལ་ཡོངས་ཀྱི་གྱོན་ཆས་གོ་དང་དཀྱི་ར་འདི་ཨིན་ཟེར་ཞུ་ནི་སྦེ་ཨིན་ན། ད་ཨ་ནི་གོ་དང་དཀྱི་ར་འདི་ཡང་རྒྱལ་ཁབ་གཞན་གྱི་ལམ་ལུགས་སྲོལ་དང་ང་བཅས་ཀྱི་འབྲུག་པའི་གི་ཏེ་གྱོན་ཆས་གོ་དང་དཀྱི་ར་གི་ལམ་ལུགས་སྲོལ་འདི་མ་པ་ལས་ར་མ་འདྲཝ་སྦེ། ཏེ་ད་ཨ་ནི་འདི་ཏེ་ང་བཅས་ར་ཏེ་དུས་རབས་17པའི་ནང་ལུ་ཞབས་དྲུང་ངག་དབང་རྣམ་རྒྱལ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཕེབས་ཞིནམ་ལས་འབྲུག་རྒྱལ་ཁབ་ནང་ལུ་ཞབས་དྲུང་ངག་དབང་རྣམ་རྒྱལ་གྱིས་ཆོས་དང་སྲིད་ཟེར་གཉིས་བརྩམས་གནང་བའི་གི་སྐབས་ལུ་ཨ་ནི་སྒང་ལས་དེ་ལས་ང་བཅས་ཀྱི་འབྲུག་པའི་གི་གོ་གྱོན་ཐངས་དང་དཀྱི་ར་དཀྱི་ཐངས་འདི་ཚུ་ཡང་གི་ལམ་ལུགས་འདི་གི་སྲོལ་འདི་ཚུ་རིམ་པ་བཞིན་དུ་སྦེ་དེ་སྦེ་བཙུགས་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནཱ་ལས་འགོ་བཙུགས་ཏེ་གི་སྦེ་ཏེ་དེ་སྦེ་གྱོན་ཏེ་གི་སྦེ་འབདཝ་ད་ལུ་དེ་ལས་ང་བཅས་ར་ཏེ་འབྲུག་རྒྱལ་ཁབ་འདི་འཛམ་བུ་གླིང་སྤྱི་ཚོགས་ནང་ལུ་སྤྱི་ལོ་1971ལུ་ཏེ་ང་བཅས་ར་མར་འཛམ་བུ་གླིང་སྤྱི་ཚོགས་ནང་ལུ་འཐུས་མི་གི་གྲངས་སུ་སྦེ་འཛུལཝ་ད་ལུ་ཨ་ནི་ནང་ལུ་མི་དབང་འབྲུག་རྗེ་གསུམ་པ་ཞིང་གཤེགས་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ཏེ་ཨ་ནི་ནང་ལུ་ང་བཅས་ར་གི་འབྲུག་རྒྱལ་ཁབ་ཀྱི་གོ་དང་དཀྱི་ར་འདི་ཡང་ཏེ་མར་འཛམ་བུ་གླིང་ནང་ལུ་གསལ་བསྒྲགས་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་གསལ་བསྒྲགས་གནང་བའི་གི་ཉིནམ་ལས་འགོ་བཙུགས་ཏེ་གི་སྦེ་ད་ཧེ་མ་དང་ཕུ་ལས་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་གྱོན་ཐངས་ཀྱི་དང་ལམ་ལུགས་སྲོལ་འགྱུར་བ་ག་དེ་སྦེ་ར་ཡོད་དེ་འབད་རུང་ཡང་ཨ་ནི་འཛམ་བུ་གླིང་ལུ་གསལ་བསྒྲགས་འབད་ཚར་བའི་གི་ཤུལ་ལུ་ང་བཅས་ཀྱི་གོ་དང་དཀྱི་ར་འདི་ཏེ་ཨ་ནཱ་ལས་འགྱུར་བཅོས་མེདཔ་སྦེ་འབད་ཞིནམ་ལས་ཨ་ནི་གུ་ཆ་བཞག་དགོ། རྒྱལ་ཁབ་འདི་རང་དབང་རང་བཙན་ཨིན། རྒྱལ་ཁབ་རང་དབང་རང་བཙན་ཨིན་པའི་གི་ངོ་རྟགས་འདི་རྒྱལ་ཡོངས་གྱོན་ཆས་གོ་དང་དཀྱི་ར་འདི་ཨ་ནི་ཨིན་ཟེར་འཛམ་བུ་གླིང་ག་ནང་འཛམ་བུ་གླིང་ནང་ལུ་གསལ་བསྒྲགས་འབད་གནང་གནངམ་ཨིན། ཨ་ནཱ་ལས་འགོ་བཙུགས་ཏེ་གི་སྦེ་ང་བཅས་ར་གི་འབྲུག་རྒྱལ་ཁབ་དྲག་ཞན་ཆེ་ཆུང་མེད་པར་ག་ར་གིས་རྒྱལ་ཁབ་ཀྱི་ངོ་རྟགས་ཀྱི་གྲས་ལས་ངོ་རྟགས་རྩ་ཆེ་ཤོས་འདི་གོ་དང་དཀྱི་ར་ཨིན་ཟེར་ཞུ་དགོ་མི་གི་རྒྱུ་མཚན་འདི་འདི་ལུ་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་དང་ཅོག་ར་འཐདཔ་སྦེ་རྒྱལ་ཡོངས་གྱོན་ཆས་ཟེརཝ་ད་ལུ་ཏེ་ང་བཅས་ར་མི་མང་ཤོས་ཅིག་གིས་ར་རྒྱལ་ཡོངས་གྱོན་ཆས་ཟེརཝ་ད་ལུ་གོ་དང་དཀྱི་ར་ཨིནམ་འདྲས་ཟེར་དེ་སྦེ་ཐུགས་བཞེད་གནང་མས་པ་ལགས། རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་མི་ཅིག་དང་རྒྱལ་ཡོངས་གྱོན་ཆས་ཟེར་རྣམ་པ་གཉིས་སྦེ་གོ་དགོ་ཟེར་ཞུ་ནི་སྦེ་ཨིན་ལགས། ཧ་གོ་དགོ། རྒྱལ་ཡོངས་གྱོན་ཆས་ཟེར་མི་འདི་སྤྱིར་བཏང་ང་བཅས་ར་ད་རེས་ནངས་པ་ཡིག་ཚང་ནང་ལུ་འབད་རུང་ག་ཏེ་ར་འབད་དེ་འབད་རུང་གོ་དང་དཀྱི་ར་རང་འཇགས་ཨ་ནི་སྦེ་གྱོན་མི་འདི་ལུ་རྒྱལ་ཡོངས་གྱོན་ཆས་ཟེར་སླབ་ཨིན་ལགས། དེ་འབདཝ་ད་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་མི་འདི་འབྲུག་རྒྱལ་ཁབ་རང་དབང་རང་བཙན་ཨིན་པའི་གི་ངོ་རྟགས་གོ་དང་དཀྱི་ར་འདི་གུ་འདི་དང་གཅིག་ཁར་ལུ་ཕོ་མོ་རང་རང་སོ་སོ་གི་བཀབ་ནི་ཕོ་མོ་རང་རང་སོ་སོ་གི་རྭ་ཅོ་ཟེར་ཨ་ནི་ཡོད་པས་ལགས། ཨམ་སྲུ་གི་རྭ་ཅོ་ཕོ་རྒྱས་ཀྱི་བཀབ་ནི་ཟེར། ཨ་ནི་འདི་ཚུ་ཏེ་ཨིན་ཅི་མིན་ཅི་བཀབ་དགོཔ་ཨིན་ལགས། ཨ་ནི་འདི་གཅིག་ཁར་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེརཝ་ད་ལུ་འདི་ཚུ་ག་ར་ཚང་དགོ་ལགས། དཔེ་འབད་བ་ཅིན་གོ་གྱོན་གོ་གི་ལྟག་ལུ་གོ་ས་དང་འཁྲིལ་འཁྲིལ་བའི་གི་བཀབ་ནི་འདི་བཞེས། འདི་དང་བསྟུན་ཏེ་སྦེ་ང་བཅས་ར་གི་ཚོགས་ལྷམ་འདི་བཞེས་སྦེ་འབད་ཨ་ནི་བཟུམ་སྦེ་འབད་དེ་གི་སྦེ་སྒྲིག་མི་འདི་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་སླབ་ཨིན། ཨ་ནི་འདི་ལུ་ལགས། ཏེ་ཨ་ནི་དེ་ལས་བཀབ་ནི་འདི་ཚུ་ཡང་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་རྒྱལ་ཁབ་གཞན་གྱི་ལུགས་སྲོལ་ནང་ལུ་ག་དེ་སྦེ་ཨིན་དེ་འབད་རུང་ང་བཅས་འབྲུག་པའི་ལུགས་སྲོལ་ནང་ལུ་བཀབ་ནི་དེ་སྦེ་བཀབ་ནི་ཡོད་མི་གི་སྲོལ་འདི་ཡང་ག་དེ་སྦེ་སྨོ་ཟེར་བ་ཅིན་ང་བཅས་དུས་དང་ཕུ་ང་བཅས་ར་གི་ལམ་ལུགས་སྲོལ་འདི་བྱུང་བའི་གི་སྐབས་ལུ་ར་བཀབ་ནི་འདི་བཀབ་དགོ་ཟེར་མི་འདི་དང་པ་ར་ཡུལ་ཝཱ་ར་ཎ་སི་ལུ་སངས་རྒྱས་བཅོམ་ལྡན་འདས་ཀྱིས་བཀའ་དང་པ་བདེན་པ་བཞི་གི་ཆོས་ཀྱི་འཁོར་ལོ་བསྐོར་གནངམ་ད་ལུ་དགེ་སློང་དང་དགེ་སློང་མ་འདི་ཚུ་ག་ར་ལུ་ཏེ་ང་བཅས་ར་གི་ཆོས་སྟོན་པ་པོའི་གི་སངས་རྒྱས་དང་དེ་ལས་ཆོས་ལུ་དད་པ་ཏེ་ཆོས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་གུས་ཞབས་ཀྱི་དོན་ལུ་ཁྱེད་ཆ་ཁྱབ་ཀྱིས་བཀབ་ནི་འདི་བཀབ་སྨ་རེ་ཟེར་བཀབ་ནི་གནང་གནངམ་ཨིན་ལགས། ཨ་ནཱ་ལས་འགོ་བཙུགས་ཏེ་གི་སྦེ་ད་ལྟོ་དགེ་སློང་འདི་ཚུ་ན་བཟའ་བཀབ་ནི་དང་འབྲེལ་བ་མེད་པར་བཞུགས་ཏེ་ཡོད་མི་གི་རྒྱུ་མཚན་འདི་འདི་ཨིན་ལགས། དཔེ་ཨ་ནི་ཆོས་ལུ་ཨ་ནི་སྦེ་བྱུང་དོ་དང་ཆོས་ཀྱི་ལམ་སྲོལ་ནང་ལུ་ཨ་ནི་སྦེ་བྱུང་དོ་དང་ཅོག་ར་འཐདཔ་སྦེ་ང་བཅས་ར་གི་འབྲུག་པའི་གི་མི་འདི་ཚུ་དགེ་སློང་མེན་མི་གི་འཇིག་རྟེན་པ་འདི་ཚུ་ར་འབད་དེ་འབད་རུང་ཡང་སྔོན་གྱི་རྒྱལ་རབས་དུས་རབས་བརྒྱད་པའི་ནང་ལུ་གུ་རུ་རིན་པོ་ཆེ་འབྲུག་བུམ་ཐང་ལུ་བྱོནམ་ད་ལུ་ལགས། ཏེ་ཨ་ནི་སྒང་ལུ་ང་བཅས་ར་གི་མི་འདི་ཚུ་ག་ར་སེམས་ཅན་སྲོག་གཅོད་འབད་ནི་དང་ཨ་ནི་འདི་ཚུ་ལུ་འཚེར་བ་ག་ནི་ཡང་མེད་པར་ཤ་ཚ་དུམ་ཁྲག་ཚ་དུམ་ཨ་ནི་བཟུམ་སྦེ་ཐོན་པའི་གི་ཨ་ནི་བཟུམ་སྦེ་སྲོག་གཅོད་འབད་དེ་སྡོད་པའི་དུས་ལུ་ ཏེ་གུ་རུ་རིན་པོ་ཆེ་འབྲུག་ལུ་བྱོན་སྦེ་འབད་ཞིནམ་ལས་དེ་ལས་གུ་རུ་རིན་པོ་ཆེ་གིས་ལྷ་སྲིན་གདུག་པ་ཅན་འདི་ཚུ་ག་ར་དམ་ལུ་བཏགས། ག་ར་འབད་ཞིནམ་ལས་དེ་ལས་ང་བཅས་ཀྱི་འབྲུག་པའི་མི་ཧེ་མ་གི་ཨ་ནི་དང་ཕུ་ཏེ་འབྲུག་པའི་མི་འདི་ཚུ་སེམས་ཅན་སྲོག་གཅོད་འབད་དེ་ཡོད་མི་འདི་ཚུ་ད་སེམས་ཅན་སྲོག་གཅོད་མ་འབད་ཟེར་འབད་ནི་མི་འོང་ཟེར་ཁོ་གིས་བཀའ་གནང་། ཁོ་གིས་བཀའ་གནང་ཞིནམ་ལས་ང་བཅས་ར་འབྲུག་པའི་མི་འདི་ཚུ་ག་ར་གིས་ད་གུ་རུ་རིན་པོ་ཆེ་གིས་བཀའ་གནང་དོ་བཟུམ་སྦེ་ང་བཅས་ཀྱིས་སེམས་ཅན་སྲོག་གཅོད་འདི་མ་པ་ལས་ར་མི་འབད་ཟེར་ང་བཅས་ར་འབྲུག་པའི་མི་འདི་ཚུ་གིས་ཁས་བླངས་ཕུལ་ཕུལཝ་ཨིན་ལགས། ཨ་ནི་ཁས་བླངས་ཕུལ་ཞིནམ་ལས་འགོ་བཙུགས་ཏེ་གིས་གུ་རུ་རིན་པོ་ཆེ་ལས་ང་བཅས་ར་གི་འབྲུག་པའི་མི་འདི་ཚུ་ལུ་དགེ་བསྙེན་གྱི་སྡོམ་པ་གནང་བའི་གི་ཁར་ལུ་དེ་ལས་སངས་རྒྱས་བཅོམ་ལྡན་འདས་ཤཱཀྱ་ཐུབ་པ་གིས་དགེ་སློང་འདི་ཚུ་ལུ་ཆོས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་ན་བཟའ་བཀབ་ནི་དམརཔོ་བཀབ་སྟེ་དང་ཅོག་ར་འཐདཔ་སྦེ་ང་བཅས་ར་འཇིག་རྟེན་པ་འདི་ཚུ་ཡང་ཚོགས་བསགས་སྒྲིབ་སྦྱང་གི་དོན་ལུ་ལྷ་ཁང་དགོན་སྡེ་རང་གི་གོང་མ་འདི་ཚུ་དང་དེ་ལས་ཆོས་ཕྱོགས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་ཏེ་གོ་དང་དཀྱི་ར་དང་གཅིག་ཁར་ལུ་ཏེ་བཀབ་ནི་འདི་ཡང་བཀབ་དགོ་པའི་བཀའ་གནང་ཞིནམ་ལས་དེ་ལས་སྔགས་པ་གི་ཆས་ལས་དཔེ་བླངས་ཏེ་གིས་སྦེ་ད་ལྟོ་བཀབ་ནི་དཀརཔོ་ཟེར་དེ་སྦེ་བཀབ་སྟེ་ཡོད་མི་འདི་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་དུས་རབས་བརྒྱད་པའི་ནང་ལུ་གནང་གནངམ་ཨིན་ཟེར་ཞུ་ནི་ཨིན་ལགས། ཨ་ནི་བཟུམ་སྦེ་གི་དཔེ་ད་ཨ་ནི་དང་ཅོག་ར་འཐདཔ་སྦེ་ཨམ་སྲུ་འདི་ཚུ་གི་རྭ་ཅོ་འདི་ཡང་ཏེ་སངས་རྒྱས་བཅོམ་ལྡན་འདས་ཞལ་བཞུགས་པའི་གི་སྐབས་ལུ་དང་གུ་རུ་རིན་པོ་ཆེ་ཞལ་བཞུགས་པའི་གི་ཞབས་དྲུང་ངག་དབང་རྣམ་རྒྱལ་ཞལ་བཞུགས་པའི་གི་སྐབས་ལས་ར་ཨ་ནེ་མོ་གི་གཟན་ཟེར་ཡོད་པས་ལགས། ཨ་ནི་ཨ་ནེ་མོ་གི་གཟན་དམརཔོ་ལས་དཔེ་བླངས་ཏེ་གིས་སྦེ་ད་ལྟོ་ང་བཅས་ར་གི་ཨམ་སྲུ་གི་རྭ་ཅོ་ཟེར་ཡོད་མི་འདི་རྒྱུ་མཚན་འདི་ལུ་བརྟེན་ཏེ་ཨ་ནི་སྦེ་བྱུང་བྱུངམ་ཨིན་ཟེར་འདི་རིམ་པ་ཨ་ནི་སྦེ་བྱུང་བྱུངམ་ཨིན་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་རྒྱལ་ཡོངས་ཀྱི་ངོ་རྟགས་འདི་ཚུ་གི་གྲས་ཁ་ལས་རང་གི་འབྲུག་གི་རྒྱལ་ཡོངས་ཀྱི་གྱོན་ཆས་འདི་ཨིན་ཟེརཝ་ད་ལུ་རྒྱལ་ཡོངས་གྱོན་ཆས་འདི་ནང་ལུ་ཨ་ནི་འདི་ཚུ་ངེས་པར་དུ་ཨིན་ཅི་མིན་ཅི་ཨ་ནི་འདི་ཚུ་ཏེ་ང་བཅས་ར་འབྲུག་པའི་མི་ག་ར་གིས་ལག་ལེན་གཅིག་མཚུངས་ཀྱི་ཐོག་ལས་འདི་ཚུ་ཏེ་ཉམས་མ་བཅུག་པར་བདག་འཛིན་འཐབ་ནི་ནི་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་མི་སེར་འདི་ཚུ་གི་འགན་ཁག་ངོ་མ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཨོ་རོ་འདི་འབྲུག་རྒྱལ་ཡོངས་ཀྱི་བྱ་ཨིནམ་ད་འདི་རྒྱལ་ཞྭ་གི་མཛེས་རྒྱན་ཡང་ཨིན། ཨོ་རོ་འདི་གིས་དཔལ་ལྡན་འབྲུག་པའི་ཆོས་སྐྱོང་སྲུང་མ་མགོན་པོ་བྱ་རོག་གདོང་ཅན་གྱི་བརྡ་མཚོན་སྟོནམ་ཨིན། ང་བཅས་ཀྱི་ཏེ་དྲིན་ཆེ་ཤོས་ཅིག་ཆགས་ས་ས་གི་རྟེན་ཅིག་རེ་བ་བསྐང་ས་གི་ཆོས་སྐྱོང་སྲུང་མ་ཅིག་ཏེ་ད་ལྟོ་ཚུན་ཚོད་བར་ན་ཨ་ནེམ་ཅིག་ལེགས་ཤོམ་འགྱོ་མི་འདི་ཡང་ཏེ་ད་རོགས་ཞབས་དྲུང་གི་རྣམ་རྒྱལ་མི་ཤེས་ལས་ཏེ་ཨ་ནི་སྦེ་ཨིན། ཏེ་རོགས་བླམ་ཚུ་གིས་ཡང་བླམ་སྦོམ་ཚུ་དཔེར་ན་མཁྱེན་བརྩེ་རིན་པོ་ཆེ་བཟུམ་སྦེ་གིས་ཧེ་མ་འབྲི་གུང་མཁྱེན་བརྩེ་གསུངས་མས་ལོ། ང་བཅས་བོད་གངས་ཅན་འདི་ནང་ལུ་ཏེ་ཆོས་ལྡན་གྱི་རྒྱལ་ཁབ་ཚུ་དེ་སྦེ་སླབ་ཨིན། དེ་འབདཝ་ད་ཡར་ཆོས་སྐྱོང་སྲུང་མ་ཚུ་ག་ར་ཉམས་སོ་ནུག། འབྲུག་རྒྱལ་ཁབ་ནང་ལུ་དཔལ་ལྡན་འབྲུག་པ་འདི་ནང་གི་འདི་ཏེ་མགོན་པོ་དང་ཏེ་ང་བཅས་དཔལ་ལྡན་ལྷ་མོ་ཨ་ནི་ཚུ་ཉམས་ར་མ་ཉམས་མས་ཟེར་ཏེ་ཁོ་ར་གི་མཐོང་སྣང་ལུ་སྦེ་རྫོང་ནང་ལུ་བྱོནམ་ད་དེ་སྦེ་གཟིགས་ཅི་ཟེར་མི་འདི་ཏེ་ང་གིས་གོ་ཡི། དེ་སྦེ་ཏེ་ཨ་ནི་སྦེ་འོང་སྟེ་དེ་སྦེ་ཨིན་ལགས། ཏེ་དེ་ལས་བྱང་ཆུབ་བརྩོན་འགྲུས་ཀྱི་རྣམ་ཐར་ནང་ལུ་ཡང་ཏེ་དུམ་གྲ་ཅིག་སོ་སོ་སྦེ་ཐོན་མས་ཟེར། ཏེ་འདི་ཐོན་མི་འདི་ཏེ་ག་ཅི་སྨོ་ཟེར་བ་ཅིན་ཏེ་འདི་པད་གླིང་གི་ནང་ལུ་ཡང་ཏེ་ང་གིས་གནམ་མེད་ས་མེད་ཁུངས་གསལ་ཏེ་མེད། པད་གླིང་གི་ནང་ལུ་བྱ་ཨོ་རོ་གི་དང་ཡང་ཨ་ནི་བྱ་རོག་གདོང་ཅན་འདི་གཉིས་ཆ་ར་ཡོད། ཏེ་ག་ཅི་ཨིན་དེ་ར་འབད་རུང་ར་གཉིས་ཆ་ར་བྱིན་རླབས་ཅན་གྱི་ཅིག་དང་ནུས་པ་ཆེ་ཏོག་ཏོ་ཅིག་ཨིན་ཟེར། ཨ་ནི་འབད་མི་འདི་གིས་ཏེ་དང་པ་ར་གོང་ས་འཇིགས་མེད་རྣམ་རྒྱལ་གྱི་དབུ་ཞྭ་གུ་བཞེས། ཏེ་དེ་ལས་ནཱ་ལས་ཕར་དམག་གནང་འབད་ཞིནམ་ལས་ཏེ་དམག་གནང་འབད་ཞིནམ་ལས་དང་པ་འདི་ང་བཅས་འབྲུག་རྒྱལ་ཁབ་ནང་ལུ་རྒྱལ་སོ་ནུག། གཉིས་པ་ཐད་ཁར་ལྷོདཔ་ད་འདི་ཏེ་དུམ་གྲ་ཅིག་ཁོང་ཨ་ཙི་ཅིག་མ་བདེཝ་སྦེ་ང་བཅས་ཕྱི་གླིངཔ་ཚུ་གནམ་མེད་ས་མེད་འོང་འབད་ཞིནམ་ང་བཅས་ཨ་ཙི་ཕམ་སོ་ནུག། ཏེ་གསུམ་པ་ཐད་ཁར་ལྷོདཔ་ད་ཕམ་སྟེ་ར་འབད་རུང་ར་གོང་ས་འཇིགས་མེད་རྣམ་རྒྱལ་ཡར་ཏེ་ཀྲོང་གསར་ལུ་བྱོན་འབད་ཞིནམ་ལས་དེ་ལས་ཨ་ནི་གིས་ཏེ་བྱ་རོག་གདོང་ཅན་དང་ཨ་ནི་ཚུ་གིས་སྦེ་འབད་དབུ་ཞྭ་དེ་སྦེ་བཞེས། ཏེ་དེ་ལས་བྱང་ཆུབ་བརྩོན་འགྲུས་ཀྱི་སྨོན་ལམ་དང་དེ་སྦེ་འབད་ཞིནམ་ལས་ད་རེས་ནངས་པ་སྐྱིད་ཏོང་ཏོ་དང་དབང་ཕྱུག་རྗེ་བཙུན་གྱི་ཏེ་བཏང་མི་འདི་ཁོང་ཨིན་ཟེར་མནོ་ཡི། ང་བཅས་ར་འབྲུག་རྒྱལ་ཁབ་ནང་ལུ་སྤྱིར་བཏང་ཤིང་རིགས་མ་འདྲཝ་ལེ་ཤ་ཡོད་པའི་ནང་ལས་ཙན་དན་ཤིང་འདི་སྔོན་གྱི་ལོ་རྒྱུས་དང་འབྲེལ་བའི་གཏམ་རྒྱུད་ཡ་མཚན་ཆེ་ཏོག་ཏོ་སྦེ་ཡོདཔ་ཨིན། ཏེ་འབྲུག་རྒྱལ་ཁབ་ནང་ལུ་ཡོད་པའི་ཙན་དན་ཤིང་ཚུ་འགོ་ཐོག་དང་པ་དུས་རབས་བརྒྱད་པའི་ནང་ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་པའི་སྐབས་ཕྱག་ཁར་སྦེ་བསྣམས་བྱོན་བྱོནམ་ཨིནམ་སྦེ་བཤདཔ་ཨིནམ་ད་འདི་བཟུམ་སྦེ་ཡ་མཚན་ཅན་གྱི་ཤིང་འདི་ནང་པའི་ཆོས་དང་འབྲེལ་བ་ཡོད་པའི་ལོ་རྒྱུས་ཚུ་སྔོན་གྱི་ཆགས་རབས་ཚུ་ནང་ཐོན་ནི་ཡོདཔ་ཨིན། རྒྱལ་རབས་ཅན་གྱི་ཤིང་ཆེན་ཙན་དན་འདི་སྤྱི་ལོ་1971གི་ལོ་ལུ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ཀྱི་འཐུས་མི་སྦེ་འཛུལ་ཞུགས་འབད་དེ་རྒྱལ་ཡོངས་ཀྱི་ངོ་རྟགས་གྱོན་ཆས་དང་ཁ་སྐད་ཤིང་དང་སེམས་ཅན་ཚུ་ངོས་འཛིན་འབད་བའི་སྐབས་ཙན་དན་འདི་འབྲུག་རྒྱལ་ཡོངས་ཀྱི་ཤིང་སྦེ་ངོས་འཛིན་གནང་ནུག། ཏེ་ཙན་དན་ཤིང་གི་ལྷོདཔ་ད་འདི་ལྷོ་ཙན་དན་རྒྱལ་ཁབ་ནང་ཟེར་ཙན་དན་ལྗོངས་ཟེར་མི་འདི་ང་བཅས་འབྲུག་རྒྱལ་ཁབ་ཀྱི་མིང་འདི་ཧེ་མ་མེན་ནི་ལྷོ་མེན་ནི་ཡོད་ཟེར། དེ་ལས་རྒྱལ་ཁབ་ཙན་དན་གྱི་རྒྱལ་ཁབ་ཟེར། ཏེ་ཨ་ནཱ་ལུ་ཏེ་ང་བཅས་རྩ་ཁྲིམས་ཀྱི་ནང་ལུ་ཨ་ནཱ་ལུ་ང་གིས་འགྲེལ་བཤད་ནང་ལུ་བཙུགས་ཏེ་ཡོད། ང་བཅས་ཀྱི་རྒྱལ་ཁབ་དང་མཚན་འདི་གི་མཚན་བྱང་དང་ཨ་ནཱ་ལུ་ཏེ་ཁུངས་བཙུགས་ཏེ་འདུག། ཙན་དན་གྱི་འདི་འདི་ཨིན་མས་ཟེར་ཞུ་ཡི། མདའ་འདི་འབྲུག་གི་རྒྱལ་ཡོངས་རྩེདམོ་སྦེ་ཆ་བཞག་དགོ་པའི་རྒྱུ་མཚན་འདི་ཡང་སྤྱི་ལོ་1971ལུ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ནང་ཚུད་པའི་སྐབས་ལུ་མདའ་འདི་རྒྱལ་ཡོངས་ཀྱི་ངོ་རྟགས་གྲངས་སུ་ལུ་ངོས་འཛིན་གནང་སྟེ་ཡོདཔ་མ་ཚད་འབྲུག་མི་དྲག་ཞན་ཆེ་ཆུང་མེདཔ་ཆ་མཉམ་གྱིས་མདའ་རྩེད་ལུ་སྤྲོ་བ་བསྐྱེད་དེ་འཕྲལ་འཕྲལ་སྦེ་ར་རྩེད་འགྲན་འདི་འགོ་འདྲེན་འཐབ་སྲོལ་ཡོདཔ་ཨིན། ཚེར་སྔོན་མེ་ཏོག་འདི་རྒྱལ་ཡོངས་ཀྱི་མེ་ཏོག་ཨིན། ཏེ་མེ་ཏོག་འདི་གི་ཚོས་གཞི་འདི་འཇའ་སྨུག་དང་དཀརཔོ་སྦེ་མཐོང་དོ་ཡོདཔ་ད་ས་གནས་འབད་བ་ཅིན་མཐོ་ཚད་མི་ཊར་3500དང་4500གི་བར་ན་སྐྱེཝ་ཨིན། ཏེ་མེ་ཏོག་འདི་སྤྱི་ལོ་1933ལུ་ཕྱི་མི་རྩི་ཤིང་མཁས་མཆོག་ཅིག་གིས་ངོས་འཛིན་འབད་བའི་ཤུལ་ལས་རྒྱལ་ཡོངས་ཀྱི་ངོ་རྟགས་གཞན་ཚུ་དང་མཉམ་སྤྱི་ལོ་1971ལོ་ལུ་རྒྱལ་ཡོངས་ཀྱི་མེ་ཏོག་སྦེ་ངོས་འཛིན་འབད་ཡོདཔ་ཨིན། འབྲོང་གྱིམ་རྩི་འདི་རྒྱལ་ཡོངས་ཀྱི་སེམས་ཅན་ཨིནམ་ད་སེམས་ཅན་འདི་ནུབ་བྱང་དང་ཤར་ནུབ་ཀྱི་ས་གནས་མཐོ་ཚད་མི་ཊར་4000གི་ནང་ལུ་རུ་ཚན་སྦེ་སྡོད་དོ་ཡོདཔ་ད་སེམས་ཅན་ཚུ་གི་གྲས་ལས་དཀོན་དྲགས་ཅན་གྱི་སེམས་ཅན་ཅིག་ཨིན། ཏེ་ལོ་རྒྱུས་དང་འཁྲིལ་བ་ཅིན་འབྲོང་གྱིམ་རྩི་འདི་ཡང་ནང་ཆོས་ཀྱི་གཏམ་རྒྱུད་དང་འབྲེལ་བ་ཡོདཔ་སྦེ་བཤདཔ་ཨིན་མས། ས་སྐྱོང་དབང་ཕྱུག་ཆེན་པོ་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་གནམ་ལོ་ཆུ་འབྲུག་སྤྱི་ལོ་1952ལོ་ལུ་རྒྱལ་པོའི་གསེར་ཁྲིར་མངའ་གསོལ་ཞུ། སྤྱི་ལོ་1953ལས་བདེ་ཆེན་ཆོས་གླིང་ཕོ་བྲང་བཞེངས། ཐིམ་ཕུག་ལུ་རྒྱལ་ས་ལྟེ་བའི་ཕྱག་ལཱ་ཚུ་འགོ་བཙུགས་པའི་དུས་སྐབས་སུ་རྒྱལ་དྲུང་འཕྲིན་ལས་རྡོ་རྗེ་གིས་ཡར་སྟོད་ལས་རྒྱ་ནག་གི་རྒྱལ་ཁབ་སྨད་ལས་རྒྱ་གར་གྱི་རྒྱལ་ཁབ་རྒྱལ་ཁབ་གཞན་དང་གཞན་ག་ར་ལུ་རྒྱལ་ཁབ་རང་རང་སོ་སོའི་རྒྱལ་གླུ་འདུག། ཏེ་ང་བཅས་འབྲུག་ལུ་ཡང་སྡེ་སྲིད་ཁྲི་རབས་ལེ་ཤ་བྱོན་རུང་རྒྱལ་པོའི་བརྟན་བཞུགས་མིན་འདུག་ཟེར་བའི་གྲོས་འཆར་ཚུ་ཡང་ལས་ཡང་དུ་གནང་ཡོདཔ་ལས་མཐའ་མ་ཐུགས་ཐག་བཅད་གནང་སྟེ་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་ལུ་ཞུཝ་ད་འདི་རྒྱལ་ཁབ་ལུ་དགོཔ་ངེས་གཏན་ཨིནམ་ལས་ཚིག་འདི་ཕལ་སྐད་སྦེ་མི་སེར་མི་ནགཔ་ཀུན་གྱིས་ཧ་གོ་ཚུགསཔ་སྦེ་བརྩམ་དགོ་པའི་གི་བཀའ་གནང་ནུག། ཏེ་དེ་སྒང་ཤེས་བྱའི་གནས་ཀུན་ལུ་མཁས་དང་གྲུབ་པའི་སློབ་དཔོན་སྒྲ་སློབ་ཐུབ་བསྟན་ནོར་བུ་མཆོག་ཡོངས་གྲགས་ལུ་སྒྲ་སློབ་རྣམ་རྒྱལ་ཟེར་ཡང་ཞུཝ་ཨིན་མས། སྒྲ་སློབ་མཆོག་ལུ་རྒྱལ་པོའི་བརྟན་བཞུགས་ཀྱི་རྩ་ཚིག་གསར་རྩོམ་མཛད་དགོ་པའི་བསྐུལ་མ་ལྷོདཔ་དང་འབྲེལ་དང་པ་ཚིག་རྐང་12ཀྱི་སྒོ་ལས་བརྟན་བཞུགས་གསར་རྩོམ་མཛད་གནང་ཡོདཔ་ད་ཤུལ་ལས་ལེགས་བཅོས་མཛད་ཡོདཔ་ཨིན་མས། ཤུལ་ལས་འབད་ཚེ་ལས་ཏེ་བཅོ་ཁ་རྐྱབ་ཅི་རྐྱབ་ཅི་རྐྱབ་ཅི་འབྲུག་གི་གསུམ་པ་འདི་དེ་སྦེ་ད་ཅི་ཞུ་དོ་བཟུམ་ཨིན། ཞུན་དག་ལས་ཞུན་དག་ཞུན་དག་ལས་ཞུན་དག་མཛད་མི་ཅིག། ཞུན་དག་མཛད་མི་འདི་ཡང་ཧེ་མི་ཅིག་དང་སེམས་དང་ཧེ་མི་ཅིག་དང་སྤྱན་ལུ་དེ་ཡང་སྦེ་རྐྱངམ་ཅིག་མེན། སྤྱན་ལུ་གཟིགས་མི་འདི་ཡང་རྒྱ་ཆེ་ཆེ་ཅིག། ལྷག་པར་དུ་ཁོང་འདི་གནམ་མེད་ས་མེད་སྦོམ་ཅིག་ཨིན། ཁོ་ར་རུ་འབྲུག་གི་གསུམ་པ་གི་གཞན་ག་ཅི་མཛད་ད་པ་སྒྲ་དང་སྤུས་དག་ཅིག་ཡོད། ཏེ་འདི་ཡང་ཏེ་དྲང་སྟེ་ཞུ་དགོ་པས། འདི་ཡང་ཐུང་ཀུ་བཟོ་གནང་མི་འདི་ང་བཅས་ཨ་ནི་རྒྱལ་ཡོངས་བརྟན་བཞུགས་ཐུང་ཀུ་བཟོ་མི་འདི་གནམ་ལོ་71ལུ་དྲག་ཤོས་ཤིང་ཁ་བླ་མ་ནང་ལུ་ཏེ་70ནང་ལུ་ཨ་ནི་ཨ་ཙི་ཐུང་ཀུ་བཟོ་བའི་ཤུལ་ལས་ག་ཅི་སྨོ་ཟེར་ཅིག་མགྱོནམ་ཚུ་ག་ར་མར་ས་ལམ་རྐྱབ་སྡོདཔ་ད་ཏེ་ག་ཅི་ག་ཨ་ནི་རིངམ་ད་འདི་རྩ་ལས་མི་བཏུབ་པས་ཟེར། ཞིང་ཕེབས་ཡང་གསེར་ཁྲི་རྩ་བ་གི་ལས་གཟིགས་ཞུ། ང་འདི་སྒང་གསོལ་དཔོན་སྦེ་ཨིན། ཏེ་འདི་ནང་ཏེ་དེ་ལས་འབད་ཚརཝ་ཅིག་ཤིང་ཁ་བླམ་ཤོག་ཟེར་གསུངས་པའི་ཤུལ་ལས་ཏེ་ཨ་ནཱ་ལུ་ཐུང་ཀུ་བཟོ་དགོ་པས་ཟེར། ཨ་ནི་བཟོ་ཚར་ཞིནམ་ལས་ཕྲང་སྟེ་སླབ་པའི་འདི་ཡིག་ཆ་ག་ཏེ་མིན་འདུག་ལགས། ཏེ་དེ་ལས་དྲག་ཤོས་ཤིང་ཁ་བླམ་ཁོ་ར་གིས་ཕྱག་རྟགས་གནང་བའི་ཤུལ་ལས་ཏེ་ང་འདི་རྩ་ཁྲིམས་བཞེངས་མི་སྒང་ལུ་བལྟ་ཡི་ལགས། ཏེ་བལྟ་འབདཝ་ད་ཏེ་ག་ཅི་སྨོ་ཟེར་བ་ཅིན་ཏེ་ང་གིས་བཟོ་ཚུགས་པ་ཅིན་ཏེ་ང་གིས་བཟོཝ་རྩ་ལས་མེན་མས། རྒྱལ་ཁབ་ནང་ལུ་བཟོཝ་མས། གཉིས་པ་ཐད་ཁར་ལྷོདཔ་ད་ང་གིས་བཟོ་མི་འདི་རོགས་ཀྱིས་སྐྱོན་བཏང་མི་ཅིག་ཐོན་འོང་ལགས། མཁས་པ་གིས་བལྟ་བ་ཅིན་དུས་ཚོད་དང་འཁྲིལ་ཏེ་མཁས་པ་ཨིན། ཏེ་ཁུངས་ཀྱིས་བལྟ་བ་ཅིན་ཏེ་རོགས་ཧེ་མ་གི་འདི་ཁུངས་ཐུབ་ཅིག་ཨིན། ཏེ་འདི་ཤུལ་ལས་འབདཝ་ད་མར་བསྟན་སྲུང་གི་ནང་ལུ་མར་ལུང་བསྟན་ཕུག་ནང་ལུ་རྡོ་རིང་རེ་འདི་མར་བ་ཛ་ཝ་ལ་གི་ཚིག་བཙུགས་ནི་གི་དོན་དག་ལས་ཕྱག་རྟགས་ཡོད་པའི་ཤུལ་ཕྱག་རྟགས་འདི་མེན་པའི་ཤུལ་ད་ཤིང་ཁ་བླ་མ་ཨིནམ་བཟུམ་ཅིག་ཨ་ནི་འདི་མར་ལས་ཐོབ་ཅི་ལགས། ཨ་ནི་ཚིག་འདི་ང་བཅས་ནཱ་བཙུགས་ཏེ་ཡོད། ལོག་ཚར་གཅིག་ཞུ་དགོ་པས། ཏེ་ཧེ་མ་འདི་བརྟན་བཞུགས་ཀྱི་ཐད་ཁར་ཡོདཔ་ད་འདི་བརྩམ་མི་འདི་ལེ་ཤ་ཅིག་ར་འདུག། འདི་ང་གིས་གནམ་མེད་ས་མེད་ཁུངས་བཀལ་མི་ཚུགས། དེ་འབདཝ་ལས་ཤུལ་འདི་བཅོ་ཁ་འདི་ཤུལ་མ་གི་བཅོ་ཁ་གནང་བའི་ཤུལ་ལས་དྲག་ཤོས་ཤིང་ཁ་བླམ་བཀའ་གནང་། ཏེ་ཨ་ནི་འབད་ཞིནམ་ལས་མར་ཏེ་བསྟན་སྲུང་དམག་མི་ལུ་གནང་འབད་ཞིནམ་ལས་བ་ཛ་ཝ་ལ་གིས་ཁོང་ར་གི་ཡིག་ཆ་གི་ནང་དྲངས་སུ་ཡི་གུ་ཐོན་འབད་ཞིནམ་ལས་རྩ་ཁྲིམས་ཆེན་མོའི་ནང་གི་ཏེ་ཟིན་བྲིས་ཀྱི་གྲབས་མ་ཅིག་ཨ་ནི་རྒྱལ་པོའི་བརྟན་བཞུགས་ཀྱི་ཚིག་བཙུགས་མི་འདི་འདི་ཨིན། ག་ཅི་སྨོ་ཟེར་བ་ཅིན་རྡོ་རྗེ་ལྟ་བུའི་སྐུ་སྦེ་བཞག་ནི་འབད་ཞིནམ་ལས་མཁས་པ་གིས་ཚུ་ག་ཡར་འབད་མར་འབད་མ་འབད་ནི་གི་དོན་དག་ལས་ཏེ་རྡོ་རིང་རེ་བཙུགས་མི་འདི་འདི་ཨིན་ཞུ་ནི་ཨིན། རྒྱལ་ཡོངས་དུས་ཆེན་འདི་ སྤྱི་ཟླ་12པའི་སྤྱི་ཚེས་17ལུ་བརྩི་སྲུང་ཞུཝ་ཨིནམ་ད་དུས་ཆེན་འདི་གོང་ས་ཨོ་རྒྱན་དབང་ཕྱུག་མཆོག་སྤྱི་ལོ་1907 སྤྱི་ཟླ་12པའི་སྤྱི་ཚེས་17ལུ་སྤུ་ན་བདེ་བ་ཆེན་པོའི་ཕོ་བྲང་ནང་ལུ་སྦེ་རྒྱལ་བརྒྱུད་འཛིན་པའི་རྒྱལཔོ་དང་པ་ཁྲི་མངའ་གསོལ་མཛད་པའི་དུས་སྟོན་རྗེས་དྲན་འབདཝ་ཨིན། ཏེ་གོང་ས་ཨོ་རྒྱན་དབང་ཕྱུག་མཆོག་ཀྲོང་གསར་དཔོན་སློབ་མཛད་པའི་སྐབས་འབྲུག་མི་སྤྱི་མཐུན་གྱི་སྒོ་ལས་བརྒྱུད་འཛིན་གྱི་རྒྱལཔོ་དང་པ་སྦེ་གསེར་ཁྲི་མངའ་གསོལ་འབད་འབདཝ་ཨིནམ་ལས་བརྟེན་ཉིནམ་འདི་ལོ་ལྟར་བཞིན་བརྩི་སྲུང་འབད་དོ་ཡོདཔ་ཨིན། ཏེ་སངས་རྒྱས་བཅོམ་ལྡན་འདས་ཀྱིས་ཏེ་དུས་ཆེན་ཚུ་ག་ར་ཁོ་ར་གསུངས་ནུག། དུས་ཆེན་གསུངས་མི་འདི་ག་དེ་སྨོ་ཟེར་བ་ཅིན་ཏེ་ཀུན་དགའ་བོ་གིས་ཏེ་སངས་རྒྱས་མྱ་ངན་འདས་ནི་ཟེརཝ་ད་ཏེ་པུས་མོ་ས་ལ་བཙུགས་ལགཔ་ཐལ་མོ་སྦྱར་འབད་འབད་ཞིནམ་ལས་ཏེ་དེ་ལས་ཆོས་ཀྱི་དོན་དག་ལས་ཏེ་རྗེས་དྲན་གྱི་དོན་དག་ག་དེ་སྨོ་ཟེར་བ་ཅིན་གནས་ཆེན་བཞི་ནང་ལུ་འགྱོ་ཟེར། དུས་ཆེན་ན་ནིམ་ཅིག་ཁར་ལུ་གནམ་གང་ལུ་ཨ་ནི་ཚུ་ག་ར་ལུ་ཨ་ནི་སྦེ་བརྩི་ཟེར་མི་འདི་ཏེ་དེ་སྦེ་བརྩི་དོ་ནུག། ཆོས་ཀྱི་ལུགས་སྲོལ་ནང་ཡང་དེ་སྦེ་ཨིན། ང་བཅས་ཕྱི་ཁ་ལས་ཉ་ཉའོ་ཀི་ཀོ་ཉོ་ཉོ་ཚོང་ཚོང་རྩ་ལས་ར་མེན་ཟེར་ཨིན་ཟེར་དེ་སྦེ། ཏེ་ཆོས་ཀྱི་ནང་ལས་དེ་སྦེ་ཡོད་ཟེར། ཏེ་གཉིས་པ་འདི་ང་བཅས་རྒྱལ་ཁབ་འདི་འཛམ་ཏེ་རྒྱལ་ཁབ་ནང་ལུ་འདི་ཏེ་ཧེ་མ་འདི་མིན་འདུག། ད་ཕྲང་སྟེ་ཞུ་གེ། ཏེ་ཧེ་མ་འདི་མིན་འདུག། ཏེ་དེ་འབདཝ་ད་ང་གིས་ཕྱེ་རེ་ངོ་མ་སྦེ་ར་བཏང་མི་ཚུགས་པས། ཏེ་ང་བཀྲ་ཤིས་སྒང་ལུ་ཡོདཔ་ད་64་3ཚུན་ཚོད་ཏེ་ང་ཡོདཔ་ད་ང་ཨ་ནཱ་ལུ་འདི་སྒང་རྒྱལ་ཡོངས་དུས་ཆེན་མིན་འདུག། 65 64 65ལས་ 65 66དང་ཨ་ནི་མ་ནང་ལས་དེ་ལས་རྒྱལ་ཡོངས་དུས་ཆེན་འདི་བརྩི་ནི་གི་འདི་འགོ་བཙུགས་ད་ནུག། ཏེ་ག་དེ་སྦེ་བརྩིཝ་སྨོ་ཟེར་འདི་སྒང་རྒྱལ་དར་ཅིག་འཕྱར་དགོ་པས་ལགས། ཏེ་རྒྱལ་དར་ཅིག་འཕྱར་གསོལ་ཇ་རེ་འདུག་ཟེར་འདུག་ཡི། གསོལ་ཇ་རེ་འཐུང་འབད་ཞིནམ་ལས་ཏེ་ཧ་ལམ་ཅིག་ཨིས་ཀུལ་དང་ཨ་ནི་སྦེ་འདུག། ཏེ་འདི་ང་གིས་མེན། ཏེ་འདི་ཨ་ནི་ཀུན་གསལ་ནང་ལུ་ཡོད་ཟེར་ཞུ་ནི་སྦེ་ཧེ་མ་བཀྲ་ཤིས་སྒང་ནང་གི་ལེགས་སྦྱར་ནང་ལུ་ཡོད། ཏེ་གཙོ་བོ་གུ་འབད་ར་སྦོམ་སྦེ་ར་འབད་དགོ་པའི་འདི་གནམ་ལོ་སྤྱི་ལོ་1970ལུ་འདི་ང་ཡང་ཡོད་འདི་ང་ལགས། ད་དེ་རྒྱལ་ཡོངས་དུས་ཆེན་འདི་ད་ལྟོ་བརྩི་དོ། དེ་འབདཝ་ད་ཏེ་སྦོམ་སྦེ་བརྩི་དགོ་མི་གི་འདི་ཨོ་ད་རྟེན་འབྲེལ་གྱི་ཨིན་མས་མས་ལགས། འདི་ཏེ་ཕ་མ་གི་སྨོན་ལམ་ཕ་བཟང་གི་སྨོན་ལམ་དང་ཏེ་ད་རུང་ཏེ་ཨ་ནི་གི་ཏེ་ཨིན་མས། ཏེ་ཅི་ཏེ་འབྲུག་རྒྱལ་ཞབས་སོ་གསུམ་པ་གིས་ཏེ་དེ་ལས་གནམ་མེད་ས་མེད་ཡང་ཏེ་ཐུགས་བཞེད་སྦོམ་གནང་འབད་ཞིནམ་ལས་ཏེ་མ་རྒྱལ་ཡོངས་དུས་ཆེན་ལུ་ཏེ་དེ་ལས་ཏེ་ང་བཅས་འབྲུག་རྒྱལ་བཞི་པ་འདི་འདི་སྒང་སྲས་སྦེ་ཞུ་ཡི། ཏེ་འདི་སྒང་ཀྲོང་གསར་དཔོན་སློབ་ཡང་མ་ཚད་ཏེ་སྲས་སྦེ་དེ་འབད་རུང་དེ་གི་ཏེ་མགྱོནམ་རྩ་བོ་འདི་སྐུ་མགྲོན་རྩ་བོ་འདི་ཁོ་གདན་འདྲེན་ཁོ་ཞུ། ཏེ་དེ་ལས་དབང་ཆེན་ཏི་སོ་ནང་ཁོ་ལུ་ཕུལ། ཏེ་དེ་ལས་རྒྱ་ཤོད་ཤིང་ཁ་ལ་མི་ད་ལྟོ་ཚུན་ཚོད་རྒྱལ་ཡོངས་དུས་ཆེན་སྦོམ་སྦེ་བརྩི་ཁུངས་མ་བྱུང་། ཏེ་ད་རེས་ལས་འབད་ཞིནམ་ལས་བརྩི་ཁུངས་བྱུང་མི་འདི་ཡང་ཏེ་ཡར་ཁྲི་ཐོག་ཁ་ལུ་མི་དབང་འབྲུག་རྒྱལ་བཞི་པ་བཞུགས། ཏེ་མི་སེར་ཡོངས་ཀྱི་དོན་དག་ལས་སྦེ་ཐུགས་སྨོན་དང་དེ་ཚུ་བཏབ་ནི་གི་དོན་དག་ལས་ཏེ་རྒྱལ་ཡོངས་དུས་ཆེན་འདི་ཕྲང་སྟེ་ཞུ་བའི་འབྲུག་སྤྱི་ལོ་1977གྱི་ལོ་ལུ་གོང་ས་དབང་ཆེན་ཁྲི་ཐོག་ཁ་དང་པ་བྱོན་མི་ཁ་གི་དུས་ཆེན་ཅིག་ཨིན་མས་ལགས། གཉིས་པ་གི་ཐད་ཁར་ལྷོདཔ་ད་འདི་མཛད་ས་འདི་གཞན་ཁར་ག་ཏེ་མེན་པས། འདི་སྤུ་ན་ཁ་བདེ་ཆེན་ཕོ་མ་སྤུ་ན་ཁ་ལུ་ཏེ་ཕར་ཏེ་མ་མགོན་ཁང་ནང་ལུ་སྦེ་ཨིན་མས་ལགས། གསུམ་པ་འདི་ཞལ་གྲངས་མང་སུ་ཅིག་ར་ཞུ་འབད་ཞིནམ་ལས་ཏེ་དེ་ལས་མགྱོནམ་ཚུ་ག་ར་ཨ་ཕི་ནང་ལུ་འདུས་ཞུ་སྦེ་ཏེ་དེ་ལས་ཐུགས་སྨོན་དང་འབད་ཚུ་གནང་ནུག་ཟེར་ཞུ་ནི་སྦེ་ཨིན། ཏེ་གནང་འབད་ཞིནམ་ལས་ཏེ་འབྲུག་ཨ་ནི་བཟུམ་འབད་མི་འདི་གིས་ཏེ་འབྲུག་རྒྱལ་བཞི་པ་གིས་ཡང་ཏེ་ཡང་མགྱོནམ་སྐུ་མགྲོན་འདི་ཁོ་ར་ནང་ཨ་ཞེ་ཚུ་ཡང་བྱོན། རྒྱ་གར་གྱི་སྐུ་ཚབ་འདི་ཡང་བྱོན་འབོ་འབད་ཞིནམ་ལས་དེ་ཚུ་ག་ར་སྦོམ་སྦེ་མ་ལྕང་མའི་ནང་ལྕང་གླིང་མའི་ཐང་ལས་འགོ་བཙུགས་ཅི་ཞུ་ནི་སྦེ། དེ་འབདཝ་ད་གནམ་ལོ་76ལུ་གནམ་ལོ་76ལུ་ཏེ་ང་བཅས་གསུམ་ལུ་བཀའ་གནང་ཡི། དྲག་ཤོས་དབང་ཆེན་ཤར་མི་ཁོ་ར། དྲག་ཤོས་བླམ་གསང་སྔགས་ཀྱིས་གཉིས། ང་གིས་གསུམ། ཏེ་ང་བཅས་གསུམ་གྱིས་འབད་ཞིནམ་ལས་ཕར་རྒྱལ་ཡོངས་དུས་ཆེན་འདི་བཀྲ་ཤིས་གཡང་རྩེ་ལུ་བརྩི་ནི་ཨིན་ཟེར། ཏེ་བཀྲ་ཤིས་གཡང་རྩེ་ལུ་བཙུགས་འབདཝ་ད་ཏེ་མར་ཡང་ཚར་ཟམ་ཟེར་སླབ་ཨིན། ཧེ་མ་ཨ་ནི་སྤང་ར་རྐྱངམ་ཅིག་ཁྱིམ་ཡང་མེད། གཡུས་ཁར་ཁྱིམ་ཡང་མེད། ཨ་ནཱ་ལུ་ཏེ་དེ་ལས་ཏེ་འབྲུག་གི་གུར་ཕུབ། དང་པ་ར་ཏེ་འབྲུག་རིན་ཆེན་གྱི་གུར་ཕུབ། ཏེ་དེ་ལས་རུ་དར་ནང་ཁོ་བཏགས། ཏེ་དེ་ལས་ཏེ་དེ་ལས་འདི་ག་གསུངས་ཡི། ཨ་ནི་གི་རྒྱལ་ཡོངས་དུས་ཆེན་གྱི་སྐབས་ལུ་འདི་དང་པ་ར་ང་བཅས་འབྲུག་པའི་ལུགས་སྲོལ་ངོ་མ་སྦེ་འབད་དགོ་ཟེར། ད་དང་གོ་ཧེ་མ་དྲོ་པ་ལས་དེ་ལས་ཐིབ་ཞབས་ལུ་ཤེས་ཐུབ། དེ་ལས་གསོལ་ཇ། ཏེ་ཞལ་རྩམ། གསོལ་ཇ་འབྲས་སིལ། ཏེ་དེ་ལས་སོན་ཛར་ཟེར་དེ་སྦེ་བཞེས་ནི་འདི་ཡང་འབྲུག་པའི་ལུགས་སྲོལ་ཉག་གཅིག་མ་གཏོགས་གཞན་མ་བཙུགས་ཟེར་བཀའ་གནང་ཡི། དོན་ཚན་གཉིས་པ་རྩེདམོ་རྩེ་མི་ཚུ་ག་ར་འབྲུག་པའི་ཉག་གཅིག་གི་རྩེདམོ་བཙུགས་ཟེར་གསུངས་ཡི། ཨ་ནི་མཛད་པའི་གི་ཏེ་དྲང་ནི་སླབ་པའི་འདི་ང་བཅས་ང་ར་ཡང་རྩེདམོ་རྩེ་མི་ཅིག་མེན། ཏེ་ངེའི་ཆ་རོགས་གཉིས་ཆ་ར་རྩ་ནམ་ས་མེད་མཁས་མི་ཅིག་མེན་པས། ཏེ་ང་བཅས་ཕར་དྲིས་ཚུར་འབད་འབད་ཞིནམ་ལས་ཏེ་དེ་ལས་ཏེ་ཨ་ནི་ང་བཅས་ནཱ་ཨ་ནི་ཏེ་འཇིགས་དུམ་ལུ་སྡེར་ཁ་ནང་ཨ་ནི་མདའ་རྐྱབ་ནི་མདའ་རྐྱབ་མི་འདི་ཧེ་མ་ར་ཡོད། སྡེར་ཁ་ཡང་ཡོད། ཏེ་སྡེར་སྒོར་ཡང་ཡོད། ཏེ་དེ་ལས་ཨ་ནི་འཇིགས་དུམ་ལོ། ཏེ་དེ་ལས་ཨ་ནི་རྐང་གཉིསམ་ལོ་ཁུ་རུ། ད་ཐ་ན་པ་ཅིག་ཁུ་རུ་འདི་ག་མི་ཆ་བས། ཏེ་ཨ་ནི་ཚུ་ག་ར་རོགས་འབྲུག་གི་བཞི་པ་གིས་འབད་ཞིནམ་ལས་ཁོ་ར་གི་ཐུགས་འདུན་འདི་སྔར་གྱི་ལུགས་སྲོལ་འདི་འདི་ག་སྐྱེ་ཡི་ཟེར་ཞུ་ནི་ཨིན་ལགས། ཏེ་སྔར་སྲོལ་བཟང་པོ་དེ་སྦེ་འདི་སྦེ་བཙུགས་ཡི། ཏེ་དེ་ལས་འབདན་ཏེ་གསོལ་ཇ་འབྲས་སིལ་འདི་ཚུ་སྤེལ། དེ་ལས་མར་ཆང་ནང་ཁོ་གཏོར། ཏེ་དེ་ལས་ང་བཅས་ལུགས་སྲོལ་ངོ་མ་འདི་ཕི་ནང་ལུ་བཙུགས་ཅི་ཟེར་ཞུ་ནི་ཨིན། ཕི་ནང་ལུ་བཙུགས་ཚར་ཞིནམ་ལས་དེ་ལས་རྫོང་ཁག་སོ་སོ་དེ་ལས་ཀྱི་དམག་མི་ཚུ་བཙུགས། བ་ཛ་ཝ་ལ་ཚུ་ང་བཅས་རྒྱལ་ཁབ་ཀྱི་ང་བཅས་ཏེ་གནམ་མེད་ས་མེད་ཨ་ནི་སྦེ་ཏེ་ར་ཏེ་སྤྲོ་བ་གི་ཐོག་ཁ་ལས་འབད་ནི་འདི་ཏེ་འདི་སྒང་ལུ་ཏེ་ཕྲང་ནང་ལས་སྦེ་ག་ར་རྒྱ་གར་ར་ཨིནམ་འདྲས་ཟེར་ང་བཅས་དེ་སྦེ་མནོ་ཡི། རྒྱ་གར་དང་ཕྱི་གླིངཔ་ར་མནོ་ཡི་ཟེར་མནོ་ཡི། དེ་སྦེ་མེན་པས། ང་བཅས་འབྲུག་པའི་ནང་ལུ་ཏེ་སྲིད་ཞི་ཏེ་འབྲུག་རྒྱལ་བཞི་པ་ཡང་ཏེ་ན་བཟའ་ཡང་ལེགས་ཤོམ་སྦེ་བཞེས་དགོ། ང་བཅས་ཡང་སྲིད་ཞི་ར་གྱོན་དགོ། ཏེ་པ་ཏ་དང་ས་སོ་བཏགས་འབད་ཞིནམ་ལས་ཏེ་དེ་ལས་འདི་ཚེ་གི་ཚེ་ཏེ་ག་ར་ཏེ་ཨ་ནི་སྦེ་ཏེ་མི་སེར་ནང་འཁོད་ཡང་ཏེ་ཁོང་ར་གི་རྒྱལཔོ་འདི་ཧེ་མ་ཡང་གསུང་ཡང་མ་ཐོབ། མཇལ་ཡང་མ་མཇལ་མི་ཚུ་ཞལ་ཏ་དཀྱིལ་འཁོར་ནང་འཁོད་མཇལ། ལོ་གསུམ་གྱི་རྐྱེན་ངན་ཚུ་བཟློག། དེ་ལས་གསུང་ཐོས། གསུང་གི་བྱིན་རླབས་ཞུ། དེ་ལས་ཏེ་ཞབས་ཀྱི་ཕྱག་ལས་ཏེ་ཆང་མ་འཐུང་མི་ཚུ་ཡང་ཏེ་དེ་ལས་སྦེ་བདུད་རྩི་ཞུ་འབད་ཞིནམ་ལས་ཏེ་བདུད་རྩི་གི་བྱིན་རླབས་འདི་ཡང་ཞུ་འབད་ཞིནམ་ལས་རྐྱེན་ངན་བར་ཆད་མ་འབྱུང་ནི་གི་དོན་དག་ལས་དགའ་བ་དང་སྐྱིད་པ་སྦེ་འབྱུང་ནི་གི་དོན་དག་ལས་ལམ་ལུགས་ཚུ་ག་ར་ཨ་ནི་རྒྱལ་དབང་དུས་ཆེན་ནང་ལས་འགོ་བཙུགས་ཅི། འདི་ཁག་ཆེ། འགོ་བཙུགསཔ་ད་འདི་ཧེ་མ་ལས་བཙུགས་ནུག། ངོ་མ་འདི་71ལས་འགོ་བཙུགས་ཅི། ཏེ་ཤུལ་ལས་ཐད་ཁར་ལྷོདཔ་ད་འདི་དར་ཁྱབ་འདི་ཏེ་དེ་ལས་རྫོང་ཁག་སོ་སོ་སོ་སྦེ་འབད་ཞིནམ་ལས་ཏེ་དེ་ལས་འབྲུགཔ་ཚུ་ག་ར་རང་རང་ཨིན་མས་མས་ཟེར་མི་འདི་ང་བཅས་ག་ར་ཏེ་བཙན་ཤུགས་ཅིག་བསྐྱེད་ནི་གི་ཅིག་ཐོན། དེ་ཧེ་མ་དུམ་གྲ་ཅིག་ཕྲང་ལས་སྦེ་གནའ་དུས་ནང་གི་རྒྱལ་ཁབ་ཟེར། ང་བཅས་ག་ནི་ཡང་མ་ཤེས་མི་མི་ཟེར། ཚེར་མ་ནང་གི་མི། རོགས་འབྲུག་རྒྱལ་བཞི་པ་གིས་ཚེར་མ་ནང་གི་མི་ཟེར་ཡང་མ་གསུངས། ང་བཅས་ག་ར་ད་ལྟོ་ཚུན་ཚོད་ཀྱི་བར་ན་འབྲུགཔ་ཨིན་ཟེར། ཏེ་ང་བཅས་ངལ་རང་རོགས་ཀྱི་གདོང་ཁ་ལུ་ཏེ་ལྷ་པ་ཡར་ཚུར་བཀལ་འབད་ཞིནམ་ལས་འབད་མི་མཛུབ་མོ་གུ་བཀལ་འབད་མི་མཛུབ་མོ་ལྷ་པ་གུ་བཀལ་འབད་མི་འདི་འབྲུག་རྒྱལ་བཞི་པ་གིས་བཙུགས་བཙུགསཔ་ཨིན། ཏེ་འདི་མིག་མཐོང་གི་འདི་རྒྱལ་དབང་དུས་ཆེན་གྱིས་བཙུགས་ཅི་ཟེར་ཞུ་ནི་ཨིན། འབྲུག་སོ་ནམ་ཐོན་སྐྱེད་བཟོ་གྲྭ་ཚད་འཛིན་གྱིས་ཨེ་པཱལ་འཛུགས་སྐྱོང་འབད་མི་དང་མི་མང་ཡོངས་ལུ་གསལ་བསྒྲགས་འབད་མི་ནང་བཟོ་གྲྭ་ཁང་ནང་ལུ་ཨེ་པཱལ་མཁོ་སྒྲུབ་འབད་ནི་འདི་སྤྱི་ཟླ་8པའི་སྤྱི་ཚེས་15ལས་འགོ་བཙུགས་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་གི་ཨེ་པཱལ་ཚུ་བཟོ་གྲྭ་ཁང་ནང་ལུ་བཙོང་ནིའི་དོན་ལུ་1767925དང་1742927ཀླད་ཀོར་དེ་ལས་17961144ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། དེ་ཡང་བཟོ་གྲྭ་ཁང་ནང་ལུ་ཨེ་པཱལ་གྱི་ཐོན་སྐྱེད་ལེན་ནིའི་དུས་ཚོད་ཚུ་སྟབས་བདེ་ཏོག་ཏོ་བཟོ་ཐབས་ཀྱི་དོན་ལུ་འབྲེལ་ཡོད་ཡོངས་ཀྱིས་ཧེ་མ་ལས་ཐོ་བཀོད་འབད་དགོ་ཟེར་ཨིནམ་ད་ག་དེམ་ཅིག་སྦེ་ཐོ་བཀོད་མ་འབད་བར་ཡོད་པ་ཅིན་ཐོ་བཀོད་འབད་ཡོད་པའི་སོ་ནམ་པ་ཚུ་ལུ་ཞབས་ཏོག་འདི་སྤྲོད་ཚར་བའི་ཤུལ་ལས་རྐྱངམ་ཅིག་གོ་སྐབས་བྱིན་འོང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2025སྤྱི་ཟླ་7པའི་ནང་སྤ་རོ་ལས་བེང་ཀོག་ལུ་འཕུར་འགྲུལ་འབད་མི་གནམ་གྲུ་KB152ཀྱི་གནམ་གྲུའི་དུས་ཚོད་བསྐྱར་ཞིབ་འབད་ཡི་ཟེར་ཨིནམ་ད་བསྐྱར་ཞིབ་འབད་ཡོད་པའི་ཚེས་གྲངས་ཚུ་ཡང་སྤྱི་ཟླ་7པའི་སྤྱི་ཚེས་19 20 22 23 24 26 27 29 30 དང་31ཨིན་མས། བསྐྱར་ཞིབ་འབད་ཡོད་པའི་དུས་ཚོད་དང་འཁྲིལ་གནམ་གྲུ་འདི་སྤ་རོ་ལས་དྲོ་པའི་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་4ལུ་ལྷོད་ནི་ཟེར་མས། དེ་འབདཝ་ལས་འགྲོ་འགྲུལ་པ་ཚུ་གིས་འགྲུལ་སྐྱོད་འབད་ནིའི་དུས་ཚོད་འདི་བརྟག་ཞིབ་འབད་དགོ་པའི་དྲན་སྐུལ་འབདཝ་ཨིནམ་ད་ཨང་གནས་ཅན་གྱི་ཐོག་ལུ་བསྒྱུར་བཅོས་འབད་ཐབས་ལུ་མགྱོགས་པ་ར་འགྲུལ་པ་ཚུ་ལུ་གནམ་གྲུ་འཕུར་འགྲུལ་དང་འབྲེལ་བའི་གནད་དོན་བསྡུས་དོན་ཚུ་ག་ར་ཡོངས་འབྲེལ་རིམ་ལུ་ཝཊས་ཨེཔ་གི་ཐོག་ལས་བརྡ་དོན་སྤྲོད་ནི་འགོ་བཙུགས་ནི་ཟེར་མས། བརྡ་དོན་སྤྲོད་ལེན་ཚུ་དུས་ཚོད་ཁར་དྭངས་གསལ་སྦེ་སྤེལ་ཐབས་ཀྱི་དོན་ལུ་འགྲོ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་ཚུ་ཝཊས་ཨེཔ་དང་གློག་འཕྲིན་ཁ་བྱང་དང་གཅིག་ཁར་ཐོ་བཀོད་འབད་ཡོད་མི་སྤྲོད་གནང་ཟེར་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ལམ་གོང་དང་ཤར་པའི་སའི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞི་གི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ཐེངས་གསུམ་པའི་གི་ནང་ལུ་གྲལ་གཏོགས་འབད་གནང་ཟེར་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱོད་ཀྱིས་གྲལ་གཏོགས་འབད་མི་དེ་གྲོས་ཐག་མ་ཆོད་པའི་གི་སྔ་གོང་ལས་བསམ་འཆར་ཚུ་བསྡུ་ལེན་འབད་ཚུགས་ནི་མས་ཟེར་མས། དེ་ཡང་སྤྱི་ཟླ་བདུན་པའི་གི་སྤྱི་ཚེས་31དྲོ་པ་ཆུ་ཚོད་10ལས་ཕྱི་རུ་ཆུ་ཚོད་5ཚུན་ལམ་གོང་རྒེད་འོག་ཡིག་ཚང་ནང་ལུ་སྦེ་ལམ་གོང་ས་གནས་ས་ཁོངས་དང་དེ་བཟུམ་སྦེ་ཤར་བཱ་ཡི་རྒེད་འོག་ནང་ལུ་སྤྱི་ཟླ་བརྒྱད་པའི་གི་སྤྱི་ཚེས་1དྲོ་པ་ཆུ་ཚོད་10ལས་ཕྱི་རུ་ཆུ་ཚོད་5ཚུན་ཤར་བཱ་གི་ས་གནས་ས་ཁོངས་འཆར་གཞི་གི་དོན་ལུ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཐོ་བཀོད་འདི་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཧེ་ལོ་སྐུ་གཟུགས་བཟང་པོ་ལགས། བཀྲ་ཤིས་བདེ་ལེགས་ལགས། ཁྱེད་ཀྱིས་ང་བཅས་ལག་གི་ཌོ་ནང་ལས་ཏི་རུ་ས་ཡ་5ཐོབ་སྟེ་ཡོདཔ་ལས་ཏི་རུ་འདི་ཁྱེད་རའི་བེངཀ་ཨེ་ཀའུནཊ་ནང་ལུ་ཊཱནསི་ཕར་འབད་ནི་གི་དོན་ལུ་ཁྱེད་རའི་ངོ་སྤྲོད་ལག་ཁྱེར་ཨང་དང་OTPམགྱོགས་སུ་ཅིག་སྦེ་བཏང་གནང་ཟེར་ཞུ་ནི་ལགས། ནཱ་བུ་གི་ངོ་སྤྲོད་ལག་ཁྱེར་ཨང་དེ་ལས་བེངཀ་གི་OTPཚུ་ག་གིས་ལེན་རུང་དེ་ཚུ་ལེན་མི་ག་ཨིན་ན་ལེགས་ཤོམ་སྦེ་བརྟག་དཔྱད་འབད་དགོཔ་ཁག་ཆེ། ག་དེམ་ཅིག་སྦེ་ནཱ་བུ་གི་ཁ་བྱང་ཚུ་ལེན་དགོཔ་ཁག་ཆེ་བ་ཅིན་ང་བཅས་རའི་ཡིག་ཚང་དང་འབྲེལ་བའི་བརྒྱུད་འཕྲིན་ཨང་ཚུ་ནང་ལས་འབྲེལ་བ་འཐབ་ཨིན། ནཱ་བུ་གི་ངོ་སྤྲོད་ལག་ཁྱེར་ཨང་བེངཀ་གི་OTPདེ་ལས་ཁག་ཆེ་བའི་ཁ་བྱང་ཚུ་ག་མནོ་ས་བརྗེད་སོར་འབད་མ་གནང་། གནས་ཚུལ་འདི་རྫུན་པ་ཨིན་ན་ངེས་ཏིག་ཨིན་ན་མ་མཁྱེན་པ་ཅིན་འཕྲལ་མགྱོགས་ར་ཡིག་ཚང་དང་འབྲེལ་བ་ཡོད་མི་བརྒྱུད་འཕྲིན་ཨང་ཚུ་ནང་འབྲེལ་བ་འཐབ་གནང་། ཁྱོད་དང་ཁྱོད་རའི་བཟའ་ཚང་གི་ཉེན་སྲུང་གི་དོན་ལུ་གཟབ་གཟབ་སྦེ་བཞུགས་གནང་། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21གི་རིང་འཐུས་དངུལ་ཀྲམ་145,000སྦེ་འཁྱིད་ནི་དང་ཉིན་གྲངས་19གི་རིང་རྒྱ་ནག་རི་བོ་རྩེ་ལྔ་དང་རྒྱ་ནག་ལྕགས་རི་བྱང་ཆུབ་སེམས་དཔའི་གནས་རི་བོ་གྲུ་གཟིངས་ཀུན་ཏུ་བཟང་པོའི་གནས་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་ཨིས་ཊར་དང་4་ཨིས་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཝའི་ཨ་ལུ་གཉིས། ད་རིས་ཆོས་རྒྱུགས་ཀྱི་གྲུབ་འབྲས་ཐོན་ནི་གི་ཉིནམ་ཨིན་མས་མེན་ན། ང་འདི་ཚ་གྱང་ཅིག་ལང་དོ་སྨ་རེ། ཨའི། ཁྱོད་ག་ཅི་ཚ་གྱང་ལངམ་སྨོ། ཁྱོད་ཀྱིས་ཤེས་མེན་ན་ང་གིས་རྫོང་ཁ་ཤེས་ཟེར། ཁྱོད་འདི་ག་དེ་འབད་རུང་ང་འདི་ཨང་དང་པ་ཐོན་དོ་བཟུམ་ཅིག་ཡོད། དཔེ་ཆ་ག་ཅི་ལྷབ་ནི་མེད་པར་ཨང་དང་པ་ཅིག་འོང་། ཨའི། ང་དཔེ་ཆ་ཨེ་ཌུ་ཀེར་སི་ཀིལ་ནང་ལས་ལྟ་དོ་པ་ཏེ། ཨེ་ཌུ་ཀེར་སི་ཀིལ་ལོ་ད་རུང་ལྟ་གེ། ཡ་གྲུབ་འབྲས་ཨིན་པས་ཏེ། ཡ་ལ་མ། ཁྱོད་རྫོང་ཁ་ཤེས་ཟེར་སླབ་ཅི་ར། ག་ལས་ཏེ་གུ་ལེགས་ཤོམ་ར་མ་ཐོབ་པས་ཏེ། ག་ཅི་འབད་ནུག་ཨའི། ཡ་ལ་མ་ང་། ཝའི་ངེའི་བུམོ་འདི་ང་། ང་ད་ལྟོ་ཚུན་ཚོད་ཁྱོད་ཀྱིས་རྫོང་ཁ་ཤེས་ཟེར་མནོ་སྡོད་སྡོདཔ་ཨིན། ཡེས། ང་འདི་ཨང་དང་པ་ཐོན་ནུག་ཏེ། བཀའ་དྲིན་ཆེ་ཨེ་ཌུ་ཀེར་སི་ཀིལ། ཝའི་དྲག་དྲག་ནུག་ནུག། ང་ཡང་ཁྱོད་བཟུམ་སྦེ་ཨེ་ཌུ་ཀེར་སི་ཀིལ་ནང་ལས་ལྟ་རུང་ཁྲིག་ཁྲི་བཏང་ནུག། ཝའི་ཨ་ཙི་སྒུག་ཤིག། མོ་ཡང་ཨེ་ཌུ་ཀེར་སི་ཀིལ་ནང་ལས་ལྟ་བ་ཅིན་ཤུལ་མམ་གྱི་རྫོང་ཁ་ཆོས་རྒྱུགས་ནང་མཐར་འཁྱོལ་ཚུགསཔ་ག་སྨོ། འདི་འདི་ཏན་ཏན་ཨའི། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་འཐུས་དངུལ་ཀྲམ་175,000སྦེ་སྤྱི་ཟླ་བརྒྱད་པའི་སྤྱི་ཚེས་18ལས་ཉིན་གྲངས་22ཀྱི་རིང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་འབྱོན་འདོད་ཡོད་མི་ཚུ་གིས་17140000000000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཌུ་ཀེར་སི་ཀིལ་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོ་རོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCDD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་དེ་གི་ལས་དཔལ་འབྱོར་གྱི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ལས་གནས་ཚུལ་གཙོ་དོན། རྡོ་རྗེ་ལུང་གློག་མེ་ལས་འགུལ་རྐྱབ་ས་འཕྲུལ་ཆས་དང་བཟོ་སྐྲུན་གྱི་ཅ་ཆས་ཚུ་སྟབས་བདེ་ཏོག་ཏོ་སྦེ་སྐྱེལ་འདྲེན་འབད་ཚུགས་ནིའི་དོན་ལས་སྣུམ་འཁོར་ལམ་སེལ་ནིའི་ཁག་འབག་གི་ལཱ་འདི་སྒེར་གྱི་ལས་སྡེ་གཉིས་ལུ་རྩིས་སྤྲོད་ནུག། རྒྱལ་ཡོངས་གསོ་བའི་ལྟ་ཞིབ་སྤྱི་བདག་འཁྲིལཝ་ད་རྒྱལ་ཁབ་ནང་ཨ་ལུའི་རྩིབམ་དང་ཁྱིམ་ནང་གི་ཅ་ཆས་ཚུ་ནང་ཞ་རྩི་མང་སུ་ཡོདཔ་སྦེ་བདའ་ཟུན་ཡོདཔ་ལས་ཨ་ལུ་ཚུ་ལུ་ཉེན་ཁ་ཡོདཔ་ཨིན་མས། ད་གནས་ཚུལ་ཁ་གསལ། མོང་སྒར་དང་ལྷུན་རྩེ་གི་བར་ན་ཀུ་རི་ཆུ་འགོ་ལས་ཏེ་གློག་ཤུགས་མེ་ག་ཝཊ་1125འབད་མི་རྡོ་རྗེ་ལུང་གློག་མེ་ལས་འགུལ་ཁ་ཐུག་འགྱོ་སའི་ལམ་འདི་ཏེ་མགྱོགས་པ་ར་སེལ་ནི་ཨིན་མས། དེ་ཡང་འབྲུག་ལྷོ་རྒྱུད་གློག་མེ་ལས་འཛིན་གྱིས་ད་རེས་ཁག་འབག་གི་ལཱ་འདི་སྒེར་གྱི་ལས་སྡེ་གཉིས་ལུ་རྩིས་སྤྲོད་ནུག། ཏེ་ཟླཝ་10གྱི་ནང་འཁོད་ལས་སྡེ་གཉིས་ཀྱིས་མོང་སྒར་རྩ་མང་རྒེད་འོག་ལས་ལས་འགུལ་ཁ་ཐུག་ཏེ་ལམ་ཀི་ལོ་མི་ཊར་10སེལ་ནི་ཨིནམ་མ་ཚད་སྣུམ་འཁོར་ཐལ་བའི་ཟམ་གཉིས་ཡང་རྐྱབ་ནི་ཨིན་མས། འགོ་དཔོན་ཚུ་དང་འཁྲིལཝ་ད་ཏེ་འཁོར་ལམ་དང་ཟམ་ཚུ་ལས་བརྟེན་ཏེ་ཏེ་གློག་མེ་ལས་འགུལ་རྐྱབ་ནི་གི་དོན་ལས་འཕྲུལ་ཆས་དང་བཟོ་སྐྲུན་གྱི་ཅ་ཆས་ཚུ་སྟབས་བདེ་ཏོག་ཏོ་སྦེ་སྐྱེལ་ནི་ལུ་ཏེ་ཕན་ཐོགས་འོང་ཟེར་བཤད་ཅི། ཏེ་འཁོར་ལམ་སེལ་ནི་དང་ཟམ་ཚུ་རྐྱབ་ནིའི་དོན་ལས་འགྲོ་སོང་དངུལ་ཀྲམ་ས་ཡ་500དེ་ཅིག་གནས་ནི་ཨིན་མས། གཞུང་གིས་གྲོང་གསེབ་ཚེ་སྲོག་ཉེན་བཅོལ་ལམ་ལུགས་འདི་བསྐྱར་ཞིབ་འབད་བའི་བསྒང་ཡོད་མི་དང་བསྟུན་མི་སེར་ཚུ་ཡང་ཉེན་བཅོལ་གྱི་འཐུས་འདི་ཡར་སེང་འབད་བའི་རེ་བ་བསྐྱེད་དེ་འདུག། མ་གཞི་རྒྱལ་ཡོངས་ཚོགས་སྡེ་གིས་རྒེད་འོག་དགེ་རྩ་འབད་ནི་གི་དོན་ལུ་ཏེ་ད་རེས་ཉེན་བཅོལ་གྱི་ཏེ་འཐུས་དངུལ་ཀྲམ་30000ཐོབ་ནི་ཡོད་མི་འདི་ཡར་སེང་འབད་དགོ་པའི་གྲོས་འདེབས་བཀོད་ཡོད་རུང་ཏེ་གནད་དོན་འདི་ཐག་བཅད་མ་ཚུགསཔ་ཨིན། དེ་ཡང་རྒྱལ་ཡོངས་ཚོགས་འདུ་གི་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་ཏེ་གྲོང་གསེབ་ཚེ་སྲོག་ཉེན་བཅོལ་གྱི་དོན་ལུ་དངུལ་ཀྲམ་ས་ཡ་263བགོ་བཀྲམ་འབད་ཡོད་མི་འདི་ཆ་མེད་གཏང་དགོ་པའི་ཞུ་བའི་ཤུལ་ལུ་ཨིན་པས། ཏེ་ཚོགས་ཆུང་དང་འཁྲིལཝ་ད་ལུ་མ་དངུལ་དེ་ཅིག་བགོ་བཀྲམ་འབད་དགོ་པའི་ཐད་ཁར་ཏེ་རྒྱབ་ཁུངས་ཧིང་སངས་ས་དང་གྲ་སྒྲིག་ཚུ་མིན་འདུག་ཟེར་མས། རྒྱལ་ཁབ་ནང་གྲོང་གསེབ་ཀྱི་མི་སེར་ཚུ་གི་དོན་ལུ་གྲོང་གསེབ་ཚེ་སྲོག་ཉེན་བཅོལ་གྱི་འཐུས་30000ཐོབ་མི་འདི་གིས་ཚེ་སྲོག་ལུ་བར་ཆད་ཕོག་པའི་སྐབས་རྒེད་འོག་དགེ་རྩ་ཚུ་འབད་ནི་གི་དོན་ལུ་ཕན་ཐོགས་དོ་ཡོདཔ་ཨིན་མས། ཏེ་གྲོང་གསེབ་ཚེ་སྲོག་ཉེན་བཅོལ་གྱི་དོན་ལུ་འཐུས་དངུལ་ཀྲམ་195སྤྲོད་དགོཔ་ཨིན་པའི་ནང་ལས་108གཞུང་གིས་སྤྲོདཔ་ཨིན་མས། ཨིན་རུང་གཡུས་ཁའི་མི་ཚུ་གིས་སླབ་མིའི་ནང་བཟའ་འཐུང་དང་ཅ་ནམ་གྱི་གོང་ཚད་ཡར་སེང་འགྱོ་མི་འདི་གིས་རྒེད་འོག་དགེ་རྩ་ཚུ་འབད་ནི་གི་དོན་ལུ་ད་རེས་ཐོབ་དོ་ཡོད་མི་འཐུས་འདི་གིས་ལང་མི་ཚུགས་པས་ཟེར་བཤད་ཅི། इन्सुरेन्स अहिले पाउँदै गरेको 30,000ले त हुन त केही पनि पाउँदैन। ད་རེས་འཐུས་30000ཐོབ་མི་འདི་གིས་རྒེད་འོག་དགེ་རྩ་གི་དོན་ལུ་མི་ལང་པས། ཏེ་གཞུང་གིས་འཐུས་འདི་བསྐྱར་ཞིབ་འབད་དེ་101050གི་བར་ན་སེང་ཚུགས་པ་ཅིན་དགའ་ཚོར་ཆེ་ནི་མས། རྒེད་འོག་དགེ་རྩ་ཚུ་ཡང་བསམ་རྫོགས་ཏོག་ཏོ་སྦེ་འབད་ཚུགས་ནི་མས། पुगेकै छैन अहिले यस्तो खालको बेनिफिट पाउनेहरूले पनि। མི་ཤིཝ་ད་ཏེ་མེ་ཏོག་ལམ་ཅིག་ཡང་དགོ་འདུག། ཏེ་ཨ་ནི་འབདཝ་ད་མ་པ་ལས་ར་མི་ལང་མས་ལགས། ད་རེས་ནངས་པ་ཅ་ནམ་གོང་སེང་བེར་བོ་ཏོ་ལ་ཅིག་ཉོ་བ་ཅིན་ཏི་རུ་100ལས་མར་ད་ཨིན་མས། ཏེ་གནམ་མེད་ས་མེད་ཀྱི་ཟད་འགྲོ་འགྱོ་སྟེ་ཏེ་གཞུང་གིས་ཨ་ཙི་ཅིག་གནང་ཐབས་ཅིག་ཡོད་པ་ཅིན་ང་བཅས་མི་སེར་ཉམ་ཆུང་འདི་ཚུ་གནམ་མེད་ས་མེད་ཕན་ཐོགས་པས་ཞུ་ནི་ལགས། མི་སྡེའི་འགོ་ཁྲིདཔ་ཚུ་དང་འཁྲིལཝ་ད་ཉེན་བཅོལ་གྱི་འཐུས་འདི་ར་ཡར་སེང་འབད་ནི་ཡོད་པ་ཅིན་མི་སེར་ཚུ་གིས་འབད་རུང་འཐུས་འདི་མང་སུ་སྦེ་སྤྲོད་ཆོག་ཆོག་འདུག་ཟེར་བཤད་ཅི། རྒེད་འོག་དགེ་རྩ་འབད་ནིའི་དོན་ལུ་ཟད་འགྲོ་ཉུང་ཤོས་200000དང་300000གི་བར་ན་འགྱོཝ་མས། ཏེ་མི་ཕྱུགཔོ་ཚུ་གིས་400000དང་5000སྦེ་ཡང་བཏངམ་མས། མ་གཞི་ཚོང་ཁང་ཚུ་ནང་ལས་ནང་དོག་པའི་གནས་སྟངས་སྐབས་ཆ་རོགས་འབད་དོ་ཡོད་རུང་མི་མང་ཤོས་ཅིག་གིས་ར་ཏི་རུ་ལོག་སྤྲོད་ནི་ནང་ལཱ་ཁག་བཏང་ས་མཐོང་ཡི། ཏེ་སྐྱིན་འགྲུལ་ལེན་ཏེ་ལོག་བཏབ་མ་ཚུགས་པའི་གནས་སྟངས་ཡང་འདུག། ཧེ་མའི་ཟླཝ་ནང་རྒྱལ་ཡོངས་ཚོགས་འདུ་གིས་དངུལ་རྩིས་ལྷན་ཁག་ལུ་ཟླཝ་དྲུག་གི་ནང་འཁོད་གྲོང་གསེབ་ཚེ་སྲོག་ཉེན་བཅོལ་གྱི་ལམ་ལུགས་འདི་ཡོངས་སུ་རྫོགསཔ་སྦེ་ཞིབ་འཇུག་འབད་དགོ་པའི་བཀོད་རྒྱ་གནང་ནུག། ཏེ་གྲོང་གསེབ་ཚེ་སྲོག་ཉེན་བཅོལ་འདི་མི་དབང་འབྲུག་རྒྱལ་བཞི་པ་མཆོག་གིས་མི་སེར་ཚུ་གི་མཐའ་དོན་ལུ་གཟིགས་ཏེ་སྤྱི་ལོ་1982ལུ་གཞི་བཙུགས་མཛད་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། རྒྱལ་ཡོངས་གསོ་བའི་ལྟ་ཞིབ་སྤྱི་བདག་འཁྲིལཝ་ད་ལུ་རྒྱལ་ཁབ་ནང་ལུ་ཨ་ལུའི་རྩིབམ་དང་ཏེ་ཁྱིམ་ནང་གི་ཅ་ཆས་ཚུ་ནང་ཞ་རྩི་མང་སུ་ཡོདཔ་སྦེ་བདའ་ཟུན་ཡོདཔ་ལས་ཏེ་ཨ་ལུ་ཚུ་ལུ་ཉེན་ཁ་ཡོདཔ་ཨིན་མས། ཏེ་ཞ་རྩི་ལས་བརྟེན་ཏེ་ཨ་ལུ་ཚུ་གི་གཟུགས་ཁམས་འཕྲོད་བསྟེན་ལུ་གནོད་པ་ཡོདཔ་མ་ཚད་རིག་པ་གོང་འཕེལ་ལུ་ཡང་ཐོ་ཕོག་དོ་ཡོདཔ་ཨིན་མས། དེ་འབདཝ་ལས་གསོ་བའི་ལྷན་ཁག་དང་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་མཉམ་འབྲེལ་འབད་དེ་གོ་བརྡའི་ལས་རིམ་ཚུ་འགོ་འདྲེན་འཐབ་དོ་ཟེར་བཤད་ཅི། ཨ་ལུའི་རྩེདམོ་དང་ཁྱིམ་ནང་གི་ཅ་ཆས་ཚུ་ནང་ཞ་རྩི་ཡོད་པའི་སྐོར་ལས་མི་མང་ཤོས་ཅིག་གིས་ར་མི་ཤེས་དོ་ཡོདཔ་ཨིན་མས། ཏེ་སྐྱེས་ལོ་34ལང་མི་དཱན་མ་ཡ་རའི་གིས་ལོ་9ལྷགཔ་ཅིག་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ནང་སློབ་སྟོན་པ་སྦེ་ལཱ་འབད་ཡོད་རུང་ད་རེས་ཨ་ལུའི་རྩེདམོ་དང་ཁྱིམ་ནང་གི་ཅ་ཆས་ཚུ་ནང་ཞ་རྩི་འདུག་ཟེར་འགོ་དང་པ་ཧ་གོ་ཡི་ཟེར་བཤད་ཅི། ཨ་ལུ་ལུ་ཁོང་ཚུ་གི་ལགཔ་འདི་ཧིང་སངས་ས་སྦེ་བཞག་ནི་འདི་གནམ་མེད་ས་མེད་ཁག་ཆེ་བས་ལགས། ཨ་ནི་འབད་ནི་འདི་གིས་ད་ལགཔ་འདི་ནམ་འཁྱུ་དགོཔ་ཨིན་ན་ཨ་ནི་འདི་ཏེ་ག་དེ་སྦེ་འཁྱུ་དགོཔ་ཨིན་ན་ད་ག་ང་བཅས་ཀྱི་ད་ཕེ་སི་ལི་ཊེ་ཊར་གིས་སྦེ་ལགས། ད་ཨ་ལུ་འདི་ཚུ་ལུ་ཡང་སྟོན་ནི། དེ་ཐོག་ཁ་ལས་ད་ང་བཅས་ཀྱི་ཕམ་འདི་ཚུ་ལུ་ཡང་སྟོན་སྨོ་ལགས། ད་ལིཌ་ཀྱི་ག་བཟུམ་ཡོདཔ་ཨིན་ན་ད་ཨ་ལུ་ལུ་ག་དེ་སྦེ་ནི་ཡོདཔ་ཨིན་ན་ཨ་ནི་འདི་ཚུ་ཡང་ད་ཕམ་འདི་ཚུ་ལུ་ད་ཁོང་ཚུ་ལུ་ཞབས་ཁྲ་གི་ཐོག་ལས་དེ་ལས་ཁོང་ཚུ་ལུ་ད་ཀི་དེབ་ཀྱི་ཐོག་ལས་པར་གྱི་ཐོག་ལས་ཨ་ནི་འདི་ཚུ་ཡང་ཨེ་ཝེར་ནེསི་བྱིན་པ་ཅིན་དྲག་ནི་བཟུམ་ཅིག་འདུག་ཟེར་ལགས། ད་རུང་མོ་གིས་སླབ་མི་ནང་ད་ལས་ཕར་ལྟེ་བ་ནང་ལུ་པར་དང་ཞབས་ཁྲ་དེ་ལས་སྲུང་ཚུ་གི་ཐོག་ལས་ཕམ་དང་ཨ་ལུ་ཚུ་ལུ་ཞ་རྩི་གི་སྐོར་ལས་གོ་བརྡ་སྤེལ་ནི་ཟེར་ཨིན་མས། ཏེ་གསོ་བའི་འགོ་དཔོན་ཚུ་གིས་འབད་རུང་ཨ་ལུ་བལྟ་མི་དང་ཕམ་ཚུ་གིས་ཨ་ལུ་གི་དོན་ལུ་ངོ་སྦྱོར་འབད་དེ་ཡོད་མི་ཞ་རྩི་ཉུང་སུ་ཅིག་འབད་མི་རྩེདམོ་ཚུ་བྱིན་དགོཔ་སྦེ་བཤདཔ་ཨིན་མས། ཨ་ལུ་གཅེས་སྐྱོང་ལྟེ་བ་ནང་ལས་ཕར་ད་ཨ་ལུ་ཆུང་ཀུ་འདི་ཚུ་ལུ་ད་ཞ་རྩི་གི་ཉེན་ཁ་ཕབ་ནི་གི་དོན་ལུ་ད་ང་བཅས་ཀྱིས་མ་པ་ཅིག་འདི་གཙོ་བོ་ཁག་ཆེ་ཤོས་འདི་ཁོ་ར་རྩེདམོ་རྩེ་ནི་གི་ཅ་ལ་འདི་ཚུ་ལུ་ང་བཅས་ཞིབ་དཔྱད་འབད་སྦེ་ཞ་རྩི་གི་གནས་སྟངས་འདི་ཉུང་ཤོས་ཨོར་མེད་མི་ཡོད་པ་ཅིན་ཨ་ནི་འདི་རག་ལས་ལགས། ཨ་ནི་འདི་ལེགས་ཤོམ་ཨིན། འབད་མ་ཚུགས་ཏེ་འབད་རུང་ང་བཅས་ཁོང་འདི་ཚུ་རྩེདམོ་རྩེ་ས་གི་ས་གོ་འདི་ཚུ་ཉིནམ་རེ་ནང་ཨ་རྟག་ར་ཚུར་ཨ་ནི་ཝའིཔ་འབད། དེ་ལས་ཁོང་རྩེད་མི་གི་ས་གོ་ལས་ཕར་ཨ་ནི་རེ་ལིང་འདི་ཚུ་ལས་ཕར་ཡང་ང་བཅས་ཝའིཔ་འབད་དེ་སྦེ་ཨ་ནི་ག་ཅི་ལོ་སྒོ་གི་གི་ཅུང་དང་ཨ་ནི་འདི་ཚུ་འདུག་མེན་ན་ལགས། ཨ་ནི་འདི་ཚུ་ཕྱགས། དེ་ལས་རྩེདམོ་རྩེ་ནི་གི་ཅ་ལ་ཨེབ་རི་ཌེ་ཉིནམ་བཞིན་དུ་ཁོང་འདི་ཚུ་ཕྱགས་དགོ་ལགས། གསོ་བའི་ལྷན་ཁག་ལས་འགོ་དཔོན་ཚུ་དང་འཁྲིལཝ་ད་ལྷན་ཁག་གི་ཧོངས་ལས་ཡང་ཨ་ལུ་ཚུ་ལུ་ཞ་རྩི་དང་འབྲེལ་བའི་ཉེན་ཁ་མར་ཕབ་འབད་ནིའི་དོན་ལས་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ནང་གོ་བརྡ་ཚུ་སྤེལ་དོ་ཟེར་བཤད་ཅི། ཨ་ལུ་གཅེས་སྐྱོང་གི་ལྟེ་བ་གི་ཁ་ཐུག་ལས་འབད་བ་ཅིན་ལགས། ད་ལྟོ་ཚུན་ཚོད་ཀྱི་བར་ན་ལུ་ང་བཅས་ཀྱི་ཨ་ལུ་གཅེས་སྐྱོང་ལྟེ་བ་གི་སློབ་སྟོན་པ་འདི་ཚུ་ལུ་ང་བཅས་ཀྱིས་གོ་བརྡ་དང་སྦྱོང་བརྡར་འདི་ཚུ་བྱིན་ཡོདཔ་ཅིག། ད་ལྟོ་ཚུན་ཚོད་ཀྱི་ང་བཅས་ཀྱི་རྫོང་ཁག་ནང་ནུབ་ཕྱོགས་རྫོང་ཁག་དྲུག་གི་སློབ་སྟོན་པ་ཚུ་ལུ་ང་བཅས་ཀྱིས་སྦྱོང་བརྡར་འབད་ཚར་ཡི་ཟེར་ཞུ་ནི་ཨིན། དེ་དང་འདྲཝ་སྦེ་ང་བཅས་ཀྱི་གསོ་བའི་སྨན་པ་འདི་ཚུ་ལུ་ཡང་ང་བཅས་ཀྱིས་ད་ཞ་རྩི་གི་སྐོར་ལས་ད་བཀག་ཐབས་ལུ་ཤུགས་བཏོན་ནི་གི་དོན་ལས་སྦེ་ཨ་ནི་སྦེ་འབད་དོ་ཟེར་ཞུ་ནི་ལགས། རྒྱལ་ཡོངས་ཀྱི་བརྟག་ཞིབ་འདི་སློབ་གྲྭ་བཞི་དང་ཨ་ལུ་གཅེས་སྐྱོང་ལྟེ་བ་བཞི་ནང་འགོ་འདྲེན་འཐབ་སྟེ་ཨ་ལུ་རྩེདམོ་200ལྷགཔ་ཅིག་བརྟག་དཔྱད་འབད་ས་ལས་23%དེ་ཅིག་ནང་ཞ་རྩི་ཡོདཔ་སྦེ་བདའ་ཟུན་ནུག། དེ་བཟུམ་སྦེ་རྩེདམོ་9%དེ་ཅིག་ནང་ཞ་རྩི་མང་སུ་སྦེ་ར་ཡོདཔ་སྦེ་ཨིནམ་ད་ཨ་ལུ་སྐྱེས་ལོ་9ཡན་ཆད་འབད་མི་ཚུ་གི་དོན་ལུ་བཟོ་ཡོད་མི་རྩེདམོ་9%ནང་ཡང་ཞ་རྩི་མང་སུ་ཡོདཔ་སྦེ་ཨིན་མས། ཏེ་ཨ་ལུ་ཚུ་ལུ་ཞ་རྩི་དང་འབྲེལ་བའི་གསོ་བའི་ཉེན་ཁ་ཚུ་མར་ཕབ་འབད་ནིའི་དོན་ལུ་ཕམ་དང་གསོ་བའི་འགོ་དཔོན་དེ་ལས་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ག་ར་ལུ་འགན་ཁུར་ཕོག་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་སྒོམ་དར་རྒེད་འོག་ནང་ལུ་ཨོམ་བསྡུ་ཞིནམ་ལས་ཚོང་འབྲེལ་འཐབ་མི་སྡེ་ཚན་ཅིག་གིས་ལཱ་འབད་ནི་གི་དོན་ལུ་ཉིན་རེ་གི་གློག་མེ་ལག་ལེན་འཐབ་དོ་ཡོདཔ་ཨིན་མས། ཏེ་སྡེ་ཚན་འདི་དང་འཁྲིལཝ་ད་ཉིན་རེ་གི་གློག་མེ་ལག་ལེན་འཐབ་ནི་འདི་སྟབས་བདེ་ཏོག་ཏོ་ཡོད་པའི་གུ་ཟད་འགྲོ་ཡང་འཇམ་པས་ཟེར་བཤད་ཅི། སྒོམ་དར་ཨོམ་མཉམ་ལས་ཚོགས་སྡེ་ནང་འཐུས་མི་150དེ་ཅིག་ཡོདཔ་ད་ཁོང་ཆ་ཁྱབ་ཀྱིས་ཨོམ་ཚུ་ཨ་ནི་ལྟེ་བ་འདི་ནང་འབག་འགྱོ་དོ་ཡོདཔ་ཨིན་མས། སྡེ་ཚན་འདི་གིས་ཉིནམ་རེ་ལུ་ཨོམ་ལི་ཊར་500དེ་རེ་བསྡུ་སྟེ་བཀྲ་ཤིས་སྒང་ལུ་སྒོ་ནོར་གྱི་ཐོན་སྐྱེད་ཚུ་བཟོ་སའི་ལས་སྡེ་ཅིག་ཡོད་མི་འདི་ལུ་བཙོངམ་ཨིན་པས་བཤད་ཅི། ཏེ་ཨོམ་ཚུ་མ་རུལ་བར་བསིལ་དྲགས་སྦེ་བཙོང་ཆོགཔ་སྦེ་བཞག་ནིའི་དོན་ལས་འཕྲུལ་ཆས་ཅིག་ཡོད་མི་འདི་ཉིན་རེ་གི་གློག་མེ་ལག་ལེན་འཐབ་སྟེ་གཡོག་བཀོལཝ་ཨིན་མས། སྡེ་ཚན་འདི་ལཱ་འབད་སའི་ས་གོ་ནང་ན་ཧིང་ཉིན་རེ་གི་གློག་མེ་བཙུགས་པའི་ཤུལ་ད་རེས་ལཱ་འབད་ནི་ལུ་ཕན་སྦོམ་སྦེ་ར་ཐོགས་ཡོདཔ་སྦེ་བཤད་ཅི། སོ་ལར་འདི་གིས་ཡུསི་སྦེ་ཨ་ནི་བཟུམ་འབདཝ་ད་གནམ་མེད་ས་མེད་ཕན་ཐོགས་བྱུང་མས་ཟེར་ཞུ་ནི་ཨིན་ལགས། ཨོམ་འདི་ཅི་ལིང་མེ་ཤིན་ནང་ལུ་བཞག་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། འདི་ཡང་ག་དེ་སྦེ་སྨོ་ཟེར་བ་ཅིན་ཨོམ་འདི་གཡུས་ཁ་ལས་ལེན་གྷན་ཊ་གཉིས་གསུམ་དེམ་ཅིག་གི་རྒྱབ་ཁ་ལས་ཅི་ལིང་མེ་ཤིན་ནང་ལུ་བཙུགས་མ་ཚུགསཔ་ཅིག་འབད་བ་ཅིན་ཨོམ་འདི་ཕེལ་འགྱོ་ནི་གི་ཉེན་ཁ་འདུག་ཟེར་ཞུ་ནི་ཨིན་ལགས། ཅི་ལིང་མེ་ཤིན་ནང་ལུ་འབག་ཞིནམ་ལས་འདི་ཅི་ལིང་མེ་ཤིན་ནང་ལུ་ཅིལ་སྦེ་འབདཝ་ད་ལུ་དཀའ་ངལ་ག་ནི་མེད་པར་ཡར་ད་ཀམ་པ་ནི་ལུ་བཙོང་ཚུགས་པས་ཟེར་ཞུ་ནི་ཨིན་ལགས། རྐྱངམ་རྐྱངམ་བིཇི་ལི་གི་ད་མ་ཉམས་པ་ག་ཤི་ནི་ཁྲེ་ཁྲེ་ཤི་ནི་ནི་ཚུགས་པའི་མར་པ་མི་སེར་པ་ཐོ་ཁེ་ནི་ནི་འོ་ནི་ནང་དོ་འོ་ནི་ཉམས་ས་མི། ཉིན་འབྲེལ་གྱི་གློག་མེ་མ་བཙུགས་པའི་ཧེ་མ་གློག་མེ་གི་དཀའ་ངལ་ཐོན་ཏེ་ཨོམ་བཙོང་མ་ཚུགས་པར་ལུས་ནི་ཡོད། ཨིན་རུང་ལོ་གཅིག་གི་ཧེ་མ་ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་གྱིས་རྒྱབ་སྐྱོར་འབད་དེ་ཉིན་འབྲེལ་གྱི་གློག་མེ་བཙུགས་པའི་ཤུལ་ཨོམ་རི་བའི་ཚ་གྱང་མེད་པར་ཕན་ཐོགས་ཅི། ཨོམ་ཨ་ཏིན་ཀ་དུས་ཁ་སོང་བ་ནི་ནུས་དཀའ་ངལ་མ་ཤོར་བར་གནམ་མེད་ས་མེད་ཕན་ཐོགས་པ་ཅིག་ཞུ་ལེ་ལགས། འོང་འབབ་ཏི་རུ་སྤྱོད་པའི་ག་རང་མི་སེར་པོ་ད་ནི་གི་ ནཱ་ལུ་ཨོམ་འདི་འོང་འབབ་ཀྱི་གཞི་གཙོ་བོ་ཅིག་ཨིན། ཏེ་ཨོམ་འདི་འཕྲུལ་ཆས་ནང་བླུགས་བཞག་དགོཔ་ཨིན་རུང་གློག་མེ་བརྟན་ཏོག་ཏོ་ཅིག་མེདཔ་ལས་དཀའ་ངལ་ཐོན་ཡི། ཨིན་རུང་ད་རེས་ཉིན་འབྲེལ་གྱི་གློག་མེ་ལས་བརྟེན་ཕན་སྦོམ་ཐོགས་ཅི། སོ་ལར་ཚུ་ཤིག་ནི་སོ་ལར་གྱི་ཨ་ནི་གནམ་མེད་ས་མེད་ཕན་པ་ཅིག་ཞུ་ལེ་གོ་ལགས། སྡེ་ཚན་འདི་གིས་ཉིན་འབྲེལ་གྱི་གློག་མེ་མ་བཙུགས་པའི་ཧེ་མ་ས་གོ་འདི་ནང་འཕྲལ་འཕྲལ་ར་གློག་མེ་མེད་པར་ཨོམ་ཚུ་རི་སྟེ་བཙོང་མ་བཏུབ་ཐལ་ཡོདཔ་ཨིན་མས། སྡེ་ཚན་གྱི་ཁྲི་འཛིན་དང་འཁྲིལཝ་ད་གློག་མེ་གི་དཀའ་ངལ་ལས་བརྟེན་ན་ཧིང་སྤྱི་ཟླ་ལྔ་པའི་ནང་ཨོམ་ལི་ཊར་སྟོང་ཕྲག་མ་ལངམ་ཅིག་མེདཔ་ཐལ་ཡོདཔ་སྦེ་བཤད་ཅི། ཨིན་རུང་ད་རེས་ཉིན་དྲོད་ཀྱི་གློག་མེ་ལས་བརྟེན་ཚ་གྱང་ལང་དགོཔ་མིན་འདུག་ཟེར་ཨིནམ་ད་ཟླཝ་རེ་ལུ་མེ་ཁྲལ་ཡང་དངུལ་ཀྲམ་3000 དེ་ཅིག་ཉུང་སུ་ཕོགཔ་མས་ཟེར་བཤད་ཅི། ཏེ་ཉིན་དྲོད་ཀྱི་གློག་མེ་འདི་ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་གྱིས་ཟད་འགྲོ་དངུལ་ཀྲམ་ས་ཡ་1,400,000་རྒྱབ་སྐྱོར་འབད་དེ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། རྡོ་རྗེ་ལུང་གློག་མེ་ལས་འགུལ་རྐྱབ་སར་འཕྲུལ་ཆས་དང་བཟོ་སྐྲུན་གྱི་ཅ་ཆས་ཚུ་སྟབས་བདེ་ཏོག་ཏོ་སྦེ་སྐྱེལ་འདྲེན་འབད་ཚུགས་ནིའི་དོན་ལས་སྣུམ་འཁོར་ལམ་སེལ་ནི་ཁག་འབག་གི་ལཱ་འདི་སྒེར་གྱི་ལས་སྡེ་གཉིས་ལུ་རྩིས་སྤྲོད་ནུག། རྒྱལ་ཡོངས་གསོ་བའི་ལྟ་ཞིབ་སྤྱི་དང་འཁྲིལཝ་ད་རྒྱལ་ཁབ་ནང་ཨ་ལུའི་རྩིབམ་དང་ཁྱིམ་ནང་གི་ཅ་ཆས་ཚུ་ནང་ཞ་རྩི་མང་སུ་ཡོདཔ་སྦེ་བདའ་ཟུན་ཡོདཔ་ལས་ཨ་ལུ་ཚུ་ལུ་ཉེན་ཁ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ཡང་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་དྲུག་པའི་ཚེས་5་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་སོགས་མ་གཏོགས་གཞན་ཁྱིམ་གསར་པའི་ནང་འཛུལ་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་ལྷ་སྲུང་གསོལ་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཏེ་དེ་ལས་རླུང་རྟ་འཕྱར་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་ཚེས་6་གཟའ་ཕུརཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་ཆོས་འཆད་ཉན་འབད་ནི་དང་བཤད་གྲྭ་གསརཔ་བཙུགས་ནི་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལེགས་པའི་བསྟུན་གྲོས་འབད་ནི་དང་ས་ཐག་རིང་སར་ལམ་འགྲུལ་འབད་ནི་དེ་ལས་རིག་གནས་ཡིག་རྩིས་ལྷབ་ནི་ཚུ་ལེགས་ཤོམ་འདུག། གཞན་ཁང་བཟང་རབ་གནས་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་དང་དར་འཕྱར་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། ད་རེས་ནངས་པ་འཕྲུལ་རིག་གི་འཛམ་གླིང་ནང་ལུ་འགྲུལ་འཕྲིན་དང་རྒྱང་མཐོང་དེ་ལས་གློག་རིག་རྩེད་ཆས་ལ་སོགས་པ་ཚུ་གིས་ཁྱབ་སྟེ་ཡོདཔ་ཨིན། དེ་ལས་བརྟེན་ང་བཅས་ར་ལཱ་འབད་ཐངས་ལྷབ་སྦྱང་འབད་ཐངས་དང་གཞན་དང་འབྲེལ་བ་འཐབ་ནི་ལུ་མེད་ཐབས་མེདཔ་ཅིག་ལུ་འགྱུར་ཏེ་ཡོདཔ་ཨིན། འགྲུལ་འཕྲིན་དང་རྒྱང་མཐོང་བལྟ་ནིའི་དུས་ཚོད་ཟེར་མི་འདི་རྒྱང་མཐོང་དང་གློག་རིག་དེ་ལས་འགྲུལ་འཕྲིན་ཚུ་ནང་སྤྲོ་བའི་ལས་རིམ་བལྟ་སྡོད་མི་ལུ་སླབ་ཨིན། དེ་གིས་གནོད་པ་ལེ་ཤ་ཡོད་པའི་ནང་ལས་དམིགས་བསལ་གྱིས་ཨ་ལོ་ཚུ་ཡར་རྒྱས་གཏང་ནི་ལུ་གནོད་པ་ཡོདཔ་ཨིན། དེ་ཡང་སྐད་ཡིག་ལྷབ་ནི་དང་ཀླདཔ་གི་ལཱ་འབད་ནི་ལུ་ཐོ་ཕོག་འོང་། གཅིག་གིས་གཅིག་ལུ་ལེགས་ཤོམ་སྦེ་འབྲེལ་བ་འཐབ་མ་ཚུགསཔ་ལས་ཨ་ལོ་ཚུ་ཁ་སླབ་ནི་དང་འབྲེལ་བ་འཐབ་ནིའི་རིག་རྩལ་ཚུ་ཕྱིས་ནི་ཨིནམ་ད་ལེགས་ཤོམ་སྦེ་ཉན་མ་ཚུགས་པར་ནད་ཅིག་ར་དྲན་པ་བཏོན་མི་ཚུགས། གཟུགས་སྟོབས་གོང་འཕེལ་ལུ་ཐོ་ཕོག་འོང་། རྩེདམོ་རྩེ་ནི་འདི་ཨ་ལོའི་གཟུགས་སྟོབས་གོང་འཕེལ་གཏང་ནི་ལུ་མེད་ཐབས་མེདཔ་ཅིག་ཨིན། ཨིན་རུང་འགྲུལ་འཕྲིན་དང་རྒྱང་མཐོང་ཚུ་མངམ་སྦེ་བལྟ་བ་ཅིན་རྩེདམོ་ཚུ་རྩེ་མ་ཚུགས་པར་ཨ་ལོ་ཁོ་ར་རྐྱངམ་གཅིག་སྦེ་ལུས་པའི་ཁར་ཉམས་ཡང་དབ་ཨིན། མི་སྡེ་དང་སེམས་ཁམས་རིག་རྩལ་ལུ་གནོདཔ་ཨིན། ཨ་ལོ་ཚུ་གིས་གཞན་དང་གཅིག་ཁར་འབྲེལ་བ་འཐབ་སྟེ་ལྷབ་སྦྱང་འབདཝ་ཨིན། དེ་འབདཝ་ད་འགྲུལ་འཕྲིན་དང་རྒྱང་མཐོང་བལྟ་སྡོད་པ་ཅིན་ཨ་ལོའི་སེམས་ཁམས་གོང་འཕེལ་གཏང་མ་ཚུགས་པའི་ཁར་གཞན་རིག་རྩལ་ཚུ་ཐོབ་མི་ཚུགས། དེ་ཡང་གློག་རིག་དང་འགྲུལ་འཕྲིན་ཚུ་ལག་ལེན་འཐབ་ནི་མང་པ་ཅིན་ཨ་ལོ་གི་སེམས་ཁམས་དང་ཕྱིའི་བདེ་སྐྱིད་ལུ་ཡང་གནོད་པ་ལེ་ཤ་ར་ཡོདཔ་ཨིན། གསོ་བའི་ལྷན་ཁག་གི་སྙན་ཞུ་དང་འཁྲིལ་བ་ཅིན་ཟླཝ་རེ་ནང་ཨ་ལོ་15ལས་20གི་བར་ན་དེ་དང་འབྲེལ་བའི་གནད་དོན་ལས་བརྟེན་ཏེ་ཉལ་མ་ཚུགས་པའི་དཀའ་ངལ། ཨ་ལོ་ཡར་རྒྱས་གཏང་མ་ཚུགས་པའི་དཀའ་ངལ་དང་སྤྱོད་ལམ་གྱི་དཀའ་ངལ་ཚུ་བྱུངམ་ལས་ཁྱད་རིག་གི་གྲོགས་རམ་ཚུ་འཚོལ་དོ་ཡོདཔ་ཨིན་མས། ཞིབ་འཚོལ་དང་འཁྲིལ་བ་ཅིན་ཨ་ལོ་སྐྱེས་ལོ་2མན་ཆད་ལུ་ འགྲུལ་འཕྲིན་དང་རྒྱང་མཐོང་ཚུ་ལྟ་བཅུག་ནི་མི་འོང་ཟེར་བཀོད་ཡོད་པའི་ཁར་སྐྱེས་ལོ་5་མན་ཆད་འབད་མི་ཚུ་ཨིན་པ་ཅིན་ཆུ་ཚོད་1་ལས་ལྷག་སྟེ་ལྟ་བཅུག་ནི་མི་འོང་ཟེར་བཀོད་ཡོདཔ་ཨིན་མས། གཞན་ཨ་ལུ་སྦོམ་ཤོས་དང་ན་ཆུང་ཚུ་གི་དོན་ལུ་ཨིན་པ་ཅིན་འགྲུལ་འཕྲིན་དང་རྒྱང་མཐོང་ལྟ་ནིའི་དུས་ཚོད་འདི་དུས་ཡུན་ཆུ་ཚོད་2་ལས་བརྒལ་ནི་མི་འོང་། དེ་ལས་ལུས་སྦྱོང་འབད་ནི་དུས་ཚོད་ཁར་ཉལ་ནི་གཞན་དང་གཅིག་ཁར་འབྲེལ་བ་འཐབ་ནི་ཚུ་མཐུན་ཏོག་ཏོ་སྦེ་འོང་དགོཔ་ཨིན། དེ་ལས་བརྟེན་ཏེ་ཨ་ལུ་རྐྱངམ་ཅིག་མེན་པར་ན་གཞོན་དང་རྒན་ཤོས་ཚུ་ལུ་ཡང་གནོད་པ་སྦོམ་ར་ཡོདཔ་ཨིན། དེ་ཡང་མིག་ཏོ་ན་ནི་དང་གཟུགས་མ་བདེཝ་ཉལ་མ་ཚུགས་པའི་དཀའ་ངལ་སེམས་ལུ་ཚ་གྱང་དང་དྲན་པ་ཉམས་ནི་ལཱ་ཚུ་ལེགས་ཤོམ་སྦེ་འབད་མ་ཚུགས་པའི་ཁར་གཟུགས་སྟོབས་ཉམས་འགྱོ་ནི་ཡོངས་འབྲེལ་ཐོག་ལས་དབང་བཙོང་དང་བྱ་ངན་གྱི་ལཱ་ཚུ་འབྱུང་ནིའི་ཉེན་ཁ་ཡོདཔ་ཨིན། གློག་བརྙན་གྱི་དུས་ཚོད་དང་འབྲེལ་བའི་ཐབས་ལམ་ཚུ་ཡང་ཕྱི་ཁར་འགྱོ་སྟེ་རྩེདམོ་རྩེ་ནི་དང་ལུས་སྦྱོང་འབད་ནི་ལུ་སེམས་ཤུགས་བསྐྱེད་བཅུག་དགོ། ཉིན་ལྟར་གྱི་ལཱ་གི་རིམ་པ་ཅིག་བཟོ་དགོ། དེ་ཡང་ཁྱིམ་ལཱ་འབད་ནི་ངལ་འཚོ་ནི་དེ་ལས་གློག་བརྙན་ལྟ་ནི་ཚུ་ཚད་ལྡན་སྦེ་བཟོ་དགོ། གློག་བརྙན་གྱི་དུས་ཚོད་ཚད་འཛིན་སྦེ་ལོ་ཚད་དང་བསྟུན་པའི་ལག་ལེན་གྱི་དོན་ལུ་ལམ་སྟོན་ཚུ་སྲུང་དགོ། བཟའ་བའི་སྐབས་དང་ཉལ་རནམ་ད་ཡང་ན་ཉལ་ཁང་ཚུ་ནང་གློག་རིག་ལག་ལེན་འཐབ་མ་ཆོག་པའི་དུས་ཚོད་ཚུ་བཟོ་དགོ། ཕམ་ཚུ་གིས་ཡང་གློག་བརྙན་ལྟ་ནི་ཚུ་ཚད་འཛིན་འབད་དེ་རང་གི་ཨ་ལུ་ལུ་དཔེ་ལེགས་ཤོམ་སྟོན་དགོཔ་ཨིན། རྒྱང་མཐོང་གི་དུས་ཚོད་ལྟ་རྟོག་འབད་ནི་དང་ཚོད་འཛིན་འབད་ཐབས་ལུ་བརྒྱུད་འཕྲིན་གྱི་ལག་ཆས་ཚུ་ཡང་ལག་ལེན་འཐབ་བཏུབ་ཨིན། འགྲུལ་འཕྲིན་དང་རྒྱང་མཐོང་འདི་སྟོབས་ཤུགས་ཅན་གྱི་ལག་ཆས་ཅིག་ཨིན་རུང་རང་སོའི་མི་ཚེ་ནང་དེ་གིས་གནོད་པ་འབྱུང་བཅུག་ནི་མི་འོང་། གསོ་བའི་ལྷན་ཁག་ལས་མཁས་མཆོག་ཚུ་གི་གྲོས་འཆར་དང་ལམ་སྟོན་ཚུ་ལག་ལེན་འཐབ་སྟེ་གསོ་བའི་གོམས་གཤིས་བཟོ་སྟེ་སེམས་དང་གཟུགས་ཁམས་དེ་ལས་མཐུན་ལམ་ཚུ་ཉམས་སྲུང་འབད་ཚུགས། འགྲུལ་འཕྲིན་དང་རྒྱང་མཐོང་འདི་ཁག་ཆེ་བའི་ལག་ཆས་ཅིག་ཨིན། ཨིན་རུང་དེ་ཚུ་ཚད་དང་ལྡནམ་སྦེ་ལག་ལེན་འཐབ་དགོ། ང་བཅས་ཆ་ཁྱབ་ནང་མི་བཟའ་ཚང་གཅིག་ཨིན་རུང་འཕྲལ་འཕྲལ་སྐབས་རང་རང་སོ་སོའི་འཛམ་གླིང་ནང་སྡོདཔ་ཨིན། བཟའ་ཚང་ནང་ལུ་འགྲུལ་འཕྲིན་དང་རྒྱང་མཐོང་བལྟ་ནི་འདི་མ་པ་འབད་ནིའི་དོན་ལུ་ཐབས་ལམ་དག་པ་ཅིག་ཡོདཔ་ཨིན། དང་པ་ར་བཟའ་ཚང་ནང་སྒྲིག་གཞི་ཅིག་བཟོ་དགོ། དེའི་ནང་ལས་ཨ་ལུ་ཚུ་གི་དོན་ལུ་འགྲུལ་འཕྲིན་དང་རྒྱང་མཐོང་བལྟ་ནིའི་དུས་ཡུན་འདི་བཟོ་དགོ། ཨ་ལུ་ལོ་2་མན་ཆད་ལུ་རྒྱང་མཐོང་དང་འགྲུལ་འཕྲིན་ཚུ་བལྟ་བཅུག་ནི་མི་འོང་། ཨ་ལུ་ལོ་5་མན་ཆད་ལུ་འབད་བ་ཅིན་དུས་ཡུན་ཆུ་ཚོད་1་ལས་བརྒལ་ཏེ་བལྟ་བཅུག་ནི་མི་འོང་། དེ་ལས་ཨ་ལུ་ལོ་5་ལས་17་གྱི་བར་ན་འབད་མི་ཚུ་ལུ་འགྲུལ་འཕྲིན་དང་རྒྱང་མཐོང་ཚུ་དུས་ཡུན་ཆུ་ཚོད་2་ལས་བརྒལ་བལྟ་བཅུག་ནི་མི་འོང་། བཞེས་སྒོ་བཟའ་བའི་སྐབས་ལུ་དང་ཞག་ཉལ་བའི་སྐབས་ལུ་དཀྲོག་མི་ཆོག་ཟེར་དོ་བཟུམ་གྱི་ས་གོ་དང་དུས་ཚོད་ཚུ་བཟོ་དགོ། རྒྱང་མཐོང་བལྟ་ནིའི་དུས་ཚོད་དང་རྩེདམོ་རྩེ་ནིའི་དུས་ཚོད་འདི་བགོ་བཤའ་རྐྱབ་པའི་སྐབས་སུ་རྩེདམོ་རྩེ་ནིའི་དུས་ཚོད་ལུ་མངམ་གཙོ་བོ་བཏོན་དགོཔ་ཨིན། འགྲུལ་འཕྲིན་འདི་ཚུ་རང་ལུ་ཕན་ཐོགས་འབྱུང་ནིའི་དོན་ལུ་ལག་ལེན་འཐབ་དགོ། དེ་ཡང་ཁྱིམ་ནང་གི་ལཱ་ཁྱིམ་ལཱ་དང་ལཱ་གཞན་ཚུ་འཇམ་ཏོང་ཏོ་སྦེ་འབད་ཚུགས་ནིའི་དོན་ལུ་ལག་ལེན་འཐབ་དགོཔ་ཨིན། རང་གིས་ཡང་འགྲུལ་འཕྲིན་ཚུ་ག་དེ་དྲག་དྲག་མ་པ་འབད་དེ་ལེགས་ཤོམ་སྦེ་ལག་ལེན་འཐབ་སྟེ་དཔེ་ལེགས་ཤོམ་སྟོན་དགོཔ་ཨིན། དེ་ཡང་རང་སོའི་ཨ་ལུ་མཉམ་ནང་དོན་ཚུ་གཅིག་ཁར་བལྟ་དགོཔ་དང་ཤེས་ཡོན་དང་འབྲེལ་བའི་རྩེདམོ་ཚུ་གཅིག་ཁར་རྩེ་དགོཔ་ཨིན། དེ་ལས་ཁྱོད་རའི་ཨ་ལུ་ལུ་ནང་དོན་ཕན་ཐོགས་ཡོདཔ་དང་མེདཔ་ཚུ་ག་ཨིན་ན་སྟོན་བྱིན་དགོ། བང་སེམས་མེད་པར་འབྲེལ་བ་འཐབ་ནི་སེམས་ཤུགས་བསྐྱེད་བཅུག་དགོ། ཨ་རྟག་ར་རང་གི་ཨ་ལུ་ཚུ་གིས་ནང་དོན་ཚུ་ག་ཅི་ར་བལྟ་དོ་ག་གི་སྐོར་ལས་འདྲི་དཔྱད་འབད་དགོ། ཨ་ལུ་ཚུ་ལུ་ཡོངས་འབྲེལ་དང་འབྲེལ་བའི་ཉེན་ཁ་ཡོད་ལུགས་ཚུ་གི་སྐོར་ལས་སླབ་བྱིན་ཏེ་ཁོང་ཨ་ལུ་ཚུ་གིས་ནང་དོན་མ་འདྲཝ་ཚུ་མཐོང་པའི་སྐབས་རང་ལུ་དྲི་བ་ཚུ་འདྲི་ཚུགསཔ་བཟོ་དགོ། འགྲུལ་འཕྲིན་དང་རྒྱང་མཐོང་ཚུ་བལྟ་ནིའི་དུས་ཚོད་ཚད་འཛིན་འབད་ནིའི་རིམ་ལུགས་དཔེར་ན་ Family Link, Screen Time, Ku Studio ཚུ་རང་གི་འགྲུལ་འཕྲིན་ནང་ཕབ་ལེན་འབད་དེ་ལྟ་རྟོག་འབད་དགོ། དེ་ཡང་ཨ་ལུ་ཚུ་གི་དོན་ལུ་ནང་དོན་ལེགས་ཤོམ་མེད་མི་ཚུ་བཀག་འཛིན་རྐྱབ་སྟེ་ཕན་ཐོགས་ཡོད་པའི་ནང་དོན་ཚུ་བལྟ་བཅུག་དགོཔ་ཨིན། མི་ཚེ་ནང་དགའ་སྤྲོ་བའི་ངང་ལུ་སྡོད་ནིའི་དོན་ལུ་འགྲུལ་འཕྲིན་དང་རྒྱང་མཐོང་ཚུ་ར་དགོཔ་མེད། གཙོ་བོ་ར་རང་ལུ་བཟོད་བསྲན་དང་གཅིག་གིས་གཅིག་ལུ་དུས་ཚོད་བྱིན་དགོཔ་འདི་ཁག་ཆེ། ན་བུ་ཡང་སེམས་བག་ཡངས་ཤོར་བཅུག་མི་རྒྱང་མཐོང་དང་འགྲུལ་འཕྲིན་ར་བལྟ་མ་སྡོད་པར་བཟའ་ཚང་ནང་དུ་མ་འོངས་པའི་འཆར་གཞི་ཚུ་སྦུག་ལུ་བཙུགས་ཏེ་བསྟུན་གྲོས་རྐྱབ་པ་ཅིན་མི་དྲག་ག། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ལྕགས་ཐུག་ལས་གྲུབ་པའི་གི་འཕྲུལ་མི་ཅིག་དང་ཕྱད་ལུ་ཨ་ནི་བཟོ་དགེ་འབད་དགེ་བཅའ་དགེ་ཟེར་ཚོགས་ཁང་ནང་ལུ་བརྗོད་ལྕགས་ཐུག་སྦེ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་ནི་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་དེ་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རེས་ར་སི་ཁུངས་གསལ་གྱི་ལས་རིམ་ནང་ཨིན་པ་ཅིན་གོ་བརྡ་དང་དོགས་སེལ་གྱི་ལས་རིམ་ཅིག་ཏེ་མཉམ་ཟུང་འབྲེལ་སྦེ་ཕུལ་ནི་ཨིན་ཟེར་ཞུ་ནི། ད་དེ་གཞུང་གི་ཁ་ཐུག་ལས་ཤེས་ཡོན་འཕྲོ་མཐུད་སྦྱང་ནི་གི་དོན་ལུ་སྐྱེས་མྱོང་བའི་ཤེས་རིག་སྐྱིན་འགྲུལ་གྱི་ལས་རིམ་ཅིག་འགོ་བཙུགས་ཡི་ཟེར། ད་ལས་རིམ་དེ་སྦེ་འགོ་བཙུགས་འབདཝ་ད་མི་སྡེ་གི་ཁ་ཐུག་ལས་ཟེརཝ་འབད་ནི་མིན་འདུག། བརྡ་བརྒྱུད་ཐེམ་ཐད་ཁར་ལས་ཕར་ཏེ་ང་བཅས་ཀྱི་བསམ་འཆར་ཚུ་ཉན་ཏེ་མི་ཚུ་གིས་དྲི་མི་ཚུ་བལྟ་འབདཝ་ད་ག་ར་གིས་ཁ་ལྟེམ་ལྟེ་སྦེ་འདུག་ཟེར། མནོ་མནོ་བའི་ཤིང་ཀུ་བསམ་བསམ་པའི་གི་རྒྱ་ཁྱབ་སྟེ་ར་ཆགས་ཡི་ཟེར། ག་ར་གིས་དགའ་ཚོར་བསྐྱེདཔ་ཨིན་པས་ཟེར། དེ་གི་དོན་ལུ་ཁ་གསལ་སྦེ་དྲི་ལན་འབད་ནི་གི་དོན་ལུ་ད་གཞུང་གི་བརྡ་བརྒྱུད་མགྲིན་ཚབ་ཨིན་ལགས། ཚོང་དང་བཟོ་གྲྭ་གི་བློན་པོ་ནཱ་བྱོན་ཏེ་གི་སྦེ་ཡོད་ཟེར། མི་རྗེ་གིས་ད་རེས་དུས་ཚོད་བཏོན་ལས་རིམ་ནང་ལུ་བྱོན་གནང་མི་ལུ་བྱོན་པ་ལེགས་སོ་ལགས། ད་ཅི་ངོ་སྤྲོད་ནང་ཞུ་དོ་བཟུམ་སྦེ་ར་ཨིན་ལགས། ཏེ་ག་ར་གི་ཁ་ཐུག་ལས་དགའ་ཚོར་བསྐྱེདཔ་ཨིན་པས་ཟེར། དེ་བཟུམ་མའི་གི་ལས་རིམ་ཅིག་གནམ་མེད་ས་མེད་ཕན་ཐོགས་ནི་ཨིན་པས་ཟེར། དུས་ཚོད་ཁར་ཀྲིག་ཀྲི་ཡར་སོ་ཡི་ཟེར། དེ་སྦེ་དགའ་ཚོར་བསྐྱེད་མི་ལུ་བཀྲ་ཤིས་བདེ་ལེགས་ཡོད། བཀའ་དྲིན་ཆེ་ཟེར། ད་དང་པ་ར་མི་རྗེ་གི་ཁ་ཐུག་ལས་གནས་ལུ་གནས་ཤིང་མེད་གནས་ལུ་བསྡད་པ་མེད་གེ་ཟེར་བའི་གི་དྲི་ཨིན་པས་ཟེར། དང་པ་ར་ལས་རིམ་དེ་སྦེ་འགོ་བཙུགས་དགོ་མི་གི་དམིགས་ཡུལ་ཅིག་དེ་ལས་དེ་གི་རིམ་པ་ཁ་གསལ་ཅིག་རྐྱབ་སྟེ་གི་སྦེ་འགོ་བཙུགས་ཚུགས་པ་ཅིན་ཟེར་མི་ཅིག་ལགས། ལགས་སོ། བཀའ་དྲིན་ཆེ་ལགས་ཕུན་ཚོགས། ད་རིས་རྒྱང་བསྒྲགས་ཀྱི་ཐོག་ལས་སྦེ་ཏེ་ནཱ་ཁྱོད་ར་གིས་གསུང་དོ་བཟུམ་སྦེ་ཨིན། གཞུང་གི་ཁ་ཐུག་ལས་ང་བཅས་ར་ཤེས་རིག་གི་སྐྱིན་འགྲུལ་ཅིག་ཏེ་ད་དམིགས་བསལ་གྱི་ལས་རིམ་སྦེ་འགོ་བཙུགས་ཏེ་ཡོད་ཟེར། ཏེ་དཔལ་འབྱོར་ལྷན་ཐབས་མ་དངུལ་གྱི་ཏེ་འོག་ལུ་སྦེ་ཨིན། ད་ཨ་ནི་དམིགས་བསལ་གྱི་ལས་རིམ་ཨིན་ཟེར་ཞུ་དགོ་མི་འདི་ང་བཅས་ར་ད་ན་གཞོན་ཚུ་གི་ཏེ་ད་ཤེས་ཡོན་འཕྲོ་མཐུད་བཏང་ནི་སྦྱོང་བརྡར་རིག་རྩལ་ཡར་དྲག་བཏང་ནི་གི་དོན་ལས་ཏེ་ད་ཤེས་ཡོན་དང་སྦྱོང་བརྡར་གྱི་གོ་སྐབས་ག་དེ་དྲག་དྲག་ཏེ་ད་སྤེལ་ཚུགསཔ་སྦེ་སྤེལ་དགོ། གོ་སྐབས་བཟོ་སྟེ་འདི་ཏེ་ད་གཞུང་གི་འགན་ཁུར་གྱི་གྲས་ལས་ཏེ་ད་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་སྦེ་མཇལཝ་མས་ཟེར་ཞུ་ནི། ད་ང་བཅས་ར་ཤེས་རིག་གི་སྐྱིན་འགྲུལ་ཟེརཝ་ད་ལུ་དེ་ནང་ལས་ད་རེས་ང་བཅས་ར་གི་དམིགས་གཏད་འདི་ཏེ་ད་ཕམ་ཉམ་ཆུང་གི་གྲོང་གསེབ་ནང་ལས་ཕར་དེ་བཟུམ་མའི་ཁོང་ར་གི་ནཱ་ཨ་ལུ་ཚུ་གི་ཁོང་ར་གི་ཤེས་རིག་ཡོན་ཏན་གྱི་ལྕོགས་རིག་རྩལ་གྱི་ལྕོགས་རུང་ར་ཏེ་ད་གཞུང་གི་ནང་ལས་ཕར་ཚད་ཅིག་བ་གི་མེད། ཏེ་ཁོང་ར་གིས་སྒེར་གྱི་ཐོག་ལས་སྦེ་དཔེ་ཆ་ལྟ་བར་འབྲུག་གི་ནང་འཁོད་ལུ་ཇ་ལ་ཕར་ཡང་མ་ལྷོད་དེ་སྦེ་གི་སྦྱོང་བརྡར་སྤེལ་ཁང་དང་མཐོ་རིམ་སློབ་གྲྭ་ཡོད། ཨ་ནཱ་ཕར་འགྱོ་གེ་ཟེརཝ་ད་ལུ་ད་རེས་ནངས་པ་ང་བཅས་ར་ཤེས་རིག་གི་སྐྱིན་འགྲུལ་འདི་འབད་རུང་ང་བཅས་ར་དངུལ་ཁང་འདི་ཚུ་ནང་ལས་ཕར་ཡོདཔ་ཅིག་ཁོང་དངུལ་ཁང་དགུ་དེ་ཅིག་ཡོད། དངུལ་འབྲེལ་གྱི་ཞབས་ཏོག་ཕུལ་མི་གི་ཨ་ནི་ཚུ་ནང་ལས་ཕར་ལུ་ད་ལྟོ་སྐྱིན་འགྲུལ་ཐོབ་ཐང་གི་ལྟ་བ་ཅིན་སྐྱེད་ཉུང་ཤོས་ར་བརྒྱ་ཆ་ལས་9་ཡར་བརྒྱ་ཆ་ལས་12་དེ་ལས་གཏའམ་བཙུགས་དགོཔ་སམ་ས་གཞི་བཙུགས་དགོཔ་དེ་ལས་ཕ་མའི་གི་རྒྱུ་དངོས་སྟོན་དགོཔ་ག་དེ་སྦེ་བཏབ་ནི་ན། ཨ་ནི་སྦེ་འབདཝ་ད་ལུ་ཏེ་ད་གྲོང་གསེབ་ནང་ལས་ཕར་མི་སེར་ཉམ་ཆུང་གི་ཏེ་ད་ན་གཞོན་ཚུ་གིས་འདི་ཏེ་དེ་ནང་ལུ་རྩ་ལས་ར་ཏེ་གོ་སྐབས་ཐོབ་མི་ཚུགས། ད་དེ་ནང་ལས་ང་བཅས་ཀྱིས་ད་རེས་ཀྱི་དཔལ་འབྱོར་ལྷན་ཐབས་མ་དངུལ་གྱི་འོག་ལུ་སྦེ་དམིགས་བསལ་གྱིས་བཙུགས་དགོ་མི་འདི་ང་བཅས་ར་ན་གཞོན་གྱི་དོན་ལས་ལཱ་གཡོག་གི་གོ་སྐབས་འདི་སྤེལ་དགོཔ་ཁག་ཆེ། ད་རེས་ང་བཅས་ཀྱི་དུས་ཚོད་འདི་ཁར་ལུ་ན་གཞོན་ལཱ་གཡོག་མ་ཐོབ་པའི་གི་དཀའ་ངལ་འདི་ཚབས་ཆེ་དྲགས་ཅིག་སྦེ་ཡོད། ཨ་ནི་གདོང་ལེན་འབད་ནི་གི་དོན་ལས་ཁག་ཆེ། ཨ་ནི་ནང་ལུ་ཁོང་ལུ་ད་རེས་ལཱ་གཡོག་གི་ནང་ལུ་སྟབས་བདེཝ་མ་བདེཝ་འདི་ག་ཅི་ཡོད་ཟེར་བ་ཅིན་ལཱ་གི་གོ་སྐབས་འདི་འདུག། ཨིན་རུང་རིག་རྩལ་དང་སྦྱོང་བརྡར་ཏེ་ཕར་ལུ་ལཱ་གི་ནང་ལུ་དགོ་མི་འདི་ཏེ་ན་གཞོན་ཚུ་ནང་ལུ་མེད། དེ་བཟུམ་སྦེ་ཤེས་ཡོན་གྱི་ཐད་ལས་འབད་རུང་ག་ཅི་ར་འབད་རུང་ད་ཡར་དྲག་བཏང་དགོ་པས། ཨ་ནི་ཚུ་མེདཔ་འབདཝ་ད་ལུ་ཨ་ནི་གི་ནང་ལུ་ཡང་སེལ་ཚུགས་ནི་མས་ཟེར། དེ་བཟུམ་སྦེ་དེ་ལས་ང་བཅས་ར་གི་ནང་ལུ་ད་མི་སྟོབས་ཀྱི་དབང་དུ་བཏང་པ་ཅིན་ང་བཅས་ར་གི་དཔལ་འབྱོར་གྱི་གནས་སྟངས་ནང་ལུ་བཏང་སྦེ་མི་སྟོབས་ཡར་དྲག་བཏང་དགོ་པ་ཅིན་དོ་རུང་དེ་ནང་ལུ་ཡང་རིག་རྩལ་དང་ཏེ་ད་ཤེས་ཡོན་ག་ཅི་གི་ཐད་ལས་འབད་རུང་ཏེ་ད་སྒྲིང་སྒྲི་སྦེ་ཡར་དྲག་བཏང་དགོ་པས། ཨ་ནི་གི་ནང་ལུ་ཡང་ཕན་ཐོགས་ཡོད་ཟེར་ལགས། དེ་བཟུམ་སྦེ་ད་དོ་རུང་ག་ཅི་སྦེ་དཔལ་འབྱོར་ལྷན་ཐབས་མ་དངུལ་སྨོ་ཟེར་བ་ཅིན་ང་བཅས་ར་གཞུང་གི་སྲིད་བྱུས་ནང་ལས་འབད་རུང་མི་མང་གིས་ཤེས་སྒེར་སྡེ་གོང་འཕེལ་ཟེར་སླབ་ཨིན་ལགས། ད་ང་བཅས་ར་ཤེས་རིག་གི་སྐྱིན་འགྲུལ་འདི་འབྲུག་ནང་འཁོད་དང་རྒྱ་ཟེརཝ་ད་ལུ་དེ་ནང་ལས་ང་བཅས་ར་འབྲུག་ནང་འཁོད་ནང་ལྟ་བ་ཅིན་སྒེར་གྱི་མཐོ་རིམ་སློབ་གྲྭ་ག་དེ་ཅིག་ཡོད་ལགས། དེ་བཟུམ་སྦེ་སྦྱོང་བརྡར་སྤེལ་ཁང་སྨན་ཡོམ་གྱི་སྦྱོང་བརྡར་སྤེལ་ཁང་དེ་བཟུམ་སྦེ་ལག་རྩལ་གྱི་དེ་བཟུམ་སྦེ་ད་ཐོན་ཏེ་ཡར་ལས་རུང་ཨ་ནི་ཚུ་ནང་ལས་ཕར་ལུ་ཡང་ང་བཅས་ཀྱི་ད་རེས་རྒྱལ་འཛིན་གཙུག་ལག་སློབ་སྡེ་གི་འོག་ལུ་ཡོད་པའི་གི་མཐོ་རིམ་སློབ་གྲྭ་ཚུ་ནང་ལས་ཕར་ར་ཁོང་ར་རུང་རང་གིས་ཏེ་ད་ཟད་འགྲོ་བཏང་སྟེ་གི་སེལཕ་ཕན་ཌིང་ཟེར་སླབ་མས། ཨ་ནི་བཟུམ་སྦེ་འགྱོ་མི་གི་ནང་ལུ་ཡོདཔ་ཅིག་ས་སྟོང་200 300ལངམ་སྦེ་འདུག། ད་ལྟོ་ག་ར་གང་མ་ཚུགས་པས། ཨ་ནི་ཚུ་ནང་ལུ་ང་བཅས་ཀྱིས་ཨ་ནི་བཟུམ་མའི་གི་དམིགས་བསལ་གྱི་ཏེ་སྐྱིན་འགྲུལ་གྱི་ཞབས་ཏོག་ཚུ་ཕུལ་འབདཝ་ད་ལུ་ང་བཅས་ར་གི་ན་གཞོན་ཚུ་ལུ་འབྲུག་ནང་འཁོད་ནང་ར་ལོ་ན་ཆུང་ཀུ་སྒང་ལས་ར་ཕྱི་ཁ་ལས་ཕར་ཉེན་ཁ་འབག་སྟེ་འགྱོ་མ་དགོ་པར་རང་གི་རྒྱལ་ཁབ་ནང་ལུ་ར་ཏེ་ད་ཨ་ནི་བཟུམ་མའི་གི་ཤེས་ཡོན་འཕྲོ་མཐུད་དེ་སྦྱོང་བརྡར་འཕྲོ་མཐུད་དེ་བཏང་ནི་གི་གོ་སྐབས་ཏེ་ཨ་ནི་ཚུ་ལེགས་ཤོམ་སྦེ་མཇལ་བ་ཅིན་ད་རེས་ཚུན་ཚོད་ང་ཞུ་དོ་བཟུམ་སྦེ་ལགས། གཞུང་གི་ཁ་ཐུག་ལས་རེ་བ་འདི་བསྐྱེད་དེ་འདུག་ལགས། ད་ལྟོ་ཚུན་ཚོད་ཀྱི་བར་ན་ལུ་ང་བཅས་ར་ཡང་སྤྱི་ཚོགས་ནང་ལུ་འབད་རུང་རྒྱལ་ཡོངས་ཚོགས་སྡེ་གི་གསུང་གྲོས་གནང་ཐངས་མཇལ་ཤིག་ལགས། ཚོགས་འདུ་གི་མཇལ་ཤིག། ཁོང་ར་གི་གྲོས་འབུལ་འདི་ཚུ་ང་བཅས་ར་ཤེས་ཡོན་གྱི་ནང་ལུ་སྐྱིན་འགྲུལ་འདི་ཚུ་གོང་ཚད་སྐྱེད་མར་ཕབ་འབད་ཞིནམ་ལས་ཕུལ་ཚུགསཔ་སྦེ་དགོ་པས་ཟེར། སྐྱེད་ཉུང་དྲགས་སྦེ་ཐོབ་ཚུགས་པ་ཅིན་ཟེར་ལོ་རིམ་བཞིན་དུ་ཁོང་གི་གྲོས་འདེབས་ཚུ་ཨ་ནི་སྦེ་བྱུང་སྟེ་ཡོད་ལགས། ད་རེས་ཚུན་ཚོད་མཇལ་བ་ཅིན། ཨིན་རུང་དམིགས་བསལ་གྱི་ལས་རིམ་ཨ་ནི་བཟུམ་ཅིག་ད་རེས་ཚུན་ཚོད་འགོ་བཙུགས་ར་མ་ཚུགས། ད་རེས་ང་བཅས་ར་གི་དཔལ་འབྱོར་ལྷན་ཐབས་མ་དངུལ་གྱི་འོག་ལུ་རྒྱ་གཞུང་གི་གྲོགས་རམ་ཅིག་ལེགས་ཤོམ་སྦེ་ཡོདཔ་ད་ལུ་གོ་སྐབས་བཟུང་སྟེ་གིས་སྦེ་ཏེ་ཨ་ནེམ་ཅིག་འགོ་བཙུགས་ཚུགསཔ་ད་འདི་ང་བཅས་ར་ག་ར་ད་ཅི་ནཱ་ཁྱོད་ར་གསུང་དོ་བཟུམ་སྦེ་ཨིན་ལགས། སྤྱིར་བཏང་མི་མང་གིས་གདོང་ལེན་ལེགས་ཤོམ་སྦེ་ར་འདུག། ང་བཅས་ར་གིས་ཨ་ནི་འཕྲལ་ཅིག་གི་མེན་པར་ཡུན་བརྟན་གྱི་དམིགས་གཏད་ཡོད་ལགས། ཨ་ནི་ལུ་ཏེ་ནཱ་ལས་ཕར་ལུ་ག་ཅི་ར་འབད་རུང་ཏེ་ད་ལེགས་ཤོམ་ལེགས་ཤོམ་སྦེ་ར་ཏེ་འགྱོ་ཚུགསཔ་སྦེ་ར་བཟོ་ནི་འདི་དམིགས་གཏད་ཨིན། ཏེ་འགྱོ་ཡང་འགྱོ་འོང་ཟེར་ཞུ་ནི་ལགས། ལགས། ད་གཏམ་གོ་ཞིང་འགྱོ་ཟེར་དོ་བཟུམ་སྦེ་ཨིན་པས། ད་ཅི་གོང་ལས་ཞུ་དོ་བཟུམ་སྦེ་ར་ཨིན་ལགས། མི་མང་གི་ངོས་ལེན་དང་ཡིད་ཆེས་ཀྱི་ཐང་ལྟ་བུ་ད་ང་ར་ཡང་གནམ་མེད་ས་མེད་བསམ་རྫོགས་ཅི་ཟེར། ཏེ་བཀྲ་ཤིས་བདེ་ལེགས་ཕུལ་དགོ་མི་འདི་འདི་ཨིན་ཟེར། ཨིན་རུང་ཡང་རིགས་བསྒྲེས་ཏེ་གིས་སྦེ་དོགས་པ་སེལ་དགོཔ་ཚུ་ཡང་ཞོར་ཁར་ད་རེས་འགོ་བཙུགསཔ་ད་ཟེར་འབད་བ་ཅིན་མི་མང་གིས་འདི་ལག་ལེན་འཐབ་ནི་ནང་ལུ་སྤྱོད་ནི་ནང་གོ་སྐབས་ལེན་ནི་ནང་ཁེ་ཕན་ཐེབས་འབྱུང་ནི་མས་མནོ་སྟེ་གིས་སྦེ་ཏེ་དྲི་བ་ཞུ་དགོཔ་ཚུ་ནཱ་མི་རྗེ་ལུ་ཡང་ཟ་བག་ཟ་ག་ནི་ཡང་མེད་པར་ཞུ་དགོ་ནི་ཨིན་པས་ཟེར། ད་དམིགས་བསལ་གྱི་ལས་རིམ་འདི་ཨིན་པས་ཟེར། ཨིན་ཏེ་གིས་སྦེ་འབད་རུང་ལས་རིམ་འདི་གི་མ་དངུལ་ལག་ལེན་འདི་དཔལ་འབྱོར་ལྷན་ཐབས་ལས་རིམ་ལས་འཐབ་འབདཝ་ད་དཔལ་འབྱོར་ལྷན་ཐབས་ལས་རིམ་གྱི་དམིགས་ཡུལ་འདི་དཔལ་འབྱོར་རྒྱ་སྐྱེད་འབད་ནི་ལེགས་བཅོས་འབད་ནི་འདི་ཚུ་ཨིན་པས་ཟེར། ད་རེས་ཤེས་རིག་གི་སྐྱིན་འགྲུལ་དམིགས་བསལ་གྱི་ལས་རིམ་འབད་ནི་སྦེ་འགོ་འདྲེན་འཐབ་འབད་མི་འདི་གིས་དཔལ་འབྱོར་ལྷན་ཐབས་ནང་ལུ་དཔལ་འབྱོར་ལས་རིམ་གྱི་དམིགས་ཡུལ་སྒྲུབ་ནི་ནང་ལུ་འདི་གིས་ལྷན་ཐབས་ཅིག་ག་དེ་སྦེ་འབྱུང་འོང་ག་ཟེར་མི་ཅིག་ཞུ་དགོ་ནི་མས་ཟེར། ལགས། ད་འདི་ནང་ལུ་འདི་ད་ཅི་ལས་ང་ར་གིས་སྤྱིར་བཏང་སྦེ་ཞུ་དོ་བཟུམ་སྦེ་ཐད་ཀར་དུ་དཔལ་འབྱོར་ལྷན་ཐབས་མ་དངུལ་དཔལ་འབྱོར་ལྷན་ཐབས་ལས་རིམ་ཟེར་འགོ་བཙུགས་དགོ་མི་འདི་བ་ཨ་ནི་གི་དམིགས་གཏད་བ་ཧ་མ་ཤེས། འདི་ནང་ལུ་མཐུན་འགྲིག་འབད་མ་ཚུགསཔ་ད་དེ་ལས་འདི་དང་གཅིག་ཁར་ད་དྲང་འདི་མིན་འདུག་མེན་ན་ཟེར་ཡང་ཅིན་འདི་དང་འཁྲིལ་ཏེ་ཨིན་ན་ཟེར་བའི་གི་དོགས་པ་མ་པ་རེ་རེ་གཉིས་གཉིས་ལས་དེ་སྦེ་བྱུངམ་ཨིན་པས། ཨིན་རུང་ང་ར་གིས་འབད་བ་ཅིན་དཔལ་འབྱོར་ལྷན་ཐབས་མ་དངུལ་གྱི་དམིགས་གཏད་ལས་ལྷག་སྟེ་གིས་གྲུབ་འབྲས་སྟོན་ནི་གི་འོས་འབབ་ཡོད་པའི་གི་ཏེ་ལས་རིམ་ཅིག་ཨིན་ཟེར་ཞུ་ནི་ལགས། ང་ཞུ་དོ་བཟུམ་སྦེ་དཔལ་འབྱོར་གྱི་ནང་ལུ་བལྟ་བ་ཅིན་ང་བཅས་ར་ག་ར་ལཱ་གཡོག་གི་གོ་སྐབས་བཟོ་ནི་འདི་སྤེལ་ནི་འདི་ཏེ་ད་གཙོ་རིམ་གྱི་གྲས་ལས་གཙོ་རིམ་ཁག་ཆེ་ཤོས་ཅིག་ཨིན་ལགས། ང་བཅས་ར་བཟོ་གྲྭ་ཟེར་ནི་མེད། ཚོང་འབྲེལ་ཕྱིའི་མ་རྩ་ལོ་ལྟ་བཤལ་ལོ་ཚོང་ག་ཅི་གི་ཐད་ལས་ལོ་རྒྱུས་སླབ་རུང་སླབ་ལགས། མཇུག་མཐའ་མཇུག་ལུ་ང་བཅས་རའི་རྒྱལ་ཁབ་ནང་ལུ་ཡོད་པའི་གི་ཤེས་ཡོན་སྦྱང་ཚར་མི་གི་འཕྲོ་མཐུད་སྦྱང་མི་ག་ཡོད་མི་གི་ན་གཞོན་ཚུ་ལུ་ཁོང་ལུ་ཏེ་ཁུངས་དང་དགོས་པ་ཡོད་པའི་གི་ཁོང་རའི་གི་མི་ཚེ་ནང་ལུ་བསམ་རྫོགས་ཚུགས་པའི་གི་ལཱ་གཡོག་གི་གོ་སྐབས་ཅིག་ ཏེ་ཐོབ་ནི་གི་རིག་རྩལ་དང་སྦྱོང་བརྡར་བྱིན་ནི་གི་ཡུལ་ཅིག་གཞུང་གིས་མ་བཟོ་བ་ཅིན་ཏེ་ད་གཞན་འདི་ཏེ་དེ་ལས་ལྷག་པའི་གི་ཏེ་ད་ལས་རིམ་དང་དམིགས་གཏད་འདི་མེད་ཟེར་ཞུ་ནི་ལགས། དེ་དང་འཕྲོ་མཐུད་དེ་ད་ཅི་ཞུ་དོ་བཟུམ་སྦེ་སྒེར་སྡེ་གོང་འཕེལ་ཟེར་དོ་རུང་དེ་དཔལ་འབྱོར་ལྷན་ཐབས་མ་དངུལ་གྱི་གཙོ་རིམ་ཁག་ཆེ་ཤོས་ཅིག་ཨིན་ལགས། ཨ་ནཱ་ལུ་ཐད་ཀར་དུ་ང་བཅས་ར་གི་ནང་ལུ་སྒེར་སྡེ་གི་གཙུག་སྡེ་ཚུ་ཡར་དྲག་གཏང་ནི་ནང་ལུ་ཏེ་ད་ཕན་ཐོགས་སྦོམ་སྦེ་ར་ཡོད་ཟེར་ལགས། ཨ་ནི་བཟུམ་སྦེ་ད་ང་བཅས་ར་དཔལ་འབྱོར་ལྷན་ཐབས་མ་དངུལ་ཟེརཝ་ད་མང་ཤོས་ཀྱིས་ད་ཕྱིར་ཚོང་ནང་ཚོང་ཟེརཝ་ད་ཅ་ལ་རྐྱངམ་ཅིག་གུ་མནོ་བསམ་བཏང་སྡོདཔ་མས་ལགས། བཟོ་སྐྲུན་འབད་བའི་གི་ཅ་ལ་དང་ཞབས་ཏོག་ཕྱི་ལས་ནང་འདྲེན་འདི་མར་ཕབ་རྐྱབ་དགོ། ནང་ལས་ཕྱིར་འབད་དགོ་ཟེར། ད་ང་བཅས་ར་ན་གཞོན་ཚུ་གི་དབང་དུ་བཏང་བལྟ་བ་ཅིན་ད་རེས་ཀྱི་དུས་ཚོད་འདི་ཁར་ལུ་ང་བཅས་ར་གི་འབྲུག་ནང་འཁོད་ནང་ལུ་ཏེ་ད་འཕྲོ་མཐུད་ལྟ་གེ་ཟེར་བ་ལུ་གནམ་མེད་ས་མེད་ཅིག་གོ་སྐབས་གསར་གཏོད་ཡང་མིན་འདུག་ཟེར། དེ་ལས་རང་གི་སྒེར་གྱི་ཐད་ལས་ཏེ་དཔེ་ཆ་ཏེ་ད་དངུལ་གྱི་ཁ་ཐུག་ལས་བཏོན་ཏེ་ཏེ་ལྟ་གེ་ཟེར་ཕམ་ཉམ་ཆུང་ཚུ་འབད་མ་ཚུགས། ལགས། ཏེ་ཨ་ནི་བཟུམ་སྦེ་ག་ར་ཏེ་ཡོད་པའི་འབདཝ་ད་ལུ་ང་བཅས་ར་གི་ད་རེས་ཀྱི་ཨ་ནི་ལས་རིམ་འདི་ལས་འབྲུག་ནང་འཁོད་ལུ་ར་གོ་སྐབས་བཟོ། ནང་འཁོད་ལུ་ར་ཏེ་ལྟ་དགོཔ་བཟོ་འབདཝ་ད་ལུ་ང་བཅས་ན་གཞོན་ཚུ་ཕྱི་ཁར་འགྱོ་དགོཔ་མེད་པ་ལགས། ཨ་ནི་འདི་ཚུ་ང་བཅས་ར་ལེགས་ཤོམ་སྦེ་ད་དབྱེ་བ་ཅིག་སྦེ་འབྱེད་འབད་བ་ཅིན་ང་རའི་ད་ཅི་ཞུ་དོ་བཟུམ་སྦེ་ལགས་བཅུད་བསྡུ་སྟེ་གིས་ཨ་ནི་ང་བཅས་དཔལ་འབྱོར་ལྷན་ཐབས་མ་དངུལ་ཟེར་མི་འདི་ལོ་གཅིག་གཉིས་ཀྱི་ལས་རིམ་ཨིན་ལགས། ད་ལྟོ་ང་བཅས་ཀྱི་ཤེས་ཡོན་གྱི་ཏེ་ད་སྐྱིན་འགྲུལ་གྱི་དམིགས་གཏད་འདི་ཏེ་ད་ལོ་ལས་ལོ་བཅད་དེ་ཡུན་བརྟན་གྱི་དམིགས་གཏད་འདི་ལུ་ཡོད། ཁྱད་པར་འདི་ག་ཅི་བཟོ་འོང་ཟེར་བ་ཅིན་གྲུབ་འབྲས་འདི་ག་དེ་སྦེ་འབག་འོང་ཟེར་བ་ཅིན་ང་བཅས་ཀྱི་དཔལ་འབྱོར་གྱི་རྒྱ་ཁྱབ་ཀྱི་དབང་དུ་བཏང་འབད་བ་ཅིན་གནམ་མེད་ས་མེད་ཀྱི་དེ་ལུ་ཕན་རླབས་ཡོད་ཟེར་ཞུ་ནི་ཨིན་ལགས། དཔལ་འབྱོར་ལྷན་ཐབས་ལས་རིམ་གྱི་དམིགས་ཡུལ་གུ་སྒྲིག་ཁམས་རྐྱབ་ཚུགས་པའི་གི་ཁར་དེ་བ་ལྷག་པའི་གི་གྲུབ་འབྲས་ཐོན་འོང་ཟེར། བཀའ་དྲིན་ཆེ་མི་ཆེ། ད་ཅི་འདི་བཙག་འཐུ་ལས་གྲུབ་པའི་གི་གཞུང་འབདཝ་ད་གཞུང་གི་ཁས་བླངས་ལུ་ཡང་གཙོ་བོ་བཟུང་སྟེ་གིས་སྦེ་དྲི་བ་ཞུ་དགོཔ་ཁག་ཆེ་ཟེར། ཏེ་གཞུང་གི་ཁས་བླངས་ཅིག་གུང་པ་རེ་ལས་ཨ་ལོ་རེ་ཟེར་མི་ངོམ་རེ་ཟེར་གྱི་ཁས་བླངས་གནང་བ་གིས་མ་ཚད་ཕྱི་རྒྱལ་ཁབ་ཨིན་པ་ཅིན་རྒྱལ་ཁབ་གསུམ་དེ་ཅིག་གི་མཚན་བཏོན་ཏེ་གིས་སྦེ་ར་ཁས་བླངས་གནང་གནངམ་ཡོད་ཟེར། ཨོསི་ཊྲེ་ལི་ཡ་ཨིན་པས། མི་ཌལ་ཨིསཊ་ཨིན་པས། དེ་བཟུམ་སྦེ་ཀེ་ན་ཌ་ལས་ཕར་ཏེ་ཤེས་ཡོན་འཕྲོ་མཐུད་ཀྱི་དེ་ནང་ལུ་སྐྱིན་འགྲུལ་གྱི་རྒྱབ་སྐྱོར་འབད་ནི་ཨིན་ཟེར། ཨིནམ་ད་ལུ་ད་རེས་ཀྱི་སྐྱིན་འགྲུལ་གྱི་དམིགས་བསལ་གྱི་ལས་རིམ་དེ་སྦེ་འགོ་བཙུགསཔ་ད་ལུ་ང་བཅས་ར་གི་རྒྱལ་ཁབ་ནང་དང་ཁྱིམ་ཚང་རྒྱ་གར་རྒྱལ་ཁབ་ནང་བ་ཅིག་བ་གིས་མིན་འདུག་ཟེར། ཏེ་ཁས་བླངས་དང་འཁྲིལ་ཏེ་སྦེ་ག་ཅི་སྦེ་མཛད་མ་ཚུགསཔ་ཨིན་ན་ཟེར་མི་ཅིག་ཞུ་དགོ་ནི་མས་ཟེར། ལགས། མ་པ་རུང་ཨ་ནི་འདི་ང་བཅས་ཀྱི་ད་རེས་ཀྱི་སྐྱིན་འགྲུལ་གྱི་ལས་རིམ་གྱི་ཏེ་ད་འགོ་བཙུགས་ལོ་རྒྱུས་ཐོན་འབདཝ་ད་ལུ་རུང་བསམ་འཆར་དེ་སྦེ་བཤད་མི་རུང་དྲི་བ་ཡང་བཀོད་མི་ཐོན་ཡི་ཟེར་ཞུ་ནི་ལགས། ཚོགས་ཁང་ནང་འབད་རུང་ཨིན་རུང་ཨ་ནི་གི་ཁ་ཐུག་ལུ་ཧིང་སངས་ས་ཡོད་ལགས། ང་བཅས་གཞུང་གིས་ཧེ་མ་ཏེ་ད་བཙག་འཐུ་གི་སྐབས་ལུ་ང་བཅས་ཀྱིས་ཁས་བླངས་འབདཝ་མས། ཏེ་དེ་རེ་གཙོ་རིམ་ར་ཨིན་གཞུང་གི། ཨ་ཕི་ནང་ལུ་བལྟ་བ་ཅིན་སྲིད་ཀྱི་དབང་དུ་མནོ་བསམ་བཏང་ཁས་བླངས་སྒྲུབ་ནི་གི་མནོ་བསམ་བཏང་པ་ཅིན་འཇམ་ཤོས་ར་དེ་ཨིན་ལགས། ཨ་ཕི་ནང་ལུ་ག་དེ་སྦེ་ཁས་བླངས་འབད་ཡི་ཟེར་བ་ཅིན་ཁྱིམ་རེ་རེ་བཟའ་ཚང་རེ་རེ་ལས་ཨ་ལུ་རེ་ཟེར་ཏེ་ཕྱི་ཁར་བཏང་ར་མ་བཏང་མི་ཚུ་ལུ་ཟེར། དེ་ལས་དེ་ནང་ལུ་ལོ་གསུམ་དང་བཞི་ཡུན་བརྟན་སྦེ་སྐྱིན་འགྲུལ་མེན་ལགས། མ་ཤེས་ཡོན་འབད་རུང་སྦྱོང་བརྡར་འབད་རུང་འགོ་བཙུགསཔ་ད་ལུ་སེ་མི་སི་ཊར་ཟེར་ཨ་ནི་འགོ་དང་པ་གི་ལོ་ངོ་དང་པ་དེ་སློབ་དུས་དང་པ། སློབ་དུས་དང་པ་འདི་ནང་ལུ་ཏེ་ད་སྐད་ཕབ་ཆ་གི་སྒོ་ལས་སྦེ་ཏེ་མར་ལུ་འཐུས་བཏབ་ནི་གི་གྲོགས་རམ་འབད་ནི་ཨིན་ཟེར་ཨ་ནི་གི་ཨིན་ལགས། ཏེ་ད་དེ་འདི་ཡུན་བརྟན་ནི་འབད་མི་དགོ། ཚར་གཅིག་འབད་ད་པ་ཅིན་འཇམ་གྲུབ་ཨིན་ལགས། དོན་དག་གྲུབ་ཨིན། ཁས་བླངས་གྲུབ་ཨིན་ཟེར། ཁས་བླངས་གྲུབ་ཨིན། ཏེ་གཞུང་གི་ཁ་ཐུག་ལས་འབད་མ་ཚུགས་པས་མེན་ལགས། མི་རྩིས་ཀྱི་དབྱེ་བ་འདི་ཏེ་ཡར་ནང་སྲིད་ལྷན་ཁག་བརྒྱུད་དེ་གིས་རྐྱབ་ད་ལགས། དེ་ལས་ག་དང་ག་འགྱོ་དགོཔ་ཨིན་ན་དེ་ཚུ་ཏེ་འཇམ་ཏོང་ཏོ་སྦེ་འབད་ཚུགས། ཏེ་དེ་སྦེ་འབད་དགོ་རུང་ཨིན་རུང་ལེགས་ཤོམ་སྦེ་ང་བཅས་ཀྱིས་མནོ་བསམ་ཅིག་བཏང་ད་དེ་གི་དམིགས་གཏད་འདི་ག་ཅི་སྦེ་འགོ་བཙུགས་བཙུགསཔ་སྨོ་ཟེར་བ་ཅིན་དོ་རུང་དེ་མི་སེར་ཉམ་ཆུང་གྲོང་གསེབ་ནང་ལས་ཕར་སྡོད་མི་ན་གཞོན་ཁོང་ར་ཤེས་ཡོན་རིག་རྩལ་གྱི་ཅོག་གོ་སྐབས་མ་ཐོབ་པར་སྡོད་མི་ཚུ་ལུ་ཁོང་ར་གི་མི་ཚེ་ནང་ལུ་སྦྱོང་བརྡར་རིག་རྩལ་སྤྲོད་ཤིང་ནང་ལུ་ཏེ་ད་ཤུལ་ལས་གོ་ཆོདཔ་བཟོ་ནི་གི་དམིགས་གཏད་འདི་འབད་བཏུབ་པ་ལགས། ཏེ་ཨ་ནི་སྦེ་མནོ་བསམ་བཏང་སྦེ་འབདཝ་ད་ལུ་ང་བཅས་ར་གི་ཁོང་ར་ན་གཞོན་ཚུ་ཕམ་ཚུ་ལུ་ང་བཅས་ར་འདེམས་ཁོངས་ལྟ་སྐོར་རྫོང་ཁག་ནང་ལས་ཕར་བསྐྱར་ཞིབ་ཀྱི་ཞལ་འཛོམས་ནང་འབད་བར་འགྱོ་འབདཝ་ད་ལུ་ད་ཅི་ལས་བཤད་པས་ལགས། ཨ་ནཱ་ཁོང་ར་གིས་ལེགས་ཤོམ་སྦེ་ར་ཧ་གོ་ཡི་ལགས། ག་ཅི་སྨོ་ཟེར་བ་ཅིན་ད་རེས་ང་བཅས་ཀྱི་ད་རེས་ཀྱི་སྐྱིན་འགྲུལ་གྱི་འོག་ལུ་བཟའ་ཚང་རེ་ལས་རེ་རེ་ཟེར་མེན་ལགས། ད་ཕམ་ཉམ་ཆུང་གི་བཟའ་ཚང་ཅིག་འབད་བ་ཅིན་ཨ་ལུ་གཅིག་ཨིན་རུང་གཉིས་ཨིན་རུང་ག་ར་གིས་ཐོབ་ཚུགས་ལགས། ལགས། དེ་ལས་ལོ་ངོ་དང་པ་སྡེ་རིམ་དང་པ་གི་ཟེར་མི་དེ་ནང་ལུ་ཁོང་ར་གི་ཤེས་ཡོན་གྱི་སྦྱོང་བརྡར་འདི་མཇུག་མ་བསྡུ་ཚུན་ཚོད་ཏེ་ད་དངུལ་གྱི་ཁ་ཐུག་ལུ་འབད་བ་ཅིན་ཡོདཔ་ཅིག་15000་དེ་ཅིག་ཨིན་མས། ཁོང་ར་གི་ཕར་སྦྱོང་བརྡར་དང་ཤེས་རིག་ཕར་མཐོ་རིམ་སློབ་གྲྭ་གི་དབྱེ་ཁག་དང་འཁྲིལ་ཏེ་གིས་སྦེ་ཐོབ། དེ་ལས་སྐྱེད་འདི་ཏེ་ད་བརྒྱ་ཆ་ལས་4། བརྒྱ་ཆ་ལས་4་ཟེརཝ་ད་ལུ་གཞན་ཁར་དང་ཕྱད་པ་ཅིན་ནི་གཞུང་གི་ཁ་ཐུག་ལས་འདི་ད་སྟོང་མ་སྦེ་ར་ཨིན་ལགས། ཨིན་རུང་རུང་མ་དངུལ་ཁང་གིས་ཁོང་ར་གི་འཛིན་སྐྱོང་དང་བདག་སྐྱོང་གི་འཐུས་དེ་ལས་དུམ་གྲ་ཅིག་ཏེ་དེ་ནང་ལུ་ཉེན་ཁ་ཅིག་འདུག་ལྟ་རྟོག་འབད་དགོ་པས། ཨ་ནི་ཚུ་གི་འཐུས་སྦེ་སྐྱེད་ཀྱི་གཞན་མི་སྤྱིར་བཏང་གི་ད་ལྟོ་ནང་ལུ་ཤེས་རིག་གི་སྐྱིན་འགྲུལ་ཡོད་མི་དང་ཕྱད་པ་ཅིན་འདི་ཏེ་ད་སྟོང་མ་བཟུམ་ཅིག་གི་ཏེ་སྣང་བ་ར་ཨིན་ཟེར་ལགས། ཨ་ནི་བཟུམ་སྦེ་འབད་འབདཝ་ད་ལུ་ད་རེས་ང་བཅས་ར་གི་ཁོང་ར་ན་གཞོན་ཚུ་ལས་ཕམ་ཚུ་ལས་ཏེ་ད་དང་ལེན་འདི་ལེགས་ཤོམ་སྦེ་ར་འདུག། དེ་རིང་ཅིག་དོ་རུང་ད་ཅི་ནཱ་གིས་གསུངས་དོ་བཟུམ་སྦེ་རྒྱལ་ཁབ་གསུམ་དེ་ཅིག་གི་ཏེ་ད་མིང་བཏོན་སྦེ་ཞུ་སྟེ་ཨ་ནཱ་ལུ་ག་ཅི་སྦེ་མ་བཏངམ་སྨོ་ཟེར། ད་ལྟོ་གི་གནས་སྟངས་ནང་ལུ་ང་བཅས་ཀྱིས་བལྟ་འབདཝ་ད་ལུ་གཞུང་གིས་བཏངམ་བ་ལྷག་སྟེ་གིས་སྦེ་འགྱོ་དོ་ལགས་མི། དེ་ལས་ང་བཅས་ར་དངུལ་ཁང་ཚུ་གི་ཁ་ཐུག་ལས་འབད་རུང་ཨོསི་ཊྲེ་ལི་ཡ་ལ་ཕར་མེན་ཕར་མི་ཌལ་ཨིསཊ་ལ་ཕར་གཞན་ཁར་ལ་ཕར་འབད་བ་ཅིན་དངུལ་ཁང་ཚུ་གི་ཁ་ཐུག་ལས་སྐྱིན་འགྲུལ་སྟབས་བདེ་ཏོག་ཏོ་སྦེ་བྱིན་ཏེ་འདུག་ལགས་ལས་རིམ་དབྱེ་ཁག། ཏེ་ཨ་ནི་སྦེ་འབདཝ་ད་ལུ་ང་ཞུ་དོ་བཟུམ་སྦེ་ད་རེས་ང་བཅས་ར་ཕྱི་ལ་ཕར་ལུ་འགྱོ་བའི་གི་ཏེ་ད་གྱངས་ཁ་བལྟ་འབད་རུང་ཚབས་ཆེན་ཅིག་གུ་ལྷོད་སྲིད། ཨ་ནི་ཚུ་ནང་ལུ་ང་བཅས་གཞུང་གིས་དེ་ནང་ལུ་ལཱ་ཁག་སྦེ་ཏེ་དེ་ནང་ལུ་དེ་གུ་ནེམ་ཁ་སྐོང་མགྲོན་ར་མི་དགོ་ལགས། ཏེ་ག་ར་ཏེ་ད་དེ་ཚུ་ང་བཅས་ར་གིས་དེ་བ་ལྷག་སྟེ་གིས་དེ་ལས་ཁག་ཆེ་ཤོས་ཅིག་ད་ལྟོ་ཁོང་ལོ་ན་ག་ཅི་དེ་ཅིག་ཁར་ལུ་ཕྱི་ཁར་འགྱོཝ་སྨོ་ལགས། ལོ་རིམ་12པ་ཟེརཝ་ད་ལུ་ད་ལྟོ་ལོ་ན་ཏེ་ད་ཆུང་ཀུའི་སྒང་ལས་མ་སྨིན་གྱི་སྒང་ལས་ལགས། ཏེ་ད་ང་བཅས་ར་གིས་ལོ་རྒྱུས་ཨ་ནི་སྦེ་ར་སླབ་ཨིན། གཞུང་གིས་བཏང་འབདཝ་ད་ལུ་དམིགས་གཏད་ཅིག་བལྟ་དགོ་ཟེར། ད་ལྟོ་དཔེ་ཆ་ལྟ་བ་སྦྱོང་བརྡར་འབད་བ་རྒྱལ་ཁབ་ནང་འཁོད་ལུ་ར་ཏེ་ཕར་ཐོན་ཏེ་ཐག་རིང་རྒྱ་གར་རྒྱལ་ཁབ་བཟུམ་ཅིག་ནང་བཏང་པ་ཅིན་ལོག་སྟེ་ར་ནཱ་འོང་། ཁོང་ར་ཏེ་ད་ལོ་ན་ཡང་ཏེ་ད་ཁུ་ལཱ་གི་གོ་སྐབས་ག་ཅི་ར་འབད་རུང་ལེན་སྦེ་འབད་ཚུགས། ད་ལྟོ་ཕྱི་ཁ་ལས་ཕར་འགྱོ་བའི་སྒང་ལས་དཔེ་ཆ་འཕྲོ་མཐུད་བལྟ་ནི་སྨོ། དེ་ལས་ཏེ་མར་ལས་ཕར་འོང་འབབ་བཟོ་ནི། ད་ལྟོ་ལོ་ན་ན་ཚོད་མ་རནམ་ལས་ཚ་གྱང་འབག། ད་རེས་ནངས་པ་སེམས་ཁམས་ཀྱི་ནད་ལེ་ཤ་ཡོད་ལགས་ཕྱི་ཁ་ལས་ཕར། ལགས། ཏེ་ང་བཅས་ར་འབྲུག་མི་གིས་འབད་རུང་ཨ་ནི་ཚུ་ལེགས་ཤོམ་སྦེ་མཇལ་འབདཝ་ད་ལུ་ང་བཅས་ར་གཞུང་གཅིག་གིས་སྦེ་ཏེ་སྲིད་བྱུས་ཨ་ནི་བཟུམ་མའི་གི་ལས་རིམ་འགོ་བཙུགསཔ་ད་ལུ་ཏེ་ད་ཕྲ་ཞིང་ཕྲ་བ་སྦེ་ག་ར་ད་ལྟོ་འཕྲལ་དང་ཕུགས་ག་ར་གི་ལེགས་ཤོམ་སྦེ་གནས་སྟངས་བལྟ་འབད་ཞིནམ་ལས་དེ་ལས་གཙོ་བོ་ར་དམིགས་གཏད་འདི་ཤེས་ཡོན་ག་ཅི་ར་འབད་རུང་ཕར་མཇུག་མཐའ་མཇུག་ལུ་ཕན་བདེ་ག་ལུ་ཐོགས་དགོཔ་སྨོ་ཟེར་བ་ཅིན་ན་གཞོན་ཁོང་ར་ལུ་ཐོགས་དགོ་པས། ཕམ་ཚུ་ལུ་ཚ་གྱང་མེདཔ་ཅིག་སྦེ་འབད་དགོ་པས། ཨ་ནི་ད་རེས་ཀྱི་ཏེ་ད་ཤེས་རིག་གི་སྐྱིན་འགྲུལ་འདི་ལས་ཐོན་ན་གཞོན་ཚུ་ལུ་སྦྱོང་བརྡར་ཡོན་ཏན་ཐོབ། ཕམ་ཚུ་ལུ་ཚ་གྱང་མེད། ཨ་ནི་སྦེ་དེ་ལས་ལེགས་ཤོམ་སྦེ་ང་བཅས་ཕྱི་གསལ་ནང་གསལ་རྐྱབ་སྟེ་དུས་ཚོད་འགོར་སྲིད་ལགས། ཨིན་རུང་ཏེ་ད་རེས་ལེགས་ཤོམ་སྦེ་ཕྲ་ཞིང་ཕྲ་བ་སྦེ་ལས་རིམ་ཅིག་ཨ་ནི་སྦེ་ཏེ་ཕུལ་ཚུགས་ཏེ་ཏེ་ང་བཅས་ར་བསམ་རྫོགས་ཏེ་ཡོད་ཟེར་ཞུ་ནི། བཀའ་དྲིན་ཆེ་ལགས་མི་རྗེ། ད་ཁས་བླངས་འདི་འབད་བ་ཅིན་འཇམ་ཟེར། ཨིན་རུང་ཁས་བླངས་བ་ལྷག་པའི་གི་ལས་རིམ་ཨིན་ཟེར་མི་རྗེ་གིས་བཀའ་དེ་སྦེ་གནང་ཡི་ཟེར། ནཱ་ལས་ཕར་འདི་དེ་སྦེ་ར་འགྱོ་དོ་འོང་མནོ་བའི་གི་རེ་བ་རེ་ཆེ་ཡོད་ཟེར། ཅིག་མི་རྗེ་གིས་ད་ཅི་སྐྱེད་ཀྱི་ལོ་རྒྱུས་ཐོན་འབདཝ་ད་ལུ་ཤེས་རིག་གི་སྐྱིན་འགྲུལ་དངུལ་ཁང་གཞན་མི་ནང་ལུ་གནང་མི་འདི་སྐྱེད་འདི་མཐོ་ཡི་ཟེར་ཏེ་ག་ར་གིས་དེ་སྦེ་ར་གསུངས་པས་ལགས། ཨིན་རུང་ཡང་ད་རེས་གཞུང་གི་ཁ་ཐུག་ལས་དམིགས་བསལ་གྱི་ལས་རིམ་ཅིག་འབད་འབདཝ་ད་ལུ་མ་པ་སྐྱེད་བརྒྱ་ཆ་4་ར་ཨིན་པས་ཟེར། ཏམ་བཙུགས་མ་དགོ་པའི་གི་ཁར་ལུ་ཏེ་རང་གི་ཕམ་སྤུན་ཆ་ཟེར་རང་གི་ཨ་པ་དང་ཨའི་གི་ཏེ་འོང་འབབ་དང་དངུལ་ཕོགས་འདི་ཚུ་ཡང་ཕུལ་ནི་བཙུགས་མ་དགོ་པའི་གི་སྐྱིན་འགྲུལ་སྟབས་བདེ་ཏོག་ཏོ་ཅིག་ཨིན་པས། ཨིན་རུང་དམིགས་བསལ་གྱི་ལས་རིམ་ཅིག་དེ་སྦེ་འགོ་བཙུགས་དམིགས་ཡུལ་གནམ་མེད་ས་མེད་བཟང་པས་ཟེར། དམིགས་ཡུལ་དེམ་ཅིག་ར་བཟང་དམིགས་བསལ་གྱི་ལས་རིམ་དེ་སྦེ་ར་ཨིན་པ་ཅིན་སྐྱེད་བརྒྱ་ཆ་4་འབད་མི་འདི་དུམ་གྲ་ཅིག་མཐོ་མི་དྲག་ག་ཟེར། དེ་བ་ཡང་ཉུངམ་སྦེ་མཛད་ཚུགསཔ་ཅིག་མེད་ག་ཟེར་མི་ཅིག་ག་ཅི་སྦེ་མ་མཛདཔ་སྨོ་ཟེར། ལགས། ད་ད་ཅི་ཞུ་དོ་བཟུམ་སྦེ་ལགས། སྐྱེད་བརྒྱ་ཆ་4་འདི་མ་པ་གཞུང་གི་ཁ་ཐུག་ལས་བརྒྱ་ཆ་4་མེནམ་བཟུམ་སྦེ་ལགས། གཞུང་གི་ཁ་ཐུག་ལས་འདི་སྟོངམ་བཟུམ་སྦེ་ར་ཨིན་ལགས། ཨིན་རུང་དེ་ནང་ལུ་ང་བཅས་ར་གི་དཔལ་འབྱོར་ལྷན་ཐབས་མ་དངུལ་གྱི་ལས་རིམ་གྱི་ཏེ་ད་རིམ་པ་ག་ར་ནང་མཇལ་བ་ཅིན་སྐྱེད་ཉུང་ཤོས་ར་བརྒྱ་ཆ་4་སྦེ་ཡོད། ཏེ་ཨ་ནི་བརྒྱ་ཆ་4་འབད་མི་འདི་རོགས་དངུལ་ཁང་ཚུ་གིས་ད་ཨ་ནི་སྐྱིན་འགྲུལ་གྱི་ལས་རིམ་འདི་ཕུལ་འབདཝ་ད་ལུ་ཁོང་མར་ལུ་མི་སྟོབས་དང་འབྲེལ་བའི་གི་བདག་སྐྱོང་དང་འབྲེལ་བའི་གི་འཛིན་སྐྱོང་དང་འབྲེལ་བའི་གི་ཟད་འགྲོ་ལེ་ཤ་འདུག་པ་ལགས། ཨ་ནི་ཚུ་ཏེ་དེ་ནང་ལས་བཀབ་ཚུགས་པའི་ཁར་ལུ་སྐྱེད་བརྒྱ་ཆ་4་འདི་ཁོང་གིས་རོགས་ཨ་ནཱ་ལས་སྦེ་ཨ་ནི་ཚུ་གི་རྒྱུན་སྐྱོང་གི་འཐུས་བཟུམ་ཅིག་ཨིན་མས། ཨ་ནི་བཀབ་ཚུགས་པའི་ཁར་ལུ་དུམ་གྲ་རེ་ཤུལ་ལས་ཏེ་ད་སྐྱིན་འགྲུལ་འདི་ལོག་བཏབ་ཚུགས་མ་ཚུགས་པའི་གི་ཉེན་ཁ་ཡར་མར་བྱུང་པ་ཅིན་ཨ་ནི་ཚུ་ཡང་དུམ་གྲ་རེ་བཀབ་ཚུགས་པའི་གི་རྩིས་ལས་སྦེ་ཏེ་རོགས་ཁོང་ར་གིས་སྐྱེད་བརྒྱ་ཆ་4་བཀལ་བཅུག་མི་འདི་དེ་ཨིན་ཟེར་ཞུ་ནི། གཞུང་གི་ཁ་ཐུག་ལས་འདི་མ་པ་སྟོངམ་བཟུམ་ཅིག། ཏེ་ཨིན་རུང་ད་ཨ་ནི་དམིགས་བསལ་གྱི་ལས་རིམ་ཨིན། ཤེས་རིག་གི་སྐྱིན་འགྲུལ་འབད་འབདཝ་ད་ལུ་ག་ར་གིས་མཁྱེན། ཕམ་ཚུ་གིས་ན་གཞོན་ཚུ་གིས་ང་བཅས་ར་ཏེ་ད་ཡར་ལུ་སྤྱི་ཚོགས་ནང་བཞུགས་མི་ཚུ་གིས་ག་ར་འབད་རུང་མཁྱེན། སྤྱིར་བཏང་གི་ད་ལྟོ་གི་ནང་ལུ་ཤེས་རིག་དང་འབྲེལ་བའི་གི་སྐྱིན་འགྲུལ་འདི་ག་དེ་སྦེ་འདུག་ག་ཟེར་ལེགས་ཤོམ་སྦེ་ཏེ་ད་ལྟ་རྟོག་མཛད་པ་ཅིན་ཨ་ནཱ་ལས་ར་བཏུབ་ར་བཏུབ་པས། སྟོངམ་བཟུམ་ཅིག་ར་ཨིན་མས་ཟེར་མི་འདི་ག་ར་གིས་མཁྱེན་ཚུགས་ཟེར་ལགས། ལགས། ད་དངུལ་ཁང་ནང་ལུ་རྒྱུན་སྐྱོང་འཐབ་ནི་གི་དོན་ལུ་སྐྱེད་4་བཏོག་པ་མ་གཏོགས་གཞུང་གི་ཁ་ཐུག་ལས་ཏེ་གཞུང་ལུ་ཁེབ་ས་སྦེ་བཏོགཔ་མེན་ཟེར་མི་འདི་བཅུད་དེ་ཨ་ནི་ཨིན་པས། བཀའ་དྲིན་ཆེ་ཟེར། ད་ཅི་སྐྱིན་འགྲུལ་ལེན་མི་གི་དང་འདོད་བསྐྱེད་མི་ཚུ་གི་དོགས་པ་ཅིག་ག་ཅི་ཆགསཔ་མས་ཟེར་བ་ཅིན་ད་གཞུང་གི་ཁ་ཐུག་ལས་འབུམ་15་ཚུན་ཚོད་གནང་ནི་ཨིན་པས་ཟེར། འབུམ་15་གནང་འབདཝ་ད་ལུ་དེ་ནང་ལུ་སློབ་སྦྱོང་གི་འཐུས་དང་ཁོང་ར་གི་ཟད་སོ་ཚུ་ཡང་རྩིས་རྐྱབ་སྟེ་གིས་སྦེ་ཨིན་པས་ཟེར། ལ་ལུ་ཅིག་ཟད་སོ་འདི་ང་བཅས་ར་གིས་བཏང་ཚུགས། དེ་འབདཝ་ད་ང་བཅས་ལུ་དགོཔ་འདི་སློབ་སྦྱོང་འབདཝ་ད་གི་འཐུས་འདི་ཨིན་ཟེར་སླབ་མི་འདུག་ལགས། ཨ་ནི་འབདཝ་ད་སྐྱིན་འགྲུལ་ལེན་མི་འདི་གིས་འབུམ་15་ཡོངས་སུ་རྫོགསཔ་སྦེ་ལེན་དགོ་ག། ཡང་ཅིན་ཁོང་ར་གི་དགོས་མཁོ་དང་འཁྲིལ་ཏེ་འབུམ་5་10་བརྒྱད་དགུ་སྦེ་ཨ་ནི་སྦེ་རང་གི་དགོས་མཁོ་དང་འཁྲིལ་ལེན་བཏུབ་པའི་གི་ས་གོ་ཅིག་ག་དེ་སྦེ་ཡོད་ག་ཟེར་མི་ཅིག། ཨིན་ལགས། དེ་སྦེ་ར་བྱུང་ཚུགས་པ་ཅིན་འདི་གནམ་མེད་ས་མེད་ལེགས་ཤོམ་ཨིན་ཟེར་ཞུ་ནི་ལགས། ང་བཅས་ཀྱི་འབུམ་15་ཟེར་མི་འདི་ཡར་གྱི་མཐོ་ཚད་འདི་ཨིན་ལགས། མར་ཡར་ལུ་མཐོ་ཤོས་ར་15་ལས་ལྷགཔ་འདི་མི་ཐོབ་ཟེར་བའི་གི་ཏེ་ཚད་གཞི་ཨིན་ཟེར་ཞུ་ནི་ལགས། དེ་གི་འོག་ལུ་རོགས་མར་སྦྱོང་བརྡར་གྱི་འཐུས་རྐྱངམ་ཅིག་སྦེ་ཊུ་ཤཱན་ཕིས་ཟེར་སླབ་མས། ཟད་འགྲོ་འདི་རང་གིས་བཏང་ཚུགས་ཟེར། ཏེ་ཡོདཔ་ཅིག་ག་ར་གིས་མང་ཤོས་ཀྱིས་ཨ་ནི་སྦེ་ཐོན་སོང་པ་ཅིན་འདི་རབ་ཨིན་མས་ཟེར་ཞུ་ནི་ལགས། ཡོདཔ་ཅིག་ལས་རིམ་འདི་ལས་བརྟེན་ཏེ་གིས་ལོ་ལྟར་བཞིན་དུ་ཡོདཔ་ཅིག་ན་གཞོན་300་400་དེ་ཅིག་ལུ་གོ་སྐབས་ཐོབ་ཚུགས་པ་ཅིན་ཨ་ནི་སྦེ་རང་གིས་ག་ར་ཧྲིལ་བུ་མི་དགོ་ཟེར་བ་ཅིན་འདི་ཡོདཔ་ཅིག་600་700་ཡང་ཁྱབ་ཚུགས་པའི་གི་གོ་སྐབས་འདུག་ཟེར་ལགས། ཨ་ནི་སྦེ་འབད་ནི་དེ་གིས་འདི་ང་བཅས་ཀྱི་མཐོ་ཚད་ཀྱི་རིམ་པ་རྐྱངམ་ཅིག་འདི་འདི་སྦེ་ཨིན། ཨ་ནཱ་ལུ་ཏེ་ཁོང་ར་གི་དགོས་འདོད་དང་འཁྲིལ་ གོ་བདེ་དང་འཁྲིལ་ཏེ་ཟེར་མས་ལགས། མ་པ་མར་སྦྱོང་བརྡར་འབད་ས་གི་ཏེ་ད་སྤེལ་ཁང་དང་དེ་ལས་མཐོ་རིམ་སློབ་གྲྭ་ཨ་ནཱ་གི་འཐུས་ག་དེ་སྦེ་སྤྲོད་དགོཔ་ཨིན་ན་དེ་ཚུ་ག་ར་དབྱེ་ཞིབ་མ་ཐུབ་ཐུབ་སྦེ་རྐྱབ་ལགས། དེ་ལས་ཏི་རུ་འདི་དངུལ་ཁང་གིས་ཕམ་དང་ཨ་ལུ་ཚུ་ལུ་སྤྲོད་ནི་མེན་ལགས། ཨ་ནི་རུང་དུས་ཚོད་དུས་ཚོད་ཁར་ལུ་ལོ་གྲངས་དུ་ཕར་ལུ་རུང་ཁོང་རའི་གི་དུས་ཚོད་དང་འཁྲིལ་ཏེ་གིས་མར་སྦྱོང་བརྡར་སྤེལ་ཁང་ཏེ་མཐོ་རིམ་སློབ་སྦྱོང་ནང་ལས་ཕར་ལུ་རུང་དངུལ་ཁང་གིས་སྦེ་བཏང་ནི་སྦེ་ཨིན་ལགས། ཨ་ནི་ཚུ་དྭངས་གསལ་དེ་ལས་མ་དངུལ་ལོག་སྤྱོད་མ་འབད་ནི་གི་དོན་ལས་ལགས། ཨ་ནི་ཚུ་འབད་འབདཝ་ད་ལུ་དེ་ལས་ད་འདི་ནང་ལུ་ང་བཅས་ཀྱིས་ཏེ་ད་མང་ཤོས་ར་ཏེ་ད་ཅིག་དོ་རུང་ད་ཅི་ཡར་ལུ་ཀརྨ་བཟུམ་ཅིག་སྦེ་མཇལ་ཡི། ང་བཅས་ཀྱིས་ད་རེས་ཨ་ནི་སྐྱིན་འགྲུལ་གྱི་རིམ་པ་སྦེ་འགོ་བཙུགས་འབད་འབདཝ་ད་ལུ་ད་ཅི་ཞུ་དོ་བཟུམ་སྦེ་ཕམ་ཉམ་ཆུང་གི་ཟེར་དེ་ལས་ཁོང་ར་གི་ཏེ་ད་དུམ་གྲ་ཅིག་གི་ཤེས་ཡོན་དང་ག་ཅི་ར་འབད་རུང་འོས་འབབ་ཅིག་དགོ་ཟེར་ཞུ་མི་འདི་ང་བཅས་ཀྱི་ཕམ་ཉམ་ཆུང་གི་ཟེར་མི་འདི་ཡོད་ཚད་ཅིག་གི་དོན་ལས་མེན་ལགས། ཏེ་ད་ཁོང་ར་གི་ན་གཞོན་རང་གི་ཨའི་དང་ཨ་པ་འདི་མི་ནགཔ་ཨིན་ཟེར་རང་གི་ཨའི་དང་ཨ་པ་ལུ་སྤྱིར་བཏང་གི་སྒེར་སྡེ་དང་ཞི་གཡོགཔ་ནང་ལས་ཕར་འབད་རུང་ར་ཁོང་གིས་ལོ་ལྟར་བཞིན་དུ་ལུ་ཨ་ནི་འོང་འབབ་ཁྲལ་ཕོག་པའི་གི་འོང་འབབ་འདི་འབུམ་ལྔ་ལས་ཏེ་འོག་འགྱོ་ཨིན་ཟེར། ཡང་ཅིན་གྲོང་གསེབ་ནང་ར་སྡོདཔ་ཨིན་ཟེར་ཨ་ནི་གི་དབྱེ་བ་ཅིག་དགོ་ལགས། ང་བཅས་ཀྱི་དམིགས་གཏད་ངོ་མ་སྐྱིན་འགྲུལ་ལེནམ་ད་གི་སྐྱིན་འགྲུལ་ལེནམ་ད་ཁྱད་ཚད་ཨིན་ལགས། ཨ་ནཱ་ཁྱད་ཚད་ཡོད་ལགས། ད་རུང་འབད་ཚུགས་མི་གི་རུང་ཕམ་ག་ཅི་ར་འབད་རུང་འབྱོར་པ་དང་ལྡན་མི་ཚུ་ལུ་འདི་ཏེ་ང་བཅས་གཞུང་གིས་དམིགས་བསལ་ལུ་དེ་སྦེ་ཕུལ་དགོཔ་ར་མེད་ལགས། ཁོང་ར་རུང་དངུལ་ཁང་གི་ལས་རིམ་སོ་སོ་ཡོད་ཚད་ཅིག་ལུ་འདི་མི་ཐོབ་ཟེར་མི་མི་ཐོབ། ག་ཅི་ཟེར་བ་ཅིན་ཨ་ནཱ་ལུ་དོན་གཅོད་ར་ང་བཅས་ཀྱིས་ཞུ་དགོ་མི་འདི་འདི་ནང་ལུ་དབྱེ་ཁག་ཡོད་ཟེར་མི་འདི་དོན་གཅོད་ར་གྲོང་གསེབ་ནང་ལས་ཕར་ཕམ་ཉམ་ཆུང་གི་ན་གཞོན་ཨ་ནི་བཟུམ་མའི་གི་དམིགས་བསལ་ལས་རིམ་འགོ་བཙུགས་མ་ཚུགས་པ་ཅིན་ཁོང་ཆ་ཁྱབ་ལུ་གོ་སྐབས་འདི་མི་ཐོབ་ནི་མས་ཟེར། ཨ་ནི་བཟུམ་མའི་གི་གནས་སྟངས་ནང་ཡོད་མི་ཚུ་ལུ་དམིགས་བསལ་གྱི་ལས་རིམ་ཨིན་ལགས། དམིགས་བསལ་གྱི་སྐྱིན་འགྲུལ་ཨིན་ཟེར་ཞུ་ནི། ཕྱི་གསལ་ནང་གསལ་རྐྱབ་སྟེ་ལས་ཕྱི་གསལ་ནང་གསལ་རྐྱབ་སྟེ་ལས་ལྷག་སྟེ་གི་མེན་ལགས། ཨ་ནི་འབད་འབད་ནི་དེ་གིས་ཨ་ནི་ཚུ་གི་སྒོ་ལས་སྦེ་ག་ར་གིས་ང་ད་ཅི་ཅིག་ཞུ་དོ་བཟུམ་སྦེ་ལགས། དཔལ་འབྱོར་ལྷན་ཐབས་མ་དངུལ་གྱི་དམིགས་གཏད་དང་འཁྲིལ་མ་འཁྲིལ་ཟེར་དེ་ཚུ་བ་བརྒལ་བའི་གི་ཡུན་བརྟན་གྱི་དམིགས་གཏད་ཡོད་ཟེར་སླབ་མི་འདི་ཨ་ནི་ལགས། ད་ལྟོ་ང་བཅས་ཀྱི་ལོ་གཅིག་དང་གཉིས་གསུམ་ཨ་ནི་གིས་མེན་ལགས། ནཱ་ལས་ཕར་ལུ་ང་བཅས་ར་གི་གཞུང་གི་ཁ་ཐུག་ལས་ཤུལ་ལས་འདི་ནང་ལུ་མ་དངུལ་ཁ་སྐོང་བཙུགས་དགོ་རུང་ཏེ་བཙུགས་ཏེ་རུང་མི་གི་ཏེ་ད་ལས་རིམ་ཅིག་སྦེ་ནཱ་ལས་ཕར་ལུ་ང་བཅས་ཀྱིས་འཕྲོ་མཐུད་དེ་གི་ར་ཏེ་ད་དམིགས་གཏད་ཨ་ནི་སྦེ་ར་ཡོད་ཟེར་ཞུ་ལགས། ད་ཅི་ནི་སྐྱིན་འགྲུལ་བཏབ་ནི་གི་དུས་ཚོད་དང་དུས་ཚོད་ཚུ་བལྟཝ་ད་ལུ་དེ་ལས་བརྟེན་ཏེ་གི་སྦེ་ད་ལྟོ་ཡང་ང་བཅས་NPL་ཟེར་སྨོ་ལགས། སྐྱིན་འགྲུལ་བཏབ་མ་ཚུགས་པའི་གི་གནས་སྟངས་ཚུ་ཚབས་ཆེན་ཅིག་སྦེ་ར་ཡོད་ཟེར། ལས་རིམ་འདི་ལས་བརྟེན་ཏེ་གི་སྦེ་ཨ་ནི་བཟུམ་མའི་གི་ཉེན་ཁ་མི་ཤར་ག་ཟེར་མི་གི་དོགས་པ་རེ་ཡང་ཆགས་མི་འདུག་ཟེར། རང་བཟུམ་ཅིག་འབད་རུང་དོགས་པ་ཨ་ནི་ཆགསཔ་ཨིན་པས་ཟེར། སློབ་སྦྱོང་མཇུག་བསྡུ་བའི་གི་ཤུལ་ལས་ལོ་གཅིག་གི་རྒྱབ་ཁ་ལས་རྐྱངམ་ཅིག་ལོག་བཏབ་ནི་འགོ་བཙུགས་དགོ་པས་ཟེར། ལོག་བཏབ་ནི་གི་དུས་ཚོད་འདི་མ་པ་ལོ་ངོ་10་ཚུན་ཚོད་འདུག་ལགས། ལོག་བཏབ་དགོ་པ་ཅིན་སློབ་སྦྱོང་མཇུག་བསྡུཝ་ད་ལུ་ཨ་ལུ་འདི་ལཱ་ཅིག་ཐོབ་དགོ་པས་ཟེར། ཏེ་ལཱ་གཡོག་གི་ཐད་ཁར་ལྷོདཔ་ད་དུམ་གྲ་ཅིག་ད་ལྟོ་ཡང་དཀའ་ངལ་དེ་སྦེ་ར་ཡོད་ཟེར། ཏེ་ལཱ་གཡོག་ཐོབ་མ་ཚུགས་པར་ལུས་འབད་བ་ཅིན་ད་རུང་NPL་ནང་འཛུལ་སྦེ་སྐྱིན་འགྲུལ་བཏབ་མ་ཚུགས་པའི་གི་གནས་སྟངས་འདི་ཧེང་སྐལ་ཚབས་ཆེན་ཅིག་སྦེ་མི་འགྱོ་ག་ཟེར། དེ་གི་སྔོན་འགོག་གི་ཐབས་ཤེས་ཚུ་ཡང་སྒྲིག་དགོཔ་ཁག་ཆེ་འདི་ཅིག། ལགས། ད་འདི་ནང་ལུ་ཡང་ཨ་ནི་སྦེ་ཨིན་ལགས། ང་བཅས་ར་ག་ཅི་འབད་རུང་ར་ད་ཉེན་ཁ་འབད་མ་ཚུགསཔ་ཚ་གྱང་ཨ་ནི་གྱངས་ཁ་རྐྱབ་ཨ་ནི་མནོ་བསམ་བཏང་སྡོད་པ་ཅིན་ཏེ་ད་ག་ནི་འབདཝ་མི་བདེན་ཟེར་ཞུ་ནི་ལགས། དེ་ནང་ལས་ད་ལྟོ་གི་ཤེས་རིག་གི་སྐྱིན་འགྲུལ་འདི་དམིགས་པ་འདི་ག་ལུ་བསྐྱེདཔ་སྨོ། གྲོང་གསེབ་ནང་ལས་ཕར་གྱི་ཕམ་ཉམ་ཆུང་གི་ཨ་ལུ་ཁོང་ར་ལུ་འོས་འབབ་ཡོད་རུང་འཕྲོ་མཐུད་དེ་ལྟ་ནི་གི་ཁོང་ལུ་རྒྱུ་དངོས་ཀྱི་ཁ་ཐུག་ལས་ཏེ་ད་འབད་མ་ཚུགས་མི་ཚུ་ལུ་དམིགས་བསལ་གྱི་ཏེ་རྒྱབ་སྐྱོར་སྦེ་འབད་དོ། ད་NPL་སྐྱིན་འགྲུལ་ལོག་བཏབ་མ་ཚུགས་པ་ཅིན་ཟེར་བ་ཅིན་ཨ་ནི་གི་ཁོང་མར་དངུལ་ཁང་ཚུ་དང་གཅིག་ཁར་ད་འབྲུག་གི་དངུལ་ཁང་ཨིན་བེངཀ་ཨོཕ་བྷུ་ཊཱན་ཁོང་དང་ཡང་ང་བཅས་ར་གི་གཞུང་ལེགས་ཤོམ་སྦེ་ཁ་སླབ་སྦེ་འབདཝ་ད་ལུ་ཨ་ནཱ་ལུ་ནང་ན་ལུ་ཏེ་དེ་གི་སྒྲིག་གཞི་སྒྲིག་སྟེ་ཡོད་ལགས། གནས་སྟངས་ག་ཅི་བཟུམ་གྱི་འོག་ལུ་ཤར་འོང་པ་ཅིན་གཞུང་གིས་དགོངས་ཡངས་ཅིག་འོང་ག། གནས་སྟངས་ག་ཅི་ཚུན་ཚོད་ཁོང་དངུལ་ཁང་གིས་འབད་རུང་ཏེ་ཚ་གྱང་འབག་སྟེ་གིས་ཏེ་ད་ཁོང་བཏབ་ཚུགསཔ་སྦེ་ར་ཏེ་བཟོ་དགོ་པའི་གི་ཏེ་ད་ལམ་ལུགས་ཚུ་རུང་དངུལ་འབྲེལ་གྱི་ཁ་ཐུག་ལས་ཡོད་ལགས། ཨ་ནི་ཚུ་མ་བཏུབ་བཏུབ་སྦེ་བསྟར་སྤྱོད་འབད་འོང་ལགས་ཁོང་གིས། ཏེ་ཨ་ནི་ཚུ་བསྟར་སྤྱོད་འབད་འབད་ནང་ལས་ད་རེས་ང་བཅས་ཀྱིས་ཨ་ནེ་སྦེ་མནོ་བསམ་ཅིག་བཏང་བལྟ་བ་ཅིན་དུས་ཚོད་ཀྱི་དབང་དུ་བཏང་ད་རུང་ན་གཞོན་ཚུ་གིས་རུང་ཁོང་ར་གི་མཐོ་རིམ་ཤེས་ཡོན་སྦྱང་སྦྱོང་བརྡར་སྦྱང་པའི་ནང་ལས་ལ་ལུ་གིས་འབུམ་10་ལས་རུང་15་ལས་རུང་ད་རེས་ནངས་པ་གི་དུས་ཚོད་ཁར་ལུ་མནོ་བསམ་བཏང་པ་ཅིན་རུང་ལ་ལུ་སྦྱོང་བརྡར་འབད་ས་ཅིག་རུང་ཕྱི་ཁ་ལས་ཕར་གོ་སྐབས་ལེན། ཡང་ཅིན་ནཱ་ལུ་ལཱ་གཡོག་ལེགས་ཤོམ་སྦེ་སྦྱོང་བརྡར་རུང་ལས་འགུལ་གྱི་གོ་སྐབས་ལེགས་ཤོམ་ཐོབ་པ་ཅིན་འབུམ་ལྔ་དང་ཏེ་དྲུག་བདུན་ཟེར་མི་ཚུ་འདི་རུང་ད་རིམ་བཞིན་དུ་ཨིན་ཅི་མིན་ཅི་ལོ་10་15་སྦེ་འགོར་བ་རུང་དུས་སྟབས་ཅིག་ལུ་བཏབ་ཚུགས་པའི་གི་རུང་གོ་སྐབས་ཁོང་ར་ལུ་ཡང་ཤར་ཐོན་འོང་ཟེར་ལགས། ག་ཅི་བ་ཁག་ཆེ་ཤོས་འདི་ད་ཅི་ཞུ་དོ་བཟུམ་སྦེ་གཞུང་གིས་འབདཝ་འབད་བཏུབ་པ་ལགས། ད་ད་རེས་སྐྱིན་འགྲུལ་གྱི་ལས་རིམ་འདི་ནང་ལུ་གཞུང་གིས་འབདཝ་ད་ལུ་ཡང་ཨ་ནི་བཟུམ་མའི་གི་སྟབས་མ་བདེ་བའི་གི་ཚ་གྱང་དང་ཏེ་ད་དེ་ཚུ་རྩིས་ཕོག་སྡོད་པ་ཅིན་དངུལ་ཁང་ཚུ་ལས་འདི་ཏེ་ད་ཤེས་རིག་གི་སྐྱིན་འགྲུལ་མི་མང་ལུ་ཕན་པའི་ཁོང་གི་མི་སྡེ་གི་འགན་ཁུར་འབག་སྟེ་འདི་ག་ཏེ་ཕབ་ནི་ཏེ་ལགས། ད་ལྟོ་དངུལ་ཁང་ཚུ་གི་གྲས་ལས་ཤེས་རིག་གི་སྐྱིན་འགྲུལ་སྐྱེད་ཉུང་ཤོས་ར་བརྒྱ་ཆ་ལས་9་མས་ལགས། དེ་ལས་ཡར་12་སྦེ་འདུག། ཏེ་ད་ཁོང་གིས་འདི་ཏེ་ད་མར་ལུ་བདུན་དང་བརྒྱད་དྲུག་དགུ་འདི་ཕབ་དེ་ར་མི་བདེན་ལགས། ད་ང་བཅས་གཞུང་གིས་ཏེ་ཨ་ནི་སྦེ་འབདཝ་ད་ལུ་ཁོང་ལུ་ཡང་ཏེ་ད་ཚོར་སྣང་མ་འདྲཝ་ཅིག་བྱུང་དོ་འོང་། ཨ་ནི་འབདཝ་ད་ཁོང་གི་ཁ་ཐུག་ལས་འབད་རུང་སྐྱེད་ཡོད་རུང་འོས་འབབ་དང་ལྡནམ་གུ་བཀལ་ནི་གི་ཏེ་ད་ཁོང་ལུ་ཏེ་ཅིག་འདི་བརྡ་སྐུལ་བཟུམ་ཅིག་ཨིན་ཟེར་ལགས། ང་བཅས་ཀྱིས་ད་ལྟོ་ཨ་ནི་བཟུམ་མའི་གི་ལས་རིམ་འགོ་བཙུགས་སྦེ་འབདཝ་ད་ལུ་ཏེ་ད་ཨ་ནཱ་ལུ་ཚོང་འབྲེལ་གྱི་སྐྱིན་འགྲུལ་མེན། ལགས་ལགས། ཁེབ་ས་བཟོ་ནི་གི་སྐྱིན་འགྲུལ་མེན། ཨ་ནི་ནང་ལུ་ང་བཅས་ར་གི་མ་འོངས་པའི་གི་ཏེ་ད་མི་སེར་ཟེར་རུང་འགོ་ཁྲིདཔ་ཟེར་རུང་ག་ཅི་ར་འབད་རུང་ན་གཞོན་ཚུ་ཁྱད་ཚད་དང་ལྡན་པའི་གོ་སྐབས་ཅིག་དེ་ནང་ལས་གྲོང་གསེབ་ནང་ཕམ་ཉམ་ཆུང་ཚུ་གི་ཏེ་ད་ན་གཞོན་ཚུ་ང་བཅས་ཀྱི་ན་གཞོན་གོ་སྐབས་ལེན་མི་ཚུ་གི་གྱངས་ཁ་བལྟ་བ་ཅིན་ཏེ་ད་100 200 ཟེརཝ་ད་ལུ་ཏེ་དེ་ཚོང་འབྲེལ་དང་དངུལ་གྱི་རྩིས་མེན་ལགས། ལགས། ཏེ་ད་ན་གཞོན་རེ་རེ་བཞིན་དུ་གི་བཟའ་ཚང་100 200 གི་ཏེ་ད་ལོ་རྒྱུས་ཨིན། ག་ར་ལུ་ཏེ་ད་ཞི་བདེ་བྱིན་ཚུགས་པའི་གི་ལས་རིམ་ཨིན། ག་ར་གི་རེ་བ་རེ་ཆེ་འགྲུབ་ཚུགས་པའི་གི་ལས་རིམ་ཨིན། ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཟེར་རུང་རྒྱལ་ཁབ་ནང་ལུ་གཞུང་གི་ཁ་ཐུག་ལས་ག་ཅི་འབད་རུང་མཇུག་མཐའ་མཇུག་ཁར་ལུ་ད་ཅི་ཞུ་དོ་བཟུམ་སྦེ་ལགས། ག་ཅི་གི་ལོ་རྒྱུས་སླབ་རུང་སླབ། འཆར་གཞི་13 སླབ་རུང་སླབ། རྒྱལ་ཁབ་ཡར་རྒྱས་འགྱོ་བའི་གི་གནས་ཚུལ་བཀལ་རུང་བཀལ། མཇུག་མཐའ་མཇུག་མི་སེར་ལུ་ཞི་བདེ། ལགས། ན་གཞོན་ཚུ་འབད་རུང་རྒྱལ་ཁབ་ནང་ལུ་གོ་སྐབས་འདུག། གཞུང་གིས་ཨ་ནི་བཟུམ་མའི་གི་ལམ་སྟོན་བཟང་པོ་གནང་དེས་ཟེར་མི་ཅིག་ཁོང་གིས་ཡིད་ཆེས་འདྲོངས་དགོ་ལགས། ཏེ་ཡིད་ཆེས་འདི་ག་ཅི་ལས་འདྲོངས་ཚུགས་ཟེར་བ་ཅིན་ཨ་ནི་བཟུམ་མའི་གི་དམིགས་བསལ་ལས་རིམ་ཚུ་འགོ་བཙུགས་ར་བཙུགས་དགོ་ལགས། བཀའ་དྲིན་ཆེ་བཀའ་དྲིན་ཆེ། ད་ཅི་འདི་མ་གཞི་སྤྱིར་བཏང་གི་དོགས་པ་མས། གཞུང་གི་ཁ་ཐུག་ལས་དབྱེ་ཞིབ་མ་བཏུབ་བཏུབ་སྦེ་གནང་འདི་གིས་ར་སྤྲོད་སྤྲོད་འོང་ཟེར། ག་ཅི་སྦེ་འབྲུག་གི་དངུལ་ཁང་བི་ཨོ་བི་ལུ་ར་སྨོ་ཟེར་མི་ཅིག། ལགས། ཨ་ནི་ཅིག་དོགས་སེལ་ཅིག་གནང་ནི་ཡོད་ག། བཀའ་དྲིན་ཆེ། ད་ཨ་ནཱ་ལུ་སྤྱིར་བཏང་གི་ང་ཞུ་དོ་བཟུམ་སྦེ་ཚོང་དང་ཁེབ་ས་བཟོ་ཚུ་གི་ལས་འགུལ་མེན་ལགས། དངུལ་འགྲུལ་མེན། ཨ་ནི་འབད་འབད་ནི་གི་རུང་འབྲུག་གི་དངུལ་ཁང་གིས་ཁོང་གིས་ཐེབས་སྦེ་ར་འགན་ཁུར་འབག་སྟེ་གིས་འབད་ཡི་ལགས། ད་ང་བཅས་ཀྱི་སྤྱིར་བཏང་གི་ཡང་དངུལ་ཁང་ག་ར་གིས་འབད་ན་མ་ཡ་ཟེར་བ་ཅིན་དོ་རུང་དེ་ནང་ལུ་དོན་དག་འགྲུབ་མི་བདེན་ལགས། འབྲུག་གི་དངུལ་ཁང་ལུ་འབྲུག་གོང་འཕེལ་འདི་ད་ལྟོ་ང་བཅས་ཀྱི་དཔལ་འབྱོར་ལྷན་ཐབས་ཀྱི་ལས་རིམ་འདྲ་མི་འདྲ་ལེ་ཤ་སྦེ་ད་ལྟོ་ཁོང་ཨ་ནཱ་ལུ་ར་ཏེ་ད་ལཱ་ཁག་བཏང་དོ་ལགས། ཨ་ནཱ་ལུ་མི་སྟོབས་ཀྱི་སྒོ་ལས་ཆ་མ་ཚུགས་ག་ཅི་ར་འབད་རུང་གདོང་ལེན་བྱུང་སྟེ་ཡོད། དོ་རུང་ཨ་ནི་ཕར་བཀལ་ད་པ་ཅིན་ཏེ་ད་དོ་རུང་དེ་གི་ལས་རིམ་གྱི་དམིགས་པ་འདི་དུས་ཚོད་ཁར་ལུ་ག་ཅི་སྨོ་ཟེར་བ་ཅིན་ཨ་ནི་དུས་ཚོད་དང་འཁྲིལ་ཏེ་གིས་སྦེ་འགྲུབ་དགོཔ་ཨིན་ལགས། ན་གཞོན་ཚུ་གིས་ཁོང་ར་གི་མར་སློབ་གྲྭ་གི་དུས་ཚོད་ཁར་ལུ་ཏེ་ཕར་ལུ་འཛུལ་ཞུགས་འབད་ཚུགསཔ་འབད་དགོ། ཞབས་ཏོག་ཚུ་ཕུལ་ཚུགསཔ་འབད་དགོ། ཨ་ནི་འབདཝ་ད་ལུ་འབྲུག་གི་དངུལ་ཁང་ལུ་འདི་ཏེ་ང་བཅས་ར་གཞུང་གིས་དེ་ནང་ལུ་དུམ་གྲ་ཅིག་ཁོང་ལུ་ཏེ་ད་ཕར་ལུ་ཐག་བཅད་ཚུགསཔ་ཅིག་སྦེ་ད་འགན་ཁུར་ཐེག་མི་འདི་ཁྱོད་ཨིན་མས། ཁྱོད་ཀྱིས་འགན་ཁུར་ཅིག་འབག་ཚུགསཔ་སྦེ་འབད་ན་ཨ་ནི་འདི་ཏེ་ད་ཁྲལ་ཅིག་གི་མེན། ཁྱོད་ར་ལུ་ཡུན་བརྟན་གྱི་ནང་ལུ་ཏེ་ད་དུམ་གྲ་རེ་གྱོང་གུད་མེདཔ་ཅིག་འདི་གཞུང་གིས་བཟོ་ཚུགས་ཟེར། ཨ་ནི་ཚུ་དུམ་གྲ་ཅིག་ཏེ་ད་ཕར་ལེགས་ཤོམ་སྦེ་ར་ཏེ་ད་ཁ་ལས་ཤོང་དོ་བཟུམ་སྦེ་ར་སླབ་སྟེ་གིས་སྦེ་ར་ཏེ་རོགས་འབྲུག་གི་དངུལ་ཁང་གིས་ཏེ་ད་འགན་ཁུར་འདི་འབག་སྟེ་ཡོད། ང་བཅས་ཁ་ཐུག་ལས་འདི་རོགས་ཁོང་ལུ་གནམ་མེད་ས་མེད་དགའ་ཚོར་ཡོད། སྤྱིར་བཏང་མི་སེར་གྱིས་དངུལ་འབྲེལ་ལས་ཁང་གཞན་མི་ཚུ་གིས་འབད་རུང་ང་བཅས་ར་གིས་འདི་ཤེས་ལགས། ལགས། སྲིད་བྱུས་ལམ་ལུགས་བཟོ་མི་ཚུ་གིས་འདི་ཁོང་གིས་ཡིད་ཆེས་བསྐྱེད་དེ་འོང་ལགས། ཨ་རོགས་འབྲུག་དངུལ་ཁང་གིས་ད་རེས་དུས་ཚོད་ཁར་ལུ་དགོ་པའི་གི་དུས་ཚོད་ཁར་ལུ་ཁོང་གིས་གདོང་བཟང་འགན་ཁུར་ཅིག་འབག་དོ་ཟེར། ལགས། ཏེ་ང་བཅས་གཞུང་གི་ཁ་ཐུག་ལས་འབྲུག་གི་དངུལ་ཁང་ལུ་ཨ་ནི་གི་ཏེ་ད་དགའ་ཚོར་དང་ཡིད་ཆེས་ཡོད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། མཇུག་གི་གོ་སྐབས་ཅིག་མི་བརྗེད་ལགས། ད་ལས་རིམ་ག་ཅི་ར་འགོ་བཙུགས་རུང་ཅིག་འདི་ཡུན་བརྟན་སྦེ་ར་ཏེ་མནོ་བསམ་བཏང་དགོ་པས་ཟེར། ཡུན་བརྟན་འདི་ད་ཅི་མི་རྗེ་གིས་གསུང་མི་ཚུ་མཇལཝ་ད་འདི་ཡུན་བརྟན་འདི་ཡོད་ར་འདྲ་ཡི་ཟེར། ཨིན་རུང་དྲི་བ་གི་གདངས་བཟུམ་ཅིག་སྦེ་ཞུ་དགོ་ནི་མས་ཟེར། ད་དཔལ་འབྱོར་ལྷན་ཐབས་ལས་རིམ་ནང་ལས་ས་ཡ་600 དེ་ཅིག་ད་ལྟོ་འབད་བ་ཅིན་བགོ་བཀྲམ་འབད་དེ་གིས་འབད་འདུག་ཟེར། དུས་ཅི་2025 ལས་འགོ་བཙུགས་2028 ནང་འདི་མཇུག་བསྡུ་ནི་ཨིན་པས། ལོ་ལྟར་བཞིན་དུ་བགོ་བཀྲམ་འདི་ཏེ་བགོ་བཀྲམ་རྐྱབ་མི་ལུ་བལྟ་བ་ཅིན་ཡོདཔ་ཅིག་ས་ཡ་150 དེ་རེ་གི་རྩིས་ཨིན་པས་ཟེར། གཞུང་གི་གནས་ཡུན་འདི་སྤྱི་ལོ་2029 ལུ་ཚང་ནི་ཨིན་པས་ཟེར། ད་གནས་ཡུན་དེ་སྦེ་མཇུག་བསྡུ་འགྱོ། མ་དངུལ་གྱི་རིམ་པ་ཚུ་དེ་སྦེ་མཇུག་བསྡུ་འབདཝ་ད་ལས་རིམ་འདི་མ་འོངས་པ་ནང་ལུ་བརྟན་ཏོག་ཏོ་ཅིག་འོང་ག་ཟེར། ཡུན་བརྟན་ཅན་ཅིག་སྦེ་འོང་ག་ཟེར་མི་གི་དོགས་པ་བཞེས་མི་རེ་འདུག། དོགས་སེལ་ཅིག། ལགས། ཨ་ནཱ་ལུ་འདི་ད་ང་བཅས་རའི་ཁ་ཐུག་ལས་འདི་དོགས་པ་རྩ་ལས་ར་མེད་ཟེར་ཞུ་ནི་ལགས། ཏེ་ད་གཞན་མི་ཚུ་གིས་ཏེ་ད་རོགས་ཧ་གོ་ཚུགས་མི་ཚུ་གིས་འདི་དེ་འདི་རོགས་དོགས་པ་མི་ཆགས་འོང་ཟེར་ཞུ་ནི། ད་ང་བཅས་ཀྱིས་ཨ་ནི་ད་ཅི་ལས་ར་ཞུ་དོ་བཟུམ་སྦེ་ལགས། ལོ་ངོ་གཅིག་དང་གཉིས་ད་ལྟོ་མ་གཞི་གི་ཏེ་འཆར་དངུལ་བགོ་བཀྲམ་འབད་བའི་སྐབས་ལུ་ད་ལྟོ་འཕྲལ་ཕུགས་ཅིག་གུ་ལུ་བཏང་དགོཔ་ལེ་ཤ་ཡོདཔ་ད་ལུ་ང་བཅས་ཀྱིས་ན་ཧིང་འདི་ས་ཡ་སྟོང་ཕྲག་གཅིག་ཨིན་ལགས། ཐེར་འབུམ་གཅིག་ཨིན། ཨིན་རུང་དང་ཅིག་ལས་ཏེ་ད་400 འདི་ཕར་ཁག་ཆེ་བའི་གི་ས་གོ་ཅིག་ནང་བཏང་དགོཔ་ཐོན་སྲིད། ཨ་ནི་འབད་ནི་འདི་600 གུ་བཀལ་ད་ཡི། ཨིན་རུང་ད་ལྟོ་སྦེ་ཟེར་600 སྦེ་བཞག་ད་སྨོ། དོ་རུང་སང་ཕོད་གཞེས་ཕོད་དེ་ཅིག་ལས་ང་བཅས་ར་གཞན་ཁ་ལས་འཚོལ་ཏེ་གིས་དེ་ནང་ལུ་ཁ་སྐོང་རྐྱབ་ར་རྐྱབ་དགོ་ལགས། ཨ་ནི་དོ་རུང་ལོ་དང་པ་དང་གཉིས་པ་གི་ལས་རིམ་འདི་ག་དེ་སྦེ་འགྱོ་འོང་ག། དེ་གིས་ཕན་ཐོགས་ག་དེ་སྦེ་འགྱོ་འོང་ག་ལྟ་རྟོག་འབད་ནི་གི་ཏེ་ད་བསྐྱར་ཞིབ་འབད་ནི་གི་ཏེ་ད་དེ་གི་གོ་སྐབས་ཡང་ང་བཅས་ར་གཞུང་ལུ་ཡོད་ལགས། ཨ་ནི་འབདཝ་ད་ལུ་ང་བཅས་ར་གི་རེ་བ་ལས་འབད་བ་ཅིན་ད་ང་བཅས་ཀྱི་གནས་ཡུན་རྐྱངམ་ཅིག་མེན་ལགས། ཡོདཔ་ཅིག་ང་བཅས་ཀྱི་གནས་ཡུན་འདི་ག་དེ་དེ་མ་བཏུབ་བཏུབ་སྦེ་ར་བཞག་འོང་། བཞག་པའི་ཁ་ལས་དོ་རུང་ཤུལ་ལས་ཕན་མི་གི་མ་རྩ་ཅིག་དེ་ནང་བཞག་འོང་། ད་བཙག་འཐུ་གི་རིམ་པ་དང་འབྲེལ་བའི་གི་གཞུང་སོ་སོའི་འགྱོ་འབདཝ་ད་ང་བཅས་ར་གི་རེ་བ་འདི་ཨ་ནི་དམིགས་བསལ་གྱི་ལས་རིམ་ཅིག་ད་རེས་ཚུན་ཚོད་གཞུང་རིམ་པ་གི་རེ་བ་བསྐྱེད་རུང་གཞི་བཙུགས་འབད་མ་ཚུགས་པའི་གི་ལས་རིམ་ཅིག་ཨིན་ལགས། ད་ང་བཅས་ཀྱིས་གཞི་བཙུགས་འབད་བཞགཔ་ད་ལུ་ཤུལ་ལས་གཞན་མི་སྲིད་ཚོགས་རེ་འོང་། ཁོང་གི་ཁས་བླངས་དང་འབྲེལ་བའི་གི་སྐུལ་བསྒྲགས་རེ་འབད་འབད་རུང་ང་བཅས་ཀྱི་ཚེ་སྲོག་གི་ཉེན་བཅོལ་གྱི་མ་དངུལ་བཟུམ་སྦེ་ལགས། སོ་ནམ་དང་འབྲེལ་བའི་གི་ དེ་ལས་ག་ཅི་ར་འབད་རུང་གསོ་བ་དང་འབྲེལ་བའི་གི་ཞབས་ཏོག་བཟུམ་སྦེ་ག་ར་གིས་ག་ཅི་སླབ་ནི་འགོ་བཙུགས་ཟེར་ང་ར་གིས་འདི་མནོ་བསམ་བཏངམ་སྨོ་ཟེར་བ་ཅིན་ཨ་ནི་དམིགས་བསལ་གྱི་ཤེས་རིག་གི་སྐྱིན་འགྲུལ་འདི་ལུ་ང་བཅས་ཀྱིས་མ་དངུལ་ཁ་སྐོང་འབད་ཞིན་ན་ཁྱེད་དོ་རུང་ཁྱབ་ཆེ་དྲགས་སྦེ་བཏང་ནི་ཟེར་མི་འདི་ཁས་བླངས་འབད་འོང་ཟེར། གཞུང་ག་ར་བྱོན། ག་ར་བྱོན་རུང་སྲིད་ཚོགས་ག་གིས་ཁས་བླངས་འབད་རུང་ཨ་ནི་བཟུམ་མའི་གི་གདམ་ཁ་ལུ་འགྱོ་འོང་ཟེར། དེ་ཧིང་སངས་ས་སྦེ་མཐོངམ་མས་ལགས། དོགས་པ་ར་མེད་ཟེར། ག་ར་ལུ་ཕན་པའི་ལས་རིམ་ཨིན། དེ་ཡུན་བརྟན་སྦེ་གནས་ར་གནས་འོང་སྡོད་ར་སྡོད་འོང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས་མི་རྗེ། ད་རེས་ལས་རིམ་དེ་སྦེ་སྒོ་འབྱེད་གནང་མི་དང་འབྲེལ་ཏེ་གིས་སྦེ་ང་བཅས་ཀྱི་ཁ་ཐུག་ལས་འགོ་བཙུགསཔ་ད་རྟེན་འབྲེལ་ལས་འགོ་སྦེ་མནོ་སྦེ་སྤྱིར་བཏང་གི་གོ་བ་དང་ཏེ་དོགས་སེལ་ཅིག་སྦེ་འགོ་འདྲེན་འཐབ་ད་ལུ་དུས་ཚོད་ཨེམ་ཅིག་ལས་བརྒལ་ཕུལ་མི་ཚུགས་པས་ཟེར། ལོག་ནཱ་ལས་ཕར་ལས་རིམ་འདི་དང་འབྲེལ་བའི་གི་དོགས་སེལ་ཞུ་དགོཔ་རེ་ཐོན་དྲིས་ལན་ཞུ་དགོཔ་རེ་ཐོན་འབད་བ་ཅིན་གོ་སྐབས་ཞུ་གེ་ཟེར། ད་རེས་བྱོན་གནང་མི་ལུ་བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ག་ར་གིས་ཏེ་གཞུང་གི་ཁ་ཐུག་ལས་ཨ་ནི་སྦེ་འགོ་བཙུགས་འབད་མི་ལུ་ས་ལངས་ཏེ་ཡོད་པའི་གི་ཐུགས་འཆར་བཀོད་མི་ལེ་ཤ་ཐོན་ཡི་ལགས། ཏེ་གོ་སྐབས་དང་དེ་དང་འཁྲིལ་ཏེ་གིས་སྦེ་ར་ལེན་འབད་སྦེ་དེ་དང་བསྟུན་ཏེ་སྦེ་གི་གྲུབ་འབྲས་ཐོན་ཚུགས་པའི་གི་རེ་བ་དང་སྨོན་ལམ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ཡོད་ཟེར། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་སོ་ནམ་ཐོན་སྐྱེད་བཟོ་གྲྭ་ཚད་འཛིན་གྱིས་ཨེ་པཱལ་འཛུགས་སྐྱོང་འབད་མི་དང་མི་མང་ཡོངས་ལུ་གསལ་བསྒྲགས་འབད་མི་ནང་བཟོ་གྲྭ་ཁང་ནང་ལུ་ཨེ་པཱལ་མཁོ་སྒྲུབ་འབད་ནི་འདི་སྤྱི་ཟླ་8པའི་སྤྱི་ཚེས་15ལས་འགོ་བཙུགས་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་གི་ཨེ་པཱལ་ཚུ་བཟོ་གྲྭ་ཁང་ནང་ལུ་བཙོང་ནིའི་དོན་ལུ་1767དང་17429274དང་17429272ཀླད་ཀོར་དེ་ལས་17961144ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། དེ་ཡང་བཟོ་གྲྭ་ཁང་ནང་ལུ་ཨེ་པཱལ་གྱི་ཐོན་སྐྱེད་ལེན་ནིའི་དུས་ཚོད་ཚུ་སྟབས་བདེ་ཏོག་ཏོ་བཟོ་ཐབས་ཀྱི་དོན་ལུ་འབྲེལ་ཡོད་ཡོངས་ཀྱིས་ཧེ་མ་ལས་ཐོ་བཀོད་འབད་དགོ་ཟེར་ཨིནམ་ད་གལ་ཏེ་ཅིག་སྦེ་ཐོ་བཀོད་མ་འབད་བར་ཡོད་པ་ཅིན་ཐོ་བཀོད་འབད་ཡོད་པའི་སོ་ནམ་པ་ཚུ་ལུ་ཞབས་ཏོག་འདི་སྤྲོད་ཚར་བའི་ཤུལ་ལས་རྐྱངམ་ཅིག་གོ་སྐབས་བྱིན་འོང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2025སྤྱི་ཟླ་7པའི་ནང་སྤ་རོ་ལས་བེང་ཀོག་ལུ་འཕུར་འགྲུལ་འབད་མི་གནམ་གྲུ་KB152ཀྱི་གནམ་གྲུའི་དུས་ཚོད་བསྐྱར་ཞིབ་འབད་ཡི་ཟེར་ཨིནམ་ད་བསྐྱར་ཞིབ་འབད་ཡོད་པའི་ཚེས་གྲངས་ཚུ་ཡང་སྤྱི་ཟླ་7པའི་སྤྱི་ཚེས་19 20 22 23 24 26 27 29 30 དང་31ཨིན་མས། བསྐྱར་ཞིབ་འབད་ཡོད་པའི་དུས་ཚོད་དང་འཁྲིལ་གནམ་གྲུ་དེ་སྤ་རོ་ལས་དྲོ་པའི་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་4ལུ་ལྷོད་ནི་ཟེར་མས། དེ་འབདཝ་ལས་འགྲོ་འགྲུལ་པ་ཚུ་གིས་འགྲུལ་སྐྱོད་འབད་ནིའི་དུས་ཚོད་དེ་བརྟག་ཞིབ་འབད་དགོ་པའི་དྲན་སྐུལ་འབདཝ་ཨིནམ་ད་ཨང་གནས་ཅན་གྱི་ཐོག་ལུ་བསྒྱུར་བཅོས་འབད་ཐབས་ལུ་མགྱོགས་པ་ར་འགྲུལ་པ་ཚུ་ལུ་གནམ་གྲུ་འཕུར་འགྲུལ་དང་འབྲེལ་བའི་གནད་དོན་དུས་མཐུན་ཚུ་ག་ར་ཡོངས་འབྲེལ་རིམ་ལུ་ཝཊས་ཨེཔ་ཀྱི་ཐོག་ལས་བརྡ་དོན་སྤྲོད་ནི་འགོ་བཙུགས་ནི་ཟེར་མས། བརྡ་དོན་སྤྲོད་ལེན་ཚུ་དུས་ཚོད་ཁར་དྭངས་གསལ་སྦེ་སྤེལ་ཐབས་ཀྱི་དོན་ལུ་འགྲོ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་ཚུ་ཝཊས་ཨེཔ་དང་གློག་འཕྲིན་ཁ་བྱང་དང་གཅིག་ཁར་ཐོ་བཀོད་འབད་ཡོད་མི་སྤྲོད་གནང་ཟེར་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ལམ་གོང་དང་ཤར་པའི་སའི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞི་གི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ཐེངས་གསུམ་པའི་གི་ནང་ལུ་གྲལ་གཏོགས་འབད་གནང་ཟེར་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱོད་ཀྱིས་གྲལ་གཏོགས་འབད་མི་དེ་གྲོས་ཐག་མ་ཆོད་པའི་གི་སྔ་གོང་ལས་བསམ་འཆར་ཚུ་བསྡུ་ལེན་འབད་ཚུགས་ནི་མས་ཟེར་མས། དེ་ཡང་སྤྱི་ཟླ་7པའི་གི་སྤྱི་ཚེས་31དྲོ་པ་ཆུ་ཚོད་10ལས་ཕྱི་རུ་ཆུ་ཚོད་5ཚུན་ལམ་གོང་རྒེད་འོག་ཡིག་ཚང་ནང་ལུ་སྦེ་ལམ་གོང་ས་གནས་ས་ཁོངས་དང་དེ་བཟུམ་སྦེ་ཤར་པའི་རྒེད་འོག་ནང་ལུ་སྤྱི་ཟླ་8པའི་གི་སྤྱི་ཚེས་1དྲོ་པ་ཆུ་ཚོད་10ལས་ཕྱི་རུ་ཆུ་ཚོད་5ཚུན་ཤར་པའི་གི་ས་གནས་ས་ཁོངས་འཆར་གཞི་གི་དོན་ལུ་འགོ་འདྲེན་འཐབ་ནི་ཨིན་ཟེར་མས། ཐོ་བཀོད་འདི་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ནོར་ས་བརྗེད་སོར་འབད་མ་གནང་། གནས་ཚུལ་འདི་རྫུན་པ་ཨིན་ན་ངེས་ཏིག་ཨིན་ན་མ་མཁྱེན་པ་ཅིན་འཕྲལ་མགྱོགས་ར་ཡིག་ཚང་དང་འབྲེལ་བ་ཡོད་མི་བརྒྱུད་འཕྲིན་ཨང་ཚུ་ནང་འབྲེལ་བ་འཐབ་གནང་། ཁྱོད་དང་ཁྱོད་རའི་བཟའ་ཚང་གི་ཉེན་སྲུང་གི་དོན་ལུ་གཟབ་གཟབ་སྦེ་བཞུགས་གནང་། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21གི་རིང་ཏི་རུ་དངུལ་ཀྲམ་140,055སྦེ་འཁྱིད་ནི་དང་ཉིན་གྲངས་19གི་རིང་རྒྱ་ནག་རི་བོ་རྩེ་ལྔ་དང་རྒྱ་ནག་ལྕགས་རི་བྱང་ཆུབ་སེམས་དཔའི་གནས་རི་བོ་གྲུ་གཟིངས་ཀུན་ཏུ་བཟང་པོའི་གནས་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཝའེ་ཨ་ལུ་གཉིས། ད་རིས་ཆོས་རྒྱུགས་ཀྱི་གྲུབ་འབྲས་ཐོན་ནི་གི་ཉིནམ་མེན་མེན་ན། ང་འདི་ཚ་གྱང་ཅིག་ལང་དོ་སྨ་རེ། ཨའི། ཁྱོད་ག་ཅི་ཚ་གྱང་ལངམ་སྨོ། ཁྱོད་ཀྱིས་ཤེས་མེན་ན་ང་གིས་རྫོང་ཁ་ཤེས་ཟེར། ཁྱོད་འདི་ག་དེ་སྦེ་ཨིན་རུང་ང་འདི་ཨང་དང་པ་ཐོན་དོ་བཟུམ་ཅིག་ཡོད། དཔེ་ཆ་ག་ཅི་ལྷབ་ནི་མེད་པར་ཨང་དང་པ་ཅིག་འོང་། ཨའི། ང་དཔེ་ཆ་ཨེ་ཌུ་ཀེར་སི་ཀིལ་ནང་ལས་ལྟ་དོ་པ་ཏེ། ཨེ་ཌུ་ཀེར་སི་ཀིལ་ལོ་ད་རུང་ལྟ་གེ། ཡ་གྲུབ་འབྲས་ཨིན་པས་ཏེ། ཡ་ལ་མ། ཁྱོད་རྫོང་ཁ་ཤེས་ཟེར་སླབ་ཅི་ར། ག་ལས་ཏེ་གོ་ལེགས་ཤོམ་ར་མ་ཐོབ་པས་ཏེ། ག་ཅི་འབད་ནུག་ཨའི། ཡ་ལ་མ་ང་། ཝའེ་ངེའི་བུམོ་འདི་ང་ད་ལྟོ་ཚུན་ཚོད་ཁྱོད་ཀྱིས་རྫོང་ཁ་ཤེས་ཟེར་མནོ་སྡོད་སྡོདཔ་ཨིན། ཡེས། ང་འདི་ཨང་དང་པ་ཐོན་ནུག་ཏེ། བཀའ་དྲིན་ཆེ་ཨེ་ཌུ་ཀེར་སི་ཀིལ། ཝའེ་དྲག་དྲག་ནོ་ནོ། ང་ཡང་ཁྱོད་བཟུམ་སྦེ་ཨེ་ཌུ་ཀེར་སི་ཀིལ་ནང་ལས་ལྟ་རུང་ཁྲིད་ཁྲིད་བཏང་ནུག། ཝའེ་ཨ་ཙི་སྒུག་ཤིག། མོ་ཡང་ཨེ་ཌུ་ཀེར་སི་ཀིལ་ནང་ལས་ལྟ་བ་ཅིན་ཤུལ་མམ་གྱི་རྫོང་ཁ་ཆོས་རྒྱུགས་ནང་མཐའ་འཁྱོལ་ཚུགས་ག་སྨོ། འདི་འདི་ཏན་ཏན་ཨའི། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་ཏི་དངུལ་ཀྲམ་175,000སྦེ་སྤྱི་ཟླ་8པའི་སྤྱི་ཚེས་18ལས་ཉིན་གྲངས་22ཀྱི་རིང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་འབྱོན་འདོད་ཡོད་མི་ཚུ་གིས་171000000000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཌུ་ཀེར་སི་ཀིལ་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོརོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCDD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་སྟག་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་སྟག་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་ལོག་སྟེ་ར་ཀིར་དཔལ་འབྱོར་གྱི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། བཀྲ་ཤིས་སྒང་བཀང་ལུང་རྒེད་འོག་ནང་ལུ་ཡོད་པའི་ཡོངས་ཕུ་ལ་ཀུན་སྤྱོད་སློབ་གྲྭ་གི་མིང་འདི་ཡ་རབས་གླིང་འབྲིང་རིམ་སློབ་གྲྭ་གོང་མ་ཟེར་བཏགས་ཏེ་གཞུང་འབྲེལ་དུ་ད་རིས་སྒོ་འབྱེད་འབད་ནུག། རྡོ་རྗེ་ལུང་གློག་མེ་ལས་འགུལ་རྐྱབ་ས་འཕྲུལ་ཆས་དང་བཟོ་སྐྲུན་གྱི་ཅ་ཆས་ཚུ་སྟབས་བདེ་ཏོག་ཏོ་སྦེ་སྐྱེལ་འདྲེན་འབད་ཚུགས་ནིའི་དོན་ལས་སྣུམ་འཁོར་ལམ་སེལ་ནི་ཁག་འབག་གི་ལཱ་འདི་སྒེར་གྱི་ལས་སྡེ་གཉིས་ལུ་རྩིས་སྤྲོད་ནུག། གནམ་བྱཱར་ཨ་རྟག་ར་ཐིམ་ཕུག་ཁྲོམ་ཁ་ལུ་ཡུར་བ་ཚུ་བསུབ་མི་དང་ཏེ་བཙོག་ཆུ་ལུད་མི་དེ་ལས་སྣུམ་འཁོར་ལམ་ཁ་ལས་ཕར་ཆར་ཆུ་འཁྱིལ་མི་གི་དཀའ་ངལ་ཚུ་ཐོན་ཐོན་ས་ཡོདཔ་ཨིན་མས། ད་གནས་ཚུལ་ཁ་གསལ། བཀྲ་ཤིས་སྒང་བཀང་ལུང་རྒེད་འོག་ནང་ལུ་ཡོད་པའི་ཡོངས་ཕུ་ལ་ཀུན་སྤྱོད་སློབ་གྲྭ་གི་མིང་འདི་ཡ་རབས་གླིང་འབྲིང་རིམ་སློབ་གྲྭ་གོང་མ་ཟེར་བཏགས་ཏེ་གཞུང་འབྲེལ་དུ་ད་རིས་སྒོ་འབྱེད་འབད་ནུག། ཏེ་སློབ་གྲྭ་འདི་སྨྱོ་རྫས་ལག་ལེན་འཐབ་མི་སློབ་ཕྲུག་ཚུ་ཤེས་ཡོན་འཕྲོ་མཐུད་ལྟ་བཅུག་ནིའི་དོན་ལས་གཞི་བཙུགས་འབད་ཡོདཔ་ད་རྒྱལ་ཁབ་ནང་དེ་བཟུམ་མའི་སློབ་གྲྭ་གཞི་བཙུགས་འབད་མི་འདི་འགོ་དང་པ་ཨིན་མས། སློབ་གྲྭ་འདི་ཡང་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་སྒོ་འབྱེད་གནང་ཡོདཔ་ད་འདི་ནང་ཤེས་རིག་ལྷན་ཁག་དང་རྫོང་ཁག་བདག་སྐྱོང་དེ་ལས་ས་གནས་གཞུང་གི་འགོ་དཔོན་ཚུ་གིས་གྲལ་ཁར་གཏོགས་ནུག། ཏེ་སློབ་ཁང་དང་བཞེས་སྒོ་བཟའ་སའི་ཁང་མིག་དེ་ལས་ཉལ་ཁྱིམ་ལ་ལུ་ཅིག་ཉམས་བཅོས་འབད་ནི་གི་ལཱ་ཚུ་མཇུག་བསྡུ་ཡོད་རུང་ཉལ་ཁང་དག་པ་ཅིག་ནང་གཞན་མི་གཞི་རྟེན་མཐུན་རྐྱེན་ཚུ་ཉམས་བཅོས་འབད་བའི་བསྒང་ར་འདུག། འདི་དང་གཅིག་ཁར་ཤུལ་མའི་ཟླཝ་ནང་ལས་སློབ་རིམ་བདུན་པ་ལས་10པ་ཚུན་གྱི་སློབ་ཕྲུག་60ལྷགཔ་ཅིག་སློབ་གྲྭ་འདི་ནང་འཛུལ་ཞུགས་འབད་ནི་ཨིན་མས། ཏེ་ཁོང་སློབ་ཕྲུག་ཚུ་ཡང་པདྨ་ལྟེ་བ་དང་འབྲུག་བཟའ་ཆས་དང་སྨན་རིགས་དབང་འཛིན་དེ་ལས་གསོ་བའི་ལྷན་ཁག་ནང་ལས་འགོ་དཔོན་ཚུ་དང་རང་སོའི་སློབ་གྲྭ་ཚུ་ནང་ལས་བསླབ་སྟོན་པ་ཚུ་གིས་ངོས་འཛིན་འབད་དེ་མིང་ཐོ་ཚུ་ཤེས་རིག་ལྷན་ཁག་ལུ་ཕུལ་ནུག། སློབ་དཔོན་ཚུ་འབད་བ་ཅིན་སློབ་གྲྭ་འདི་ནང་ལྷོད་དེ་ཡོདཔ་ཨིན་མས། ཉིནམ་གཅིག་ལུ་ང་བཅས་ཀྱི་སློབ་ཁང་ནང་ན་གི་ཤེས་ཡོན་འདི་ཏེ་ཐུན་ཚོད་ང་བཅས་ཀྱིས་གསུམ་དེ་ཅིག། དེ་ལས་ཁོང་ར་ནཱ་རྩེདམོ་རྩེ་ནི་དང་དེ་ལས་གཞན་མི་གི་ཏེ་ཨ་ནི་སྦེ་ཁོང་ར་གི་རིག་རྩལ་སྦྱང་བ་འབད་ནི་གི་ཏེ་བསླབ་སྟོན་འདི་ཚུ་ཏེ་འདི་ཞབས་ཏོག་ལེན་ནི་གི་ད་ཨ་ནི་འདི་ང་བཅས་ཀྱིས་ཐུན་ཚོད་གཉིས་དེ་ཅིག་དམིགས་བསལ་གྱི་ཏེ་རྒྱབ་སྐྱོར་འདི་ཏེ་ང་བཅས་ར་གཙོ་བོ་འདི་ར་ང་བཅས་ཀྱིས་ཏེ་ཨ་ནི་བཟུམ་སྦེ་བསླབ་སྟོན་གྱི་ཐོག་ལས། ཨིན་ནི་འདི་མ་པ་བསླབ་སྟོན་གཞན་མི་གི་སློབ་གྲྭ་ནང་ལས་ཕར་འདུག། ཨིནམ་ད་ལུ་ང་བཅས་ནཱ་འདི་ཏེ་སློབ་ཕྲུག་རེ་རེ་དང་བསླབ་སྟོན་རེ་རེ་སྦེ་ང་ནཱ་ལུ་ཏེ་ཁོང་བསླབ་སྟོན་པ་བཞི་ཡོད་པས་ལགས། སློབ་གྲྭ་འདི་ཉམས་བཅོས་འབད་ཚར་བའི་ཤུལ་མ་སློབ་ཕྲུག་420དེ་ཅིག་ལེན་ཚུགས་པའི་རེ་བ་འདུག། ཏེ་འགོ་ཐོག་ལུ་སློབ་གྲྭ་འདི་འགོ་བཙུགས་འབད་ནི་ཟེར་གསལ་བསྒྲགས་འབད་བའི་སྐབས་ཐབས་ལམ་འདི་སློབ་ཕྲུག་ཚུ་གི་དོན་ལས་ལེགས་ཤོམ་ཅིག་ཨིན་རུང་སྨྱོ་རྫས་སྤྱོད་དེ་ཡོདཔ་སྦེ་བདག་འཛིན་མི་སློབ་ཕྲུག་ཚུ་ལུ་ཉེ་རིང་ཕྱེ་ནི་མས་ཟེར་བསམ་འཆར་བཀོད་མི་ཚུ་ཐོན་ནུག། ཨིན་རུང་གཞུང་གིས་བཀོད་མི་ནང་ཐབས་ལམ་འདི་སྣང་མེད་ཀྱི་སྒོ་ལས་མེན་པར་སློབ་ཕྲུག་ཚུ་གི་མཐའ་དོན་ལུ་འབདཝ་ལས་ཚ་གྱང་ལང་དགོཔ་མེད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་ལུ་གཅིག་བསྡོམས་འགེགས་སྲུང་གསརཔ་ཅིག་རྐྱབ་སྟེ་ཡོད་མི་དེ་ཁར་ལུ་རྒྱལ་ཁབ་ནང་ན་འཛུལ་སའི་མཐུན་རྐྱེན་དེ་ད་རེས་མེ་གིས་འཚིག་སོཔ་ཨིན་མས། ཨིན་རུང་ཉེ་འདབས་ལུ་ཡོད་པའི་འགེགས་སྲུང་དང་ཏེ་ཕྱི་ཁར་ཐོན་འགྱོ་སའི་མཐུན་རྐྱེན་དེ་ལུ་གནོད་སྐྱོན་མ་རྐྱབ་པར་འདུག། ཏེ་མི་ཚུ་དང་འཁྲིལཝ་ད་མེ་དེ་ཉིན་མ་ཆུ་ཚོད་2མ་དུམ་ཅིག་ཁར་འབར་ས་མཐོང་ཅི་ཟེར་ཨིན་མས། བདུན་ཕྲག་དག་པ་ཅིག་གི་ཧེ་མ་རྐྱབ་ཚར་མི་འགེགས་སྲུང་དེ་ནང་ཁག་ཆེ་བའི་མཐུན་རྐྱེན་ཚུ་བཙུགས་ཏེ་ཡོདཔ་ད་འགེགས་སྲུང་དེ་ཏེ་སྒོ་འབྱེད་འབད་ནི་གི་ལས་རིམ་ཡང་བཏོན་ནུག། ཏེ་དབང་འཛིན་ཚུ་གིས་མེ་རྐྱེན་དེ་ག་ཅི་ལས་བརྟེན་ཏེ་ཤོར་ཡོདཔ་ཨིན་ན་གི་ཐད་ཁར་ཞིབ་དཔྱད་འབད་བའི་བསྒང་འདུག། རྒྱལ་ཡོངས་གསོ་བའི་ལྟ་ཞིབ་སྤྱི་དང་འཁྲིལཝ་ད་རྒྱལ་ཁབ་ནང་ཨ་ལུའི་རྩིབམ་དང་ཁྱིམ་ནང་གི་ཅ་ཆས་ཚུ་ནང་ཞ་རྩི་མང་སུ་ཡོདཔ་སྦེ་བདའ་ཟུན་ཏེ་ཡོདཔ་ལས་ཨ་ལུ་ཚུ་ལུ་ཉེན་ཁ་ཡོདཔ་ཨིན་མས། ཏེ་ཞ་རྩི་ལས་བརྟེན་ཏེ་ཨ་ལུ་ཚུ་གི་གཟུགས་ཁམས་འཕྲོད་བསྟེན་ལུ་གནོད་པ་ཡོདཔ་མ་ཚད་རིག་པ་གོང་འཕེལ་ལུ་ཡང་ཐོ་ཕོག་དོ་ཡོདཔ་ཨིན་མས། དེ་འབདཝ་ལས་གསོ་བའི་ལྷན་ཁག་དང་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་མཉམ་འབྲེལ་འབད་དེ་གོ་བརྡའི་ལས་རིམ་ཚུ་འགོ་འདྲེན་འཐབ་དོ་ཟེར་བཤད་ཅི། ཨ་ལུའི་རྩེདམོ་དང་ཁྱིམ་ནང་གི་ཅ་ཆས་ཚུ་ནང་ཞ་རྩི་ཡོད་པའི་སྐོར་ལས་མི་མང་ཤོས་ཅིག་གིས་ར་མི་ཤེས་དོ་ཡོདཔ་ཨིན་མས། ཏེ་སྐྱེས་ལོ་34ལང་མི་དཱན་མ་ཡ་རའི་གིས་ལོ་9ལྷགཔ་ཅིག་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ནང་སློབ་སྟོན་པ་སྦེ་ལཱ་འབད་ཡོད་རུང་ད་རེས་ཨ་ལུའི་རྩེདམོ་དང་ཁྱིམ་ནང་གི་ཅ་ཆས་ཚུ་ནང་ཞ་རྩི་འདུག་ཟེར་འགོ་དང་པ་ཧ་གོ་ཡི་ཟེར་བཤད་ཅི། ཨ་ལུ་ལུ་ཁོང་ཚུ་གི་ལགཔ་འདི་ཧིང་སངས་ས་སྦེ་བཞག་ནི་འདི་གནམ་མེད་ས་མེད་ཁག་ཆེ་བས་ལགས། ཨ་ནི་འབད་ནི་དེ་གིས་ད་ལགཔ་འདི་ནམ་འཁྱུ་དགོཔ་ཨིན་ན་ཨ་ནི་འདི་ཏེ་ག་དེ་སྦེ་འཁྱུ་དགོཔ་ཨིན་ན་ད་ག་ང་བཅས་ཀྱི་ད་ཕེ་སི་ལི་ཊེ་ཊར་གིས་སྦེ་ལགས། ད་ཨ་ལུ་འདི་ཚུ་ལུ་ཡང་སྟོན་ནི་འདི་ཐོག་ཁ་ལས་ད་ང་བཅས་ཀྱི་ཕམ་འདི་ཚུ་ལུ་ཡང་སྟོན་སྨོ་ལགས། ད་ལིཌ་གི་ག་བཟུམ་ཡོདཔ་ཨིན་ན་ད་ཨ་ལུ་ལུ་ག་དེ་སྦེ་གནོདཔ་ཨིན་ན་ཨ་ནི་འདི་ཚུ་ཡང་ད་ཕམ་འདི་ཚུ་ལུ་ད་ཁོང་ཚུ་ལུ་ཞབས་ཁྲ་གི་ཐོག་ལས་དེ་ལས་ཁོང་ཚུ་ལུ་ད་ཀི་ཏབ་ཀྱི་ཐོག་ལས་པར་གྱི་ཐོག་ལས་ཨ་ནི་འདི་ཚུ་ཡང་ཨེ་ཝེར་ནེསི་བྱིན་པ་ཅིན་ད་ཨ་ནི་བཟུམ་ཅིག་འདུག་ཟེར་ལགས། ད་རུང་མོ་གིས་སླབ་མི་ནང་ད་ལས་ཕར་ལྟེ་བ་ནང་ལུ་པར་དང་ཞབས་ཁྲ་དེ་ལས་སྲུང་ཚུ་གི་ཐོག་ལས་ཕམ་དང་ཨ་ལུ་ཚུ་ལུ་ཞ་རྩི་གི་སྐོར་ལས་གོ་བརྡ་སྤེལ་ནི་ཟེར་ཨིན་མས། ཏེ་གསོ་བའི་འགོ་དཔོན་ཚུ་གིས་འབད་རུང་ཨ་ལུ་བལྟ་མི་དང་ཕམ་ཚུ་གིས་ཨ་ལུ་གི་དོན་ལུ་ངོ་སྦྱོར་འབད་དེ་ཡོད་མི་ཞག་རྩི་ཉུང་སུ་ཅིག་འབད་མི་རྩེདམོ་ཚུ་བྱིན་དགོཔ་སྦེ་བཤདཔ་ཨིན་མས། ཨ་ལུ་གཅེས་སྐྱོང་ལྟེ་བ་ནང་ལས་ཕར་ད་ཨ་ལུ་ཆུང་ཀུ་འདི་ཚུ་ལུ་ད་ཞག་རྩི་གི་ཉེན་ཁ་ཕབ་ནི་གི་དོན་ལུ་ད་ང་བཅས་ཀྱིས་མ་པ་ཅིག་འདི་གཙོ་བོ་ཁག་ཆེ་ཤོས་འདི་ཁོ་ར་རྩེདམོ་རྩེ་ནི་གི་ཅ་ལ་འདི་ཚུ་ལུ་ང་བཅས་ཞིབ་དཔྱད་འབད་འབད་ཞག་རྩི་གི་གནས་སྟངས་འདི་ཉུང་ཤོས་ཨོར་མེད་མི་ཡོད་པ་ཅིན་ཨ་ནི་འདི་རག་ལས་ལགས། ཨ་ནི་འདི་ལེགས་ཤོམ་ཨིན། འབད་མ་ཚུགས་ཏེ་འབད་རུང་ང་བཅས་ཁོང་འདི་ཚུ་རྩེདམོ་རྩེ་ས་གི་ས་གོ་འདི་ཚུ་ཉིནམ་རེ་ནང་ཨ་རྟག་ར་ཚུར་ཨ་ནི་ཝའིཔ་འབད་དེ་ལས་ཁོང་རྩེ་མི་གི་ས་གོ་ལས་ཕར་ཨ་ནི་རེ་ལིང་འདི་ཚུ་ལས་ཕར་ཡང་ང་བཅས་ཝའིཔ་འབད་དེ་གིས་སྦེ་ཨ་ནི་ག་ཅི་ལོ་སྒོ་གི་གི་ཅུང་དང་ཨ་ནི་འདི་ཚུ་འདུག་མེན་ན་ལགས། ཨ་ནི་འདི་ཚུ་ཕྱགས། དེ་ལས་རྩེདམོ་རྩེ་ནི་གི་ཅ་ལ་ཨེབ་རི་ཌེ་ཉིནམ་བཞིན་དུ་ཁོང་འདི་ཚུ་ཕྱགས་དགོ་ལགས། གསོ་བའི་ལྷན་ཁག་ལས་འགོ་དཔོན་ཚུ་དང་འཁྲིལཝ་ད་ལྷན་ཁག་གི་ཧོངས་ལས་ཡང་ཨ་ལུ་ཚུ་ལུ་ཞག་རྩི་དང་འབྲེལ་བའི་ཉེན་ཁ་མར་ཕབ་འབད་ནིའི་དོན་ལས་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ནང་གོ་བརྡ་ཚུ་སྤེལ་དོ་ཟེར་བཤད་ཅི། ཨ་ལུ་གཅེས་སྐྱོང་གི་ལྟེ་བ་གི་ཁ་ཐུག་ལས་འབད་བ་ཅིན་ལགས། ད་ལྟོ་ཚུན་ཚོད་ཀྱི་བར་ན་ལུ་ང་བཅས་ཀྱི་ཨ་ལུ་གཅེས་སྐྱོང་ལྟེ་བ་གི་སློབ་སྟོན་པ་འདི་ཚུ་ལུ་ང་བཅས་ཀྱིས་གོ་བརྡ་དང་སྦྱོང་བརྡར་འདི་ཚུ་བྱིན་ཡོདཔ་ཅིག། ད་ལྟོ་ཚུན་ཚོད་ཀྱི་ང་བཅས་ཀྱི་རྫོང་ཁག་ནང་ནུབ་ཕྱོགས་རྫོང་ཁག་དྲུག་གི་སློབ་སྟོན་པ་ཚུ་ལུ་ང་བཅས་ཀྱིས་སྦྱོང་བརྡར་འབད་ཚར་ཡི་ཟེར་ཞུ་ནི་ཨིན། འདི་དང་འདྲཝ་སྦེ་ང་བཅས་ཀྱི་གསོ་བའི་སྨན་པ་འདི་ཚུ་ལུ་ཡང་ང་བཅས་ཀྱིས་ད་ཞག་རྩི་གི་སྐོར་ལས་ད་བཀག་ཐབས་ལུ་ཤུགས་བཏོན་ནི་གི་དོན་ལས་སྦེ་ཨ་ནི་སྦེ་འབད་དོ་ཟེར་ཞུ་ནི་ལགས། རྒྱལ་ཡོངས་ཀྱི་བརྟག་ཞིབ་འདི་སློབ་གྲྭ་བཞི་དང་ཨ་ལུ་གཅེས་སྐྱོང་ལྟེ་བ་བཞི་ནང་འགོ་འདྲེན་འཐབ་སྟེ་ཨ་ལུ་རྩེདམོ་200ལྷགཔ་ཅིག་བརྟག་དཔྱད་འབད་ས་ལས་བརྒྱ་ཆ་23དེ་ཅིག་ནང་ཞག་རྩི་ཡོདཔ་སྦེ་བདའ་ཟུན་ནུག། དེ་བཟུམ་སྦེ་རྩེདམོ་བརྒྱ་ཆ་9དེ་ཅིག་ནང་ཞག་རྩི་མང་སུ་སྦེ་ར་ཡོདཔ་སྦེ་ཨིནམ་ད་ཨ་ལུ་སྐྱེས་ལོ་9ཡན་ཆད་འབད་མི་ཚུ་གི་དོན་ལུ་བཟོ་ཡོད་མི་རྩེདམོ་བརྒྱ་ཆ་9ནང་ཡང་ཞག་རྩི་མང་སུ་ཡོདཔ་སྦེ་ཨིན་མས། ཏེ་ཨ་ལུ་ཚུ་ལུ་ཞག་རྩི་དང་འབྲེལ་བའི་གསོ་བའི་ཉེན་ཁ་ཚུ་མར་ཕབ་འབད་ནིའི་དོན་ལུ་ཕམ་དང་གསོ་བའི་འགོ་དཔོན་དེ་ལས་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ག་ར་ལུ་འགན་ཁུར་ཕོག་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། མོང་སྒར་དང་ལྷུན་རྩེ་གི་བར་ན་ཀུ་རི་ཆུ་འགོ་ལས་གློག་ཤུགས་མེ་ག་ཝཊ་1125འབད་མི་རྡོ་རྗེ་ལུང་གློག་མེ་ལས་འགུལ་ཁ་ཐུག་ཏེ་འགྱོ་ས་གི་ལམ་འདི་མགྱོགས་པ་ར་སེལ་ནི་ཨིན་པས། དེ་ཡང་འབྲུག་ལྷོ་རྒྱུད་གློག་མེ་ལས་འཛིན་གྱིས་ད་རེས་ཁག་འབག་གི་ལཱ་འདི་སྒེར་གྱི་ལས་སྡེ་གཉིས་ལུ་རྩིས་སྤྲོད་ནུག། ཏེ་ཟླཝ་10གྱི་ནང་འཁོད་ལས་སྡེ་གཉིས་ཀྱིས་མོང་སྒར་རྩ་མང་རྒེད་འོག་ལས་ཏེ་ལས་འགུལ་ཁ་ཐུག་ལམ་ཀི་ལོ་མི་ཊར་10སེལ་ནི་མ་ཚད་སྣུམ་འཁོར་ཐལ་བའི་ཟམ་གཉིས་ཡང་རྐྱབ་ནི་ཨིན་པས། ཏེ་འགོ་དཔོན་ཚུ་དང་འཁྲིལཝ་ད་འཁོར་ལམ་དང་ཟམ་ཚུ་ལས་བརྟེན་གློག་མེ་ལས་འགུལ་རྐྱབ་ནི་གི་དོན་ལས་ཏེ་འཕྲུལ་ཆས་དང་བཟོ་སྐྲུན་གྱི་ཅ་ཆས་ཚུ་སྟབས་བདེ་ཏོག་ཏོ་སྦེ་སྐྱེལ་འདྲེན་འབད་ནི་ལུ་ཕན་ཐོགས་འོང་ཟེར་བཤད་ཅི། ཏེ་འཁོར་ལམ་སེལ་ནི་དང་ཟམ་ཚུ་རྐྱབ་ནི་གི་དོན་ལས་འགྲོ་སོང་དངུལ་ཀྲམ་ས་ཡ་500དེ་ཅིག་གནས་ནི་ཨིན་མས། གཞུང་གིས་གྲོང་གསེབ་ཚེ་སྲོག་ཉེན་བཅོལ་གྱི་ལམ་ལུགས་འདི་བསྐྱར་ཞིབ་འབད་བའི་བསྒང་ཡོད་མི་དང་བསྟུན་མི་སེར་ཚུ་ཡང་ཏེ་ཉེན་བཅོལ་གྱི་འཐུས་འདི་ཡར་སེང་འབད་བའི་རེ་བ་བསྐྱེད་དེ་འདུག། མ་གཞི་རྒྱལ་ཡོངས་ཚོགས་སྡེ་གིས་ཏེ་རྒེད་འོག་དགེ་རྩ་འབད་ནི་གི་དོན་ལུ་ད་རེས་ཉེན་བཅོལ་གྱི་འཐུས་30000ཐོབ་མི་འདི་ཡར་སེང་འབད་དགོ་པའི་གྲོས་འདེབས་བཀོད་དེ་ཡོད་རུང་ཏེ་གནད་དོན་འདི་ཐག་བཅད་མ་ཚུགསཔ་ཨིན། དེ་ཡང་རྒྱལ་ཡོངས་ཚོགས་འདུ་གི་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་ཏེ་གྲོང་གསེབ་ཚེ་སྲོག་ཉེན་བཅོལ་གྱི་དོན་ལུ་དངུལ་ཀྲམ་ས་ཡ་263བགོ་བཀྲམ་འབད་ཡོད་མི་འདི་ཆ་མེད་གཏང་དགོ་པའི་ཞུ་ཡིག་ཞུ་ལུ་ཨིན་མས། ཏེ་ཚོགས་ཆུང་དང་འཁྲིལཝ་ད་ལུ་མ་དངུལ་དེ་ཅིག་བགོ་བཀྲམ་འབད་དགོ་པའི་ཐད་ཁར་རྒྱབ་ཁུངས་ཧིང་སངས་ས་དང་གྲ་སྒྲིག་ཚུ་ཡང་མིན་འདུག་ཟེར་ཨིན་མས། རྒྱལ་ཁབ་ནང་གྲོང་གསེབ་ཀྱི་མི་སེར་ཚུ་གི་དོན་ལུ་གྲོང་གསེབ་ཚེ་སྲོག་ཉེན་བཅོལ་གྱི་འཐུས་30000ཐོབ་མི་དེ་གིས་ཚེ་སྲོག་ལུ་བར་ཆད་ཕོག་པའི་སྐབས་རྒེད་འོག་དགེ་རྩ་ཚུ་འབད་ནི་གི་དོན་ལུ་ཕན་ཐོགས་དོ་ཡོདཔ་ཨིན་མས། ཏེ་གྲོང་གསེབ་ཚེ་སྲོག་ཉེན་བཅོལ་གྱི་དོན་ལུ་འཐུས་དངུལ་ཀྲམ་195སྤྲོད་དགོཔ་ཨིན་པའི་ནང་ལས་108གཞུང་གིས་སྤྲོདཔ་ཨིན་མས། ཨིན་རུང་གཡུས་ཁའི་མི་ཚུ་གིས་སླབ་མི་ནང་བཟའ་འཐུང་དང་ཅ་ནམ་གྱི་གོང་ཚད་ཡར་སེང་འགྱོ་མི་དེ་གིས་རྒེད་འོག་དགེ་རྩ་ཚུ་འབད་ནི་གི་དོན་ལུ་ད་རེས་ཐོབ་དོ་ཡོད་མི་འཐུས་དེ་གིས་ལང་མི་ཚུགས་པས་ཟེར་བཤད་ཅི། इन्सुरेन्स अहिले पाउँदै गरेको 30,000ले त हुन त केही पनि पाउँदैन। ད་རེས་འཐུས་30000ཐོབ་མི་དེ་གིས་རྒེད་འོག་དགེ་རྩ་གི་དོན་ལུ་མི་ལང་པས། ཏེ་གཞུང་གིས་འཐུས་དེ་བསྐྱར་ཞིབ་འབད་དེ་12150གི་བར་ན་སེང་ཚུགས་པ་ཅིན་དགའ་ཚོར་ཆེ་ནི་མས། རྒེད་འོག་དགེ་རྩ་ཚུ་ཡང་བསམ་རྫོགས་ཏོག་ཏོ་སྦེ་འབད་ཚུགས་ནི་མས། पुगेकै छैन अहिले यस्तो खालको बेनिफिट पाउनेहरूले पनि। མི་ཤིཝ་ད་ཏེ་མེ་ཏོག་ལམ་ཅིག་ཡང་དགོ་འདུག། ཏེ་ཨ་ནི་འབདཝ་ད་མ་པ་ལས་ར་མི་ལང་མས་ལགས། ད་རེས་ནངས་པ་ཅ་ནམ་གོང་སེང་བེར་བོ་ཏོ་ལ་ཅིག་ཉོ་བ་ཅིན་ཏི་རུ་100ལས་མར་ད་ཨིན་མས། ཏེ་གནམ་མེད་ས་མེད་ཀྱི་ཇེ་རོང་ཇོ་དེ་ཏེ་གཞུང་གིས་ཨ་ཙི་ཅིག་གནང་ཐབས་ཅིག་ཡོད་པ་ཅིན་ང་བཅས་མི་སེར་ཉམ་ཆུང་འདི་ཚུ་གནམ་མེད་ས་མེད་ཕན་ཐོགས་པས་ཞུ་ནི་ལགས། མི་སྡེའི་འགོ་ཁྲིདཔ་ཚུ་དང་འཁྲིལཝ་ད་ཉེན་བཅོལ་གྱི་འཐུས་དེ་ར་ཡར་སེང་འབད་ནི་ཡོད་པ་ཅིན་མི་སེར་ཚུ་གིས་འབད་རུང་འཐུས་དེ་མང་སུ་སྦེ་སྤྲོད་ཆོག་ཆོག་འདུག་ཟེར་བཤད་ཅི། རྒེད་འོག་དགེ་རྩ་འབད་ནིའི་དོན་ལུ་ཟད་འགྲོ་ཉུང་ཤོས་འབུམ་གཉིས་དང་གསུམ་གྱི་བར་ན་འགྱོཝ་མས། ཏེ་མི་ཕྱུགཔོ་ཚུ་གིས་འབུམ་བཞི་དང་ལྔ་སྦེ་ཡང་བཏངམ་མས། མ་གཞི་ཚོང་ཁང་ཚུ་ནང་ལས་ནང་སྡོད་པའི་གནས་སྟངས་སྐབས་ཆ་རོགས་འབད་དོ་ཡོད་རུང་མི་མང་ཤོས་ཅིག་གིས་ར་ཏི་རུ་ལོག་སྤྲོད་ནི་ནང་ལཱ་ཁག་བཏང་ས་མཐོང་ཡི། ཏེ་སྐྱིན་འགྲུལ་ལེན་ཏེ་ལོག་བཏབ་མ་ཚུགས་པའི་གནས་སྟངས་ཡང་འདུག། ཧེ་མའི་ཟླཝ་ནང་རྒྱལ་ཡོངས་ཚོགས་འདུ་གིས་དངུལ་རྩིས་ལྷན་ཁག་ལུ་ཟླཝ་དྲུག་གི་ནང་འཁོད་གྲོང་གསེབ་ཚེ་སྲོག་ཉེན་བཅོལ་གྱི་ལམ་ལུགས་འདི་ཡོངས་སུ་རྫོགསཔ་སྦེ་ཞིབ་འཇུག་འབད་དགོ་པའི་བཀོད་རྒྱ་གནང་ནུག། ཏེ་གྲོང་གསེབ་ཚེ་སྲོག་ཉེན་བཅོལ་འདི་མི་དབང་འབྲུག་རྒྱལ་བཞི་པ་མཆོག་གིས་མི་སེར་ཚུ་གི་མཐའ་དོན་ལུ་གཟིགས་ཏེ་སྤྱི་ལོ་1982ལུ་གཞི་བཙུགས་མཛད་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། གནམ་བྱཱར་ཨ་རྟག་ར་ཐིམ་ཕུག་ཁྲོམ་ཁ་ལུ་ཡུར་བ་ཚུ་བསུབ་མི་དང་ཏེ་བཙོག་ཆུ་ལུད་མི་དེ་ལས་སྣུམ་འཁོར་ལམ་ཁ་ལས་ཕར་ཆར་ཆུ་འཁྱིལ་མི་དཀའ་ངལ་ལེ་ཤ་ཅིག་ར་ཐོན་དོ་ཡོདཔ་ཨིན། ཏེ་མ་གཞི་དུས་ཅི་ཁྲོམ་སྡེ་གིས་གདོང་ལེན་ཚུ་འབད་དོ་ཡོད་རུང་ཡུར་བ་དང་འབྲེལ་བའི་དཀའ་ངལ་འདི་མ་པ་ལས་ར་སེལ་མ་ཚུགས་པར་འདུག། ཏེ་དེ་གིས་སྦེ་མི་ཚུ་ཡང་ལོ་རིམ་ཆད་མེད་པར་དེ་བཟུམ་མའི་སྟབས་མ་བདེཝ་ཐོན་མི་ལུ་བལྟ་སྟེ་དབུགས་སྐམ་སྟེ་ཡོདཔ་ཨིན་མས། ཧེ་མའི་ཉིནམ་དག་པ་ཅིག་གི་རིང་ཐིམ་ཕུག་ལུ་ཆརཔ་རྐྱབ་མི་དེ་གིས་སྣུམ་འཁོར་ལམ་ཁ་ལས་ཕར་ཆུ་འཁྱིལ་ཏེ་ཡོདཔ་ད་མི་ཚུ་གིས་ཡང་མི་སྡེ་བརྡ་བརྒྱུད་ཚུ་ནང་ལས་ཕར་དེ་བཟུམ་སྦེ་གནས་སྟངས་ཚུ་བཙུགས་དོ་ཡོདཔ་ཨིན་མས། ཏེ་ས་གོ་ལ་ལུ་ཅིག་ནང་བཙོག་ཆུ་ཚུ་འགྱོ་སའི་ཡུར་བ་ཚུ་ལུད་འགྱོ་སྟེ་དྲིམ་ཁམས་ལོག་སི་སི་མནམ་དོ་ཡོདཔ་ལས་མི་ཚུ་ཙིགཔ་ཟ་སྟེ་འདུག། ད་རེས་གནས་སྟངས་འདི་ལེགས་ཤོམ་མེད་པའི་གུ་ད་རུང་ར་གནམ་གཤིས་སྔོན་བརྡ་དང་འཁྲིལཝ་ད་ཤུལ་མའི་ཉིནམ་གསུམ་གྱི་རིང་ཆརཔ་རྐྱབ་ནི་བཟུམ་ཅིག་ཡོདཔ་ལས་དཀའ་ངལ་འདི་སེལ་མ་ཚུགས་པར་དེ་སྦེ་ར་ལུས་པའི་ཚ་གྱང་ཡོདཔ་ཨིན་མས། མ་གཞི་ཁྲོམ་སྡེ་གིས་ཡུར་བ་བསུབ་མི་ཚུ་སེལ་ནི་འགོ་བཙུགས་ཡོད་རུང་ཡུར་བ་དང་འབྲེལ་བའི་ཐོན་སྐྱེད་ཚུ་ར་བཅོ་ཁ་མ་རྐྱབ་པར་སྣང་མེད་སྦེ་ལོག་ལས་བཅད་དེ་བཞག་མི་ཚུ་ལས་བརྟེན་དཀའ་ངལ་འདི་ཐོནམ་ཐོན་ས་སྡོད་ནི་ཨིན་མས། མི་ཚུ་གིས་སླབ་མིའི་ནང་ཆུ་འཁྱིལ་ཏེ་སྡོད་མི་སྟབས་མ་བདེཝ་འདི་ལོ་ཨ་རྟག་ར་ཐོན་དོ་ཡོདཔ་ལས་ཁྲོམ་སྡེ་གིས་གནད་དོན་འདི་ནན་ཏན་ར་བལྟ་དགོཔ་འདུག་ཟེར་ཨིན་མས། ཌྲེན་གྱི་མེ་ལ་འདི་ཚུ་པུ་ར་ཡར་ཐོན་ནཱ་འཛུལ་མས། དེ་ལས་ང་བཅས་ཅ་ལ་ཡར་བཏོན། དེ་ལས་ཨ་ནི་སི་ཊོག་འདི་ཚུ་མར་འོག་ལས་བཞག་འོང་པ་ལགས། ཡར་བཏོན་ནི་གི་མར་འཛུལ་ཡར་རྫོབ་དང་མར་བཏོན་ནི་གི་འདི་ཚུ་ཡར་ཐོག་ཁར་བཞག་འོང་པ། འོག་ལས་ཕར་བཞག་འོང་པ། ཨ་ནི་པུ་ར་ཆུ་འཛུལ་ཏེ་མས། ཅ་ལ་ནང་པུ་ར་ཆུ་འཛུལ། ཅ་ལ་ག་ར་ཆུ་གིས་པུ་ར་ལེནམ་སོང་། དེ་ལས་ཨ་ནཱ་སི་ཊོར་ནང་ཉ་འདི་ཚུ་ག་ར་ཆུ་གིས་པུ་ར་ལེནམ་འགྱོ། མ་པ་ཆརཔ་ཆུ་ཤུགས་སྦེ་རྐྱབ་ད་ཆུ་འདི་ནང་ན་སྡོད་མི་དེ་ནི་འདི། ད་ང་བཅས་ཀྱི་འདི་པི་ལེ་ནིང་འདི་ཧེ་མ་1970འདི་ཅིག་གི་པི་ལེ་ནིང་ཨིན་མས་པ་ལགས། དབྱེ་བ་འདི་ཆུང་ཀུ་སྦེ་ད་མི་རློབས་འདི་མང་མང་འོངམ་ད་ལུ་ཏེ་ཆུ་འདི་ག་ཏེ་ར་འཛུལ་འོང་མས་པ། འོང་ནི་འདི་ད་ཨ་ནི་སེཕ་ཊི་གི་འདི་ནི་རང་གིས་ར་འབད་དགོ་པས། ད་ཅ་ལ་འདི་ཚུ་ཡར་འཐུ། ཏེ་ཧེ་མ་ད་གཞུང་ལུ་ར་བརྟེན་སྡོད་པ་ཅིན་ཏེ་གནམ་མི་མཐོང་ནི་མས་པ། ད་དང་པ་ཚུ་ད་ང་བཅས་ཀྱིས་ཕུལ་ཊའིམ་མི་མི་ཐོབ་པས་སྨོ་ལགས། ཏེ་ཕ་ལཌ་ཨ་ནི་བཟུམ་སྦེ་ཐོན་དེམ་སྦེ་འབད་བའི་སྒང་ལས་ཏེ་ག་རི་ཨི་བི་སྦེ་ད་མར་བེ་ཊི་རི་ལུ་ཆུ་ནང་ལས་ཕར་འཛུལ་འགྱོ་དགོཔ་བཟུམ་ཅིག་སྦེ་འབད་བེ་ཊི་རི་ལུ་ར་སྟབས་མ་བདེཝ་ཐོན་ནི་གི་ཉེན་ཁ་འདུག་ཟེར་ཞུ་དོ་ལགས། ཐིམ་ཕུག་ལུ་ཁྱིམ་རྐྱབ་མི་གི་སྦྱིན་བདག་ཡོངས་ཀྱིས་ཏེ་ད་ཨ་ཙི་ཙི་འདི་ལུ་མཁྱེན་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཆུ་འདི་མར་འགྱོ་སའི་ལམ་ཅིག་ལེགས་ཤོམ་སྦེ་བཟོ། ཏེ་ག་ལུ་ཡང་གནོད་པ་མེདཔ་ཅིག་སྦེ་བཟོ་གནང་ཚུགས་པ་ཅིན་ཏེ་སྤྱིར་བཏང་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་མན་ཆད་ང་བཅས་ར་ཐིམ་ཕུག་བཞུགས་མི་གི་མི་སེར་ག་ར་ལུ་ར་ཏེ་སྟབས་བདེ་ཏོག་ཏོ་འོང་ནི་བཟུམ་སྦེ་མཇལཝ་མས་ཟེར་ཞུ་ནི། དེ་ནང་དེ་ཉིད་ལས་ཏེ་སི་ཊི་གིས་ར་འབད་རུང་འདི་ཚུ་འགོ་འདྲེན་ལེགས་ཤོམ་སྦེ་འཐབ་ཞིནམ་ལས་ཏེ་དང་པ་ལས་ར་འགོ་དང་པ་ལས་ར་ཏེ་བཟོ་བའི་སྒང་ལས་ར་ཏེ་ང་བཅས་ར་ལམ་འདི་ཆུ་གི་ལམ་འདི་འོང་ས་ནང་ལས་ཐོན་ས་གི་ས་གོ་ཅིག་ལེགས་ཤོམ་སྦེ་བཟོ་སྟེ་སྦེ་བཞག་ཚུགས་པ་ཅིན་ཏེ་དཀའ་ངལ་དེ་བཟུམ་ཅིག་མ་པ་ར་མི་འབྱུང་ནི་མས་ཟེར་ཞུ་ནི་ལགས། ང་བཅས་རྒྱང་བསྒྲགས་ཀྱིས་གནད་དོན་འདི་གི་ཐད་ཁར་ཐིམ་ཕུག་ཁྲོམ་སྡེ་ལས་བརྡ་དོན་ཅིག་ལེན་ནི་རྩིས་རྐྱབ་ཡོད་རུང་འགོ་དཔོན་ཚུ་འབྲེལ་བ་འཐབ་མ་ཚུགསཔ་ཨིན། ཨིན་རུང་ཁྲོམ་སྡེ་ཡིག་ཚང་གིས་མི་སྡེ་བརྡ་བརྒྱུད་ཕེསི་བུཀ་ནང་ཆུ་རུད་དང་ཡུར་བ་བསུབ་ཡོད་མི་མཐོང་པ་ཅིན་སྙན་ཞུ་འབད་དགོཔ་དང་ཡུར་བ་ནང་ལས་ཆུ་ལུད་མ་འགྱོ་ནི་གི་དོན་ལས་ཐབས་ལམ་ཚུ་བཏོན་དགོཔ་སྦེ་བཀོད་ནུག། ཏེ་ཡུར་བ་དང་འབྲེལ་བའི་མཐུན་རྐྱེན་ཚུ་ལེགས་ཤོམ་བཟོ་ནི་གི་ལཱ་གཞན་དང་ཏོག་ཏོ་ཅིག་མ་འབད་ཚུན་ཐིམ་ཕུག་ལུ་དེ་བཟུམ་མའི་དཀའ་ངལ་འདི་ཐོནམ་ཐོན་ས་སྡོད་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་སྒོམ་དར་རྒེད་འོག་ནང་ལུ་ཨོམ་བསྡུ་ཞིནམ་ལས་ཏེ་ཚོང་འབྲེལ་འཐབ་མི་སྡེ་ཚན་ཅིག་གིས་ལཱ་འབད་ནི་གི་དོན་ལས་ཉིང་འགྲུལ་གྱི་གློག་མེ་ལག་ལེན་འཐབ་དོ་ཡོདཔ་ཨིན་མས། ཏེ་སྡེ་ཚན་དེ་དང་འཁྲིལཝ་ད་ཉིང་འགྲུལ་གློག་མེ་ལག་ལེན་འཐབ་ནི་འདི་སྟབས་བདེ་བའི་ཁར་ཟད་འགྲོ་ཡང་འཇམ་པས་ཟེར་བཤད་ཅི། སྒོམ་དར་ཨོམ་མཉམ་ལས་ཚོགས་སྡེ་ནང་འཐུས་མི་150དེ་ཅིག་ཡོདཔ་ད་ཁོང་ཆ་ཁྱབ་ཀྱིས་ཨོམ་ཚུ་ཨ་ནི་ལྟེ་བ་འདི་ནང་འབག་འགྱོ་དོ་ཡོདཔ་ཨིན་མས། སྡེ་ཚན་འདི་གིས་ཉིནམ་རེ་ལུ་ཨོམ་ལི་ཊར་500དེ་རེ་བསྡུ་སྟེ་བཀྲ་ཤིས་སྒང་ལུ་སྒོ་ནོར་གྱི་ཐོན་སྐྱེད་ཚུ་བཟོ་སའི་ལས་སྡེ་ཅིག་ཡོད་མི་འདི་ལུ་བཙོངམ་ཨིན་པས་བཤད་ཅི། ཏེ་ཨོམ་ཚུ་མ་རུལ་བར་བསིལ་དྲགས་སྦེ་བཙོང་ཆོགཔ་སྦེ་བཞག་ནིའི་དོན་ལས་འཕྲུལ་ཆས་ཅིག་ཡོད་མི་འདི་ཉིང་འགྲུལ་གྱི་གློག་མེ་ལག་ལེན་འཐབ་སྟེ་གཡོག་བཀོལཝ་ཨིན་མས། སྡེ་ཚན་འདི་ལཱ་འབད་སའི་ས་གོ་ནང་ན་ཧིང་ཉིང་འགྲུལ་གྱི་གློག་མེ་བཙུགས་པའི་ཤུལ་ད་རེས་ལཱ་འབད་ནི་ལུ་ཕན་སྦོམ་སྦེ་ར་ཐོགས་ཡོདཔ་སྦེ་བཤད་ཅི། སོ་ལར་འདི་གིས་ཡུསི་སྦེ་ཨ་ནི་བཟུམ་འབདཝ་ད་གནམ་མེད་ས་མེད་ཕན་ཐོགས་བྱུང་མས་ཟེར་ཞུ་ནི་ཨིན་ལགས། ཨོམ་འདི་ཅི་ལིང་མེ་ཤིན་ནང་ལུ་བཞག་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། འདི་ཡང་ག་དེ་སྦེ་སྨོ་ཟེར་བ་ཅིན་ ཨོམ་འདི་གཡུས་ཁ་ལས་ལེན། གྷན་ཊ་གཉིས་གསུམ་དེམ་ཅིག་གི་རྒྱབ་ཁ་ལས་ཅི་ལིང་མེ་ཤིན་ནང་ལུ་བཙུགས་མ་ཚུགསཔ་ཅིག་འབད་བ་ཅིན་ཨོམ་འདི་ཕེལ་འགྱོ་ནི་གི་ཉེན་ཁ་འདུག་ཟེར་ཞུ་ནི་ཨིན་ལགས། ཅི་ལིང་མེ་ཤིན་ནང་ལུ་འབག་ཞིནམ་ལས་དེ་ཅི་ལིང་མེ་ཤིན་ནང་ལུ་ཅིལ་སྦེ་འབདཝ་ད་ལུ་དཀའ་ངལ་ག་ནི་མེད་པར་ཡར་ད་ཀམ་པ་ནི་ལུ་བཙོང་ཚུགས་པས་ཟེར་ཞུ་ནི་ཨིན་ལགས། རྐྱངམ་རྐྱངམ་བིཇི་ལི་གི་ད་མ་ཉམས་པ་ག་ཤི་ནི་ཁྲལ་ཁྲལ་ཤི་ནི་ནི་ཚུགས་པའི་མར་པ་མི་སེར་པ་ཐོ་ཁེ་ནི་ནི་འོ་ནི་ནང་དོ་ནི་ཡམ་ས་མི། ཉིན་དྲོད་ཀྱི་གློག་མེ་མ་བཙུགས་པའི་ཧེ་མ་གློག་མེ་གི་དཀའ་ངལ་ཐོན་ཏེ་ཨོམ་བཙོང་མ་ཚུགས་པར་ལུས་ནི་ཡོད། ཨིན་རུང་ལོ་གཅིག་གི་ཧེ་མ་ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་གྱིས་རྒྱབ་སྐྱོར་འབད་དེ་ཉིན་དྲོད་ཀྱི་གློག་མེ་བཙུགས་པའི་ཤུལ་ཨོམ་རི་བའི་ཚ་གྱང་མེད་པར་ཕན་ཐོགས་ཅི། ཨོམ་ཨ་ཏིན་ཀ་དུས་ཁ་སོང་འོང་པ་ནི་ནུས་དཀའ་ངལ་མ་ཤོར་བར་གནམ་མེད་ས་མེད་ཕན་རླབས་ཐོགས་པ་ཅིག་ཞུ་ལེ་ལགས། འོང་འབབ་ཏི་རུ་ཅོད་པའི་ག་རང་མི་སེར་པོ་དང་ནུས་ཀྱི། ནཱ་ལུ་ཨོམ་འདི་འོང་འབབ་ཀྱི་གཞི་གཙོ་བོ་ཅིག་ཨིན། ཏེ་ཨོམ་འདི་འཕྲུལ་ཆས་ནང་བླུགས་བཞག་དགོཔ་ཨིན་རུང་གློག་མེ་བརྟན་ཏོག་ཏོ་ཅིག་མེདཔ་ལས་དཀའ་ངལ་ཐོན་ཡི། ཨིན་རུང་ད་རེས་ཉིན་དྲོད་ཀྱི་གློག་མེ་ལས་བརྟེན་ཕན་སྦོམ་ཐོགས་ཅི། ཤི་ལ་ཁམ་ནི་ཡོང་མ་སོ་ལར་འཕྲུལ་ཆས་ནི་སོ་ལར་གྱི་ཨ་ནི་གནམ་མེད་ས་མེད་ཕན་པ་ཅིག་ཞུ་ལེ་གོ་ལགས། སྡེ་ཚན་འདི་གིས་ཉིན་དྲོད་ཀྱི་གློག་མེ་མ་བཙུགས་པའི་ཧེ་མ་ས་གོ་འདི་ནང་འཕྲལ་འཕྲལ་ར་གློག་མེ་མེད་པར་ཨོམ་ཚུ་རིལ་ཏེ་བཙོང་མ་བཏུབ་ཐལ་ཡོདཔ་ཨིན་མས། སྡེ་ཚན་གྱི་ཁྲི་འཛིན་དང་འཁྲིལཝ་ད་གློག་མེ་གི་དཀའ་ངལ་ལས་བརྟེན་ན་ཧིང་སྤྱི་ཟླ་ལྔ་པའི་ནང་ཨོམ་ལི་ཊར་སྟོང་ཕྲག་མ་ལངམ་ཅིག་མེདཔ་ཐལ་ཡོདཔ་སྦེ་བཤད་ཅི། ཨིན་རུང་ད་རེས་ཉིན་དྲོད་ཀྱི་གློག་མེ་ལས་བརྟེན་ཚ་གྱང་ལང་དགོཔ་མིན་འདུག་ཟེར་ཨིནམ་ད་ཟླཝ་རེ་ལུ་མེ་ཁྲལ་ཡང་དངུལ་ཀྲམ་སྟོང་ཕྲག་གསུམ་དེ་ཅིག་ཉུང་སུ་ཕོགཔ་མས་ཟེར་བཤད་ཅི། ཏེ་ཉིན་དྲོད་ཀྱི་གློག་མེ་འདི་ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་གྱིས་ཟད་འགྲོ་དངུལ་ཀྲམ་ས་ཡ་གཅིག་དང་འབུམ་བཞི་རྒྱབ་སྐྱོར་འབད་དེ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། བཀྲ་ཤིས་སྒང་བཀང་ལུང་རྒེད་འོག་ནང་ལུ་ཡོད་པའི་ཡོངས་ཕུ་ལ་ཀུན་སྤྱོད་སློབ་གྲྭ་གི་མིང་འདི་ཡ་རབས་གླིང་འབྲིང་རིམ་སློབ་གྲྭ་གོང་མ་ཟེར་བཏགས་ཏེ་གཞུང་འབྲེལ་དུ་ད་རེས་སྒོ་འབྱེད་འབད་ནུག། རྡོ་རྗེ་ལུང་གློག་མེ་ལས་འགུལ་རྐྱབ་ས་ཏེ་འཕྲུལ་ཆས་དང་བཟོ་སྐྲུན་གྱི་ཅ་ཆས་ཚུ་སྟབས་བདེ་ཏོག་ཏོ་སྦེ་སྐྱེལ་འདྲེན་འབད་ཚུགས་ནིའི་དོན་ལས་སྣུམ་འཁོར་ལམ་སེལ་ནིའི་ཁག་འབག་གི་ལཱ་འདི་སྒེར་གྱི་ལས་སྡེ་གཉིས་ལུ་རྩིས་སྤྲོད་ནུག། གནམ་བྱཱར་ཨ་རྟག་ར་ཏེ་ཐིམ་ཕུག་ཁྲོམ་ཁ་ལུ་ཡུར་བ་ཚུ་བསུབ་མི་དང་བཙོག་ཆུ་ལུད་མི་དང་དེ་ལས་སྣུམ་འཁོར་ལམ་ཁ་ལས་ཕར་ཆར་ཆུ་འཁྱིལ་མིའི་དཀའ་ངལ་ཚུ་ཐོན་ཐོན་ས་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ཡང་ཅིན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཏེ་གནམ་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། འབྲུག་སོ་ནམ་ཐོན་སྐྱེད་བཟོ་གྲྭ་ཚད་འཛིན་གྱིས་ཨེ་པཱལ་འཛུགས་སྐྱོང་འབད་མི་དང་མི་མང་ཡོངས་ལུ་གསལ་བསྒྲགས་འབད་མི་ནང་བཟོ་གྲྭ་ཁང་ནང་ལུ་ཨེ་པཱལ་མཁོ་སྒྲུབ་འབད་ནི་འདི་སྤྱི་ཟླ་8པའི་སྤྱི་ཚེས་15ལས་འགོ་བཙུགས་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་གི་ཨེ་པཱལ་ཚུ་བཟོ་གྲྭ་ཁང་ནང་ལུ་བཙོང་ནིའི་དོན་ལུ་17679294དང་17429227ཀོར་དེ་ལས་17961144ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། དེ་ཡང་བཟོ་གྲྭ་ཁང་ནང་ལུ་ཨེ་པཱལ་གྱི་ཐོན་སྐྱེད་ལེན་ནིའི་དུས་ཚོད་ཚུ་སྟབས་བདེ་ཏོག་ཏོ་བཟོ་ཐབས་ཀྱི་དོན་ལུ་འབྲེལ་ཡོད་ཡོངས་ཀྱིས་ཧེ་མ་ལས་ཐོ་བཀོད་འབད་དགོ་ཟེར་ཨིནམ་ད་ག་དེ་ཅིག་སྦེ་ཐོ་བཀོད་མ་འབད་བར་ཡོད་པ་ཅིན་ཐོ་བཀོད་འབད་ཡོད་པའི་སོ་ནམ་པ་ཚུ་ལུ་ཞབས་ཏོག་དེ་སྤྲོད་ཚར་བའི་ཤུལ་ལས་རྐྱངམ་ཅིག་གོ་སྐབས་བྱིན་འོང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2025སྤྱི་ཟླ་7པའི་ནང་སྤ་རོ་ལས་བེང་ཀོག་ལུ་འཕུར་འགྲུལ་འབད་མི་གནམ་གྲུ་KB152ཀྱི་གནམ་གྲུའི་དུས་ཚོད་བསྐྱར་ཞིབ་འབད་ཡི་ཟེར་ཨིནམ་ད་བསྐྱར་ཞིབ་འབད་ཡོད་པའི་ཚེས་གྲངས་ཚུ་ཡང་སྤྱི་ཟླ་7པའི་སྤྱི་ཚེས་19 20 22 23 24 26 27 29 30 དང་31ཨིན་མས། བསྐྱར་ཞིབ་འབད་ཡོད་པའི་དུས་ཚོད་དང་འཁྲིལ་གནམ་གྲུ་དེ་སྤ་རོ་ལས་དྲོ་པའི་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་4ལུ་ལྷོད་ནི་ཟེར་མས། དེ་འབདཝ་ལས་འགྲོ་འགྲུལ་པ་ཚུ་གིས་འགྲུལ་སྐྱོད་འབད་ནིའི་དུས་ཚོད་དེ་བརྟག་ཞིབ་འབད་དགོ་པའི་དྲན་སྐུལ་འབདཝ་ཨིནམ་ད་ཨང་གནས་ཅན་གྱི་ཐོག་ལུ་བསྒྱུར་བཅོས་འབད་ཐབས་ལུ་མགྱོགས་པ་ར་འགྲུལ་པ་ཚུ་ལུ་གནམ་གྲུ་འཕུར་འགྲུལ་དང་འབྲེལ་བའི་གནད་དོན་དུས་མཐུན་ཚུ་ག་ར་ཡོངས་འབྲེལ་རིམ་ལུ་ཝཊས་ཨེཔ་ཀྱི་ཐོག་ལས་བརྡ་དོན་སྤྲོད་ནི་འགོ་བཙུགས་ནི་ཟེར་མས། བརྡ་དོན་སྤྲོད་ལེན་ཚུ་དུས་ཚོད་ཁར་དྭངས་གསལ་སྦེ་སྤེལ་ཐབས་ཀྱི་དོན་ལུ་འགྲོ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་ཚུ་ཝཊས་ཨེཔ་དང་གློག་འཕྲིན་ཁ་བྱང་དང་གཅིག་ཁར་ཐོ་བཀོད་འབད་ཡོད་མི་སྤྲོད་གནང་ཟེར་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ལམ་གོང་དང་ཤར་པའི་ས་ཡི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞི་གི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ཐེངས་གསུམ་པའི་གི་ནང་ལུ་གྲོས་བསྡུར་འབད་གནང་ཟེར་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱོད་ཀྱིས་གྲོས་བསྡུར་འབད་མི་དེ་གྲོས་ཐག་མ་ཆོད་པའི་གི་སྔ་གོང་ལས་བསམ་འཆར་ཚུ་བསྡུ་ལེན་འབད་ཚུགས་ནི་མས་ཟེར་མས། དེ་ཡང་སྤྱི་ཟླ་བདུན་པའི་གི་སྤྱི་ཚེས་31དྲོ་པ་ཆུ་ཚོད་10ལས་ཕྱི་རུ་ཆུ་ཚོད་5ཚུན་ལམ་གོང་རྒེད་འོག་ཡིག་ཚང་ནང་ལུ་སྦེ་ལམ་གོང་ས་གནས་ས་ཁོངས་དང་དེ་བཟུམ་སྦེ་ཤར་བཱའི་རྒེད་འོག་ནང་ལུ་སྤྱི་ཟླ་བརྒྱད་པའི་གི་སྤྱི་ཚེས་1དྲོ་པ་ཆུ་ཚོད་10ལས་ཕྱི་རུ་ཆུ་ཚོད་5ཚུན་ཤར་བཱའི་གི་ས་གནས་ས་ཁོངས་འཆར་གཞི་གི་དོན་ལུ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཐོ་བཀོད་འདི་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཧེ་ལོ་སྐུ་གཟུགས་བཟང་པོ་ལགས། བཀྲ་ཤིས་བདེ་ལེགས་ལགས། ཁྱེད་ཀྱིས་ང་བཅས་ལག་གི་ཌོ་ནང་ལས་ཏི་རུ་ས་ཡ་ལྔ་ཐོབ་སྟེ་ཡོདཔ་ལས་ཏི་རུ་འདི་ཁྱེད་རའི་བེངཀ་ཨེ་ཀའུནཊ་ནང་ལུ་ཊཱནསི་ཕར་འབད་ནི་གི་དོན་ལུ་ཁྱེད་རའི་ངོ་སྤྲོད་ལག་ཁྱེར་ཨང་དང་OTP་མགྱོགས་སུ་ཅིག་སྦེ་བཏང་གནང་ཟེར་ཞུ་ནི་ལགས། ནཱ་བུ་གི་ངོ་སྤྲོད་ལག་ཁྱེར་ཨང་དེ་ལས་བེངཀ་གི་OTP་ཚུ་ག་གིས་ལེན་རུང་དེ་ཚུ་ལེན་མི་ག་ཨིན་ན་ལེགས་ཤོམ་སྦེ་བརྟག་དཔྱད་འབད་དགོཔ་ཁག་ཆེ། ག་དེམ་ཅིག་སྦེ་ནཱ་བུ་གི་ཁ་བྱང་ཚུ་ལེན་དགོཔ་ཁག་ཆེ་བ་ཅིན་ང་བཅས་རའི་ཡིག་ཚང་དང་འབྲེལ་བའི་བརྒྱུད་འཕྲིན་ཨང་ཚུ་ནང་ལས་འབྲེལ་བ་འཐབ་ཨིན། ནཱ་བུ་གི་ངོ་སྤྲོད་ལག་ཁྱེར་ཨང་བེངཀ་གི་OTP་དེ་ལས་ཁག་ཆེ་བའི་ཁ་བྱང་ཚུ་ག་མནོ་ས་བརྗེད་སོར་འབད་མ་གནང་། གནས་ཚུལ་འདི་རྫུན་པ་ཨིན་ན་ངེས་ཏིག་ཨིན་ན་མ་མཁྱེན་པ་ཅིན་འཕྲལ་མགྱོགས་ར་ཡིག་ཚང་དང་འབྲེལ་བ་ཡོད་མི་བརྒྱུད་འཕྲིན་ཨང་ཚུ་ནང་འབྲེལ་བ་འཐབ་གནང་། ཁྱོད་དང་ཁྱོད་རའི་བཟའ་ཚང་གི་ཉེན་སྲུང་གི་དོན་ལུ་གཟབ་གཟབ་སྦེ་བཞུགས་གནང་། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21གི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་45སྦེ་འཁྱིད་ནི་དང་ཉིན་གྲངས་19གི་རིང་རྒྱ་ནག་རི་བོ་རྩེ་ལྔ་དང་རྒྱ་ནག་ལྕགས་རི་བྱང་ཆུབ་སེམས་དཔའི་གནས་རི་བོ་གྲུ་གཟིངས་ཀུན་ཏུ་བཟང་པོའི་གནས་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3ཨིས་ཊར་དང་4ཨིས་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཝའི་ཨ་ལུ་གཉིས། ད་རིས་ཆོས་རྒྱུགས་ཀྱི་གྲུབ་འབྲས་ཐོན་ནི་གི་ཉིནམ་ཨིན་མས་མེན་ན། ང་འདི་ཚ་གྱང་ཅིག་ལང་དོ་སྨ་རེ། ཨའི། ཁྱོད་ག་ཅི་ཚ་གྱང་ལངམ་སྨོ། ཁྱོད་ཀྱིས་ཤེས་མེན་ན་ང་གིས་རྫོང་ཁ་ཤེས་ཟེར། ཁྱོད་འདི་ག་དེ་སྦེ་ཨིན་རུང་ང་འདི་ཨང་དང་པ་ཐོན་དོ་བཟུམ་ཅིག་ཡོད། དཔེ་ཆ་ག་ཅི་ལྷབ་ནི་མེད་པར་ཨང་དང་པ་ཅིག་འོང་། ཨའི། ང་དཔེ་ཆ་ཨེ་ཌུ་ཀེར་སི་ཀིལ་ནང་ལས་ལྟ་དོ་པ་ཏེ། ཨེ་ཌུ་ཀེར་སི་ཀིལ་ལོ་ད་རུང་ལྟ་གེ། ཡ་གྲུབ་འབྲས་ཨིན་པས་ཏེ། ཡ་ལ་མ། ཁྱོད་རྫོང་ཁ་ཤེས་ཟེར་སླབ་ཅི་ར། ག་ལས་ཏེ་གུ་ལེགས་ཤོམ་ར་མ་ཐོབ་པས་ཏེ། ག་ཅི་འབད་ནུག་ཨའི། ཡ་ལ་མ་ང་། ཝའི་ངེའི་བུམོ་འདི་ང་ད་ལྟོ་ཚུན་ཚོད་ཁྱོད་ཀྱིས་རྫོང་ཁ་ཤེས་ཟེར་མནོ་སྡོད་སྡོདཔ་ཨིན། ཡེས། ང་འདི་ཨང་དང་པ་ཐོན་ནུག་ཏེ། བཀའ་དྲིན་ཆེ་ཨེ་ཌུ་ཀེར་སི་ཀིལ། ཝའི་དྲག་དྲག་ནུག་ནུག། ང་ཡང་ཁྱོད་བཟུམ་སྦེ་ཨེ་ཌུ་ཀེར་སི་ཀིལ་ནང་ལས་ལྟ་རུང་ཁྲིག་ཁྲི་བཏང་ནུག། ཝའི་ཨ་ཙི་སྒུག་ཤིག། མོ་ཡང་ཨེ་ཌུ་ཀེར་སི་ཀིལ་ནང་ལས་ལྟ་བ་ཅིན་ཤུལ་མམ་གི་རྫོང་ཁ་ཆོས་རྒྱུགས་ནང་མཐར་འཁྱོལ་ཚུགསཔ་ག་སྨོ། འདི་འདི་ཏན་ཏན་ཨའི། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་75སྦེ་སྤྱི་ཟླ་བརྒྱད་པའི་སྤྱི་ཚེས་18ལས་ཉིན་གྲངས་22ཀྱི་རིང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་འབྱོན་འདོད་ཡོད་མི་ཚུ་གིས་171700000000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཌུ་ཀེར་སི་ཀིལ་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCDD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། སྐུ་གཟུགས་བཟང་པོ་ལགས། ལས་རིམ་གཟིགས་གནང་མི་ཡོངས་ལུ་སྐྱིད་ཆུ་གི་ཁ་ཐུག་ལས་བྱོན་པ་ལེགས་སོ་ཟེར་ཞུ་གེ་ལགས། ད་ད་རིས་ཀྱི་ལས་རིམ་འདི་ག་ཅི་གི་སྐོར་ལས་སྨོ་ཟེར་བ་ཅིན་ཞ་རྩི་དང་འབྲེལ་བའི་ཉེན་ཁ་གི་སྐོར་ལས་ཨིན་ཞུ་ནི་ལགས། ད་ཞ་རྩི་འདི་ད་མི་མང་ཡོངས་ལུ་ཉེན་ཁ་ཡོད་དེ་ར་འབད་རུང་ཨ་ལུ་ཆུང་ཀུ་ད་སློབ་གྲྭ་དང་དེ་བཟུམ་སྦེ་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ནང་དཔེ་ཆ་ལྟ་མི་ཚུ་ལུ་ཧེང་སྐལ་ར་ཉེན་ཁ་ཡོདཔ་ཨིན་པས་ཞུ་གེ་ལགས། ད་ལས་རིམ་འདི་ནང་ལུ་ག་བྱོན་ཏེ་ཡོདཔ་སྨོ་ཟེར་བ་ཅིན་གསོ་བའི་ལྷན་ཁག་ནང་ལས་ཞིབ་འཚོལ་པ་ཀི་ལེ་རྡོ་རྗེ་བྱོན་ཏེ་ཡོདཔ་ཨིན་ཞུ་གེ་ལགས། ད་ཀི་ལེ་ད་དང་པ་ར་ནཱ་བྱོན་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་གེ་ལགས། ད་དང་པ་ར་ད་ཞ་རྩི་ཟེརཝ་ད་ད་མི་མང་གིས་མི་མཁྱེན་མས་པ་སྨོ་ལགས། ཞ་རྩི་ཟེརཝ་ད་ད་ཁྲོམ་ར་ས་ཕུད་རྡོག་སྦོམ་སྦེ་ད་ལྕགས་ཀྱི་རིགས་ཅིག་འབད་ནི་དེ་གིས་ཨ་ནི་བཟུམ་མེན་ག་ཟེར་མནོཝ་མས་པ་ལགས། ད་གཟུགས་ཁ་ལུ་ཉེན་ཁ་ཡོད་མི་ཞ་རྩི་འདི་ག་བཟུམ་ཅིག་ལུ་གོ་ནི་ཨིན་ན་ཅིག་ལགས། དང་པ་ར་སྐུ་གཟུགས་བཟང་པོ་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་དེ་བཟུམ་མའི་གི་གོ་སྐབས་གནང་འབད་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། གཙོ་བོ་ར་ང་བཅས་ཀྱི་ཧོངས་ལས་ཤེསཔ་འགྱོ་མི་འདི་ར་འབད་རུང་ང་བཅས་ཀྱི་ཧོངས་ལས་ད་གསལ་ཏེ་གིས་སྦེ་ཞུ་ནི་གི་གོ་སྐབས་ཅིག་ཨིན་མས་ཟེར་ལགས། ག་ཅི་སྨོ་ཟེར་ན་ད་ལྟོ་འབྲུག་རྒྱལ་ཁབ་ནང་ལུ་ར་ང་བཅས་ར་རྒྱལ་ཁབ་ཀྱི་གནས་ཚད་ནང་ལུ་ར་ཞ་རྩི་དང་འབྲེལ་བའི་གི་གནོད་ཉེན་ཟེརཝ་ད་ལུ་དཀའ་ངལ་ཟེརཝ་ད་ལུ་འདི་ནང་ལུ་ཧ་གོ་མི་ཆེམ་ཅིག་ར་འདི་མིན་འདུག་པ་ལགས། ང་བཅས་ཀྱི་རྒྱལ་ཁབ་ནང་བལྟ་སྟེ་ར་འབད་རུང་ཏེ་མང་ཆེ་བ་ཅིག་གིས་ད་ང་བཅས་ཀྱིས་ཞིབ་འཚོལ་འབད་བའི་གི་སྐབས་སུ་ལུ་ད་ནཱ་གིས་གསུང་དོ་བཟུམ་སྦེ་ར་ཐོན་ཡི་ལགས། ད་ཞ་རྩི་ང་བཅས་ཀྱི་ཨ་ལུ་གི་ཁྲག་ནང་ལུ་ཞ་རྩི་དང་འབྲེལ་བའི་གི་དཀའ་ངལ་ག་དེ་སྦེ་འདུག་ག་བལྟ་ནི་ཨིན་ཟེརཝ་ད་ལུ་ད་གཡུས་ཁ་ལས་ཕར་ང་བཅས་ལུ་གསུང་མི་ཐོན་ཡི་ལགས། ད་ཞ་རྩི་གི་གནས་ཚད་ག་དེ་སྦེ་འདུག་ག་བལྟ་བ་ཅིན་ཨ་ལུ་འདི་ལྗིད་ཚད་འཇལ་བལྟ་ད་པ་ཅིན་ཞ་རྩི་ཡོད་པ་ཅིན་ལྗིད་མང་སུ་ཅིག་སྦེ་མི་ཐོན་ག་ལོ་ཟེར། ཏེ་ཨ་ནི་བཟུམ་སྦེ་ང་བཅས་ཀྱིས་ཧ་གོ་མི་བ་འདི་མ་གོ་མི་མང་སུ་ཅིག་ཡོད་པས་ནི་དེ་གིས་དེའི་སྐོར་ལས་ལེགས་ཤོམ་སྦེ་གསལ་ཏེ་སྦེ་ཞུ་ནི་གི་གོ་སྐབས་ཅིག་མས་ཟེར་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ནཱ་གིས་གསུང་དོ་བཟུམ་སྦེ་ཞ་རྩི་འདི་ཏེ་ད་ལྕགས་དང་འབྲེལ་བའི་གི་ནེམ་ཅིག་ཅ་ཆས་འདྲཝ་ཅིག་ཡང་ཅིན་ཏེ་རྡོག་ཏོ་རིལ་རི་སྦེ་སྦོམ་སྦེ་ཡོད་མི་འདི་ཨིན་ན་ཡང་ཅིན་ང་བཅས་གཟུགས་ཁ་ལུ་ཡོད་མི་འདི་སོ་སོ་ཨིན་ན་ཟེརཝ་ད་ལུ་མ་པ་ཞ་རྩི་ཟེརཝ་ད་ལུ་འདི་ཏེ་ཞ་རྩི་འདི་ཨ་ནི་ར་ཨིན་ལགས། ཨིན་ནི་འདི། དེ་འབདཝ་ད་ལུ་ང་བཅས་ཀྱི་གཟུགས་ཁ་ལུ་འདི་ཁྲག་ནང་ལུ་ད་ཞ་རྩི་འདི་དེ་ཚུན་ཚོད་སྦོམ་སྦེ་འདི་ང་བཅས་ཀྱི་གཟུགས་ནང་ལུ་མི་འཛུལ་བས་པ་ལགས། གཙོ་བོ་འདི་ར་ང་བཅས་ཀྱི་ད་ཞ་རྩི་ཡོད་མི་གི་ཅ་ཆས་འདི་ཚུ་གུ་ལུ་ལེབ་ཊོབ་འདྲཝ་ཡང་ཅིན་ཏེ་ད་ཐལཝ་ནང་ལས་ཕར་དེ་བཟུམ་མའི་གི་ཞ་རྩི་ཡོད་མི་གི་ཏེ་ས་གོ་ནང་ལས་ཕར་འགྱོཝ་འདྲཝ། ཏེ་ཨ་ནི་བཟུམ་སྦེ་ཡང་ཅིན་བཞེས་སྒོ་དང་དེ་ཚུ་བཞེས་པའི་གི་སྐབས་སུ་ལུ་ཡང་དེ་ནང་ལུ་ཞ་རྩི་ཡོད་མི་གི་རིགས་ཚུད་སོང་པ་ཅིན་ལགས། ད་ང་བཅས་ཧལ་དི་མ་ས་ལ་སི་པའི་སེས་ཟེར་སླབ་མི་ཨ་ནི་བཟུམ་ཚུད་སོང་པ་ཅིན་དེ་ཚུ་ཕྱི་མ་སྦེ་འགྱོ་སྟེ་ལགས། ཨ་ནི་འདི་ང་བཅས་ཀྱི་གཟུགས་ཁ་ལུ་འཛུལ་ནི་གི་ཉེན་ཁ་ཡོད་པས་ལགས། ད་ཨ་ནི་འདི་ང་བཅས་ར་གི་ཕོཝ་ནང་ན་ལུ་འཛུལ་ཞིནམ་ལས་ཏེ་འདི་ང་བཅས་ཀྱི་ཟས་བཅུད་དང་གཅིག་ཁར་སྦེ་ཏེ་འདི་ཚུ་ང་བཅས་ར་གི་གཟུགས་ཀྱི་ཁྲག་ནང་ལས་ཕར་འཛུལ་འགྱོ། དེ་ལས་ལ་ལུ་ཀླདཔ་ནང་ལུ་འགྱོ། ཨ་ནི་བཟུམ་འབད་མི་གི་ཞ་རྩི་འདི་ང་བཅས་ཀྱིས་བལྟ་མི་འདི་ཨ་ནི་གི་གནས་ཚད་ནང་ལུ་ཨིན་ལགས། ཏེ་ད་ང་བཅས་ཀྱིས་ག་ཏེ་ལུ་ཡོདཔ་ཨིན་ན་ག་དེ་སྦེ་ཡོདཔ་ཨིན་ན་བལྟ་བའི་གི་སྐབས་སུ་ལུ་འདི་ཏེ་ད་ང་བཅས་ར་ཉ་བཟུང་ནི་གི་འདི་ཚུ་ནང་ལུ་ཕར་ཡོད་ག་མེད་ག་ཡང་ཅིན་ད་ལྕགས་ཀྱི་ལཱ་ཕྱག་ལཱ་གནང་མི་གི་འདི་ཚུ་ནང་ལུ་ད་ལྕགས་བཟོ་དང་འདི་ཚུ་གི་ནང་ལས་ཕར་ཨིན་པ་ཅིན་ཡོད་ག་མེད་ག་མགར་བཟོ་འབད་མི་གི་ནང་ལས་ཕར་ཨིན་པ་ཅིན་ཏེ་ཨ་ནི་བཟུམ་ནང་ལུ་ཡང་ང་བཅས་ཀྱིས་བལྟ་སྦེ་འབདཝ་ད་ལུ་ཏེ་ད་ཞ་རྩི་ངོ་མ་འདི་ཏེ་ཁོ་སྦོམ་སྦེ་ཡོད་མི་འདི་ར་ཨིན། ཨིན་རུང་ང་བཅས་གཟུགས་ཁར་འཛུལ་བའི་གི་སྐབས་སུ་ལུ་ཡང་ཅིན་བུང་བཏང་བའི་གི་སྐབས་སུ་ལུ་ལྷ་པ་ནང་ལས་སྦེ་ཁ་ནང་ལས་སྦེ་ང་བཅས་ར་གི་ནང་གཟུགས་ཁ་ལུ་འཛུལ་ནི་ཅིག། ཏེ་གཉིས་པ་ཟེརཝ་ད་ལུ་བཞེས་སྒོ་འདི་ཚུ་ཟ་བའི་གི་སྐབས་སུ་ལུ་ང་བཅས་ར་གི་ཕོཝ་ནང་ན་སྦེ་ཕྲང་ཕྲང་ཕོཝ་ནང་ལུ་འཛུལ་ནི་གི་གཉིས། ཨ་ནི་གཉིས་ཀྱི་ཉེན་ཁ་སྦོམ་ཡོད་པས་ལགས། ཏེ་ཨིན་རུང་གཟུགས་ཁ་ལུ་རེགཔ་ཙམ་ཅིག་གིས་ཞ་རྩི་མི་འཛུལ་ག་ཟེར་བ་ཅིན་འཛུལ་ནི་གི་ཉེན་ཁ་འདི་འདུག། དེ་འབདཝ་ད་ལུ་གནམ་མེད་ས་མེད་ཉུང་སུ་ཅིག་སྦེ་ཡོད་པས་ལགས། གཟུགས་ཁ་ལས་སྦེ་ང་བཅས་ར་པགས་ཀོ་གུ་ལས་ཕར་རེག་འབདཝ་ད་ལུ་འཛུལ་ནི་གི་འདི། སོ་ད་ཨ་ནི་ནང་ལས་གཙོ་བོ་འདི་ར་ང་བཅས་ཀྱིས་བུང་བཏང་མི་སྐབས་སུ་ལུ་འཛུལ་ནི། ཐལཝ་དང་དེ་ཏེ་ཨ་ནི་ཚུ་ནང་ལས་ཕར་འཛུལ་ནི། དེ་ལས་བཞེས་སྒོ་དང་ཡང་ཅིན་ལགཔ་འདི་ཚུ་ཁ་ནང་བཙུགས། ཡང་ཅིན་ཞ་རྩི་ཡོད་མི་གི་རྩིམ་རྩི་ནི་གི་ཅ་ཆས་འདི་ཚུ་ཏེ་ཁ་ནང་བཙུགས། ཨ་ནི་བཟུམ་འབད་བའི་གི་སྐབས་སུ་ལུ་ཨ་ལུ་གི་གཟུགས་ཁ་ལུ་འཛུལ་ནི་གི་ཉེན་ཁ་ཡོད་ནི་འདི་ང་བཅས་ཀྱིས་བལྟ་མི་འདི་ཨ་ནི་གི་ནང་ལུ་ཨིན་ལགས། ལགས་ལགས། ད་ཞ་རྩི་དང་འབྲེལ་བའི་ཉེན་ཁ་ཟེརཝ་ད་ད་མང་ཤོས་ཅིག་གིས་ད་ལྟོ་འདི་སྐོར་ལས་ལེགས་ཤོམ་སྦེ་མཁྱེན་མི་མཁྱེན་མས་སྨོ་ལགས། ཞིབ་འཇུག་འདི་ད་ན་ཧིང་ཙམ་ཅིག་སྲོལ་བཏོན་འབད་ནུག་པ་ལགས། ཨ་ནི་སྦེ་འབདཝ་ད་ལུ་ད་ད་ལྟོ་ཚུན་ཚོད་ཉེན་ཁ་མེད་པར་སྡོད་སྡོདཔ་ཨིན་ན་ལགས། ད་ད་ལྟོ་ག་ཅི་སྦེ་ཨ་ཙི་ཚབས་ཆེན་ཡར་སོཔ་ཨིན་ན་ཨ་ནི་ཅིག་ལགས། ད་ཨ་ལུ་གི་གཟུགས་ཁ་ལུ་ཞ་རྩི་ཡོད་ག་མེད་ག་བལྟ། དེ་ཚུ་འབད་དགོ་པའི་གི་དང་པ་ར་ང་བཅས་ཀྱིས་མཁྱེན་དགོཔ་འདི་ཨ་ནི་གི་དམིགས་ཡུལ་འདི་ག་ཅི་ཨིན་ན་ཅིག། ཨ་ནི་འདི་ཉེན་ཁ་ག་དེ་སྦེ་ཡོདཔ་ཨིན་ན་འདི་ཚུ་མཁྱེན་དགོཔ་ཁག་ཆེ་བས་ལགས། ཏེ་གཙོ་བོ་ར་ང་བཅས་ར་འབྲུག་རྒྱལ་ཁབ་ནང་འབདཝ་ད་འདི་ཞིབ་འཇུག་འབད་འབདཝ་གི་ནེམ་ཡང་མིན་འདུག་ལགས། ཨིན་རུང་འཛམ་གླིང་གི་ནང་ལུ་བལྟ་སྟེ་འབད་བ་ཅིན་གནམ་ལོ་2009ལུ་ཞིབ་འཚོལ་ཅིག་འབད་མི་དང་འཁྲིལ་བ་ཅིན་ལགས། ཏེ་འཛམ་གླིང་ནང་ལུ་འདི་ད་ང་བཅས་ར་མི་མང་ཆེ་བ་ཅིག་ འདི་ནང་ལུ་དོན་ཧིང་དང་འབྲེལ་བའི་གི་ནད་གཞི་འབད་རུང་འདྲ་མཁལ་རྡོག་དང་འབྲེལ་བའི་གི་ནད་གཞི་དེ་ལས་ལོ་ན་མ་ཡིནམ་ལས་ཤི་ནི་གི་ཉེན་ཁ་ཡོད་མི་ཨ་ནི་འདི་ཚུ་གནམ་མེད་ས་མེད་མང་ཆེ་ལེ་ཤ་ཡོད་ཟེར་དེ་བཟུམ་མའི་གི་གསལ་སྟོན་ཅིག་འབད་ནུག་ལགས། ཏེ་འདི་ནང་ལས་བརྒྱ་ཆ་90་འདི་ང་བཅས་ར་ཡར་རྒྱས་འགྱོ་བའི་སྒང་ཡོད་མི་གི་རྒྱལ་ཁབ་ནང་ལས་ཕར་ཐོནམ་མས་ཟེར་ལགས། ད་འཛམ་གླིང་གི་གནས་ཚད་ནང་ལུ་འདི་གནམ་ལོ་1920་གི་ལོ་གྲངས་ལས་ར་འདི་ཉེན་ཁ་ཡོདཔ་སྦེ་གསལ་སྟོན་བྱུང་ནུག་པ་ལགས། ཨིན་རུང་ད་ཡུ་ཨེསི་རྒྱལ་ཁབ་བཟུམ་ཅིག་ནང་ལུ་ཨིན་པ་ཅིན་གནམ་ལོ་1978་ལོ་གྲངས་ལས་ལགས། ཏེ་འདི་ནང་ལུ་ད་ཞ་རྩི་འདི་ཚུ་གཟུགས་ཁ་ལུ་མི་བཙུགས་ནི་གི་ཐབས་ཤེས་རྣམ་པ་སྣ་ཚོགས་སྒྲིག་ནི། དེ་ལས་ཏེ་ད་ཁྲིམས་དང་དེ་ལས་ཏེ་འདི་ནང་ལུ་ཐབས་བྱུས་འདི་ཚུ་ཨ་ནཱ་ལས་བཏོན་ནི་འགོ་བཙུགས་ནུག་པ་ལགས། ད་འབྲུག་རྒྱལ་ཁབ་ནང་བཟུམ་ཅིག་ཨིན་པ་ཅིན་ཉེན་ཁ་མེད། ཧེ་མ་ཉེན་ཁ་མིན་འདུག། ད་ལྟོ་གསརཔ་ཐོན་ཐོནམ་ཨིན་ན་ཟེར་བ་ཅིན་འདི་མི་བདེན་ལགས། ག་ཅི་སྨོ་ཟེར་ན་འདི་ཉེན་ཁ་འདི་སྡོད་ནི་འདི་སྡོད་ནུག། ང་བཅས་ཀྱིས་ཧ་གོ་མ་ཚུགས་པར་འདི་ཉེན་ཁ་ཡོདཔ་སྦེ་མཐོང་མ་ཚུགས་པར་ད་ཞིབ་འཇུག་ར་འབད་འབདཝ་མེད་པར་འབད་ནི་འདི་གིས་འདི་གནོད་ཉེན་ག་དེམ་ཅིག་ཡོདཔ་ཨིན་ན་ར་ང་བཅས་ཀྱིས་ཧ་གོ་མ་ཚུགས་པར་སྡོད་ནུག་པ་ལགས། ཏེ་ཨ་ནི་གིས་སྦེ་གནམ་ལོ་2018་དེམ་ཅིག་ཁར་ལུ་ཏེ་ཁོང་གིས་ཞིབ་འཚོལ་ཅིག་འབད་ནུག་ལགས། འབྲུག་རྒྱལ་ཁབ་ནང་ལུ་ཐིམ་ཕུག་དང་ཕུན་ཚོགས་གླིང་གི་ཁྲོམ་སྡེ་ཚུ་ནང་ལུ་ཞིབ་འཇུག་ཅིག་འབད་སྦེ་བལྟཝ་ད་ལུ་ཨ་ལུ་ལོ་1་ལས་6་ཚུན་ཚོད་ཀྱི་བར་ན་ལུ་འདི་ཏེ་གཟུགས་ཁ་ལུ་ཁྲག་གཟུགས་ཀྱི་ཁྲག་ནང་ལུ་ཞ་རྩི་ཡོད་མི་འདི་ཏེ་ཧ་ལམ་རྒྱ་ཆེ་དྲགས་སྦེ་ར་འདུག་ཟེར་དེ་སྦེ་མཐོང་འབད་ཞིནམ་ལས་ཏེ་ང་བཅས་ཀྱིས་གནམ་ལོ་2024་ལུ་འདི་ད་ས་གོ་གཅིག་གཉིས་ཅིག་ནང་ལུ་འབད་ད་པ་གིས་མི་བཏུབ་པས། རྒྱལ་ཁབ་ཀྱི་གནས་ཚད་ནང་ལུ་ར་ཧ་གོ་དགོཔ་ཁག་ཆེ། དེ་བཟུམ་གྱི་གནོད་ཉེན་ཡོད་པ་ཅིན་འགོ་དང་འགོ་ལས་ར་ང་བཅས་ཀྱིས་ཐབས་བྱུས་འདི་ཚུ་བཏོན་དགོཔ་ཁག་ཆེ་ཟེར་འབད་ནི་འདི་གིས་ཏེ་ང་བཅས་ཀྱིས་གནམ་ལོ་2024་ལུ་ཏེ་ཞིབ་འཇུག་འབད་དགོ་མི་གི་གནད་དོན་ངོ་མ་འདི་ཨ་ནི། ད་ཉེན་ཁ་འདི་མེད་ཧེ་མ་མེདཔ་ཨིན་ན་ཟེར་བ་ཅིན་རྩ་དང་པོ་ལས་མེན། ཏེ་ཉེན་ཁ་འདི་ཧེ་མ་ལས་ར་སྡོད་ནུག་ཟེར། ལགས་སོ་ལགས། ད་ཞིབ་འཇུག་འདི་འབདཝ་ད་ལུ་ད་རྒྱལ་ཁབ་མཐའ་དབུས་མེད་པའི་ས་གོ་ད་འདི་བཟུམ་སྦེ་བཙུགས་ཏེ་མ་འདྲཝ་མ་འདྲཝ་ནང་འབད་ནུག་ལགས། ཨ་ནི་འབདཝ་ད་ལུ་ད་འདི་ནང་ལུ་ད་མི་སེར་གྱི་ཁ་ཐུག་ལས་ད་འདི་ཞིབ་འཇུག་འབད་བའི་སླབ་ད་ལུ་འདི་ནང་ག་བཟུམ་གྱི་ཐབས་ལམ་ཅིག་བསྟེན་ཏེ་ཞིབ་འཇུག་འབདཝ་ཨིན་ན། འདི་བཟུམ་སྦེ་ཅ་ཆས་ག་ཅི་ར་ག་ཅི་ལག་ལེན་འཐབ་སྟེ་འབདཝ་ཨིན་ན། ཏེ་ཞིབ་འཇུག་འདི་འདི་ར་གིས་ད་ནཱ་གསལ་སྟོན་འབྱུང་མི་འདི་ཚུ་ཐད་རི་བ་རི་ཡིད་ཆེས་འདྲོངས་ཚུགསཔ་སྦེ་ཡོད་ག་ཟེར་ཨ་ནི་ཅིག་ལགས། ད་ང་བཅས་ཀྱིས་གསོ་བའི་གི་ནང་ལུ་ཞིབ་འཇུག་འབདཝ་ད་ལུ་ལགས། འགོ་དང་པ་འདི་ར་ང་བཅས་ཀྱིས་ད་ཕར་ཞིབ་འཇུག་འབད་བའི་གི་སྐབས་སུ་ལུ་འདི་ནང་ལུ་འབྲེལ་གཏོགས་ཡོད་མི་གི་བཅའ་མར་གཏོགས་མི་གི་མི་ངོམ་ང་བཅས་ར་ཨ་ལོ་ཆུང་ཀུ་ཨིན་མས་ལགས། འདི་ནང་ལུ་ལོ་1་ལས་6་ཚུན་ཚོད་ཀྱི་བར་ན་སྦེ་འབདཝ་ད་ག་ར་ཨ་ལོ་ཆུང་ཀུ་ཨིན་མས། འདི་ཚུ་ལས་ང་བཅས་ཀྱིས་ཁྲག་འདི་ཚུ་ལེན་དགོ་པས་ལགས། ཁྲག་ལེན་ཞིནམ་ལས་འདི་ནང་ལུ་ཞིབ་དཔྱད་འབད་དགོ་པས། དེ་ལས་ཁྱིམ་ནང་ལས་ཕར་འགྱོ་སྦེ་ཏེ་དེ་ལས་ཞིབ་དཔྱད་མ་འདྲཝ་མ་འདྲཝ་ལེ་ཤ་འབད་དགོཔ་ཡོད་པས་ལགས། ཨ་ནི་འབད་ནི་འདི་གིས་ང་བཅས་ཀྱིས་འགོ་བཙུགས་པའི་སྒང་ལས་ར་དང་པ་ར་ཏེ་ང་བཅས་ཀྱིས་མཐིལ་ཕྱིན་སྦེ་ཏེ་ད་འོས་འབབ་དང་ལྡནམ་སྦེ་ག་ར་ཆ་ཚང་ཅིག་ག་དེ་སྦེ་འབད་ཚུགསཔ་ག་ཟེར་གཙོ་བོ་ར་འདི་གུ་ལུ་གཙོ་བོ་བཏོན་ཡི་ཟེར་ཞུ་ནི་ཨིན་ལགས། དེ་ནང་ལས་ང་བཅས་ཀྱིས་ད་འཛམ་བུ་གླིང་ནང་ལུ་ཧེ་མ་ལས་འབད་འབདཝ་གི་འབྲུག་རྒྱལ་ཁབ་ནང་འདི་མིན་འདུག། ཨིན་རུང་འཛམ་བུ་གླིང་ནང་འབད་འབདཝ་གི་ལེ་ཤ་འདུག་ལགས། ཞིབ་འཇུག་འབད་འབདཝ་གི་དེ་ཚུ་ནང་ལས་ཏེ་དཔེ་བཟང་པོ་དེ་ཚུ་ང་བཅས་ཀྱིས་ལེན་ཏེ་སྦེ་ལགས། ཏེ་ང་བཅས་ཀྱིས་ཞིབ་འཇུག་འདི་ནང་ལུ་བཙུགས། འདི་ནང་ལུ་འབད་ཐངས་ལས་འགོ་བཙུགས་ཏེ་སྦེ་གནམ་མེད་ས་མེད་ཏེ་ད་མཐིལ་ཕྱིན་སྦེ་བལྟ་ཞིནམ་ལས་དེ་སྦེ་འབད་ཡི་ཟེར་ཞུ་ནི་ཨིན་ལགས། ད་འདི་ནང་ལུ་ཅ་ཆས་དཔེ་འབད་བ་ཅིན་XRF མེ་ཤིན་ཟེར་སླབ་མས་ལགས། ད་ཨ་ནི་འདི་ང་བཅས་ཀྱིས་ཞ་རྩི་ཡོད་ག་མེད་ག་ཨ་ལུ་གི་ནང་ལུ་བལྟ་ནི་མེན་པར་ཅ་ཆས་ནང་ལས་ཕར་མཐའ་འཁོར་ནང་ལུ་ཞ་རྩི་ཡོད་ག་མེད་ག་བལྟ་ནི་གི་ཏེ་ད་ཅ་ཆས་ཅིག་ཡོད་པས་ལགས། དེ་འབད་དེ་ར་འབད་རུང་ང་བཅས་ཀྱིས་ད་རྒྱལ་ཁབ་མ་ཧེ་བཟུམ་ཅིག་གི་ལག་ལེན་འཐབ་མི། དེ་ལས་ཏེ་རྒྱལ་ཁབ་ཡར་རྒྱས་འགྱོ་ཚར་མི་རྒྱལ་ཁབ་ཡུ་ཨེསི་ནང་ལས་ཕར་ཡང་ལག་ལེན་དེ་ར་འཐབ་མས་ལགས། དེ་ཚུ་མར་Port of Entry ཟེར་སླབ་མས། ཅ་ཆས་ནང་འདྲེན་འབད་ས་གི་ས་གོ་ནང་ལས་ཕར་དེ་ཚུ་ལག་ལེན་འཐབ་སྟེ་གི་སྦེ་ཡོད་ག་མེད་ག་བལྟཝ་མས་པ་ལགས། དེ་ཚུ་སྤྱིར་བཏང་ག་ར་གིས་ཆ་བཞག་ཚུགས་ཀྱི་ཅ་ཆས་ར་ཨིན་པས་ལགས། ཨ་ནི་འབད་ནི་དེ་གིས་ཅ་ཆས་དེ་ཚུ་ལག་ལེན་འཐབ་ཅི། ད་LeadCare མེ་ཤིན་ཟེར་ལགས། ཏེ་ཨ་ནི་ར་འབད་རུང་དེ་གིས་སྦེ་ང་བཅས་ཀྱི་ཁྲག་ནང་ལུ་ཞ་རྩི་ཡོད་ག་མེད་ག་བལྟ་ནི་གི་ཅ་ཆས་ཅིག་འབད་དོ་བ་ལགས། ཏེ་དེ་འབད་རུང་ཕར་རྒྱལ་ཁབ་མང་ཆེ་བ་ཅིག་གིས་ཆ་བཞག་བཞག་པའི་གི་ཨིན་མས་ལགས། ཏེ་ཅ་ཆས་དེ་ཚུ་ལག་ལེན་འཐབ་སྟེ་གི་སྦེ་ཞིབ་འཇུག་ཡང་མ་ཧེ་བཟུམ་ཅིག་འབད་ནུག་པ་ལགས། ཨ་ནི་འབད་ནི་དེ་གིས་ད་མཇུག་ལུ་མཐའ་མཇུག་ལུ་ང་བཅས་ལུ་དགོཔ་འདི་ཞིབ་འཇུག་གི་ནང་ལས་ཐོན་མི་གི་འབྲས་བུ་འདི་མས་པ་ལགས། ད་འདི་ནང་ལུ་ཞིབ་ཏོག་ག་དེ་སྦེ་བྱུང་ཡི་ག། འདི་ནང་ལས་གནས་ཚུལ་ག་བཟུམ་ཅིག་ཐོནམ་མས་ག་ཟེར་མི་ཅིག་ལགས། ད་འདི་ནང་ལུ་ད་དེ་ར་འབད་རུང་ང་བཅས་ར་གི་ད་ཤར་ལྷོ་ཨེ་ཤི་ཡ་གི་རྒྱལ་ཁབ་ཚུ་ནང་ལས་ཕར་འབད་མི་གི་ཞིབ་འཇུག་འདི་ཚུ་དང་འཁྲིལ་སྦེ་འབདཝ་ད་ཧ་ལམ་འདྲ་མཉམ་སྦེ་སྤྱིར་བཏང་གི་ཅོག་འཐདཔ་སྦེ་ཐོན་ཏེ་འབད་ནི་དེ་གིས་ད་ང་བཅས་ཀྱི་ཧོངས་ལས་འདི་ཞིབ་འཇུག་གི་ལག་ལེན་ནི་ལེགས་ཤོམ་སྦེ་ནེམ་སྦེ་མར་མཇུག་ལུ་འབྲས་བུ་འདི་དང་གནས་ཚུལ་འདི་ནང་ལས་ཐོན་མི་གི་གནད་དོན་འདི་ཚུ་ཡང་ཏེ་ཧ་ལམ་གཅིག་མཚུངས་སྦེ་ཐོན་འབད་ནི་དེ་གིས་མེན་ན་ཟེར་བའི་གི་ནེམ་ཨིན་ལགས། ད་སྤྱིར་བཏང་གི་དྲི་བ་འདི་ཨ་ནི་ཅིག་སྦེ་བཞག་ཞིནམ་ད་ལགས། ད་ང་བཅས་སློབ་གྲྭ་དང་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་དང་འབྲེལ་བའི་དྲི་བ་དག་པ་ཅིག་དྲི་གེ་ཞུ་གེ་ལགས། ད་ ད་སྤྱིར་བཏང་ལུ་ད་ཞ་རྩི་གཟུགས་ཁར་འཛུལ་སོངམ་འདྲཝ་ཅིག་འབད་བ་ཅིན་ཉེན་ཁ་ཡོདཔ་མས་ལགས། ད་འདི་འབདཝ་ད་ལུ་ད་སློབ་གྲྭ་དང་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ནང་འབད་བ་ཅིན་ག་ཅི་སྦེ་ཉེན་ཁ་ཆེ་སུ་ཅིག་ཡོད་ན་ཅིག་ལགས། ད་ང་བཅས་ཀྱི་ཉེན་ཁ་ཆེ་སུ་འདི་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་སྨོ་ལགས། འདི་ནང་ལུ་ཡོད་ཟེར་སླབ་ད་ལུ་ད་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ནང་ལུ་ཡོད་འགྱོ་མི་གི་ཨ་ལུ་འདི་ཚུ་ལུ་ཉེན་ཁ་ཡོདཔ་མེན། མ་གཞི་ནཱ་ལགས། སྤྱིར་བཏང་གི་ཨ་ལུ་ལོ་6་མན་ཆད་འབད་མི་འདི་ཚུ་ནང་ལུ་འདི་ཉེན་ཁ་སྦོམ་སྦེ་ཡོདཔ་ཨིན་ཟེར་ལགས། ད་ཨ་ནེ་སྦེ་འབདཝ་ད་ལུ་འདི་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ནང་ལུ་ཡོད་མི་ཨ་ལུ་འདི་ཚུ་ག་ར་ལོ་6་ལས་ཡན་ཆད་ར་ཨིན་མས་པ་ལགས། ད་མན་ཆད་ར་ཨིན་མས་པ་ལགས། ཨ་ནེ་འབད་ནི་འདི་གིས་ད་སྐྱེས་ལོ་1་ལས་6་ཚུན་ཚོད་ཀྱི་བར་ན་ལུ་གནམ་མེད་ས་མེད་ཉེན་ཁ་སྦོམ་སྦེ་ཡོད་ཟེར་མི་འདི་ག་ཅི་སྦེ་ཡོདཔ་ཨིན་ན་འདི་མཁྱེན་དགོཔ་ཁག་ཆེ་ནི་མས་ཟེར་ལགས། གཙོ་བོ་འདི་ར་ང་བཅས་ར་གི་ཨ་ལུ་ཆུང་ཀུ་འདི་ཚུ་ནང་ལུ་ཨིན་པ་ཅིན་ཁོང་གི་གཟུགས་ད་ལྟོ་ཡར་རྒྱས་རྒྱ་བཏང་མ་ཚུགས་པས་ལགས། འདི་ཚུ་བལྟ་བའི་ཁར་ཡོད་པས་ལགས། ད་ཨ་ནི་ཡོད་པའི་གི་སྐབས་སུ་ལུ་ཁོང་ལུ་དང་པ་འདི་ཟས་བཅུད་འབོར་ཆེ་ཏོག་ཏོ་སྦེ་དགོ་པས་པ་ལགས། ད་གཟུགས་ཁ་ལུ་ག་ཅི་ཟཝ་ཅིག་ཁོང་གི་ཟས་བཅུད་འདི་འཐེན་ཏེ་གི་སྦེ་གཟུགས་ནང་ལུ་འཛུལ་མས་པ་ལགས། གཟུགས་ཀྱི་ཡན་ལག་ཚུ་ནང་ལས་ཕར། ད་ཨ་ནི་འཛུལ་བའི་གི་སྐབས་སུ་ལུ་ཞ་རྩི་འདི་དང་ཞ་རྩི་འདི་ང་བཅས་གཟུགས་ཁར་མ་པ་ལས་མ་དགོ་མི་འདི་ཨིན་ལགས། ད་ཨ་ནི་ཞ་རྩི་འདི་དང་དེ་ལས་ཏེ་ཀེལ་ཤི་ཡམ་ལོ་ཨའི་རོན་ལོ་ཛིངཀ་ལོ་ཟེར་མི་འདི་ཚུ་ལགས། ཨ་ནི་འདི་ཚུ་སླ་བསྲེ་རྐྱབ་སྟེ་གི་སྦེ་ཏེ་དེ་ལས་ཞ་རྩི་འདི་མང་སུ་ཅིག་གཟུགས་ཁ་ལུ་འཐེན་པ། ཨ་ནི་འབད་ནི་གི་ཉེན་ཁ་སྦོམ་སྦེ་ཡོད་འབད་ནི་འདི་དང་པ་འདི་ཅིག་ཨ་ནི་ཨིན་ཟེར་ལགས། དེ་ལས་ཨ་ལུ་ཆུང་ཀུ་ཚུ་གི་ཀླདཔ་ནང་ལུ་འབད་རུང་ཡང་ལགས། ཀླདཔ་རྒྱ་བཏང་མ་ཚུགས་པར་ཡོད་པས་ལགས། འདི་ག་ཀླདཔ་འདི་རྒྱ་བཏང་བའི་ག་སྦེ་འབད། ད་ཨ་ནི་འབདཝ་ད་ལུ་ང་བཅས་ར་གི་ཀླདཔ་འདི་ཕྱི་ཁ་ལས་གནོད་ཉེན་མ་འབྱུང་ནི་གི་དོན་ལས་ཁོང་གི་ནང་ལུ་ཨ་ནི་པགས་ཀོ་ཅིག་ཡོད་པས་ལགས། ད་ཨ་ནི་པགས་ཀོ་ཟེར་ཞུ་དགོ་ནི་མས་ལགས། ཨ་ནི་གིས་འདི་རྒྱ་བཏང་མ་ཚུགས་པར་ཡོད་པས། ད་ཨ་ནི་འབདཝ་ད་ལུ་ཞ་རྩི་འདི་གཟུགས་ཁར་འོང་གཟུགས་ཀྱི་ཁྲག་བརྒྱུད་དེ་སྦེ་ཀླདཔ་ནང་འཛུལ་ཞིནམ་ལས་དེ་ལས་འགྲོས་ཀྱིས་འགྲོས་ཀྱིས་སྦེ་ཁོང་གི་ཀླདཔ་འདི་རྒྱ་བཏང་སྟེ་ཡར་ཀླདཔ་ནང་ར་སྡོདཔ་མས་པ་ལགས་ཞ་རྩི་འདི། དེ་ལས་ཏེ་མི་ཚེ་གཅིག་འདི་གིས་ཡར་གནོད་ཉེན་ཉེན་ཁ་བསྐྱེད་དེ་གི་སྦེ་དེ་སྦེ་སྡོདཔ་ཨིན་མས་ཟེར་ལགས། ད་གཉིས་པ་ཟེརཝ་ད་ལུ་ཨ་ལུ་འདི་ཚུ་ནང་ལུ་ཨིན་པ་ཅིན་བུང་བཏང་ལེན་གྱི་ཤུགས་ཚད་འདི་ཁོང་མངམ་སྦེ་ཡོད་པས་ལགས། རེ་སི་པི་རེ་ཊོ་རི་རེཊ་འདི་ལགས། ད་ཨ་ནི་འབདཝ་ད་ལུ་མི་རྒན་ཤོས་དང་ཕྱདཔ་ད་ཡང་ཁོང་ཡོད་འབད་ནི་འདི་གིས་དང་པ་ནང་ན་ལུ་སྲོག་རླུང་འདི་ཨོག་སི་ཇེན་འདི་མངམ་འཐེན་དགོ་པས། ཏེ་འདི་ཚུ་འཐེན་པའི་གི་སྐབས་སུ་ལུ་ད་ང་བཅས་ར་གི་ཐལཝ་དང་འདི་ཚུ་ནང་ལས་ཕར་ས་གོ་ནང་ལུ་ཞ་རྩི་ཡོད་མི་གི་ཞ་རྩི་གནམ་མེད་ས་མེད་ཕྱི་མ་སྦེ་ཏེ་ཐལཝ་ནང་ལས་ཕར་འཛུལ་ཡང་ཅིན་ང་བཅས་ར་གི་ས་གོ་ནང་ལུ་ཡོད་འབད་བ་ཅིན་འདི་ཚུ་བུང་བཏང་པའི་གི་སྐབས་སུ་ལུ་གཟུགས་ཁ་ལུ་འཛུལ་ནི་གི་ཉེན་ཁ་ཡང་སྦོམ་སྦེ་ཡོད་འབད་ནི་འདི་གིས་ཏེ་དེ་ལས་བརྟེན་ཏེ་ཨིན་ཟེར་ལགས། ད་དེ་དང་གཅིག་ཁར་ལུ་ཏེ་ཁོང་གི་འབད་བཞག་བཅའ་བཞག་བྱ་སྤྱོད་ར་འབད་རུང་ཡང་ཨ་ལུ་འདི་ཚུ་གིས་ཨིན་པ་ཅིན་དང་པ་ར་ཁྱིམ་ནང་ན་ལུ་ཏེ་ཐལཝ་ཡོད་རུང་ཡང་འདྲ་མེད་རུང་ཡང་འདྲ་འདི་ཚུ་ཨ་ལུ་གིས་ཕར་དང་ཚུར་ཨ་ནི་སྦེ་ར་བཤལ་སྡོདཔ་མས་པ་ལགས་ཨ་ལུ་འདི་ཚུ་གིས། དེ་ལས་རྩེདམོ་རྩེ་ནི་གི་ཐད་ཁར་ལུ་འབད་རུང་ཡང་མང་སུ་ཅིག་ཐལཝ་དང་འདི་ཚུ་ནང་ལས་ཕར་རྩེདམོ་རྩེ་ནི་དགའ་སུ་ཅིག་ལགས། ཨ་ནི་བཟུམ་སྦེ་ཡོད་པས། དེ་ལས་ཏེ་ལགཔ་ནང་ལུ་ག་ཅི་ཐོབ་ཅི་ཁ་ནང་བཙུགས་ནི། ཏེ་ཨ་ནི་བཟུམ་འབད་བའི་གི་སྐབས་སུ་ལུ་ད་རྩེདམོ་རྩེ་ནི་གི་ཅ་ཆས་འདི་ཚུ་ནང་ལུ་ཡང་ཞ་རྩི་ཡོད་པས། ཏེ་ཁ་ནང་བཙུགས་འབད་བའི་གི་སྐབས་སུ་ལུ་ཁ་ནང་ལས་ཕྲང་ཕྲང་གཟུགས་ཁར་འཛུལཝ་མས་པ་ལགས། ད་ཨ་ནི་གཟུགས་ཁར་འཛུལ་བའི་སྒང་ལས་དེ་ལས་ཏེ་ཨ་ལུ་འདི་ཚུ་ཨ་ནི་གིས་སྦེ་གནོད་ཉེན་སྦོམ་ཡོདཔ་ལས་བརྟེན་ཏེ་གིས་སྦེ་ད་ཨ་ལུ་ལོ་1་ལས་6་ཚུན་ཚོད་ཀྱི་འདི་ཡང་ཨ་ལུ་གཅེས་སྐྱོང་ལྟེ་བ་དང་གཅེས་སྐྱོང་དང་གོང་འཕེལ་ལྟེ་བ་ནང་ལུ་འགྱོ་མི་འདི་ཚུ་ལུ་ཉེན་ཁ་ཆེ་སུ་ཅིག་ཡོད་ཟེར་མི་འདི་དང་པ་འདི་ཨ་ནི་ལས་བརྟེན་ཏེ་ཨིན་ཟེར་ཞུ་ནི། ལགས་སོ། ད་སློབ་གྲྭ་དང་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ནང་བཟུམ་ཅིག་འབད་བ་ཅིན་ད་ཞ་རྩི་འཐེན་སའི་གི་ས་གོ་འབད་བ་ཅིན་ག་ཅི་ག་ཅི་ར་ཞིབ་འཚོལ་འབད་ཡི་ག་ཨ་ནི་ཅིག་ལགས། ད་ང་བཅས་ཀྱི་ནད་གཞི་གཞན་འདི་ཚུ་བཟུམ་སྦེ་ལགས། ཐད་རི་བ་རི་ད་ཨ་ནཱ་ལས་བརྟེན་ཐོབ་ནུག་ཟེར་མི་འདི་ཞ་རྩི་གི་གཟུགས་ཁ་གི་ཁྲག་ནང་ལུ་ཞ་རྩི་གི་གནས་ཚད་འདི་བལྟ་བའི་གི་སྐབས་སུ་ལུ་དེ་དེ་སྦེ་འགྱོ་མི་བཏུབ་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་གཟུགས་ཀྱི་ཁྲག་ནང་ལུ་ཞ་རྩི་ཟེར་བའི་གི་སྐབས་སུ་ལུ་ལགས། ད་ད་རེས་ནཱ་ལས་སྦེ་ང་བཅས་ཀྱི་གཟུགས་ཁ་ལུ་ཞ་རྩི་ཨ་ཙི་ཅིག་ཚུད་ཚུདཔ་འོང་ལགས། ནངས་པ་ང་བཅས་ཀྱི་ད་ཨ་ལུ་འདི་ཨ་པ་དང་ཨའི་དང་གཅིག་ཁར་ཡང་ཅིན་མར་སྣུམ་འཁོར་བཅོ་ཁང་ནང་ལས་ཕར་འགྱོ་འབད་བའི་གི་སྐབས་སུ་ལུ་འདི་ནང་ལས་ཞ་རྩི་ཨ་ཙི་ཅིག་འཛུལ། དེ་ལས་བཞེས་སྒོ་འདི་ཚུ་ཟ་བའི་སྐབས་སུ་ལུ་ལགཔ་མ་འཁྱུ་བར་སྦེ་འདི་ནང་ལུ་ཞ་རྩི་ཡོད་མི་གི་ཐལཝ་ནང་ལས་ཕར་རྩེདམོ་རྩེ་ཞིན་ན་ཁ་ནང་བཙུགས་ཏེ་ཞ་རྩི་ཨ་ཙི་ཅིག་འཛུལ་འབདཝ་ད་ལུ་ད་གཅིག་གུ་ལུ་གཅིག་བརྩེགས་ཏེ་གིས་སྦེ་དེ་ལས་སྦེ་ཨ་ནི་ཁྲག་ནང་ལུ་ཞ་རྩི་གི་གནས་ཚད་འདི་མངམ་སྦེ་འགྱོཝ་མས་པ་ལགས། ད་ཨ་ནི་འབད་ནི་འདི་གིས་ཏན་ཏན་ད་ཨ་ནི་ནང་ལས་ཐོན་འོང་། ཨ་ནི་ནང་ལས་བརྟེན་ཏེ་གིས་སྦེ་ཁོ་ཞ་རྩི་གི་ནང་ལུ་ཁྲག་ནང་ལུ་ཞ་རྩི་གི་གནས་ཚད་མངམ་ཡར་སོ་ནུག་ཟེར་མི་འདི་འདི་འཇམ་ཏོང་ཏོ་སྦེ་ཞུ་མི་ཚུགས་ཟེར་ཞུ་ནི་ཨིན་ལགས། ཏེ་འདི་ནང་དོན་ཉིད་ལས་ང་བཅས་ཀྱིས་ཞིབ་འཚོལ་དང་འཁྲིལ་སྦེ་འབད་རུང་ཏེ་ག་ཏེ་འདུག་པ་ལགས། ང་བཅས་ར་གི་ཐབ་ཚང་ནང་གི་ཐབ་ཆས་ལས་འགོ་བཙུགས་ཏེ་ལགས། དེ་ལས་ཏེ་བཞེས་སྒོ་ཟ་བའི་གི་སྐབས་སུ་ལུ་ཧལ་དི་མ་ཟ་ལགས། དེ་ལས་ཏེ་ཨ་ལུ་འདི་ཚུ་བཟོ་བཟོ་ནི་གི་ཅ་ཆས་ལགས། ཀོསི་མེ་ཊིཀསི། ད་ང་བཅས་ར་མིག་ཏོ་ཁར་དབུར་ནི་འབད་རུང་འདྲ་གདོང་གུ་དབུར་ནི་གི་སྨན་དང་འདི་ཚུ་ནང་ལུ་ཡང་ལ་ལུ་ནང་ལུ་ཡོདཔ་སྦེ་ཐོན་ཡོད་པ་ལགས། དེ་ལས་ཏེ་སྤྱོད་ཆས་ཀྱི་རིགས་ནང་ལས་ཕར་ཡང་ཡོདཔ་སྦེ་ཐོན། ང་བཅས་ར་ས་དང་འདི་ཚུ་ཐལཝ་ནང་ལས་ཕར་ཡང་ཡོདཔ་སྦེ་ཐོན། དེ་ལས་ཨ་ལུ་གནམ་ལོ་2018ཀྱི་ཞིབ་འཚོལ་དང་འཁྲིལ་བ་ཅིན་ད་དེ་ནང་ལུ་ང་བཅས་ཀྱི་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་རེ་རེ་གཉིས་ཅིག་ནང་ལུ་ཡང་ཞིབ་འཚོལ་འབད་ནུག། ཨ་ནི་ཚུ་དང་འཁྲིལ་སྦེ་འབད་བ་ཅིན་ཨ་ལུ་རྩེདམོ་རྩེ་ས་གི་ས་གོ་ནང་ལུ་ཡོད་མི་གི་ཅ་ཆས་འདི་ཚུ་ཚོན་མདངས་དམ་རེ་ཡོད་པ་ཅིན་འདི་ཚུ་ནང་ལས་ཐོན་སྦེ་ཐོན། དེ་ལས་ང་བཅས་ར་གི་འཛམ་གླིང་གི་ནང་ལུ་བལྟ་སྟེ་ར་འབད་རུང་ཚོན་དང་དེ་ལས་ང་བཅས་ར་གྱང་གུ་ལུ་བཏང་མི་གི་ཚོན་དང་འདི་ཚུ་ནང་ལས་ཐོན། ཨ་ནེ་སྦེ་འབད་འབད་འབདཝ་ད་ལུ་འདི་ད་ག་ཏེ་འདུག་པ་ལགས། ཏེ་གཙོ་བོ་འདི་ར་ང་བཅས་ར་གི་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་གི་ནང་ལུ་ཨིན་པ་ཅིན་ས་དང་ཐལཝ་ནང་ལས་ཕར་མི་འོང་ག་ཟེར་མི་ཅིག། གཅེས་སྐྱོང་ལྟེ་བ་ནང་ལུ་ཡོད་མི་ཅ་ཆས་འདི་ཚུ་ནང་ལུ་མི་འོང་ག་ཟེར། སོ་ཨ་ནི་འདི་ཚུ་ནང་ལས་ཉེན་ཁ་ཆེ་སུ་ཅིག་སྦེ་ཡོད་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་ནཱ་བུ་གི་ཞིབ་འཇུག་འདི་འགོ་འདྲེན་འཐབ་སྦེ་འབདཝ་ད་ལུ་ཧ་ལམ་རྫོང་ཁག་ག་ར་ནང་ཁྱབ་སྦེ་ར་བྱོན་ནུག་ལགས། ཨ་ནི་འབདཝ་ད་ལུ་ད་མཐའ་ཟུར་གྱི་རྫོང་ཁག་བཟུམ་ཅིག་ལགས། མཐའ་ཟུར་གྱི་གཡུས་སྒོ་དང་སློབ་གྲྭ་དེ་བཟུམ་སྦེ་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་དང་དེ་བཟུམ་སྦེ་ནཱ་ཁྲོམ་ཁ་གི་འབདཝ་ད་ལུ་འདི་གཉིས་ནང་ལུ་ཁྱད་པར་ཅིག་འདུག་ག་ལགས། ཞིབ་འཇུག་འདི་འབད་བའི་གི་སྐབས་སུ་ལུ་སེམ་པི་ལིང་ཟེར་སླབ་མས་སྨོ་ལགས། སེམ་པི་ལིང་རྐྱབ་སྟེ་འདི་ནང་ལུ་ང་བཅས་ཀྱིས་མཱལ་ཊི་སི་ཊེཇ་ཀ་ལཱས་ཊར་ཨ་ནི་སེམ་པི་ལིང་རྐྱབ་སྦེ་ར་ལགས། ད་འདི་ག་ཏེ་ལས་ཐོན་ཐོནམ་སྨོ་ཟེར་བ་ཅིན་གནམ་ལོ་2023ལུ་འབད་མི་གི་ནེ་ཤ་ནཱལ་ཧེལཐ་སར་ཝེ་ལགས། གསོ་བའི་གི་ཞིབ་འཇུག་ཨ་ནི་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་འབད་འབདཝ་ཨིན་པ་ལགས། དེ་གི་ཤུལ་ལས་སྦེ་ང་བཅས་ཀྱིས་ཨ་ལུ་གི་ཁྲག་ནང་ལུ་ཞ་རྩི་ག་དེ་སྦེ་འདུག་ག་ཟེར་མི་འདི་ད་ཨ་ནི་འདི་ཁོ་དང་འབྲེལ་བ་ཡོད་ལགས། ཨ་ནི་གི་ད་ཅིག་ཁར་ལུ་ད་ཨ་ནི་འབད་ནི་འདི་གིས་ང་བཅས་ཀྱི་མཐའ་ཟུར་གཡུས་ཚན་ཟེར་མི་ཁྲོམ་ཁ་གི་ཁྲོམ་ནང་ལས་ཕར་ཡོད་མི་ཟེར་མི་སྤྱིར་བཏང་ག་ར་ནང་ལུ་འབད་ཡི་ལགས། ཨིན་རུང་ཨ་ཕི་གི་ཞིབ་འཚོལ་འདི་ག་འདི་གུ་ལུ་མངམ་སྦེ་འབདཝ་སྨོ་ཟེར་བ་ཅིན་ང་བཅས་ར་གི་ཨ་ལུ་ལོ་1 ལས་6ཚུན་ཚོད་ཀྱི་བར་ན་གི་ཁྲག་ནང་ལུ་ཞ་རྩི་གི་གནས་ཚད་འདི་ག་དེམ་ཅིག་འདུག་ག་ཟེར་མི་འདི་གཙོ་བོ་འདི་ར་འདི་ལུ་དམིགས་གཏད་བསྐྱེད་དེ་གིས་སྦེ་འབད་འབདཝ་ཨིན་ལགས། ཨིན་རུང་འདི་འབད་བའི་གི་ཞོར་ཁ་ལུ་སྦེ་ང་བཅས་ཀྱིས་ད་མར་ECCDs སྨོ་ལགས། ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་སློབ་གྲྭ་ཨ་ལུ་ཆུང་ཀུ་འདི་ཚུ་འགྱོ་ས་གི་སློབ་གྲྭ་ཏེ་དེ་ལས་ཨ་ནི་འདི་ཚུ་ནང་ལུ་ཡང་ང་བཅས་ཀྱིས་འབད་བལྟ་ཡི་པ་ལགས། ད་ཨ་ནི་འབད་འབད་བལྟཝ་ད་ལུ་སྤྱིར་བཏང་གི་འཛམ་གླིང་གི་གནས་ཚད་ནང་ལུ་འདི་གཡུས་ཁ་གི་འདི་ཚུ་ནང་ལུ་མཐོ་སུ་ཅིག་འོང་ཟེར་བའི་གི་གནས་ཚུལ་དེ་སྦེ་འདུག་ལགས། ག་ཅི་སྨོ་ཟེར་བ་ཅིན་ཁོང་གི་བྱ་བ་སྤྱོད་ལམ་དེ་ལས་ཏེ་གནས་སྟངས་རང་བཞིན་ནང་ལུ་འབད་རུང་ཁོང་ར་གི་མཐའ་འཁོར་ནང་འབད་རུང་འདི་ནང་ལུ་ཞ་རྩི་མངམ་སྦེ་ཡོདཔ་ཨིན་ཟེར། ཨིན་རུང་ང་བཅས་ཀྱི་ཞིབ་འཚོལ་དང་འཁྲིལ་བ་ཅིན་འདི་ནང་ལུ་ད་མ་འདྲཝ་ཆེམ་ཅིག་ར་ཡོདཔ་སྦེ་འདི་མ་མཐོང་ལགས། ང་བཅས་ཀྱིས་འདི་གཉིས་ཆ་ར་ནང་ལུ་ཨ་ལུ་ཡར་གཡུས་ཁར་ཡོད་མི་དང་ཁྲོམ་ནང་ལུ་ཡོད་མི་ཨ་ལུ་གཉིས་ཆ་ར་ནང་ལུ་ཡོདཔ་སྦེ་མཐོང་ནི་འདི་གིས་ད་ང་བཅས་ཀྱི་རྒྱལ་ཁབ་ཀྱི་གནས་ཚད་ནང་ར་ད་ལྟོ་ཚུན་ཚོད་འདི་ནང་ལུ་ལཱ་དང་བྱ་བ་ག་ཅི་བཟུམ་བཟུམ་མིན་འདུག་པ་ལགས། ཏེ་ཞ་རྩི་འདི་ཁྲག་ནང་འཛུལ་མ་བཅུག་ནི་གི་ཐབས་ཇུས་ག་ནི་ཡང་སྟོན་སྟོནམ་མེད་པ་འབད་ནི་འདི་གིས་ཨ་ནི་གིས་སྦེ་ཁྲོམ་དང་གཡུས་ཁ་གི་གཉིས་ཆ་ར་ནང་ལུ་ཏེ་དེ་སྦེ་ཡོདཔ་སྦེ་མེན་ན་ཟེར་བའི་གི་གནས་མིན་ལགས། ལགས་ལགས། ད་སློབ་གྲྭ་དང་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ནང་ལུ་འབད་བ་ཅིན་ད་ཁོང་གི་འདི་ནང་གི་སློབ་དཔོན་འདི་ཚུ་གིས་འབད་བ་ཅིན་ད་ཞ་རྩི་དང་འབྲེལ་བའི་གི་ཉེན་ཁ་འདི་མར་ཕབ་འབད་ནི་ཡང་ཅིན་འདི་ལས་ཚད་འཛིན་འབད་ནི་གི་དོན་ལས་ཁོང་གིས་འབད་ཐབས་ག་ཅི་ར་ཡོད་ག་མ་ཤེས་ལགས། ད་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཟེར་རྐྱངམ་ཅིག་ཞུ་ནི་མེན་ལགས། གཙོ་བོ་ར་ད་ལྟོ་འདི་ང་བཅས་ར་གི་རྒྱལ་ཁབ་ནང་ར་ཏེ་ཐོན་མི་གི་མི་མང་གསོ་བའི་གི་གདོང་ལེན་གསརཔ་ཅིག་མས་པ་ལགས། ད་ལྟོ་ཧ་གོ་ཚུགས་ཚུགསཔ་མས་ལགས། ང་བཅས་ཀྱི་ཧོང་ཏོ་ལས་སྡོད་ནི་འདི་ཧེ་མ་ལས་ཡོདཔ་མས། དེ་འབདཝ་ད་ལུ་ང་བཅས་ཀྱིས་ད་ལྟོ་ཧ་གོ་སྦེ་འབདཝ་ད་ལུ་ད་སྤྱིར་བཏང་གི་ང་བཅས་ར་གི་མི་སྡེ་ནང་ལུ་ར་ད་ལྟོ་འདི་ཧ་གོ་མི་ཆེམ་ཅིག་མེད་པ་འབད་ནི་འདི་སྤྱིར་བཏང་ག་ར་ལུ་གོ་བ་བརྡ་སྤྲོད་སྤེལ་དགོཔ་འདི་འདི་གནམ་མེད་ས་མེད་ཁག་ཆེ་ཟེར་ལགས། འདི་ག་ཏེ་ལས་ཐོནམ་ཨིན་ན་ག་དེ་སྦེ་འཛུལཝ་ཨིན་ན་འདི་གི་གནོད་ཉེན་ག་དེ་སྦེ་ཨིན་ན་འདི་ཚུ་ག་ར་ཧ་གོ་དགོཔ་ཁག་ཆེ་ཟེར་ལགས། དེའི་ནང་དོན་ཉིད་ལས་ད་ང་བཅས་ཀྱི་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ནང་ལས་ཕར་ཨིན་པ་ཅིན་དང་པ་ར་ང་བཅས་ཀྱི་ཨ་ནི་ཁོང་གཅེས་སྐྱོང་དང་གོང་འཕེལ་ལྟེ་བ་འདི་ཚུ་ག་ཏེ་ལུ་གཞི་བཙུགས་འབདཝ་ཨིན་ན་དེ་ནང་ལས་ར་འགོ་བཙུགས་ཏེ་ང་བཅས་ཀྱིས་འབད་དགོཔ་ཁག་ཆེ་ཟེར་ལགས། ད་US རྒྱལ་ཁབ་ནང་ལས་ཕར་ཨིན་པ་ཅིན་འདི་དེ་ཚུ་སྣུམ་འཁོར་གནམ་མེད་ས་མེད་མང་ཡོད་བཟུམ་སྦེ་འགྲོ་འགྲུལ་འཐབ་ས་གི་ལམ་གྱི་མཐའ་འཁོར་ལས་ཕར་ཡང་དེ་སྦེ་གཞི་བཙུགས་འབད་ནི་མིན་འདུག། ཕྱགས་སྙིགས་བཀོ་ས་དང་དེ་ཚུ་གི་མཐའ་མར་ཡང་དེ་སྦེ་གཞི་བཙུགས་འབད་ནི་མིན་འདུག། དེ་ལས་ཏེ་ད་ང་བཅས་ར་ཨིན་ཌསི་ཊི་རི་ཡལ་ཨེ་རི་ཡཱས་སྨོ་ལགས། དེ་ཚུ་གི་ནང་ལས་ཕར་ཡང་ཡོད་ས་གི་སྦོ་ལོགས་ཁ་ལས་ཕར་ཡང་དེ་སྦེ་གནམ་མེད་ས་མེད་ཅིག་གཞི་བཙུགས་འབད་བཅུག་ནི་མིན་འདུག། དེ་ལས་ཨ་ནི་དང་འདྲཝ་སྦེ་ང་བཅས་ཀྱི་ས་གོ་ནང་ར་འབད་དེ་ར་འབད་རུང་ཅ་ཆས་དེ་ཚུ་ར་འབད་རུང་ཏེ་ད་ལེགས་ཤོམ་ཞ་རྩི་མེད་མི་གི་ཅ་ཆས་དེ་ཚུ་བཙུགས་དགོ་པས། ཨ་ནི་བཟུམ་གྱི་ལས་རིམ་འདུག་པ་ལགས། ད་ང་བཅས་འབྲུག་རྒྱལ་ཁབ་ནང་ལུ་ཡང་ཨ་ནི་བཟུམ་གྱི་ལས་རིམ་དེ་སྟོན་མི་དགོ་ག་ཟེར་ལགས། ད་གཉིས་པ་གི་ཐད་ཁར་ལྷོདཔ་ད་ལུ་ECCD ཕེ་སི་ལི་ཊེ་ཊར་ཟེར་སླབ་མས། ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ནང་ཡོད་མི་གི་སློབ་དཔོན་འདི་ཚུ་གིས་ཨིན་པ་ཅིན་ལགས། ད་ཁོང་གིས་ཧ་གོ་དགོཔ་ཁག་ཆེ་ནི་མས་པ་ལགས། ཨ་ལུ་འདི་ཚུ་ལུ་ག་དེ་སྦེ་གོ་བ་བརྡ་སྤྲོད་འབད་ནི། ཁོང་ར་ར་ཧ་གོ་དགོ་ནི་མས་ལགས། དང་པ་འདི་ད་ཞ་རྩི་འདི་ག་ཏེ་ག་ཏེ་ས་གོ་ནང་ལས་ཕར་འོང་ནི་ཉེན་ཁ་ཡོད་ག་ཟེར་ལགས། ཨ་ལུ་འདི་ཚུ་ལུ་བསླབ་བྱ་ག་དེ་སྦེ་བྱིན་ནི་སྨོ་ཟེར་ལགས། ཨ་ནི་འདི་ཚུ་ཁོང་གིས་ཧ་གོ་དགོཔ་ཁག་ཆེ་ནི་མས་ཟེར་ལགས། ཏེ་དེ་ལས་ད་ང་བཅས་ར་གཞུང་དང་འདི་ཚུ་གི་ནང་ལས་འབད་དེ་ར་འབད་རུང་ཏེ་ད་ཐབས་བྱུས་དང་ལམ་སྟོན་འདི་ཚུ་བཙོང་དགོཔ་ཁག་ཆེ་ནི་མས་པ་ལགས། ཞ་རྩི་འདི་ཏེ་ད་ཨ་ལུ་འདི་ཚུ་ནང་ལུ་ཨ་ལུ་ཚུ་དང་གཅིག་ཁར་འབྲེལ་བ་མེདཔ་སྦེ་ག་དེ་སྦེ་བཟོ་ནི་ཨིན་ན་ཨ་ནི་ཐབས་བྱུས་དང་ལམ་སྟོན་འདི་ཚུ་ཡང་བཟོ་དགོཔ་ཁག་ཆེ་ནི་མས་ཟེར་ལགས། ཏེ་དེ་བ་ཡང་ལྷག་སྦེ་ཏེ་ང་བཅས་ཀྱི་ཨ་ལུ་འདི་ཚུ་ཁོང་ར་ར་ག་ཅི་ལས་བརྟེན་ཏེ་གིས་སྦེ་ད་ཞ་རྩི་འདི་ཁག་ཆེཝ་ཨིན་ན། ཏེ་དེ་ལས་འདི་ཉེན་ཁ་ག་དེ་སྦེ་ཡོདཔ་ཨིན་ན། ལགཔ་འཁྱུ་བ་ཅིན་ང་བཅས་ར་གི་གཟུགས་ཁ་ལུ་འཛུལ་ནི་གི་ཉེན་ཁ་མར་ཕབ་ཚུགསཔ་ཟེར་མི། ཁ་རས་རྐྱབ་པ་ཅིན་འདི་མར་ཕབ་ཚུགསཔ་ཟེར་མི། ཨ་ནི་འདི་ཚུ་ཨ་ལུ་འདི་ཚུ་གིས་ཕར་ཉིན་ལྟར་བཞིན་དུ་འབད་བའི་གི་བྱ་སྤྱོད་ནང་ར་འདི་ཚུད་དགོ་ནི་མས་པ་ལགས། ཨ་ནི་ཚུད་པ་ཅིན་ང་བཅས་ཀྱི་ཞ་རྩི་འདི་མར་ཕབ་ཚུགས་ནི་གི་གོ་སྐབས་སྦོམ་འདུག་ཟེར་ལགས། ཏེ་ང་བཅས་ར་སློབ་གྲྭ་ད་བོར་ཌིང་སི་ཀུལ་སྨོ་ལགས། ལྟོ་ཐོབ་ཀྱི་སློབ་གྲྭ་འདི་ཚུ་ནང་ལས་ཕར་ཨིན་ཏེ་ར་འབད་རུང་ཟས་བཅུད་ཡང་མངམ་སྦེ་བྱིན་དགོཔ་འདི་ཁག་ཆེ་ནི་མས་ལགས། ད་དེ་ནང་དོན་ཉིད་ལས་ཨའི་རོན་དང་ཀེལ་ཤི་ཡམ་ཡོད་མི་གི་ཟས་བཅུད་འདི་ཚུ་མངམ་བྱིན་ཚུགས་པ་ཅིན་ཏེ་ད་ཞ་རྩི་འདི་གཟུགས་ཁ་ལུ་མི་འཛུལ་ཟེར་བའི་གི་ཞིབ་འཚོལ་འདི་ཚུ་ཡང་འབད་དེ་གིས་སྦེ་ལེ་ཤ་གསལ་སྟོན་འབད་དེ་འདུག། ཨ་ནི་འབད་ནི་འདི་གིས་ཏེ་འདི་ཚུ་ཧ་གོ་དགོཔ་ཁག་ཆེ་ནི་མས་ཟེར་དེ་སྦེ་ཞུ་ནི། ད་ཅི་ཐབས་བྱུས་ཀྱི་ཐད་ཁར་ནཱ་གིས་ད་ཅི་དུམ་གྲ་ཅིག་གསུངས་ཏེ་ལགས། ད་སློབ་གྲྭ་དང་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་འདི་ཚུ་ནང་ལུ་ད་སློབ་ཕྲུག་དང་སློབ་དཔོན་འདི་ཚུ་གིས་ག་དེམ་ཅིག་ཁོང་ར་གིས་དྲན་པ་བསྟེན་ཏེ་ར་འབད་རུང་ད་འདི་ནང་ལུ་ཅ་ཆས་ལག་ལེན་འཐབ་དགོ་མི་ད་རྩེདམོ་གི་ཅ་ཆས་འདི་བཟུམ་སྦེ་ཚོན་བཏང་ནི་གི་པེནཊ་ཟེར་སྨོ་ཨ་ནི་ཚུ་མས་སྨོ་ལགས། ཨ་ནི་འབདཝ་ད་ལུ་ད་འདི་ཚུ་ད་མར་ལས་ནང་འདྲེན་འབད་དགོ་ནི་འདི་གིས་ལགས། འདི་ནང་ལུ་ཐབས་ལམ་དང་ད་ལྟོ་འབད་བ་ཅིན་ད་འདི་ཚུ་ག་དེ་སྦེ་ལྟ་རྟོག་འབད་དོ་ག་ཨ་ནི་གི་ཐད་ཁར་ཅིག་གསུང་སོང་ཟེར་ལགས། ད་ཅི་གོང་ལུ་ཞུ་དོ་བཟུམ་སྦེ་ང་བཅས་ཀྱི་ཞ་རྩི་འདི་ཚུ་གཟུགས་ཁར་ཁྲག་ནང་ལུ་ག་དེ་སྦེ་འཛུལཝ་ཨིན་ན་འདི་ཧ་གོ། ག་ཏེ་ལས་འོངམ་ཨིན་ན་འདི་ཚུ་ཧ་གོ་འབདཝ་ད་ལུ་ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། ཅ་ཆས་འདི་ཚུ་མང་ཤོས་ར་ནང་འདྲེན་འབད་དགོ་པས། ཏེ་ནང་འདྲེན་འབད་བའི་གི་ཅ་ཆས་འདི་ཚུ་ནང་ལུ་ཞ་རྩི་ཡོད་པ་ཅིན་ད་ང་བཅས་ཀྱིས་ག་དེ་སྦེ་འབད་ནི་སྨོ་ཟེར་མི་འདི་ལགས། ད་ཡུ་ཨེསི་རྒྱལ་ཁབ་བཟུམ་ཅིག་གི་མནོ་བསམ་བཏང་པ་ཅིན་ལགས། ཁོང་གི་ནང་ལུ་འདི་འདི་ག་1978ལོ་གྲངས་ལས་ར་དེ་སྦེ་བཟོ་སྟེ་འདུག་པ་ལགས། ད་ཅ་ཆས་འདི་ཚུ་ནང་འདྲེན་འབད་བ་ཅིན་ནང་འདྲེན་འབད་ས་གི་ས་གོ་པོརཊ་ཨོཕ་ཨེན་ཊི་རི་ནང་ལས་ར་ཁོང་གིས་ཞིབ་དཔྱད་འབདཝ་མས་པ་ལགས། འདི་ནང་ལུ་ཞ་རྩི་ཡོད་ག་མེད་ག་ཟེར། ད་བཟའ་ནི་འཐུང་ནི་གི་ང་བཅས་ར་ཕོརཔ་ཐ་ལི་གི་རིགས་འབད་རུང་འདྲ། ཏེ་ཡང་ཅིན་བཞེས་སྒོ་ནང་ལུ་བླུག་ནི་གི་སི་པའི་སེས་ཟེར་སླབ་མི་འདི་ཚུ་ཨིན་ཏེ་ར་འབད་རུང་འདྲ། འདི་ཚུ་ནང་འདྲེན་འབད་བའི་གི་སྐབས་སུ་ལུ་ཞ་རྩི་ཡོད་ག་མེད་ག་ཞིབ་དཔྱད་འབདཝ་མས་པ་ལགས། དེ་ལས་ཙམ་ཅིག་མེད་པ་ཅིན་རྒྱལ་ཁབ་ནང་ན་ལུ་བཏངམ་མས་ལགས། དེ་ལས་རྒྱལ་ཁབ་ནང་ན་འབད་དེ་ར་འབད་རུང་ད་ཐབས་ཇུས་རྣམ་པ་སྣ་ཚོགས་བཏོན་ཏེ་འདུག་པ་ལགས་ཁོང་གི་ཧོངས་ཏོ་ལས། ཏེ་ཨ་ནི་བཟུམ་ད་ང་བཅས་ཀྱི་ཞ་རྩི་འདི་དང་གཅིག་ཁར་འབྲེལ་བ་མེད་པའི་ཨ་ལུ་འདི་ཚུ་འབྲེལ་བ་མེད་པའི་ག་དེ་སྦེ་བཞག་ནི་ཨིན་ན། ཨ་ནི་འདི་ཚུ་ག་ར་ཐབས་ཇུས་བཏོནམ་མས་པ་ལགས། ད་ང་བཅས་ར་རྒྱལ་ཁབ་ནང་འབད་དེ་ར་འབད་རུང་ཞ་རྩི་འདི་གཟུགས་ཁར་འཛུལ་སྦེ་ཁྲག་ནང་ལུ་ཐོན་པའི་སྒང་ལས་ད་ཁོ་གིས་གཟུགས་ཁ་ལུ་གནོདཔ་བཀལ་དགོ་མི་འདི་བཀལ་ཚར་བ་ལགས། དེ་སྒང་ལས་ད་ཀླདཔ་ནང་ལུ་གནོདཔ་བཀལ་མི་ཡོད་རུང་བཀལ་དགོ་མི་ཡོད་རུང་བཀལ་ཚར་འོང་། ད་མཁལ་རྡོག་དང་དེ་ལས་ཏེ་དུག་ཡིན་གྱི་མེདཔ་བཏང་ནི་ཡོད་རུང་བཏང་ཚར་འོང་། ད་ཨ་ནི་ཞ་རྩི་ནེམ་སྦེ་ཡོད་པའི་སྒང་ལས་ཏེ་དེ་ཚུ་གནོད་པ་འདི་བཀལ་ཚར་འོང་ལགས། ད་ཁྲག་ནང་ལུ་སྨན་བཅོས་ཀྱི་ཧོངས་ཏོ་ལས་འབད་ཐབས་ཟེར་རུང་ཀི་ལེ་ཤཱན་ཐེ་ར་པི་ཟེར་མི་ཅིག་འབད་ནི་འདུག་ལགས། དེ་གིས་ཞ་རྩི་ག་ར་བཏོན་བཏངམ་མེན་པ་ལགས། གཟུགས་ཁ་ལས་གནས་ཚད་ཨ་ཙི་མར་ཕབ་བཞགཔ་མས་ལགས། དེ་གིས་ད་45ལས་ཡར་ལྟ་ཡོད་པ་ཅིན་མའི་ཀྲོ་གརམ་པར་ཌེ་སི་ལི་ཊར་45ལས་ཡར་ལྟ་ཡོད་པ་ཅིན་30དེ་ཅིག་ནང་ལུ་ཕབ་སྟེ་སྦེ་ཏེ་གཟུགས་ཁ་ལུ་ད་45ལས་ཡར་ལྟ་ཡོད་པ་ཅིན་དེ་ལས་ཤི་ནི་གི་ཉེན་ཁ་ཡང་འདུག་པ་ལགས། ཨ་ནི་འདི་ཚུ་གནོད་ཉེན་འདི་ཨ་ཙི་མར་ཕབ་ནི་གི་མ་གཏོགས་ད་གཟུགས་ཁ་ལུ་གནོདཔ་བཀལ་ཚར་མི་འདི་ཏེ་འདི་འབད་ཐབས་ག་ནི་ཡང་མིན་འདུག་ཟེར་ལགས། ད་ང་བཅས་ར་གི་ཧོངས་ཏོ་ལས་འདི་དང་པ་འདི་ནཱ་གིས་གསུང་དོ་བཟུམ་སྦེ་ཅ་ཆས་འདི་ཚུ་ནང་ལུ་ར་མེདཔ་བཟོ་ནི་གི་འདི་གཅིག་འདི་ཨ་ནི་ར་ཁག་ཆེ་དོ་ཟེར་ལགས། ཏེ་གཉིས་པ་གི་ཐད་ཁར་ལྷོདཔ་ད་ལུ་འདི་རང་གི་ཧོངས་ཏོ་ལས་ར་ཏེ་འདི་ནང་ལུ་འབྲེལ་བ་མེདཔ་སྦེ་བཟོ་ཚུགས་ནི་གི་འདི་ལགས། ད་དཔེ་འབད་བ་ཅིན་ང་བཅས་ར་ཅ་ཆས་ཕངས་ཕངས་སྦེ་སྣུམ་འཁོར་བཅོ་ཁང་ནང་ལས་ཕར་འགྱོ་བའི་སྐབས་སུ་ལུ་ཏེ་ཨ་ལུ་གིས་འདི་བདའ་འབདཝ་ད་ལུ་ཨ་ལུ་ཡང་འཁྱིད་མར་སྣུམ་འཁོར་བཅོ་ཁང་ནང་ལས་ཕར་འགྱོ། ཨ་ནི་འབདཝ་ད་ལུ་ད་ཁོང་ལུ་དེ་ལས་ཏེ་ཞ་རྩི་གཟུགས་ཁ་ལུ་འོང་ནི་གི་ཉེན་ཁ་ཆེ་སུ་ཅིག་སྦེ་ཐོནམ་མས་པ་ལགས། ཏེ་ཨ་ནི་བཟུམ་སྦེ་ཉེན་ཁ་ཡོད་མི་གི་འདི་ཚུ་ང་བཅས་ཀྱིས་མར་ཕབ་སྦེ་སྔོན་འགོག་འབད་ད་པ་ཅིན་དེ་གི་གནོད་ཉེན་མར་ཕབ་ཚུགས་ཟེར་ལགས། ཏེ་ད་ཞིབ་དཔྱད་འབད་འདི་ཚུ་འབད་ནི་གི་ཐད་ཁར་ལྷོདཔ་ད་ལུ་འདི་དང་པ་ཟེརཝ་ད་ལུ་སྨན་བཅོས་ཀྱི་ཞབས་ཏོག་ཟེར་མིན་འདུག་སྨོ་ལགས། གཉིས་པ་ཟེརཝ་ད་ལུ་དེ་གིས་གཟུགས་ཁར་གནོད་པ་ར་བཀལ་ཞིནམ་ལས་ཏེ་ད་གནོད་པ་མར་ཕབ་འབད་ནི་གི་ཐབས་ཤེས་ཅིག་མིན་འདུག་པ་ལགས། ཨ་ནི་འབད་ནི་དེ་གིས་སྔོན་འགོག་འབད་ནི་འདི་ར་གཙོ་བོ་སྟོན་དགོཔ་ཁག་ཆེ་ཟེར་ཨ་ནི་ཞུ་ནི། ད་དཔལ་འབྱོར་གྱི་ཐད་ཁར་ཅིག་ནཱ་གིས་གསུང་ཚུགས་པ་ཅིན་ལགས། ད་ད་ལྟོ་གི་ཉེན་ཁ་འདི་དེ་སྦེ་ར་བཞག་ད་པས་སྨོ་ལགས། ད་ད་ལྟོ་གི་གནས་ཚད་འདི་གནམ་མེད་ས་མེད་མཐོ་དྲགས་སྦེ་ཡོདཔ་མས་ལགས། ཞ་རྩི་གི་གནས་ཚད་འདི་ལགས། ཨ་ནི་འབདཝ་ད་ལུ་ད་རྒྱལ་ཁབ་ནང་ལུ་ད་འདི་གི་གདོང་ལེན་ཅིག་ག་ཅི་མ་འབད་བར་བཞག་ད་པ་ཅིན་ད་དཔལ་འབྱོར་ལུ་ཐོ་ག་དེ་སྦེ་ཕོག་ནི་ཉེན་ཁ་ཡོད་ག་ཅི། ད་དཔལ་འབྱོར་གྱི་ཐད་ཁར་ལྷོདཔ་ད་ལུ་ཏེ་དང་པ་ཟེརཝ་ད་ལུ་ད་ཞ་རྩི་འདི་གཟུགས་ཁ་ལུ་ཨ་ལུ་ནང་ལུ་ཡོད་འབད་བ་ཅིན་དེ་ལས་བརྟེན་པའི་གི་ད་གསོ་བ་དང་འབྲེལ་བའི་གི་སྟབས་མ་བདེཝ་གཟུགས་ཁམས་དང་འབྲེལ་བའི་གི་སྟབས་མ་བདེཝ་ལེ་ཤ་འདུག་པ་ལགས། དེ་ཚུ་ལུ་སྨན་བཅོས་ཕུལ་དེ་ཚུ་ག་ར་འབད་བའི་སྒང་ལས་དེ་ནང་ལུ་དེ་དང་དེ་བསྟུན་མི་གི་ཟད་འགྲོ་མང་ཧེང་སུ་ཅིག་འགྱོཝ་མས་སྨོ་ལགས། ཨ་ནི་དང་འདྲཝ་སྦེ་ཨ་ལུ་དེ་ཚུ་ནང་ལུ་ད་རིག་པ་གི་གནས་ཚད་ཟེར་སླབ་ནི་མས་ལགས། ང་བཅས་ནང་ལུ་འབད་བ་ཅིན་ཨའི་ཀིའུ་ཟེར་སླབ་མས་པ་ལགས། ད་ཨ་ནི་གུ་ལས་གནམ་མེད་ས་མེད་གནོད་པའི་སྒང་ལས་ཏེ་དེ་ལས་ཨ་ལུ་དེ་ཚུ་གིས་ལྷབ་སྦྱང་ཡང་ལེགས་ཤོམ་ཅིག་སྦེ་འབད་མ་ཚུགས། དེ་ལས་མཇུག་ལུ་འདི་ཁོང་གི་ཨ་ནི་བྱ་སྤྱོད་ངན་པ་འབད་ནི་གི་ཉེན་ཁ་ཡང་སྦོམ་ཡོད་ཟེར་མས་པ་ལགས། ཨ་ནི་འབད་ནི་དེ་གིས་ད་ཞིབ་འཇུག་ཅིག་དང་འཁྲིལ་སྦེ་འབདཝ་ད་ལུ་ད་གནམ་ལོ་2019ལུ་འབད་མི་གི་ཞིབ་འཇུག་ཅིག་དང་འཁྲིལ་སྦེ་འབད་བ་ཅིན་འདི་ཧ་ལམ་ང་བཅས་ཀྱི་ཡར་རྒྱས་འགྱོ་བའི་སྒང་གི་རྒྱལ་ཁབ་ནང་ཡོད་པ་ཅིན་འདི་རྒྱལ་ཡོངས་ཡོང་འབབ་ཐོན་སྐྱེད་མས་སྨོ་ལགས། Gross Domestic Product འདི་འབད་བ་ཅིན་ཨ་ནི་ནང་ལས་9དེམ་ཅིག་ང་བཅས་ཀྱི་མར་ཕབ་འགྱོ་ནི་མས་ཟེར་མས་པ་ལགས། ཨ་ཕི་འདི་ནང་ལུ་བཏང་པའི་སྒང་ལས། ཏེ་ད་ང་བཅས་རྒྱལ་ཁབ་ནང་ལུ་མནོ་བསམ་བཏང་པ་ཅིན་འདི་ཡོདཔ་ཅིག་ཐེར་འབུམ་22དེ་ཅིག་གི་རྩིས་ལོ་ལྟར་བཞིན་དུ་ཨ་ཕི་འདི་ནང་ལུ་འགྱོ་བའི་སྒང་ལས་ང་བཅས་ར་གི་རྒྱལ་ཡོངས་ཀྱི་གནས་ཚད་ནང་ལུ་འབད་རུང་རྒྱལ་ཡོངས་འོང་འབབ་ཐོན་སྐྱེད་ནང་ལུ་ཡང་གནམ་མེད་ས་མེད་སྦོམ་སྦེ་ར་གནོད་པ་འགྱོ་ནི་མས་ཟེར་ལགས། དེ་ལས་ཏེ་མི་སྡེ་ནང་ལུ་སྟབས་མ་བདེཝ་ཡང་ཐོན་ནི་གི་ཉེན་ཁ་ཡོད་ཟེར། ཨ་ནི་གཟུགས་ཁ་ལུ་གཟུགས་ཀྱི་ཁྲག་ནང་ལུ་ཞ་རྩི་ཡོད་མི་གི་ཨ་ལུ་འདི་སྦོམ་འགྱོ་བའི་སྒང་ལས་དཔེ་ཆ་ལྷབ་ནི་ནང་ལུ་ད་ལྷབ་སྦྱང་འབད་ནི་ནང་ལུ་མར་ཕབ་འགྱོ་ནི་གིས་མ་ཚད་རིག་པའི་གི་གནས་ཚད་མར་ཕབ་འགྱོ་བ་གིས་མ་ཚད་པར་ཁོང་གི་བྱ་བ་སྤྱོད་ལམ་ར་ཧ་ལམ་ཅིག་ངན་པ་སྦེ་འབད་ནི་གི་ཉེན་ཁ་ཡང་ཡོད་ཟེར་ལགས། རྩུབ་དྲགས་སྦེ་འབད་ནི་གི་ཉེན་ཁ་ཡོད་ཟེར། ཨ་ནི་འབད་ནི་དེ་གིས་ད་དེ་ཚུ་ག་ར་བཏང་པའི་སྒང་ལས་འདི་ང་བཅས་རྒྱལ་ཁབ་ལུ་འདི་གནམ་མེད་ས་མེད་གནོད་པ་སྦོམ་སྦེ་ར་ཐོན་ནི་མས་ཟེར་ལགས། ལགས་ལགས། ད་མཇུག་མ་བསྡུ་ཅིག་གི་ཧེ་མ་ལགས་ད་ནཱ་གི་ཁ་ཐུག་ལས་མདོར་བསྡུས་སྦེ་ལགས་ད་གསོ་བའི་གི་བསླབ་བྱ་ཅིག་གནང་ཚུགས་པ་ཅིན་ད་གཟིགས་གནང་མི་གི་ཕམ་དང་དེ་བཟུམ་སྦེ་སློབ་དཔོན་ཚུ་ལུ་ལགས། ལགས་ལགས། ད་ཞ་རྩི་གི་ཐད་ཁར་ལྷོད་སྦེ་འབདཝ་ད་ལུ་འདི་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན་ལགས། གཙོ་བོ་གཙོ་བོ་འདི་ར་སྔོན་འགོག་འབད་ནི་འདི་ར་ཁག་ཆེ་ཟེར་ལགས། གཟུགས་ཁ་ལུ་མ་འཛུལ་སྦེ་བཞག་ནི་འདི་ཁག་ཆེ་ཟེར། གཟུགས་ཁར་འཛུལ་ར་འཛུལ་ཞིནམ་ལས་ཏེ་དེ་གིས་གནོད་པ་བཀལ་མི་འདི་མར་ཕབ་འབད་ནི་གི་མིན་འདུག། ཨ་ནི་འབདཝ་ད་ལུ་ཕམ་ཚུ་གི་ཧོངས་ཏོ་ལས་འབད་བ་ཅིན་དང་པ་ར་ད་ང་བཅས་ཀྱི་ཨ་ལུ་འདི་ག་དེ་སྦེ་ཞ་རྩི་གཟུགས་ཁ་ལུ་ཞ་རྩི་དང་གཅིག་ཁར་འབྲེལ་བ་མེདཔ་སྦེ་བཞག་ནི་གི་ནང་ལུ་བཀག་ཐབས་འབད་ཚུགས་ནི་མས་ག་ཟེར་མི་གི་ཐབས་འདི་ཚུ་སྟོན་དགོ་ཟེར་ཞུ་ནི་ཨིན་ལགས། ད་ཨ་ལུ་འདི་ཚུ་གིས་རྩེདམོ་རྩེ་འདི་ཚུ་འབད་ཚར་བའི་གི་སྐབས་ཤུལ་ལུ་བཞེས་སྒོ་འདི་ཚུ་བཞེས་འབད་བ་ཅིན་ཏེ་འདི་ལགཔ་འཁྱུ་ནི་གི་དང་འདི་ཚུ་འབད་ནི་གི་ཅིག། དེ་ལས་ཏེ་ད་བཞེས་སྒོ་ཟས་བཅུད་ཅན་བྱིན་ཚུགས་པ་ཅིན་དེ་གིས་སྦེ་གཟུགས་ཁ་ལུ་ཡོད་མི་གི་ཞ་རྩི་འདི་ཚུ་ཁྲག་ནང་མ་འཛུལ་བར་སྦེ་བཀག་ཐབས་འབད་ཚུགས་ཟེར་མི་གི་འདི་གཉིས་ལགས། ཏེ་དེ་ལས་ཕམ་ཚུ་གིས་མཁྱེན་དགོཔ་འདི་ད་ཁོང་ཁོང་ར་ར་འབད་རུང་དེ་བཀག་དགོཔ་གནམ་མེད་ས་མེད་ཁག་ཆེ་ཟེར་ལགས། ཨ་ལུ་ནང་རྐྱངམ་ཅིག་མེན་པར། ག་ཅི་སྨོ་ཟེར་བ་ཅིན་ད་ཁོང་གི་གཟུགས་ཁ་ལུ་ཞ་རྩི་ཡོད་པ་ཅིན་དེ་ཚུ་ང་བཅས་ཀྱི་རུ་ཏོ་ནང་འཛུལ་དོ་མས་པ་ལགས། ད་ཨ་ནི་རུ་ཏོ་འདི་ནང་ལུ་འཛུལ་ཨམ་སྲུ་འདི་ཨ་ལུ་སྐྱེ་ནི་ཆགས་པའི་གི་སྒང་ལས་ད་ང་ཁོང་ལུ་ཡང་ཟས་བཅུད་མངམ་དགོ་པས་པ་ལགས། ཨ་ནི་འདི་ཚུ་ལུ་ཏེ་དེ་ལས་ཏེ་རུ་ཏོ་ནང་ལས་ཐོན་ཏེ་གི་སྦེ་ཁྲག་ནང་ལུ་འཛུལ་ཏེ་ཨ་ལུ་འདི་ཚུ་ལུ་འགྱོ། ཕོཝ་ནང་ཡོད་མི་ཨ་ལུ་འདི་ལུ་ཡང་འགྱོ་ནི་གི་ཉེན་ཁ་ཡོད་ཟེར་ལགས། ཨ་ནི་འབད་ནི་འདི་གིས་སྔོན་འགོག་འདི་ར་ཁག་ཆེ། ང་བཅས་ཀྱི་ཧོངས་ཏོ་ལས་གཙོ་བོ་སྟོན་དགོཔ་འདི་ར་ད་ཁ་རས་རྐྱབ་ནི་ལགཔ་འཁྱུ་ནི་དེ་ལས་ཏེ་ཟས་བཅུད་ཟ་ནི་ཨ་ནི་འདི་ཚུ་འདི་སྤྱིར་བཏང་གི་མི་མང་གསོ་བའི་གི་ནད་མི་མེན་པ་ལགས་ཐབས་ཇུས། ཨ་ནི་འབད་ནི་འདི་གིས་འདི་ཚུ་ནང་ལུ་གཙོ་བོ་བཏོན་ཏེ་གི་སྦེ་འབད་དགོཔ་འདི་ག་ནི་བ་ཡང་ཁག་ཆེ་ཟེར་ཨ་ནི་ཅིག་ཞུ་ནི་ལགས། ལགས་སོ་ལགས། གསོ་བའི་ལྷན་ཁག་ནང་ལས་ཞིབ་འཚོལ་པ་ཀི་ལེ་རྡོ་རྗེ་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ཡི་ལགས། ནཱ་བྱོན་སྦེ་ཏེ་དུས་ཚོད་བཏོན་གནང་སྦེ་ནཱ་བྱོན་སྦེ་ཏེ་མི་མང་ལུ་གོ་བ་བརྡ་སྤྲོད་ཀྱི་ལས་རིམ་འདི་བཟུམ་ནང་བཅའ་མར་གཏོགས་གནང་མི་འདི་ལུ། ད་ལས་རིམ་གཟིགས་གནང་མི་འདི་ཚུ་ལུ་ཡང་ག་ར་ལུ་བཀའ་དྲིན་ཆེ་ཞུ་ཡི་ལགས། ད་རེས་ནངས་པ་འཕྲུལ་རིག་གི་འཛམ་གླིང་ནང་ལུ་འགྲུལ་འཕྲིན་དང་རྒྱང་མཐོང་དེ་ལས་གློག་རིག་རྩེད་ཆས་ལ་སོགས་པ་ཚུ་གིས་ཁྱབ་སྟེ་ཡོདཔ་ཨིན། དེ་ལས་བརྟེན་ང་བཅས་ར་ལཱ་འབད་ཐངས་ལྷབ་སྦྱང་འབད་ཐངས་དང་གཞན་དང་འབྲེལ་བ་འཐབ་ནི་ལུ་མེད་ཐབས་མེདཔ་ཅིག་ལུ་འགྱུར་ཏེ་ཡོདཔ་ཨིན། འགྲུལ་འཕྲིན་དང་རྒྱང་མཐོང་ལྟ་ནིའི་དུས་ཚོད་ཟེར་མི་འདི་རྒྱང་མཐོང་དང་གློག་རིག་དེ་ལས་འགྲུལ་འཕྲིན་ཚུ་ནང་སྤྲོ་བའི་ལས་རིམ་ལྟ་སྡོད་མི་ལུ་སླབ་ཨིན། དེ་གིས་གནོད་པ་ལེ་ཤ་ཡོད་པའི་ནང་ལས་དམིགས་བསལ་གྱིས་ཨ་ལོ་ཚུ་ཡར་རྒྱས་གཏང་ནི་ལུ་གནོད་པ་ཡོདཔ་ཨིན། དེ་ཡང་སྐད་ཡིག་ལྷབ་ནི་དང་ཀླདཔ་གི་ལཱ་འབད་ནི་ལུ་ཐོ་ཕོག། གཅིག་གིས་གཅིག་ལུ་ལེགས་ཤོམ་སྦེ་འབྲེལ་བ་འཐབ་མ་ཚུགསཔ་ལས་ཨ་ལོ་ཚུ་ཁ་སླབ་ནི་དང་འབྲེལ་བ་འཐབ་ནིའི་རིག་རྩལ་ཚུ་ཕྱི་ནི་ཨིནམ་ད་ལེགས་ཤོམ་སྦེ་ཉན་མ་ཚུགས་པར་ནད་ཅིག་ར་དྲན་པ་བཏོན་མི་ཚུགས། གཟུགས་སྟོབས་གོང་འཕེལ་ལུ་ཐོ་ཕོག། རྩེདམོ་རྩེ་ནི་འདི་ཨ་ལོའི་གཟུགས་སྟོབས་གོང་འཕེལ་གཏང་ནི་ལུ་མེད་ཐབས་མེདཔ་ཅིག་ཨིན། ཨིན་རུང་འགྲུལ་འཕྲིན་དང་རྒྱང་མཐོང་ཚུ་མངམ་སྦེ་ལྟ་བ་ཅིན་རྩེདམོ་ཚུ་རྩེ་མ་ཚུགས་པར་ཨ་ལོ་ཁོ་ར་རྐྱངམ་གཅིག་སྦེ་ལུས་པའི་ཁར་ཉམས་ཡང་བཏབ་ཨིན། མི་སྡེ་དང་སེམས་ཁམས་རིག་རྩལ་ལུ་གནོདཔ་ཨིན། ཨ་ལུ་ཚུ་གིས་གཞན་དང་གཅིག་ཁར་འབྲེལ་བ་འཐབ་སྟེ་ལྷབ་སྦྱང་འབདཝ་ཨིན། དེ་འབདཝ་ད་འགྲུལ་འཕྲིན་དང་རྒྱང་མཐོང་བལྟ་སྡོད་པ་ཅིན་ཨ་ལུའི་སེམས་ཁམས་གོང་འཕེལ་བཏང་མ་ཚུགས་པའི་ཁར་གཞན་རིག་རྩལ་ཚུ་ཐོབ་མི་ཚུགས། དེ་ཡང་གློག་རིག་དང་འགྲུལ་འཕྲིན་ཚུ་ལག་ལེན་འཐབ་ནི་མང་པ་ཅིན་ཨ་ལུ་གི་སེམས་ཁམས་དང་ཕྱིའི་བདེ་སྐྱིད་ལུ་ཡང་གནོད་པ་ལེ་ཤ་ར་ཡོདཔ་ཨིན། གསོ་བའི་ལྷན་ཁག་གི་སྙན་ཞུ་དང་འཁྲིལ་བ་ཅིན་ཟླཝ་རེ་ནང་ཨ་ལུ་15ལས་21གི་བར་ན་དེ་དང་འབྲེལ་བའི་གནད་དོན་ལས་བརྟེན་ཏེ་ཉན་མ་ཚུགས་པའི་དཀའ་ངལ་ཨ་ལུ་ཡར་རྒྱས་བཏང་མ་ཚུགས་པའི་དཀའ་ངལ་དང་སྤྱོད་ལམ་གྱི་དཀའ་ངལ་ཚུ་བྱུངམ་ལས་ཁྱད་རིག་གི་གྲོགས་རམ་ཚུ་འཚོལ་དོ་ཡོདཔ་ཨིན་མས། ཞིབ་འཚོལ་དང་འཁྲིལ་བ་ཅིན་ཨ་ལུ་སྐྱེས་ལོ་2མན་ཆད་ལུ་འགྲུལ་འཕྲིན་དང་རྒྱང་མཐོང་ཚུ་བལྟ་བཅུག་ནི་མི་འོང་ཟེར་བཀོད་ཡོད་པའི་ཁར་སྐྱེས་ལོ་5མན་ཆད་འབད་མི་ཚུ་ཨིན་པ་ཅིན་ཆུ་ཚོད་1ལས་ལྷག་སྟེ་བལྟ་བཅུག་ནི་མི་འོང་ཟེར་བཀོད་ཡོདཔ་ཨིན་མས། གཞན་ཨ་ལུ་སྦོམ་ཤོས་དང་ན་ཆུང་ཚུ་གི་དོན་ལུ་ཨིན་པ་ཅིན་འགྲུལ་འཕྲིན་དང་རྒྱང་མཐོང་བལྟ་ནིའི་དུས་ཚོད་འདི་དུས་ཡུན་ཆུ་ཚོད་2ལས་བརྒལ་ནི་མི་འོང་། དེ་ལས་ལུས་སྦྱོང་འབད་ནི་དུས་ཚོད་ཁར་ཉལ་ནི་གཞན་དང་གཅིག་ཁར་འབྲེལ་བ་འཐབ་ནི་ཚུ་མཐུན་ཏོག་ཏོ་སྦེ་འོང་དགོཔ་ཨིན། དེ་ལས་བརྟེན་ཏེ་ཨ་ལུ་རྐྱངམ་ཅིག་མེན་པར་ན་གཞོན་དང་རྒས་ཤོས་ཚུ་ལུ་ཡང་གནོད་པ་སྦོམ་ར་ཡོདཔ་ཨིན། དེ་ཡང་མིག་ཏོ་ན་ནི་དང་གཟུགས་མ་བདེཝ་ཉལ་མ་ཚུགས་པའི་དཀའ་ངལ་སེམས་ལུ་ཚ་གྱང་དང་དྲན་པ་ཉམས་ནི་ལཱ་ཚུ་ལེགས་ཤོམ་སྦེ་འབད་མ་ཚུགས་པའི་ཁར་གཟུགས་སྟོབས་ཉམས་འགྱོ་ནི་ཡོངས་འབྲེལ་ཐོག་ལས་དབང་བཙོང་དང་བྱ་ངན་གྱི་ལཱ་ཚུ་འབྱུང་ནི་ཉེན་ཁ་ཡོདཔ་ཨིན། གློག་བརྙན་གྱི་དུས་ཚོད་དང་འབྲེལ་བའི་ཐབས་ལམ་ཚུ་ཡང་ཕྱི་ཁར་འགྱོ་སྟེ་རྩེདམོ་རྩེ་ནི་དང་ལུས་སྦྱོང་འབད་ནི་ལུ་སེམས་ཤུགས་བསྐྱེད་བཅུག་དགོ། ཉིན་ལྟར་གྱི་ལཱ་གི་རིམ་པ་ཅིག་བཟོ་དགོ། དེ་ཡང་ཁྱིམ་ལཱ་འབད་ནི་ངལ་འཚོ་ནི་དེ་ལས་གློག་བརྙན་བལྟ་ནི་ཚུ་ཚད་ལྡན་སྦེ་བཟོ་དགོ། གློག་བརྙན་གྱི་དུས་ཚོད་ཚད་འཛིན་སྦེ་ལོ་ཚད་དང་བསྟུན་པའི་ལག་ལེན་གྱི་དོན་ལུ་ལམ་སྟོན་ཚུ་སྲུང་དགོ། བཟའ་བའི་སྐབས་དང་ཉལ་རནམ་ད་ཡང་ན་ཉལ་ཁང་ཚུ་ནང་གློག་རིག་ལག་ལེན་འཐབ་མ་ཆོག་པའི་དུས་ཚོད་ཚུ་བཟོ་དགོ། ཕམ་ཚུ་གིས་ཡང་གློག་བརྙན་བལྟ་ནི་ཚུ་ཚད་འཛིན་འབད་དེ་རང་གི་ཨ་ལུ་ལུ་དཔེ་ལེགས་ཤོམ་སྟོན་དགོཔ་ཨིན། རྒྱང་མཐོང་གི་དུས་ཚོད་ལྟ་རྟོག་འབད་ནི་དང་ཚོད་འཛིན་འབད་ཐབས་ལུ་བརྒྱུད་འཕྲིན་གྱི་ལག་ཆས་ཚུ་ཡང་ལག་ལེན་འཐབ་བཏུབ་ཨིན། འགྲུལ་འཕྲིན་དང་རྒྱང་མཐོང་འདི་སྟོབས་ཤུགས་ཅན་གྱི་ལག་ཆས་ཅིག་ཨིན་རུང་རང་སོའི་མི་ཚེ་ནང་དེ་གིས་གནོད་པ་འབྱུང་བཅུག་ནི་མི་འོང་། གསོ་བའི་ལྷན་ཁག་ལས་མཁས་མཆོག་ཚུ་གི་གྲོས་འཆར་དང་ལམ་སྟོན་ཚུ་ལག་ལེན་འཐབ་སྟེ་གསོ་བའི་གོམས་གཤིས་བཟོ་སྟེ་སེམས་དང་གཟུགས་ཁམས་དེ་ལས་མཐུན་ལམ་ཚུ་ཉམས་སྲུང་འབད་ཚུགས། འགྲུལ་འཕྲིན་དང་རྒྱང་མཐོང་འདི་ཁག་ཆེ་བའི་ལག་ཆས་ཅིག་ཨིན། ཨིན་རུང་དེ་ཚུ་ཚད་དང་ལྡནམ་སྦེ་ལག་ལེན་འཐབ་དགོ། ང་བཅས་ཆ་ཁྱབ་ནང་མི་བཟའ་ཚང་གཅིག་ཨིན་རུང་འཕྲལ་འཕྲལ་སྐབས་རང་རང་སོ་སོའི་འཛམ་གླིང་ནང་སྡོདཔ་ཨིན། བཟའ་ཚང་ནང་ལུ་འགྲུལ་འཕྲིན་དང་རྒྱང་མཐོང་བལྟ་ནི་འདི་མར་ཕབ་འབད་ནིའི་དོན་ལུ་ཐབས་ལམ་དག་པ་ཅིག་ཡོདཔ་ཨིན། དང་པ་ར་བཟའ་ཚང་ནང་སྒྲིག་གཞི་ཅིག་བཟོ་དགོ། དེའི་ནང་ལས་ཨ་ལུ་ཚུ་གི་དོན་ལུ་འགྲུལ་འཕྲིན་དང་རྒྱང་མཐོང་བལྟ་ནིའི་དུས་ཡུན་འདི་བཟོ་དགོ། ཨ་ལུ་ལོ་2མན་ཆད་ལུ་རྒྱང་མཐོང་དང་འགྲུལ་འཕྲིན་ཚུ་བལྟ་བཅུག་ནི་མི་འོང་། ཨ་ལུ་ལོ་5མན་ཆད་ལུ་འབད་བ་ཅིན་དུས་ཡུན་ཆུ་ཚོད་1ལས་བརྒལ་ཏེ་བལྟ་བཅུག་ནི་མི་འོང་། དེ་ལས་ཨ་ལུ་ལོ་5ལས་17གྱི་བར་ན་འབད་མི་ཚུ་ལུ་འགྲུལ་འཕྲིན་དང་རྒྱང་མཐོང་ཚུ་དུས་ཡུན་ཆུ་ཚོད་2ལས་བརྒལ་བལྟ་བཅུག་ནི་མི་འོང་། བཞེས་སྒོ་བཟའ་བའི་སྐབས་ལུ་དང་ཞག་ཉལ་བའི་སྐབས་ལུ་དཀྲོག་མི་ཆོག་ཟེར་དོ་བཟུམ་གྱི་ས་གོ་དང་དུས་ཚོད་ཚུ་བཟོ་དགོ། རྒྱང་མཐོང་བལྟ་ནིའི་དུས་ཚོད་དང་རྩེདམོ་རྩེ་ནིའི་དུས་ཚོད་འདི་བགོ་བཤའ་རྐྱབ་པའི་སྐབས་སུ་རྩེདམོ་རྩེ་ནིའི་དུས་ཚོད་ལུ་མངམ་གཙོ་བོ་བཏོན་དགོཔ་ཨིན། འགྲུལ་འཕྲིན་འདི་ཚུ་རང་ལུ་ཕན་ཐོགས་འབྱུང་ནིའི་དོན་ལུ་ལག་ལེན་འཐབ་དགོ། དེ་ཡང་ཁྱིམ་ནང་གི་ལཱ་ཁྱིམ་ལཱ་དང་ལཱ་གཞན་ཚུ་འཇམ་ཏོང་ཏོ་སྦེ་འབད་ཚུགས་ནིའི་དོན་ལུ་ལག་ལེན་འཐབ་དགོཔ་ཨིན། རང་གིས་ཡང་འགྲུལ་འཕྲིན་ཚུ་ག་དེ་དྲག་དྲག་མར་ཕབ་འབད་དེ་ལེགས་ཤོམ་སྦེ་ལག་ལེན་འཐབ་སྟེ་དཔེ་ལེགས་ཤོམ་སྟོན་དགོཔ་ཨིན། དེ་ཡང་རང་སོའི་ཨ་ལུ་མཉམ་ནང་དོན་ཚུ་གཅིག་ཁར་བལྟ་དགོཔ་དང་ཤེས་ཡོན་དང་འབྲེལ་བའི་རྩེདམོ་ཚུ་གཅིག་ཁར་རྩེ་དགོཔ་ཨིན། དེ་ལས་ཁྱོད་རའི་ཨ་ལུ་ལུ་ནང་དོན་ཕན་ཐོགས་ཡོདཔ་དང་མེདཔ་ཚུ་ག་ཨིན་ན་སྟོན་བྱིན་དགོ། བང་སེམས་མེད་པར་འབྲེལ་བ་འཐབ་ནི་སེམས་ཤུགས་བསྐྱེད་བཅུག་དགོ། ཨ་རྟག་ར་རང་གི་ཨ་ལུ་ཚུ་གིས་ནང་དོན་ཚུ་ག་ཅི་ར་བལྟ་དོ་ག་གི་སྐོར་ལས་འདྲི་དཔྱད་འབད་དགོ། ཨ་ལུ་ཚུ་ལུ་ཡོངས་འབྲེལ་དང་འབྲེལ་བའི་ཉེན་ཁ་ཡོད་ལུགས་ཚུ་གི་སྐོར་ལས་སླབ་བྱིན་ཏེ་ཁོང་ཨ་ལུ་ཚུ་གིས་ནང་དོན་མ་འདྲཝ་ཚུ་མཐོང་བའི་སྐབས་རང་ལུ་དྲི་བ་ཚུ་འདྲི་ཚུགསཔ་བཟོ་དགོ། འགྲུལ་འཕྲིན་དང་རྒྱང་མཐོང་ཚུ་བལྟ་ནིའི་དུས་ཚོད་ཚད་འཛིན་འབད་ནིའི་རིམ་ལུགས་དཔེར་ན་ཕེ་མི་ལི་ལིངཀ་སི་ཀིརིན་ཊའིམ་ཀུ་སི་ཊུ་ཌི་ཡོ་ཚུ་རང་གི་བརྒྱུད་འཕྲིན་ནང་ཕབ་ལེན་འབད་དེ་ལྟ་རྟོག་འབད་དགོ། དེ་ཡང་ ཨ་ལུ་ཚུ་གི་དོན་ལུ་ནང་དོན་ལེགས་ཤོམ་མེད་མི་ཚུ་བཀག་འཛིན་རྐྱབ་སྟེ་ཕན་ཐོགས་ཡོད་པའི་ནང་དོན་ཚུ་ལྟ་བཅུག་དགོཔ་ཨིན། མི་ཚེ་ནང་དགའ་སྤྲོ་བའི་ངང་ལུ་སྡོད་ནིའི་དོན་ལུ་བརྒྱུད་འཕྲིན་དང་རྒྱང་མཐོང་ཚུ་ར་དགོཔ་མེད། གཙོ་བོ་ར་རང་ལུ་བཟོད་བསྲན་དང་གཅིག་གིས་གཅིག་ལུ་དུས་ཚོད་བྱིན་དགོཔ་འདི་ཁག་ཆེ། ན་བུ་ཡང་སེམས་བག་ཡངས་ཤོར་བཅུག་མི་རྒྱང་མཐོང་དང་བརྒྱུད་འཕྲིན་ར་ལྟ་མ་སྡོད་པར་བཟའ་ཚང་ནང་དུ་མ་འོངས་པའི་འཆར་གཞི་ཚུ་སྦུག་ལུ་བཙུགས་ཏེ་བསྟུན་གྲོས་རྐྱབ་པ་ཅིན་མི་དྲག་ག། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། Kuzuzangpo and a warm welcome. You're watching BBS News. I'm Samten Dolkar and these are the headlines. Bhutan's first specialized institution for students in recovery from substance use disorder launched in Trashigang. DGPC awards 500 million ngultrum contracts to local firms, marking the start of Dorjilung hydropower project. And recurring monsoon flooding frustrates Thimphu residents as aging drainage system fails once again. The Yonphula Specialized Rehabilitation School in Trashigang's Kanglung Gewog has been officially soft launched today under its new name, Yarabling Higher Secondary School. It is the first school of its kind in the country dedicated to helping students recovering from substance use disorder continue their education while receiving guided rehabilitation support. The Minister for Education and Skill Development, Yizang D Thapa, launched the school. Officials from the Education Ministry, the district administration, and local government also attended the event. The renovation work of the academic block, dining, and some hostels has been completed. However, a few hostels and other infrastructure are still under development. By the mid of next month, over 60 students from classes 7 to 10 will join the school. Respective school counselors identified the students for the school and shared the list with the Department of Education programs. This assessment panel, it's multidisciplinary. We have members from the PEMA Secretariat, BFDA, BAFTA, from Ministry of Health, and our ICAP counselors, very certified counselors. So they look at the student list and then validate whether they should be going here or not. So currently we have 63 students in the clear category, where both parents also wants to send and students themselves also volunteer to come here. The teaching staff has already reported to the school. ཉིནམ་གཅིག་ལུ་ང་བཅས་ཀྱི་སློབ་ཁང་ནང་ན་གི་ཤེས་ཡོན་འདི་ཏེ་ཐུན་ཚོད་ང་བཅས་ཀྱིས་གསུམ་དེ་ཅིག། In a day, we will take three classes. Then we will take other sessions such as sports and other skills development and counseling service. Mainly, we will focus on counseling. Of course, other schools do have counseling services, but here we will focus more on individual level counseling services. So here we have four counselors. ཏེ་སློབ་ཕྲུག་རེ་རེ་དང་བསླབ་སྟོན་རེ་རེ་སྦེ་ང་ནཱ་ལུ་ཏེ་ཁོང་བསླབ་སྟོན་པ་བཞི་ཡོད་པས་ལགས། Once completed, the school will have an intake capacity of 420 students. When the establishment of the school was initially announced, people said that although the initiative is well intended, students who test positive for drugs will be mentally disturbed or face discrimination. However, the government has since responded that it assures the public that this initiative is being carried out with utmost care, sensitivity, and in the best interest of the children. For Sonam Dargay in Trashigang, Deki Lhazom for BBS News. The entry terminal of the newly constructed Integrated Check Post, or ICP, in Gelephu caught fire today. According to eyewitnesses, the blaze began at around 1:40 p.m. The fire was contained moments later. Completed just a few weeks ago, the terminal was equipped with the necessary facilities and was awaiting inauguration. However, the ceremonial gate and exit terminal, located just a few meters away and also part of the ICP, remain unharmed. Authorities have launched an investigation to determine the cause of the fire. Now, toys and household items are exposing children in Bhutan to dangerous levels of lead. According to last year's National Blood Lead Level Survey, several everyday items, including consumer products and children's toys, were found to contain harmful amounts of lead, which can negatively impact children's health and cognitive development. In response, ECCD centers and the Ministry of Health are collaborating to raise awareness and protect young children. Lead exposure from toys and household items among children is a new revelation even among people who have been dealing with child care and development for years. 34-year-old Dhanmaya Rai has been working as an ECCD facilitator for over 9 years. She said this is the first time she has learned that children could be exposed to lead through everyday household items and toys. How lead affect the children? After knowing that, what we are planning to do is we are planning to implement that healthy washing habit, hand washing habit in the center. And so far we are also doing that in our center. Also we want to give awareness to parents as well as to children about the lead through stories and through songs and also through pictures. She added that they will work on raising awareness among parents and children at the center through engaging tools such as pictures, stories, and songs. Health officials are advising parents and caregivers to choose certified toys with low lead content. As per the survey, the toys in the country had minimum amount of lead, and in the environment, in the ECCD where the childs are playing, it would be a best practice to mop the floor where they play every day or frequently, and wipe clean all the railings and all wherever the children play around, and also to wipe the toys daily so that the risk of exposure is reduced. Health Ministry officials said they are doing their best to advocate for minimizing exposure to lead in ECCD centers. The Ministry of Health has trained or sensitized the ECCD facilitators on the children's environment health with focus on the lead poisoning and preventions. And so far we have covered six western dzongkhags for the ECCD facilitators. Besides that, we are sensitizing and building the capacity of healthcare workers to give prevention activities on the lead exposure to our communities. As a part of the National Blood Lead Level Survey, six schools and four ECCD centers were surveyed. Out of 209 toys that were tested in the schools and ECCD centers, about 23 percent had lead that could be detected. Around 9 percent of the toys had lead levels that were higher than the threshold. For commercially made toys for children over 1 year old, 9 percent also had lead levels above the safe limit. While lead exposure from toys and household items is a relatively new, efforts are already underway to safeguard young children. With ECCD centers, parents, and health officials working together, there is a hope that increased awareness and preventive action will reduce the risks and support healthy child development. This is Sonam Yuden for BBS News. You can watch a program on dangers of lead exposure in schools and ECCDs after the news. Now, the construction of access road and bridges for the 1,125 megawatt Dorjilung hydropower project located on the Kurichu River will begin soon. The Druk Green Power Corporation today awarded the contracts to two local private firms. Over the next 10 months, the companies will build a 10-kilometer access road from Tsamang Gewog in Mongar and construct two Bailey bridges. This is the first phase of the project. Officials say the road and bridges will ensure smooth transport of machinery and materials. The contracts are worth about 500 million ngultrum. As the government reviews the future of the Rural Life Insurance Scheme, many Bhutanese families are anxiously waiting for increased support. While the National Council has recommended raising the current 30,000 ngultrum coverage to help cover funeral expenses, progress has stalled after the National Assembly's Economic and Finance Committee called to remove the allocated 263 million ngultrum, citing unclear justification and preparedness. For many families in Bhutan's rural pockets, the Rural Life Insurance Scheme has been a vital safety net, offering 30,000 ngultrum as insurance coverage in the event of death. People have to pay a premium of 195 ngultrum, of which 108 ngultrum is paid by the government. But villagers say the rising cost of living, funeral expenses, and inflation have eroded the value of that amount. Insurance अहिले पाउँदै गरेको 30,000ले त हुनु त केही पनि पाउँदैन रहेछ, केही पनि। The current life insurance amount of 30,000 ngultrum is insufficient to cover funeral expenses. We would be grateful if the government could revise it to at least 120,000 to 150,000 ngultrum. This amount would help us conduct funeral rites in a modest and respectful manner. अब यसमा अलिकति अब गभर्मेन्टले यसमा चाहिँ किदो अलिकति हेरेर। མི་ཤིཝ་ད་ཏེ་མེ་ཏོག་ལམ་ཅིག་ཡང་དགོ་འདུག། ཏེ་ཨ་ནི་འབདཝ་ད་མ་པ་ལས་ར་མི་ལང་། The current amount is too low and it is difficult to conduct funeral rites. With the rising cost of essential items, funerals have become an expensive affair. Therefore, increasing the insurance amount would be a great help to us. ང་བཅས་མི་སེར་ཉམ་ཆུང་འདི་ཚུ་ལུ་གནམ་མེད་ས་མེད་ཕན་ཐོགས་པས་ཞུ་ནི་ལགས། Local leaders say that people are willing to pay a higher premium if the payout amount is increased, a request local leaders often bring to the government on behalf of villagers. The minimum expenditure for funeral rites ranges between 200,000 and 300,000 ngultrum, while wealthier families may spend around 400,000 to 500,000 ngultrum. Although shops often extend credit during these difficult times, many people are struggling to repay. They take loans and fall into debt. For now, many families continue to rely on the existing scheme but remain hopeful that the government will listen and act promptly to ease their financial burdens during life's most difficult moments. Last month, the National Assembly directed the Ministry of Finance to conduct a comprehensive study to assess the scheme's feasibility within the next 6 months. Considering the socio-economic challenges faced by the people, His Majesty the Fourth Druk Gyalpo introduced the Rural Life Insurance Scheme in 1982 through a royal kasho covering all Bhutanese citizens aged 8 and above. With additional information from Sonam Dargay and Pema Tshewang, Tashi Dekar, BBS News. Now, every monsoon, Thimphu faces the same problems: clogged drains, overflowing gutters, and flooded roads. Despite quicker response from Thimphu Thromde this year, the core drainage issues remain unresolved. Frustrated residents say they are tired of dealing with the same challenges year after year. Thimphu has been experiencing continuous downpours over the last few days. While the rains have cooled the summer heat, they have also revived a recurring problem, urban flooding. The murky water rises from every corner as the city's old and overburdened drainage system gives way once again. People shared videos on social media of dirty water gushing from clogged drains, spilling onto footpaths and pooling into large puddles that turn roads into miniature lakes. In some areas, the foul stench of raw sewage added to residents' frustration as sewer lines overflowed. The weather forecast warns of rain in the next 3 days, raising concerns that the city's already strained system will continue to fail. The Thimphu Thromde has started clearing blockages, But efforts are limited by years of neglect and lack of upgrades. Residents express frustration that despite repeated flooding and health risks, the problem persists year after year with little meaningful improvement. ཌེན་གྱི་མེ་ལ་དེ་ཚུ་པུ་ར་ཡར་ཐོན་ནཱ་འཛུལ་མས། Water and waste from the nearby drain flow into the shop. We keep our stock on the floor and it all gets wet. Sometimes even the dry fishes stored in the shop get affected. We clean every day, but when it rains, it becomes very difficult to manage. ར་ཆུ་གིས་པུ་ར་ལེན་འགྱོ། མ་པ་ཆརཔ་ཆུ་ཤུགས་སྦེ་རྐྱབ་ད་ཆུ་འདི་ནང་ན་སྡོད་མི་དེ་ནི་འདི། Drain water enters our shop whenever there's heavy rain. This happens because the drainage system was designed back in the 1970s and the drains are too small. For our own safety, we have to take precautions such as not keeping goods on the floor. གཞུང་ལུ་ར་བརྟེན་སྡོད་པ་ཅིན་ཏེ་གནམ་མི་ཐོན་ནི་མས། ད་དང་པ་ཚུ་ད་ང་བཅས་ཀྱིས། For EV taxi drivers like us, the heavy downpour has created many challenges. We don't get many passengers, and since our cars are electric, driving through flooded roads poses a serious risk to the batteries. སྟབས་མ་བདེཝ་ཐོན་ནི་གི་ཉེན་ཁ་འདུག་ཟེར་ཞུ་དོ་ལགས། ཐིམ་ཕུག་ལུ་ཁྱིམ་རྐྱབ་མི་གི་སྦྱིན་བདག་ཡོངས་ཀྱིས་ཏེ་ད་ཨ་ཙི་ཙི་འདི་ལུ་མཁྱེན་དགོཔ་འདི་ཁག་ཆེ། I think the responsibility lies with everyone. For example, building owners should be more mindful when constructing drains. Building bigger drains will benefit all of Thimphu. At the same time, the Thromde office should ensure proper drainage planning to prevent these problems in the future. ས་གོ་ཅིག་ལེགས་ཤོམ་སྦེ་བཟོ་སྟེ་སྦེ་བཞག་ཚུགས་པ་ཅིན་ཏེ་དཀའ་ངལ་དེ་བཟུམ་ཅིག་མ་པ་ར་མི་འབྱུང་ནི་མས་ཟེར་ཞུ་ནི་ལགས། BBS contacted Thimphu Thromde for comments, but officials were unavailable. However, in a Facebook post, the Thromde office urged residents to report any flooding or blockages and to take precautions to prevent drain overflows. Until a comprehensive drainage upgrade is undertaken, Thimphu's residents may continue to battle the same issues every monsoon. For now, residents remain alert as more rain is expected and drainage issues persist. With additional information from Sangay Chozom, Tashi Dekar, BBS News. A dairy group at Gomdar Gewog in Samdrup Jongkhar is proving that solar power is not only eco-friendly but also economically smart. By powering their milk chilling unit with solar energy, the Gomdar Om Nyamle Tshogde is cutting down on electricity costs and keeping milk fresh, even when the power goes out. About 150 members of the Gomdar Om Nyamle Tshogde bring their milk to this collection center in Gomdar Gewog. The group collects over 500 liters of milk daily, which they sell every two days to Kofuku International, a dairy processing company in Trashigang. To keep the milk fresh and ready for sale, chilling is essential, and that's where solar power comes in. 10 solar panels now power the milk chilling machine entirely. Even during power cuts, the cooling continues uninterrupted. སོ་ལར་འདི་གི་ཡུསི་འབད་ཨ་ནི་བཟུམ་འབདཝ་ད་གནམ་མེད་ས་མེད་ཕན་ཐོགས་བྱུང་མས་ཟེར་ཞུ་ནི་ཨིན། ཨོམ་འདི་ཅི་ལིང་མེ་ཤིན་ནང་ལུ་བཞག་དགོཔ་འདི་གནམ་མེད་ས་མེད། Using solar power has been a big help for the group. Once milk is collected from nearby villages, it must be kept in chilling machine within 2 to 3 hours to prevent spoilage. Keeping the machine running is crucial to ensure milk stays fresh and can be sold to the company on time. འབདཝ་ད་ལུ་དཀའ་ངལ་ག་ནི་མེད་པར་ཡར་ད་ཀམ་པ་ནི་ལུ་བཙོང་ཚུགས་པས་ཟེར་ཞུ་ནི་ཨིན། ཅམ་ཅམ་བི་ཇི་ལི་གིས་ད་མ་ཉམས་པ་ག་ཤི་ནི་ཁྲེ་ཁྲེ་ཤི་ནི་ནི་ནི་ཚུགས་པའི་མར་པ་མི་སེར་པ་ཐོ་ཁེ་ནི་ནི་ཨོ་ནི་ནང་དོ་ནི་ཡམ་ས་མི། Before the solar system, power fluctuations often made it difficult to sell milk. But since the system was installed one year ago with support from GARLIP, it has helped keep the milk fresh even during power outages. ཨོ་མ་ཨ་ཏིན་ཀ་དུ་ཁ་སོང་བ་ནི་ནུ་ཀ་ཡོན་མ་ཤོར་བ་གནམ་མེད་ས་མེད་ཕན་ལམ་ཏོག་པ་ཅིག་ཞུ་ལེ་ལགས། འོང་འབབ་ཏི་རུ་ཅོད་པའི་ག་རང་མི་སེར་པོ་དང་ནུ་གི། Milk is the main source of income here. While milk has to be kept in the chilling machine and electricity here is not reliable, so the solar power has benefited us a lot. Before switching to solar, frequent power outages often caused milk to spoil. The group's chairman said that in May last year, they lost nearly 1,000 liters of milk due to power failure. Now, with solar, not only is milk preserved better, but the group also saves around 3,000 ngultrum on electricity bills every month. The solar system, which costs 1.4 million ngultrum, was supported by the Commercial Agriculture and Resilient Livelihoods Enhancement Program, or CARLIP. For Kinley Wangchuk in Samdrup Jongkhar, this is Kipchu for BBS News. A reminder of the headlines. Bhutan's first specialized institution for students in recovery from substance use disorder launched in Trashigang. DGPC awards 500 million ngultrum contracts to local firms, marking the start of Dorjilung hydropower project. And recurring monsoon flooding frustrates Thimphu residents as aging drainage system fails once again. And now in the weather forecast from the NCHM, mostly cloudy to cloudy weather with light to moderate rainfall is expected over the country during next 3 days. Thunderstorms are likely over a few places in the country during this same period. And that's all we have for today. Thank you for watching. Do not forget to follow us on social media. Goodbye and stay safe. The Bhutan Agro Industries Limited, Wancho Taba, informs all apple growers and the general public that the procurement of apples for the current season will commence on August 15, 2025. All interested individuals are requested to register in advance by contacting any of the following numbers: 17679254, 17429270, and 17961144. Advance registration is required to facilitate the scheduling of apple intake at the facility. Please note that the priority will be given to registered individuals. Unregistered individuals will only be accommodated after all registered growers have been served. In an important update for travelers, Druk Air has announced a revision in the flight timing for KB152 operating from Paro to Bangkok on selected dates in July 2025. The revised dates include July 19, 20, 22, 23, 24, 26, 27, 29, 30, and 31. Under the revised schedule, the flight will depart from Paro at 11:50 a.m. and arrive in Bangkok at 4 p.m. Passengers booked on these flights are advised to check the updated schedule in advance to ensure a smooth and timely journey. As part of their digital transformation exercise, they will soon begin informing passengers directly about any flight updates through WhatsApp. To ensure timely and accurate notifications, passengers are kindly requested to provide their own correct contact number registered on WhatsApp and email address at the time of making reservation, not the contact details of the person making the booking. The airline regrets any inconvenience this adjustment may cause and extends its appreciation for the passengers' understanding and continued support. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. The Paro Dzongkhag administration, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents of the Lamgong and Shaba regions to attend the third public consultation meeting on the final local area plan for Lamgong and Shaba. This consultation aims to present the finalized plan of the Lamgong and Shaba LAP and to gather public feedback prior to its finalization. The concept includes proposed zoning, land use planning, infrastructure development, and urban design initiatives. Your active participation is crucial to ensure the final plan reflects the needs, priorities, and aspirations of the community. For Lamgong LAP, the consultation meeting will be held on 31st of July at Lamgong Gewog Hall from 10 a.m. to 5 p.m. And for Shaba LAP, it will be held on 1st August 2025 at Shaba Gewog office from 10 a.m. to 5 p.m. Registration will start at 9 a.m. For any inquiry, please contact the Paro Dzongkhag administration. They look forward to your participation and thank you for your continued support and cooperation in shaping a better future for Paro. RICB གིས་བརྟན་རྩའི་མ་དངུལ་ལས་འཆར་འདི་སྤྱོད་པ་ཅིན་ཉེན་སྲུང་དང་ལྡནམ་མ་ཚད་མ་དངུལ་གྱི་ཁེ་ཕན་འདི་ཡང་RICB གི་ལས་འཆར་ཚུ་ལས་མཐོ་ཤོས་ཅིག་ཨིན། Kuzuzangpo and a very warm welcome to this program with me, Kipchu. Today we are focusing on a hidden danger in our children's learning spaces, lead exposure in ECCDs and schools. The 2024 blood lead level survey revealed some alarming data, and here to help us understand it is Kinley Dorji, one of the lead researchers of the survey from the Ministry of Health. Welcome, Kinley, to the program. First up, let's start from the basics. When you talk about lead exposure, what size of lead are we talking about? Firstly, thank you so much for this opportunity to the BBS team as well. I think it's a great opportunity for me to clarify some of the things regarding the lead poisoning issue that came up recently, which has become a public health issue now. When it comes to the lead, now, lead exposure, so we are not talking about the something like what people has already seen, the lead, like khuru, the dart that we play, or some of the bullet shells that we have seen. So these are not the lead that goes into our body. It's at the very minute level, the fine particulate level which goes into our body, because the route of lead in our body is ingestion and inhalation, and it doesn't even go through the dermal contact, the skin, through skin. So it's very less likely. The main exposure is through inhalation and the ingestion of the lead, the fine particulate matters. That's the survey's new revelation, even for the people working in the public health as well as people in the government. So why was it not a problem until now? Thank you so much. Now, when it comes to lead, there are two things, two particular things that we must understand. It's not that Bhutan was not vulnerable or was not having that issue of lead poisoning in the country. If you look at the international literatures, US, the international, the other countries globally, they started having concern about lead as early as 1920s. And US started having regulations on the safe lead behaviors since 1978, looking at the lead, the paint house that were built before 1978. So in Bhutan, I think it firstly depends on the awareness about the lead. Now, when we say awareness, people were not really aware that lead is highly poisonous when it goes into our body, and it has all these health implications. The number two is, as a low developing countries, we had other priorities that needs to be addressed, rather than focusing on lead or any other heavy metal in that case. So, and then, when we talk about lead, the health symptoms, they are not visibly, like, identifiable in any case. So it needs to be clinically examined or tested. Blood needs to be tested, whether the child has a blood lead or not. And then the symptoms related to lead poisoning are similar to other diseases. So, such as the autism, it has other causes as well, developmental delays. But it is also caused by lead poisoning as well. So, because of all these reasons, it was not really recognized as a issue in the country. And then we have never done this survey until 2018, which then came up with the evidence that there is huge lead poisoning issue in the society. So this is why I think it remains a very silent public health issue in the country. All right, sir. What about the National Lead Level Survey, which was conducted last year? How was it done and how reliable is it, sir? So, now, regarding the National Blood Lead Level Survey that we conducted in 2024, first thing, the history of this blood lead level survey. So it started in 2018 when one of the professors in Faculty of Nursing and Public Health, Doctor Philip, he and his colleagues, they did a study in Phuentsholing and Thimphu in the children, and they found high blood lead levels in these children. And then there is one particular source study being conducted particularly in Thimphu, in the schools and ECCDs, which also found lead in some of the painted items. So picking from there, we recognized that there is an issue of lead poisoning in the society among the children aged 1 to 6 years old. So this is how we came up with the national level survey. So now, coming back to the National Blood Lead Level Survey, so we did a thorough study on how it should be carried out, which one is the best practices. It has to be methodologically correct, scientifically correct, and it has to be ethically correct as well, because we are then drawing blood from the children and then testing it for lead, as well as hemoglobin as well. So we had to be very correct in all this. So then we looked at the international best practices. Now, when it comes to the current findings of the survey also, it very much aligns with the other studies done in our neighboring countries as well, the finding in the low middle income countries. So from the methodological, from the onset of the survey itself, we made sure that this survey is correctly done, and it recognizes the issue in the country. The equipment used, such as LeadCare 2 equipment, which tests the lead level in children, it's also certified by US to be used in this rapid testings, screening of blood lead level. So, methodologically it's correct. We also did it, we also had the equipments that were reliable, and then the final result also came out, which is comparable to the studies done in low income middle countries. All right, sir, you mentioned about the research being conducted in schools and ECCDs in your answer earlier, sir. We'll now shift our focus on lead exposure in schools and ECCDs. We generally understand now that the lead exposure is a critical issue in any age group, but particularly for children who are below 6 years of age and those who are in ECCDs and schools. Why are ECCDs and schools such a high-risk areas for children? Now, when it comes to vulnerability and high-risk groups, we have to first understand why lead is a concern in this, even in the elderly population as well. So, in 2023, Lancet Planetary Health, they published an article that estimated that in 2019, globally, lead has caused around 765 million loss of IQ points in children. And then it also stated that it has caused lots of cardiovascular diseases and also premature death. And if you look at this, 90% of this happens in low middle income countries. If you combine all the cost of all this at the economic level, now it's around 9% GDP loss. And if you take the GDP of Bhutan, we are losing around USD 260 million in a year, around 22 billion in a year. So all this then makes it a very concerning public health issue. And when it comes to children, now, first thing is younger children, especially below 6, and of course the pregnant women and all, especially those under 6 years, they are in the ECCDs. So they are highly vulnerable to lead poisoning, given the fact that they have a greater absorption rate, biological differences between the adult and children. So they absorb four to five times more than what we adults absorb. So around 50% of the lead that are ingested in the child's body gets absorbed in the bloodstream, whereas as an adult, we absorb only around 15 to 20% of what is being ingested. So this is the biological differences in gut absorption. Then it's also higher nutrient demand in the kids. So as their body is developing, they need higher nutrient. And lead, it confuses with calcium and, yeah, with the calcium and iron. So both comes in two plus ion form. So then instead of absorbing the essential minerals like calcium and iron, they land up absorbing lead more. This then makes them more vulnerable to lead poisoning as well. And then their increased respiratory rate, of course, is also another thing. And then their immature blood barriers, which actually protects their brain from the harmful substances. So once the lead gets inside their brain, because their brain is not fully developed, once it gets into their brain, it remains there permanently, because then their blood-brain barrier gets fully developed. So it stays there permanently, harming the brain for throughout the life. So these are the major things that makes them vulnerable, as well as their behavior, because kids, they usually crawl in the dust and play in the dust or in the soil. They directly put their hands in the mouth because, and then also sometimes they eat soil, pant peel-offs. So it then gets into their body, and then it gets absorbed into their bloodstream. These are the major things that makes them vulnerable, including their poor nutritional status. Because usually the anemia and calcium deficiency, they are higher in the children. So then the lead absorption gets easy. So this all makes them more vulnerable to lead poisoning. What about the sources in ECCDs and schools? How are children exposed to lead in these settings? Now, when it comes to sources of lead, so in general, first thing that everyone must understand is there is no particular source that can increase the blood lead level of a kid. Of course, if you are directly exposed to the lead thing, it might increase the blood lead level, but it's accumulated in the body. So it's unlike the malaria, which has a definite cause. Increase in blood lead level will not have a particular source that can be pinpointed, because source is diverse, scattered everywhere. So you can get exposed from ECCD, you can get exposed from home, you can get exposed while going to a automobile workshop with your parents. So then it all gets accumulated and increases the blood lead level in a kid. Now, at the international level, when we did this survey also, it was found that firstly it is in the lead-laden paints. Then it's also in the contaminated soil and dust. Then it was also found in the water that comes out from the pipes or even in the water storages. And then international literature also says it was found in traditional medicine and aluminum cookware. But in particular, in our case, first study was in 2019, 18, by Doctor Dicki Pem and their colleagues. So they only found lead in the painted playground equipment like slides and all, which were painted. So they only found lead in that thing. But when we looked at the other sources in the country during the National Blood Lead Level Survey, it was found in many items, including the kitchenwares, then in the religious objects, of course, then also in the soil and dust, in the spices. So it was found in many things. So we cannot really pinpoint that that source has led to increase in blood lead level of our children. We'll now talk about the process of the survey. How many facilities were tested, I mean the ECCDs and schools, and what was the process like? What kind of equipment was used for the testing? So the blood lead level survey 2024 was actually mainly focused on testing the blood lead level of children aged 1 to 6 years. We tested this ECCDs and schools as a part of a source survey. So where we tested some of the probable sources of lead in this ECCDs and schools, even at home also, we tested all these equipments that will have, that are probable sources of lead. We used portable XRF, which tests lead without having to take the samples to the lab. So it's a portable machine, almost like a handheld gun, which then we can directly test using, it uses actually X-ray technique, which detects the lead in these objects. Was there a difference between lead exposure in lead content among children in rural and urban schools? Now, in the 2024 survey, I think even in the urban and rural areas, there is not much of a difference when it comes to blood lead levels. So everyone is exposed to lead. Now, when you said, was there a difference between the blood lead level or sources in rural and urban, usually the international literature says that the exposure should be higher in the rural areas, but we have not found much of a difference between rural and urban, indicating that everyone is vulnerable, everyone is exposed to lead. Now, when we talk about the measures, what kind of measures can schools and ECCDs take to minimize exposure to lead? So now, first thing, at the national level itself, I think it's a new subject, a public health concern that has come up in the society. So many are not really aware of what is the issue, level of issue associated with this blood lead level or lead poisoning in children or be it in the adult. So there is very minimal understanding on this issue. I think number one, we will need to create more awareness and make people aware that the health impacts of lead and then other societal impacts of lead, related to lead. Now, when it comes to ECCD, number one, they are almost always with the ECCD facilitators. So, number one, we need to build capacity of this ECCD facilitators in order to ensure that public health interventions such as hand washing, or how to avoid the sources of lead by this children in ECCDs. So they should be firstly aware of this. Now, many people were also saying that if there is a definite symptom related to lead poisoning, then ECCD facilitators might be able to recognize them. But in a sense, I think it's going to be quite difficult for them because it's very variable. Like, the cause of, as I mentioned earlier, the cause of autism. It could be other reasons, or it could be lead. So in a way, they will not be able to recognize this, but it should be better left to the clinicians themselves. Now, I think we will also need to include this in the issue of lead poisoning in the curriculum as well. The students should be aware on how they can avoid exposure to lead. So these are the few things that can be done at the ECCD level. But the lead poisoning issue, the interventions has to be whole of a government, whole of a society approach. Individual protecting myself from lead exposure may not work, because then the sources will be diverse. It will be all over. So I cannot protect myself. Now, it has to be whole of a government, whole of a society approach. So from the ECCD proprietors also, they will have to ensure that the playground equipments are safe, lead-free. The other stationery in the ECCDs, they are also lead-free. So these are the few measures that we can actually take in order to reduce the exposure of lead in children. What about the Ministry of Health? Are there any plans from the ministry where children are getting tested regularly? So, as such, now, I must again stress that prevention is key, because there is no treatment for lead poisoning, except for reduction in lead level if it is beyond 45 microgram per deciliter, which is called chelation therapy, which actually reduces the blood lead level to a certain level, microgram per deciliter. But it again doesn't solve the problem of the health problems, the damages it has already caused, like cognitive damages, the brain damages, the cardiovascular, other soft tissue damages it has already caused. So in a way, the key is prevention only. When it goes beyond 45 microgram per deciliter, in the clinical setting, the medical doctors, they will be able to identify if it has or if it needs blood lead testing to make sure that it doesn't have a lead poisoning, that child is not a case of lead poisoning. So this is, I think, it's a clinical intervention. There will be certain processes that needs to be done before we actually regularly screen any children in the ECCDs. So this is one of the things. Coming to parents, what can they do so that their children are not exposed to lead in ECCDs or either at home as well? Now, as I have mentioned earlier, the sources of first thing is key. First key thing is understanding the sources of lead. So firstly, we will find the lead in automobile workshops as well. The leads are in the metal works, where people practice, metal artisans, who are metal artisans. It will be in the dust and all. We also found that it was there in the religious objects and all. But these are all used in metal works because of their property. And one thing is lead acid batteries, so which is again dumped outside also, as well as found in automobile workshops. So parents firstly must understand how their children can get exposed to this lead. So the route is inhalation and ingestion. Now, what parents can do is firstly avoiding the sources, making sure that their children are not exposed to lead, such as hand washing before and after eating, which will prevent dust with the lead from getting ingested, not taking children out into the lead-laden dusts. not taking their children in the automobile workshops along with them, and also not exposing them in the places where there is high lead. And also, when it comes to religious objects, people were questioning how can we solve this issue. So the simple thing is hand washing. Now we go to a altar before praying, we wash our hands. Now after coming off, we don't have the habit of washing our hands. And then also during the preparation of the food also. So if you have the dust on your hand, in order to prevent that from getting into the food, you will have to wash your hand. And then while going out also using masks, which will prevent exposure to lead. And then also giving nutritious food like calcium and foods that are high in calcium and iron, which will actually prevent lead from getting into the bloodstream. And these are the major things that can be taken care. The other thing is ECCDs. So if you look at the US regulatory framework, they do not allow ECCDs or any childcare facilities to be established near the highways where there's lots of vehicular movement, also where there's high dust, not near the waste disposal sites, and there's a risk of like getting exposed, such as the automobile workshops, et cetera. So these are the things that needs to be taken care, and then the parents should also do all these things. And Kinley, before we wind up, what's your urgent takeaway for parents and school managers as well? Now, lead exposure has become a public health concern. Almost 58% of the child having, more than 58% of the child having blood lead level greater than 5. So, in a way, it's a very big public health issue. Now, when we talk about the children, it's essential that we prevent them from lead in order to make them more intelligent, firstly, because exposure to lead is directly associated with reduced IQ. So, and then also, parents must also know that during the pregnancy also, if they are exposed to lead, or even before then, that if they are exposed to lead, now lead, it gets deposited in their bones, it stays there, and during the pregnancy, then it gets released back into the bloodstream and then goes into the fetus. So parents must really understand that this issue, that it will not only harm their children's IQ, but it's also associated with youth delinquency. Now, there are numerous studies that says that in the later life, the children who had high blood lead level will have behavioral issues. The chances of committing crime, yeah, all these things. So parents must take care of all these things and make sure that their child is not exposed to lead, number one. And at the ECCD facilities also, now while caring for the children, they will have to ensure that their ECCD is lead free. So in a way that there doesn't have objects that contains lead, which can be inhaled or ingested into child. So these are the important things that we will have to take care of. All right, Kinley, that brings us to the end of the program. Thank you so much for coming here and sharing your insights on the topic. And we would also like to thank you and your colleagues at Ministry of Health for this wonderful survey on this critical issue. To all our viewers at home, what we have heard today is a wake-up call. Lead exposure is not just a hidden threat. It is a real and present danger, especially in places where our children learn and grow. Addressing it will take coordinated action from families, schools, policymakers, and the public at large. We hope today's discussion sparks awareness and urgency around this issue. Thank you for watching. The Bhutan Agro Industries Limited, Wangchhu Taba, informs all apple growers and the general public that the procurement of apples for the current season will commence on August 15, 2025. All interested individuals are requested to register in advance by contacting any of the following numbers: 17679254, 17429270, and 17961144. Advance registration is required to facilitate the scheduling of apple intake at the facility. Please note that the priority will be given to registered individuals. Unregistered individuals will only be accommodated after all registered growers have been served. In an important update for travelers, Druk Air has announced a revision in the flight timing for KB152 operating from Paro to Bangkok on selected dates in July 2025. The revised dates include July 19, 20, 22, 23, 24, 26, 27, 29, 30, and 31. Under the revised schedule, the flight will depart from Paro at 11:50 a.m. and arrive in Bangkok at 4 p.m. Passengers booked on these flights are advised to check the updated schedule in advance to ensure a smooth and timely journey. As part of their digital transformation exercise, they will soon begin informing passengers directly about any flight updates through WhatsApp. To ensure timely and accurate notifications, passengers are kindly requested to provide their own correct contact number registered on WhatsApp and email address at the time of making reservation, not the contact details of the person making the booking. The airline regrets any inconvenience this adjustment may cause and extends its appreciation for the passengers' understanding and continued support. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. The Paro Dzongkhag Administration, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents of the Lamgong and Shaba regions to attend the third public consultation meeting on the final local area plan for Lamgong and Shaba. This consultation aims to present the finalized plan of the Lamgong and Shaba LAP and to gather public feedback prior to its finalization. The concept includes proposed zoning, land use planning, infrastructure development, and urban design initiatives. Your active participation is crucial to ensure the final plan reflects the needs, priorities, and aspirations of the community. For Lamgong LAP, the consultation meeting will be held on 31st of July at Lamgong Gewog Hall from 10 a.m. to 5 p.m. And for Shaba LAP, it will be held on 1st August 2025 at Shaba Gewog Office from 10 a.m. to 5 p.m. Registration will start at 9 a.m. For any inquiry, please contact the Paro Dzongkhag Administration. They look forward to your participation and thank you for your continued support and cooperation in shaping a better future for Paro. RICB གིས་བཏོན་ཚར་བའི་མ་དངུལ་ལས་འཆར་འདི་སྤྱོད་པ་ཅིན་ཉེན་སྲུང་དང་ལྡནམ་མ་ཚད་མ་དངུལ་གྱི་ཁེ་ཕན་འདི་ཡང་RICB གི་ལས་འཆར་ཚུ་ལས་མཐོ་ཤོས་ཅིག་ཨིན། The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo and a warm welcome. You're watching BBS News. I'm Samten Dolkar and these are the headlines. Bhutan's first specialized institution for students in recovery from substance use disorder launched in Trashigang. DGPC awards 500 million ngultrum contracts to local firms, marking the start of Dorjilung hydropower project. And recurring monsoon flooding frustrates Thimphu residents as aging drainage system fails once again. The Yonphula Specialized Rehabilitation School in Trashigang's Kanglung Gewog has been officially soft launched today under its new name, Yarabling High Secondary School. It is the first school of its kind in the country dedicated to helping students recovering from substance use disorder continue their education while receiving guided rehabilitation support. The Minister for Education and Skill Development, Yizang D Thapa, launched the school. Officials from the Education Ministry, the district administration, and local government also attended the event. The renovation work of the academic block, dining, and some hostels has been completed. However, a few hostels and other infrastructure are still under development. By the mid of next month, over 60 students from classes 7 to 10 will join the school. Respective school counselors identified the students for the school and shared the list with the Department of Education programs. This assessment panel, it's multidisciplinary. We have members from the PEMA Secretariat, BFDA, BAFTA, from Ministry of Health, and our ICAP counselors, very certified counselors. So they look at the student list and then validate whether they should be going here or not. So currently we have 63 students in the clear category, where both parents also wants to send and students themselves also volunteer to come here. The teaching staff has already reported to the school. ཉིནམ་གཅིག་ལུ་ང་བཅས་ཀྱི་སློབ་ཁང་ནང་ན་གི་ཤེས་ཡོན་འདི་ཏེ་ཐུན་ཚོད་ང་བཅས་ཀྱིས་གསུམ་དེ་ཅིག། In a day, we will take three classes. Then we will take other sessions such as sports and other skills development and counseling service. Mainly, we will focus on counseling. Of course, other schools do have counseling services, but here we will focus more on individual level counseling services. So here we have four counselors. ཏེ་སློབ་ཕྲུག་རེ་རེ་དང་བསླབ་སྟོན་རེ་རེ་སྦེ་ང་ནཱ་ལུ་ཏེ་ཁོང་བསླབ་སྟོན་པ་བཞི་ཡོད་པས་ལགས། Once completed, the school will have an intake capacity of 420 students. When the establishment of the school was initially announced, people said that although the initiative is well intended, students who test positive for drugs will be mentally disturbed or face discrimination. However, the government has since responded that it assures the public that this initiative is being carried out with utmost care, sensitivity, and in the best interest of the children. For Sonam Dargay in Trashigang, Deki Lhazom for BBS News. The entry terminal of the newly constructed Integrated Check Post, or ICP, in Gelephu caught fire today. According to eyewitnesses, the blaze began at around 1:40 p.m. The fire was contained moments later. Completed just a few weeks ago, the terminal was equipped with the necessary facilities and was awaiting inauguration. However, the ceremonial gate and exit terminal, located just a few meters away and also part of the ICP, remain unharmed. Authorities have launched an investigation to determine the cause of the fire. Now, toys and household items are exposing children in Bhutan to dangerous levels of lead. According to last year's National Blood Lead Level Survey, several everyday items, including consumer products and children's toys, were found to contain harmful amounts of lead, which can negatively impact children's health and cognitive development. In response, ECCD centers and the Ministry of Health are collaborating to raise awareness and protect young children. Lead exposure from toys and household items among children is a new revelation even among people who have been dealing with child care and development for years. 34-year-old Dhanmaya Rai has been working as an ECCD facilitator for over 9 years. She said this is the first time she has learned that children could be exposed to lead through everyday household items and toys. How lead affect the children? After knowing that, what we are planning to do is we are planning to implement that healthy washing habit, hand washing habit in the center. And so far we are also doing that in our center. Also we want to give awareness to parents as well as to children about the lead through stories and through songs and also through pictures. She added that they will work on raising awareness among parents and children at the center through engaging tools such as pictures, stories, and songs. Health officials are advising parents and caregivers to choose certified toys with low lead content. As per the survey, the toys in the country had minimum amount of lead, and in the environment, in the ECCD where the childs are playing, it would be a best practice to mop the floor where they play every day or frequently, and wipe clean all the railings and all wherever the children play around, and also to wipe the toys daily so that the risk of exposure is reduced. Health Ministry officials said they are doing their best to advocate for minimizing exposure to lead in ECCD centers. The Ministry of Health has trained or sensitized the ECCD facilitators on the children's environment health with focus on the lead poisoning and preventions. And so far we have covered six western dzongkhags for the ECCD facilitators. Besides that, we are sensitizing and building the capacity of healthcare workers to give prevention activities on the lead exposure to our communities. As a part of the National Blood Lead Level Survey, six schools and four ECCD centers were surveyed. Out of 209 toys that were tested in the schools and ECCD centers, about 23 percent had lead that could be detected. Around 9 percent of the toys had lead levels that were higher than the threshold. For commercially made toys for children over 1 year old, 9 percent also had lead levels above the safe limit. While lead exposure from toys and household items is a relatively new, efforts are already underway to safeguard young children. With ECCD centers, parents and health officials working together, there is a hope that increased awareness and preventive action will reduce the risks and support healthy child development. This is Sonam Yuden for BBS News. You can watch a program on dangers of lead exposure in schools and ECCDs after the news. Now, the construction of access road and bridges for the 1,125 megawatt Dorjilung hydropower project located on the Kurichu River will begin soon. The Druk Green Power Corporation today awarded the contracts to two local private firms. Over the next 10 months, the companies will build a 10-kilometer access road from Tsamang Gewog in Mongar and construct two Bailey bridges. This is the first phase of the project. Officials say the road and bridges will ensure smooth transport of machinery and materials. The contracts are worth about 500 million ngultrum. As the government reviews the future of the Rural Life Insurance Scheme, many Bhutanese families are anxiously waiting for increased support. While the National Council has recommended raising the current 30,000 ngultrum coverage to help cover funeral expenses, progress has stalled after the National Assembly's Economic and Finance Committee called to remove the allocated 263 million ngultrum, citing unclear justification and preparedness. For many families in Bhutan's rural pockets, the Rural Life Insurance Scheme has been a vital safety net, offering 30,000 ngultrum as insurance coverage in the event of death. People have to pay a premium of 195 ngultrum, of which 108 ngultrum is paid by the government. But villagers say the rising cost of living, funeral expenses, and inflation have eroded the value of that amount. Insurance अहिले पाउँदै गरेको 30,000ले त हुनु त केही पनि पाउँदैन रहेछ, केही पनि। The current life insurance amount of 30,000 ngultrum is insufficient to cover funeral expenses. We would be grateful if the government could revise it to at least 120,000 to 150,000 ngultrum. This amount would help us conduct funeral rites in a modest and respectful manner. अब यसमा अलिकति अब गभर्मेन्टले यसमा चाहिँ किदु अलिकति हेरेर। མི་ཤིཝ་ད་ཏེ་མེ་ཏོག་ལམ་ཅིག་ཡང་དགོ་འདུག། ཏེ་ཨ་ནི་འབདཝ་ད་མ་པ་ལས་ར་The current amount is too low and it is difficult to conduct funeral rites. With the rising cost of essential items, funerals have become an expensive affair. Therefore, increasing the insurance amount would be a great help to us. ང་བཅས་མི་སེར་ཉམ་ཆུང་འདི་ཚུ་ལུ་གནམ་མེད་ས་མེད་ཕན་ཐོགས་པས་ཞུ་ནི་ལགས། Local leaders say that people are willing to pay a higher premium if the payout amount is increased, a request local leaders often bring to the government on behalf of villagers. The minimum expenditure for funeral rites ranges between 200,000 and 300,000 ngultrum, while wealthier families may spend around 400,000 to 500,000 ngultrum. Although shops often extend credit during these difficult times, many people are struggling to repay. They take loans and fall into debt. For now, many families continue to rely on the existing scheme but remain hopeful that the government will listen and act promptly to ease their financial burdens during life's most difficult moments. Last month, the National Assembly directed the Ministry of Finance to conduct a comprehensive study to assess the scheme's feasibility within the next 6 months. Considering the socio-economic challenges faced by the people, His Majesty the Fourth Druk Gyalpo introduced the Rural Life Insurance Scheme in 1982 through a royal kasho covering all Bhutanese citizens aged 8 and above. With additional information from Sonam Dargay and Pema Tshewang, Tashi Dekar, BBS News. Now, every monsoon, Thimphu faces the same problems: clogged drains, overflowing gutters, and flooded roads. Despite quicker response from Thimphu Thromde this year, the core drainage issues remain unresolved. Frustrated residents say they are tired of dealing with the same challenges year after year. Thimphu has been experiencing continuous downpours over the last few days. While the rains have cooled the summer heat, they have also revived a recurring problem, urban flooding. The murky water rises from every corner as the city's old and overburdened drainage system gives way once again. People shared videos on social media of dirty water gushing from clogged drains, spilling onto footpaths and pooling into large puddles that turn roads into miniature lakes. In some areas, the foul stench of raw sewage added to residents' frustration as sewer lines overflowed. The weather forecast warns of rain in the next 3 days, raising concerns that the city's already strained system will continue to fail. The Thimphu Thromde has started clearing blockages, but efforts are limited by years of neglect and lack of upgrades. Residents express frustration that despite repeated flooding and health risks, the problem persists year after year with little meaningful improvement. ཌེན་གྱི་མེ་ལ་དེ་ཚུ་པུ་ར་ཡར་ཐོན་ནཱ་འཛུལ་མས། Water and waste from the nearby drain flow into the shop. We keep our stock on the floor and it all gets wet. Sometimes even the dry fishes stored in the shop get affected. We clean every day, but when it rains, it becomes very difficult to manage. ཆུ་གིས་པུ་ར་ལེནམ་འགྱོ། མ་པ་ཆརཔ་ཆུ་ཤུགས་སྦེ་རྐྱབ་ད་ཆུ་འདི་ནང་ན་སྡོད་མི་དེ་ནི་འདི། Drain water enters our shop whenever there's heavy rain. This happens because the drainage system was designed back in the 1970s and the drains are too small. For our own safety, we have to take precautions such as not keeping goods on the floor. གཞུང་ལུ་ར་བརྟེན་སྡོད་པ་ཅིན་ཏེ་གནམ་མི་མཐོང་ནི་མས། ད་དང་པ་ཚུ་ད་ང་བཅས་ཀྱིས། For EV taxi drivers like us, the heavy downpour has created many challenges. We don't get many passengers, and since our cars are electric, driving through flooded roads poses a serious risk to the batteries. སྟབས་མ་བདེཝ་ཐོན་ནི་གི་ཉེན་ཁ་འདུག་ཟེར་ཞུ་དོ་ལགས། ཐིམ་ཕུག་ལུ་ཁྱིམ་རྐྱབ་མི་གི་སྦྱིན་བདག་ཡོངས་ཀྱིས་ཏེ་ད་ཨ་ཙི་ཙི་འདི་ལུ་མཁྱེན་དགོཔ་འདི་ཁག་ཆེ། I think the responsibility lies with everyone. For example, building owners should be more mindful when constructing drains. Building bigger drains will benefit all of Thimphu. At the same time, the Thromde office should ensure proper drainage planning to prevent these problems in the future. ས་གོ་ཅིག་ལེགས་ཤོམ་སྦེ་བཟོ་སྟེ་སྦེ་བཞག་ཚུགས་པ་ཅིན་ཏེ་དཀའ་ངལ་དེ་བཟུམ་ཅིག་མ་པ་ར་མི་འབྱུང་ནི་མས་ཟེར་ཞུ་ནི་ལགས། BBS contacted Thimphu Thromde for comments, but officials were unavailable. However, in a Facebook post, the Thromde office urged residents to report any flooding or blockages and to take precautions to prevent drain overflows. Until a comprehensive drainage upgrade is undertaken, Thimphu's residents may continue to battle the same issues every monsoon. For now, residents remain alert as more rain is expected and drainage issues persist. With additional information from Sangay Chozom, Tashi Dekar, BBS News. A dairy group at Gomdar Gewog in Samdrup Jongkhar is proving that solar power is not only eco-friendly but also economically smart. By powering their milk chilling unit with solar energy, the Gomdar Om Nyamle Tshogde is cutting down on electricity costs and keeping milk fresh, even when the power goes out. About 150 members of the Gomdar Om Nyamle Tshogde bring their milk to this collection center in Gomdar Gewog. The group collects over 500 liters of milk daily, which they sell every 2 days to Kofuku International, a dairy processing company in Trashigang. To keep the milk fresh and ready for sale, chilling is essential, and that's where solar power comes in. 10 solar panels now power the milk chilling machine entirely. Even during power cuts, the cooling continues uninterrupted. སོ་ལར་འདི་གིས་ཡུསི་འབད་ཨ་ནི་བཟུམ་འབདཝ་ད་གནམ་མེད་ས་མེད་ཕན་ཐོགས་བྱུང་མས་ཟེར་ཞུ་ནི་ཨིན། ཨོམ་འདི་ཅི་ལིང་མེ་ཤིན་ནང་ལུ་བཞག་དགོཔ་འདི་གནམ་མེད་ས་མེད། Using solar power has been a big help for the group. Once milk is collected from nearby villages, it must be kept in chilling machine within 2 to 3 hours to prevent spoilage. Keeping the machine running is crucial to ensure milk stays fresh and can be sold to the company on time. ལོ་ད་ལུ་དཀའ་ངལ་ག་ནི་མེད་པར་ཡར་ད་ཀམ་པ་ནི་ལུ་བཙོང་ཚུགས་པས་ཟེར་ཞུ་ནི་ལགས། རྐྱངམ་རྐྱངམ་བི་ཇི་ལི་གི་ད་མ་ཉམས་པ་ག་ཤི་ནི་ཁྲེ་ཁྲེ་ཤི་ནི་ནི་ནི་ཚུགས་པའི་མར་པ་ནི་སེམས་པ་ཐོག་ཁེ་ནི་ནི་འོ་ནི་ནང་དོ་ནི་ཡམ་ས་མི། Before the solar system, power fluctuations often made it difficult to sell milk. But since the system was installed 1 year ago with support from GARLIP, it has helped keep the milk fresh even during power outages. ཨོ་མ་ཨ་ཏིམ་ཀ་དུ་ག་སོང་འོང་པ་ནི་ནུ་ཀ་གེ་མ་ཤི་ལ་གནམ་མེད་ས་མེད་ཕན་ལམ་ཏོག་པ་ཅ་ཞུ་ལེ་ལགས། འོང་འབབ་ཏི་རུ་ཅོད་པའི་ག་རང་མི་སེར་པོ་ད་ནུ་གི། Milk is the main source of income here. While milk has to be kept in the chilling machine and electricity here is not reliable, so the solar power has benefited us a lot. Before switching to solar, frequent power outages often caused milk to spoil. The group's chairman said that in May last year, they lost nearly 1,000 liters of milk due to power failure. Now, with solar, not only is milk preserved better, but the group also saves around 3,000 ngultrum on electricity bills every month. The solar system, which costs 1.4 million ngultrum, was supported by the Commercial Agriculture and Resilient Livelihoods Enhancement Program, or CARLIP. For Kinley Wangchuk in Samdrup Jongkhar, this is Kipchu for BBS News. A reminder of the headlines. Bhutan's first specialized institution for students in recovery from substance use disorder launched in Trashigang. DGPC awards 500 million ngultrum contracts to local firms, marking the start of Dorjilung hydropower project. And recurring monsoon flooding frustrates Thimphu residents as aging drainage system fails once again. And now in the weather forecast from the NCHM, mostly cloudy to cloudy weather with light to moderate rainfall is expected over the country during next 3 days. Thunderstorms are likely over a few places in the country during this same period. And that's all we have for today. Thank you for watching. Do not forget to follow us on social media. Goodbye and stay safe. The Bhutan Agro Industries Limited, Wancho Taba, informs all apple growers and the general public that the procurement of apples for the current season will commence on August 15, 2025. All interested individuals are requested to register in advance by contacting any of the following numbers: 17679254, 17429270, and 17961144. Advance registration is required to facilitate the scheduling of apple intake at the facility. Please note that the priority will be given to registered individuals. Unregistered individuals will only be accommodated after all registered growers have been served. In an important update for travelers, Druk Air has announced a revision in the flight timing for KB152 operating from Paro to Bangkok on selected dates in July 2025. The revised dates include July 19, 20, 22, 23, 24, 26, 27, 29, 30, and 31. Under the revised schedule, the flight will depart from Paro at 11:50 a.m. and arrive in Bangkok at 4 p.m. Passengers booked on these flights are advised to check the updated schedule in advance to ensure a smooth and timely journey. As part of their digital transformation exercise, they will soon begin informing passengers directly about any flight updates through WhatsApp. To ensure timely and accurate notifications, passengers are kindly requested to provide their own correct contact number registered on WhatsApp and email address at the time of making reservation, not the contact details of the person making the booking. The airline regrets any inconvenience this adjustment may cause and extends its appreciation for the passengers' understanding and continued support. User Guide for Educare Skill. If you have received technical assistance from the Educare Skills support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. The Paro Dzongkhag Administration, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents of the Lamgong and Shaba regions to attend the third public consultation meeting on the final local area plan for Lamgong and Shaba. This consultation aims to present the finalized plan of the Lamgong and Shaba LAP and to gather public feedback prior to its finalization. The concept includes proposed zoning, land use planning, infrastructure development, and urban design initiatives. Your active participation is crucial to ensure the final plan reflects the needs, priorities, and aspirations of the community. For Lamgong LAP, the consultation meeting will be held on 31st of July at Lamgong Gewog Hall from 10 a.m. to 5 p.m. And for Shaba LAP, it will be held on 1st August 2025 at Shaba Gewog Office from 10 a.m. to 5 p.m. Registration will start at 9 a.m. For any inquiry, please contact the Paro Dzongkhag Administration. They look forward to your participation and thank you for your continued support and cooperation in shaping a better future for Paro. RICB གི་བརྟན་རྩའི་མ་དངུལ་ལས་འཆར་འདི་སྤྱོད་པ་ཅིན་ཉེན་སྲུང་དང་ལྡནམ་མ་ཚད་མ་དངུལ་གྱི་ཁེ་ཕན་འདི་ཡང་RICB གི་ལས་འཆར་ཚུ་ལས་མཐོ་ཤོས་ཅིག་ཨིན། Kuzuzangpo and a very warm welcome to this program with me, Kipchu. Today we are focusing on a hidden danger in our children's learning spaces, lead exposure in ECCDs and schools. The 2024 blood lead level survey revealed some alarming data, and here to help us understand it is Kinley Dorji, one of the lead researchers of the survey from the Ministry of Health. Welcome, Kinley, to the program. First up, let's start from the basics. When you talk about lead exposure, what size of lead are we talking about? Firstly, thank you so much for this opportunity to the BBS team as well. I think it's a great opportunity for me to clarify some of the things regarding the lead poisoning issue that came up recently, which has become a public health issue now. When it comes to the lead, now, lead exposure, so we are not talking about the something like what people has already seen, the lead, like khuru, the dart that we play, or some of the bullet shells that we have seen. So these are not the lead that goes into our body. It's at the very minute level, the fine particulate level which goes into our body, because the route of lead in our body is ingestion and inhalation, and it doesn't even go through the dermal contact. the skin, through skin. So it's very less likely. The main exposure is through inhalation and the ingestion of the lead, the fine particulate matters. That's the survey's new revelation, even for the people working in the public health as well as people in the government. So why was it not a problem until now? Thank you so much. Now, when it comes to lead, there are two things, two particular things that we must understand. It's not that Bhutan was not vulnerable or was not having that issue of lead poisoning in the country. If you look at the international literatures, US, the international, the other countries globally, they started having concern about lead as early as 1920s. And US started having regulations on the safe lead behaviors since 1978, looking at the lead, the paint house that were built before 1978. So in Bhutan, I think it firstly depends on the awareness about the lead. Now, when we say awareness, people were not really aware that lead is highly poisonous when it goes into our body, and it has all these health implications. The number two is, as a low developing countries, we had other priorities that needs to be addressed rather than focusing on lead or any other heavy metal in that case. So, and then when we talk about lead, the health symptoms, they are not visibly, like, identifiable in any case. So it needs to be clinically examined or tested. Blood needs to be tested, whether the child has a blood lead or not. And then the symptoms related to lead poisoning are similar to other diseases. So, such as the autism, it has other causes as well, developmental delays. But it is also caused by lead poisoning as well. So, because of all these reasons, it was not really recognized as a issue in the country. And then we have never done this survey until 2018, which then came up with the evidence that there is huge lead poisoning issue in the society. So this is why I think it remains a very silent public health issue in the country. All right, sir. What about the National Lead Level Survey, which was conducted last year? How was it done and how reliable is it, sir? So now, regarding the National Blood Lead Level Survey that we conducted in 2024, first thing, the history of this blood lead level survey. So it started in 2018 when one of the professors in Faculty of Nursing and Public Health, Doctor Philip, he and his colleagues, they did a study in Phuentsholing and Thimphu in the children, and they found high blood lead levels in these children. And then there is one particular source study being conducted particularly in Thimphu, in the schools and ECCDs, which also found lead in some of the painted items. So picking from there, we recognized that there is an issue of lead poisoning in the society among the children aged 1 to 6 years old. So this is how we came up with the national level survey. So now, coming back to the National Blood Lead Level Survey, so we did a thorough study on how it should be carried out, which one is the best practices. It has to be methodologically correct, scientifically correct, and it has to be ethically correct as well, because we are then drawing blood from the children and then testing it for lead as well as hemoglobin as well. So we had to be very correct in all this. So then we looked at the international best practices. Now, when it comes to the current findings of the survey also, it very much aligns with the other studies done in our neighboring countries as well, the finding in the low middle income countries. So from the methodological, from the onset of the survey itself, we made sure that this survey is correctly done, and it recognizes the issue in the country. The equipment used, such as LeadCare 2 equipment, which tests the lead level in children, it's also certified by US to be used in this rapid testings, screening of blood lead level. So the methodologically it's correct. We also did it. We also had the equipments that were reliable, and then the final result also came out which is comparable to the studies done in low-income middle countries. All right, sir, you mentioned about the research being conducted in schools and ECCDs in your answer earlier, sir. We'll now shift our focus on lead exposure in schools and ECCDs. We generally understand now that the lead exposure is a critical issue in any age group, but particularly for children who are below 6 years of age and those who are in ECCDs and schools. Why are ECCDs and schools such a high-risk areas for children? Now, when it comes to vulnerability and high-risk groups, so we have to first understand why lead is a concern in this, even in the elderly population as well. So, in 2023, Lancet Planetary Health, they published an article that estimated that in 2090, globally, lead has caused around 765 million loss of IQ points in children. And then it also stated that it has caused lots of cardiovascular diseases and also premature death. And if you look at this, 90% of this happens in low middle income countries. If you combine the cost of all this at the economic level, now it's around 9% GDP loss. And if you take the GDP of Bhutan, we are losing around USD 260 million in a year, around 22 billion in a year. So all this then makes it a very concerning public health issue. And when it comes to children, now, first thing is, younger children, especially below 6, and of course the pregnant women and all, especially those under 6 years, they are in the ECCDs. So they are highly vulnerable to lead poisoning, given the fact that they have a greater absorption rate, biological differences between the adult and children. So they absorb four to five times more than what we adults absorb. So around 50% of the lead that are ingested in the child's body gets absorbed in the bloodstream, whereas as an adult, we absorb only around 15 to 20% of what is being ingested. So this is the biological differences in gut absorption. Then it's also higher nutrient demand in the kids. So as their body is developing, they need higher nutrient. And lead, it confuses with calcium and, yeah, with the calcium and iron. So both comes in 2 plus ion form. So then instead of absorbing the essential minerals like calcium and iron, they land up absorbing lead more. This then makes them more vulnerable to lead poisoning as well. And then their increased respiratory rate, of course, is also another thing. And then their immature blood barriers, which actually protects their brain from the harmful substances. So once the lead gets inside their brain, because their brain is not fully developed, once it gets into their brain, it remains there permanently, because then their blood-brain barrier gets fully developed. So it stays there permanently, harming the brain for throughout the life. So these are the major things that makes them vulnerable, as well as their behavior, because kids, they usually crawl in the dust and play in the dust or in the soil. They directly put their hands in the mouth because, and then also sometimes they eat soil, paint peel-offs. So it then gets into their body, and then it gets absorbed into their bloodstream. These are the major things that makes them vulnerable, including their poor nutritional status. Because usually the anemia and calcium deficiency, they are higher in the children. So then the lead absorption gets easy. So this all makes them more vulnerable to lead poisoning. What about the sources in ECCDs and schools? How are children exposed to lead in these settings? Now, when it comes to sources of lead, so in general, first thing that everyone must understand is there's no particular source that can increase the blood lead level of a kid. Of course, if you are directly exposed to the lead thing, it might increase the blood lead level, but it's accumulated in the body. So it's unlike the malaria, which has a definite cause. Increase in blood lead level will not have a particular source that can be pinpointed, because source is diverse, scattered everywhere. So you can get exposed from ECCD, you can get exposed from home, you can get exposed while going to a automobile workshop with your parents. So then it all gets accumulated and increases the blood lead level in a kid. Now, at the international level, when we did this survey also, it was found that firstly it is in the lead-laden paints. Then it's also in the contaminated soil and dust. Then it was also found in the water that comes out from the pipes or even in the water storages. And then international literature also says it was found in traditional medicine and aluminum cookware. But in particular, in our case, first study was in 2019, 18, by Doctor Dicki Pem and their colleagues. So they only found lead in the painted playground equipment like slides and all, which were painted. So they only found lead in that thing. But when we looked at the other sources in the country during the National Blood Lead Level Survey, it was found in many items, including the kitchenwares, then in the religious objects, of course, then also in the soil and dust, in the spices. So it was found in many things. So we cannot really pinpoint that that source has led to increase in blood lead level of our children. We'll now talk about the process of the survey. How many facilities were tested, I mean the ECCDs and schools, and what was the process like? What kind of equipment was used for the testing? So the blood lead level survey 2024 was actually mainly focused on testing the blood lead level of children aged 1 to 6 years. We tested this ECCDs and schools as a part of a source survey. So where we tested some of the probable sources of lead in this ECCDs and schools. Even at home also, we tested all these equipments that will have, that are probable sources of lead. We used portable XRF, which tests lead without having to take the samples to the lab. So it's a portable machine, almost like a handheld gun, which then we can directly test using, it uses actually X-ray technique, which detects the lead in these objects. Was there a difference between lead exposure in lead content among children in rural and urban schools? Now, in the 2024 survey, I think even in the urban and rural areas, there is not much of a difference when it comes to blood lead levels. So everyone is exposed to lead. Now, when you said, was there a difference between the blood lead level or sources in rural and urban, usually the international literature says that the exposure should be higher in the rural areas, but we have not found much of a difference between rural and urban, indicating that everyone is vulnerable, everyone is exposed to lead. Now, when we talk about the measures, what kind of measures can schools and ECCDs take to minimize exposure to lead? So now, first thing, at the national level itself, I think it's a new subject, a public health concern that has come up in the society. So many are not really aware of what is the issue, level of issue associated with this blood lead level or lead poisoning in children or in, be it in the adult. So there is very minimal understanding on this issue. I think number one, we will need to create more awareness and make people aware that the health impacts of lead and then other societal impacts of lead, related to lead. Now, when it comes to ECCD, number one, they are almost always with the ECCD facilitators. So, number one, we need to build capacity of these ECCD facilitators in order to ensure that public health interventions such as hand washing or how to avoid the sources of lead by these children in ECCDs. So they should be firstly aware of this. Now, many people were also saying that if there is a definite symptom related to lead poisoning, then ECCD facilitators might be able to recognize them. But in a sense, I think it's going to be quite difficult for them because it's very variable. Like, the cause of, as I mentioned earlier, the cause of autism. It could be other reasons or it could be lead. So in a way, they will not be able to recognize this, but it should be better left to the clinicians themselves. Now, I think we will also need to include this in the issue of lead poisoning in the curriculum as well. The students should be aware on how they can avoid exposure to lead. So these are the few things that can be done at the ECCD level. But the lead poisoning issue, the interventions has to be whole of a government, whole of a society approach. Individual protecting myself from lead exposure may not work, because then the sources will be diverse. It will be all over. So I cannot protect myself. Now, it has to be whole of a government, whole of a society approach. So from the ECCD proprietors also, they will have to ensure that the playground equipments are safe, lead-free. The other stationery in the ECCDs, they are also lead-free. So these are the few measures that we can actually take in order to reduce the exposure of lead in children. What about the Ministry of Health? Are there any plans from the ministry where children are getting tested regularly? So, as such, now, I must again stress that prevention is key, because there is no treatment for lead poisoning, except for reduction in lead level if it is beyond 45 microgram per deciliter, which is called chelation therapy, which actually reduces the blood lead level to a certain level, microgram per deciliter. But it again doesn't solve the problem of the health problems, the damages it has already caused, like cognitive damages, the brain damages, the cardiovascular, other soft tissue damages it has already caused. So in a way, the key is prevention only. When it goes beyond 45 microgram per deciliter, in the clinical setting, the medical doctors, they will be able to identify if it has or if it needs blood lead testing to make sure that it doesn't have a lead poisoning, that child is not a case of lead poisoning. So this is, I think, it's a clinical intervention. There will be certain processes that needs to be done before we actually regularly screen any children in the ECCDs. So this is one of the things. Coming to parents, what can they do so that their children are not exposed to lead in ECCDs or either at home as well? Now, as I mentioned earlier, the sources of first thing is key, first key thing is understanding the sources of lead. So firstly, we will find the lead in automobile workshops as well. The leads are in the metal works, where people practice, metal artisans, who are metal artisans. It will be in the dust and all. We also found that it was there in the religious objects and all. But these are all used in metal works because of their property. And one thing is lead acid batteries, so which is again dumped outside also, as well as found in automobile workshops. So parents firstly must understand how their children can get exposed to this lead. So the route is inhalation and ingestion. Now, what parents can do is, firstly, avoiding the sources, making sure that their children are not exposed to lead, such as hand washing before and after eating, which will prevent dust with the lead from getting ingested, not taking children out into the lead-laden dusts, not taking their children in the automobile workshops along with them, and also not exposing them in the places where there is high lead. And also, when it comes to religious objects, people were questioning how can we solve this issue. So the simple thing is hand washing. Now we go to a altar before praying, we wash our hands. Now after coming off, we don't have the habit of washing our hands. And then also during the preparation of the food also. So if you have the dust on your hand, in order to prevent that from getting into the food, you will have to wash your hand. And then while going out also using masks, which will prevent exposure to lead. And then also giving nutritious food like calcium and foods that are high in calcium and iron, which will actually prevent lead from getting into the bloodstream. And these are the major things that can be taken care. The other thing is ECCDs. So if you look at the US regulatory framework, they do not allow ECCDs or any childcare facilities to be established near the highways where there's lots of vehicular movement, also where there's high dust, not near the waste disposal sites, and there's a risk of like getting exposed, such as the automobile workshops, et cetera. So these are the things that needs to be taken care, and then the parents should also do all these things. And Kinley, before we wind up, what's your urgent takeaway for parents and school managers as well? Now, lead exposure has become a public health concern. Almost 58% of the child having, more than 58% of the child having blood lead level greater than 5. So, in a way, it's a very big public health issue. Now, when we talk about the children, it's essential that we prevent them from lead in order to make them more intelligent, firstly, because exposure to lead is directly associated with reduced IQ. So, and then also, parents must also know that during the pregnancy also, if they are exposed to lead, or even before then, that if they are exposed to lead, now lead, it gets deposited in their bones, it stays there, and during the pregnancy, then it gets released back into the bloodstream and then goes into the fetus. So parents must really understand that this issue, that it will not only harm their children's IQ, but it's also associated with youth delinquency. Now, there are numerous studies that says that in the later life, the children who had high blood lead level will have behavioral issues. The chances of committing crime, yeah, all these things. So parents must take care of all these things and make sure that their child is not exposed to lead, number one. And at the ECCD facilities also, now while caring for the children, they will have to ensure that their ECCD is lead free. So in a way that there doesn't have objects that contains lead, which can be inhaled or ingested into child. So these are the important things that we will have to take care of. All right, Kinley, that brings us to the end of the program. Thank you so much for coming here and sharing your insights on the topic. And we would also like to thank you and your colleagues at Ministry of Health for this wonderful survey on this critical issue. To all our viewers at home, what we have heard today is a wake-up call. Lead exposure is not just a hidden threat. It is a real and present danger, especially in places where our children learn and grow. Addressing it will take coordinated action from families, schools, policymakers, and the public at large. We hope today's discussion sparks awareness and urgency around this issue. Thank you for watching. The Bhutan Agro Industries Limited, Wancho Taba, informs all apple growers and the general public that the procurement of apples for the current season will commence on August 15, 2025. All interested individuals are requested to register in advance by contacting any of the following numbers: 17679254, 17429270, and 17961144. Advance registration is required to facilitate the scheduling of apple intake at the facility. Please note that the priority will be given to registered individuals. Unregistered individuals will only be accommodated after all registered growers have been served. In an important update for travelers, Druk Air has announced a revision in the flight timing for KB152 operating from Paro to Bangkok on selected dates in July 2025. The revised dates include July 19, 20, 22, 23, 24, 26, 27, 29, 30, and 31. Under the revised schedule, the flight will depart from Paro at 11:50 a.m. and arrive in Bangkok at 4 p.m. Passengers booked on these flights are advised to check the updated schedule in advance to ensure a smooth and timely journey. As part of their digital transformation exercise, they will soon begin informing passengers directly about any flight updates through WhatsApp. To ensure timely and accurate notifications, passengers are kindly requested to provide their own correct contact number registered on WhatsApp and email address at the time of making reservation, not the contact details of the person making the booking. The airline regrets any inconvenience this adjustment may cause and extends its appreciation for the passengers' understanding and continued support. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. The Paro Dzongkhag Administration, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents of the Lamgong and Shaba regions to attend the third public consultation meeting on the final local area plan for Lamgong and Shaba. This consultation aims to present the finalized plan of the Lamgong and Shaba LAP and to gather public feedback prior to its finalization. The concept includes proposed zoning, land use planning, infrastructure development, and urban design initiatives. Your active participation is crucial to ensure the final plan reflects the needs, priorities, and aspirations of the community. For Lamgong LAP, the consultation meeting will be held on 31st of July at Lamgong Gewog Hall from 10 a.m. to 5 p.m. And for Shaba LAP, it will be held on 1st August 2025 at Shaba Gewog Office from 10 a.m. to 5 p.m. Registration will start at 9 a.m. For any inquiry, please contact the Paro Dzongkhag Administration. They look forward to your participation and thank you for your continued support and cooperation in shaping a better future for Paro. RICB གི་བརྟན་རྩའི་མ་དངུལ་ལས་འཆར་འདི་སྤྱོད་པ་ཅིན་ཉེན་སྲུང་དང་ལྡནམ་མ་ཚད་མ་དངུལ་གྱི་ཁེ་ཕན་འདི་ཡང་RICB གི་ལས་འཆར་ཚུ་ལས་མཐོ་ཤོས་ཅིག་ཨིན། ང་བཅས་RICB།